ད་རེས་དུས་ཚོད་ཀྱི་འགྱུར་བ་དང་འཁྲིལ་དུས་རབས་གསརཔ་ཐོན་འབདཝ་ད་ལུ་དེ་དང་བསྟུན་བསྟུན་པའི་གི་ཕྱག་ལཱ་གནང་ཐངས་ཚུ་ས་གནས་གཞུང་གིས་ཐུགས་ཁར་བསྣམས་ཏེ་གི་སྦེ་མཛད་དགོ་པས། དེ་གི་དྲི་བ་འདི་ང་ནཱ་ཁྲི་འཛིན་སྤ་རོ་རྫོང་ཁག་གི་ཁྲི་འཛིན་ལུ་སྦེ་ཞུ་དགོ་ནི་མས་ཟེར། ད་འཆར་གཞི་13འདི་ང་བཅས་ར་གིས་མཇལ་ཏེ་འབད་རུང་དམིགས་གཏད་གཞན་དང་མ་འདྲཝ་ཅིག་སྦེ་ར་ཡོད་ཡོད་ཟེར། ཡོད་དགོ་མི་འདི་འཆར་དངུལ་ལས་བཅད་རུང་དམིགས་ཡུལ་ལས་བཅད་ཚུགས་རུང་ག་ར་ལོག་ལྟབ་གསུམ་ལྟབ་སྦེ་རྐྱབ་ནི་གི་རྩིས་ཨིན་པས་པ་ལགས། ཨ་ནི་འབདཝ་ད་ལུ་དམིགས་ཡུལ་ཨ་ནེམ་ཅིག་སྦོམ་སྦེ་འོང་འབདཝ་ད་ལག་ལེན་འཐབ་མི་ཅིག་འདི་ས་གནས་གཞུང་ཨིན་ཟེར། འདི་གྲུབ་འབྲས་སྟོན་དགོ་པ་ཅིན་ས་གནས་གཞུང་གིས་འདི་རྟགས་གསལ་བཀལ་ཚུགསཔ་སྦེ་འབད་དགོ་པས་ཟེར། དམིགས་ཡུལ་སྦོམ་ཤོས་ཨ་ནི་བཟུམ་ཅིག་འོངམ་ད་ལུ་ས་གནས་གཞུང་ལུ་འགན་ཁུར་ལྕི་དོ་བཟུམ་སྦེ་མ་ཚོར་ག་ཟེར་མི་ཅིག་ལགས། ལགས། ད་དང་པ་ར་རྒྱང་བསྒྲགས་གཟིགས་བཞུགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ནཱ་རྒྱང་བསྒྲགས་ལུ་ཡང་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་མ་གཞི་ད་ལྟོ་ནཱ་གི་དྲི་བ་གི་ཏེ་ལན་ཐད་ཀར་དུ་མ་ཕུལ་བའི་སྔོན་མ་ཏེ་འདི་གི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་མ་གཞི་ང་རའི་མཉམ་རོགས་ཁ་ཐུག་ལས་ཏེ་ཧིང་སངས་ས་སྦེ་ར་ཏེ་ཞུ་གནང་དེས་ལགས། ཏེ་ཨིན་དེ་རུང་འབད་ས་ཅིག་རུང་ད་དང་པ་དང་པ་ང་བཅས་ར་གི་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་མ་པ་ག་ར་ཤེས་ཡོན་ཡོད་མི་ག་ར་གཅིག་ཁར་བཞུགས་ཏེ་གི་སྦེ་འཆར་གཞི་འདི་མ་བཏུབ་སྦེ་བརྩམས་ཏེ་གི་སྦེ་གནང་ནུག་ཟེར་ཞུ་ནི་ལགས། ཏེ་ཨིན་དེ་རུང་འབད་ས་ཅིག་རུང་དེ་མ་རྡོག་རིལ་རི་སྦེ་ཏེ་ད་གྲུབ་འབྲས་སྟོན་དགོ་པ་ཅིན་ཏེ་ད་ལྟོ་ནཱ་གིས་དྲི་བ་འདི་བཀོད་གནང་དེས། ཏེ་འདི་ང་བཅས་ག་ར་གཅིག་མཐུན་གྱི་སྒང་ལས་སྦེ་ཏེ་མི་རེ་རེ་བཞིན་དུ་གིས་འགན་ཁུར་འབག་དགོཔ་འདི་ཏེ་གནམ་མེད་ས་མེད་གལ་ཆེ་ཟེར། ཏེ་འདི་མི་དབང་ཡབ་སྲས་འདི་ཚུ་གི་ཐུགས་བཞེད་འདི་ར་ཨིན་མས་ཟེར། ཏེ་གཞུང་གི་དམིགས་ཡུལ་དང་ཏེ་མི་སེར་གྱི་རེ་བ་འདི་འདི་ར་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་མར་ས་གནས་གཞུང་ནང་ལུ་ཏེ་ཕྱག་ཞུ་མི་འདི་ཚུ་ཡང་ཏེ་སེམས་དྲན་པ་ཐེབས་བརྟེན་ཏེ་གི་ར་ཏེ་ཕྱག་ཞུ་དགོ་པས། ཏེ་བཀའ་རྒྱ་ཡང་དེ་སྦེ་ཡོད་པའི་ཁར་ལུ་ཏེ་ང་བཅས་ཁ་ཐུག་ལས་མནོ་བསམ་དེ་སྦེ་ར་བཏང་དོ་ཟེར་ཞུ་ནི་ལགས། ད་ཕྲང་སྟེ་ར་ཞུ་དགོ་པས། ཏེ་ཨིན་རུང་ཡང་ཏེ་ལཱ་འདི་འབདཝ་ད་ལུ་ལག་ཆ་འདི་སྒྲིང་སྒྲིང་དགོ་པས་ཟེར་ཞུ་ནི་ལགས། ཏེ་ལག་ཆ་འདི་ཏེ་ད་ལྟོ་བཟུམ་ཅིག་འབད་བ་ཅིན་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ང་ར་འབད་བ་ཅིན་ང་ར་གི་ཚོར་སྣང་བྱུང་དོ་བཟུམ་སྦེ་དེ་བཟུམ་སྦེ་ད་རྒེད་འོག་205ག་ར་ནང་ཨ་ནེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་ཏེ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གི་སྦེ་མ་གནངམ་ལས་བརྟེན་ཏེ་གི་སྦེ་ཏེ་འདི་གྲུབ་འབྲས་སྟོན་ནི་ནང་ལུ་དུམ་གྲ་ཐོ་ཕོག་སྟེ་གི་ཡོད་ཟེར། ཨིན་རུང་འདི་ང་བཅས་ཀྱིས་དཔའ་མ་ཞུམ་པར་སྦེ་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་ཕོག་མི་འདི་ཏེ་རྩ་འགེངས་ཏེ་ར་འབག་སྟེ་གི་སྦེ་ཏེ་འདི་གྲུབ་འབྲས་ཅན་ཅིག་ར་འགྱུར་ཚུགས་པའི་གི་ཏེ་དམིགས་དོན་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ལགས། ད་ལྟོ་གི་ཐད་ཁར་ཡོདཔ་ད་ང་ནཱ་སྤ་རོ་རྫོང་ཁག་ཚོགས་སྡེ་གི་ཁྲི་འཛིན་ལུ་ར་ཞུ་དགོ་ནི་མས་ཟེར། ད་ལཱ་ག་ཅི་ར་འབད་རུང་མི་སེར་གྱི་ཕྱག་ཞུ་གཞུང་སྐྱོང་ནི་གི་འབད་སོང་ཅི་རུང་ཏེ་ས་གནས་གཞུང་ནང་ཕྱག་ཞུ་སྟེ་འབད་སོང་ཅི་རུང་ཏེ་གཞི་བཞག་ས་ཅིག་ཁྲིམས་དེ་ལས་སྒྲིག་གཞི་བཅའ་ཡིག་ཚུ་དང་འཁྲིལ་ཏེ་གི་སྦེ་འབད་དགོ་པས་ཟེར། དེ་ཚུ་ལག་ལེན་ཚུལ་དང་མཐུན་སྦེ་མ་འཐབ་འདྲཝ་ཅིག་འབད་བ་ཅིན་ཚུལ་དང་མཐུན་སྦེ་མ་འཐབ་མི་ཅིག་འདི་ས་གནས་གཞུང་གུ་ར་ཁ་ཉེས་མི་ཕོག་ག་ཟེར། ལགས། མ་པ་འདི་ཐུགས་བདེན་ཟེར་ཞུ་ནི་ལགས། ད་སྒྲིག་གཞི་ལམ་སྟོན་དང་བཅའ་ཁྲིམས་ཟེར་སླབ་ད་ལུ་འདི་ལག་ལེན་འཐབ་ནི་འདི་ཏེ་ས་གནས་གཞུང་གི་འགན་ཁུར་ར་ཨིན་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་ས་ཅིག་རུང་འདི་གི་རྒྱབ་སྐྱོར་གནང་ནི་འདི་ལགས། ཏེ་ལས་ཁུངས་ལས་སྡེ་ལྷན་ཁག་རྫོང་ཁག་བདག་སྐྱོང་ག་ར་ལུ་ཕོགཔ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་དང་འཁྲིལ་ཏེ་གི་སྦེ་ཏེ་དང་པ་ར་མི་སྟོབས་ཀྱི་ཁོང་ང་སྦེ་ཡོད་སྐབས་སུ་ལུ་ལགས། དེ་ལས་དེ་བཟུམ་སྦེ་ད་ལཱ་གི་ང་བཅས་ར་གི་ལམ་སྟོན་དང་འཁྲིལ་ཏེ་གི་སྦེ་ཏེ་ཞུ་བ་ཕུལ་བཞིན་དུ་ཏེ་འདི་ལུ་རྒྱབ་སྐྱོར་འདི་ཉུང་སུ་ཅིག་སྦེ་ད་ལྟོ་ཨ་ནེ་སྦེ་ཐོབ་སྟེ་གི་ཡོད་ཟེར་ཞུ་ནི་ལགས། ཏེ་འདི་དེ་སྦེ་ཞུ་དགོ་མི་འདི་ས་གནས་གཞུང་གི་བཅའ་ཁྲིམས་འདི་ཏེ་ག་ར་ད་གི་མཁྱེན་བཞིན་དུ་ཨིན། ཏེ་ལག་ལེན་ཐད་ཀར་དུ་འཐབ་སྟེ་གི་སྦེ་མེད་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་འཐབ་ནི་གི་འགན་ཁུར་ཡང་ང་བཅས་ལུ་ཕོགཔ་ཨིན། རྒྱབ་སྐྱོར་གནང་ནི་གི་འགན་ཁུར་འདི་ཚུ་ཡང་ཏེ་རྒྱབ་སྐྱོར་འདི་ཧྲིལ་བུམ་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་ཅན་ཅིག་སྦེ་ར་འགྱུར་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྤ་རོ་རྫོང་ཁག་གི་ལན་འཕྲོ་ནེམ་འདི་གིས་སྦེ་ང་ནཱ་ལུ་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ང་བཅས་ཀྱིས་ལེ་ཤ་མཇལཝ་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་གྲོས་ཐག་བཅད་མི་གི་འདུས་ཚོགས་མཐོ་ཤོས་འདི་རྫོང་ཁག་ཚོགས་འདུ་འབད་དོ་པ་ལགས། རྫོང་ཁག་ཚོགས་འདུ་ནང་ལུ་དུས་འཕྲོ་ལས་རྫོང་ཁག་ཚོགས་འདུ་ནང་བཙུགས་ཏེ་གི་སྦེ་གསུང་གྲོས་ཀྱི་རིམ་པ་ཚུ་གནང་སྟེ་གི་སྦེ་གྲོས་ཆོད་བཏོན་ནི་མིན་འདུག་ཟེར། སྤྱི་འོག་ལས་བརྒྱུད་དེ་གི་སྦེ་རྒེད་འོག་རྒེད་འོག་ལས་བརྒྱུད་དེ་གི་སྦེ་རྫོང་ཁག་ཚོགས་འདུ་ནང་རྫོང་ཁག་ཚོགས་འདུ་ལས་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། མི་སེར་གྱི་དཀའ་ངལ་ཚུ་སྦུག་ནང་ལུ་བཙུགས་ཏེ་གི་སྦེ་ཏེ་ཐབས་ལམ་ཐབས་ཤེས་གནས་སྐབས་སྟོན་དགོ་པའི་གི་གྲོས་ཆོད་ཚུ་མ་བཏུབ་བཏུབ་སྦེ་བཏོན་ཏེ་གི་སྦེ་ནཱ་གཞུང་ལྟེ་བ་ལུ་བཏང་། དེ་ལས་འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏང་མི་ཚུ་ངོས་ལེན་ཅིག་ལེགས་ཤོམ་སྦེ་མི་ཐོབ་དོ་འདྲས་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་གིས་མཐོང་བའི་གི་ཁར་ལུ་སྤྱི་ཚོགས་ནང་ལས་ཕར་ཡང་གསུང་གྲོས་བྱུང་དེས་ཟེར། ཨ་ནི་འབདཝ་ད་རྫོང་ཁག་ཚོགས་འདུ་གིས་ཐག་བཅད་མི་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་ར་གནངམ་མས་ག་ཟེར་མི་ཅིག། ལགས། ད་འདི་ཏེ་རོགས་ལ་ལུ་ཅིག་ནང་ལུ་བདེན་པ་ཡོདཔ་འོང་ལགས། ཏེ་ལ་ལུ་ཅིག་མི་བདེནམ་འོང་ཟེར་ཞུ་ནི་སྦེ་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་མི་རང་རང་སོ་སོ་གི་ཏེ་རྫོང་ཁག་འབད་དེ་ར་འབད་ས་ཅིག་རུང་ཏེ་དེ་རུ་རྫོང་ཁག་ཁལ་གཅིག་སྦེ་འབད་བའི་སྒང་ལས་ཏེ་ཤོག་གསུམ་ག་སྦེ་ག་དེ་སྦེ་འགྱོ་དོ་ག་ང་ཞུ་ནི་མེད་ལགས། ཏེ་སྤྱིར་བཏང་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་གི་གྲོས་ཆོད་དང་གྲོས་འབུལ་ཕུལ་ཏེ་ཡོད་མི་ཆ་ཁྱབ་ལུ་འདི་ཏེ་ད་སྔོན་མ་འབད་བ་ཅིན་འདི་ཏེ་ག་ར་ཏེ་ད་འཕྲུལ་རིག་ཡར་རྒྱས་མ་འགྱོ་བའི་སྐབས་ལུ་འབད་བ་ཅིན་ ཨ་ཙི་ཙི་ལཱ་ཁག་འདུག་པ་ལགས། ཨིན་ཏེ་ར་འབད་རུང་ད་དེང་སང་གི་དུས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ག་ར་ཏེ་འཕྲུལ་རིག་གི་ཐོག་ལས་སྦེ་བཏང་སྦེ་འབད་བའི་སྒང་ལས་ཏེ་འདི་ལན་གསལ་ཐོབ་ནི་ལུ་ཡང་འཇམ་ཏོང་ཏོ། ཏེ་ཞུ་བ་ཕུལ་ནི་ལུ་ཡང་འཇམ་ཏོང་ཏོ་སྦེ་ཏེ་འགྱོཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་རྩ་བ་ར་ག་ཅི་སྨོ་ཟེར་སླབ་ཏེ་དུས་ཆེན་འདི་བཏང་ད་པ་ལྷག་ཆད་འགྱོ་མི་བསྟུན་དང་བདའ་མི་འདི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་བསྟུན་དང་བདའ་མི་འདི་ག་སྨོ་ཟེར་བ་ཅིན་ཏེ་རྫོང་ཁག་ནང་ཚོགས་འདུ་གི་ནང་ལུ་ཕྱག་ལཱ་གནང་མི་གི་ཏེ་གཙོ་དྲུང་དང་དེ་ལས་འདི་དང་འདྲ་བའི་གི་ཏེ་ཁྲི་འཛིན་ཏེ་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ཏེ་དུས་དང་དུས་ཚོད་ཁར་ལུ་ཏེ་ལན་གསལ་མ་བཏང་པ་ཅིན་ག་ཅི་ལས་བརྟེན་ཏེ་མ་བཏངམ་ཨིན་ན། ཏེ་ག་ཅི་ལས་བརྟེན་ཏེ་ལུས་སོཔ་ཨིན་ན་ཏེ་འདི་ཚུ་ཏེ་བསྟུན་དང་བདའ་ནི་འདི་ཏེ་འགན་ཁུར་ཕོག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་རུང་ལྷན་ཁག་དང་ལས་ཁུངས་ཚུ་གི་ཁ་ཐུག་ལས་ཏེ་འདི་གི་ལན་གསལ་འདི་ཏེ་གནང་ར་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་གནངམ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་གིས་སྦེ་གནང་མ་ཚུགསཔ་ཨིན་ན་ཏེ་འདི་ཚུ་དྲི་བ་བཀོད་ནི་འདི་གནམ་མེད་ས་མེད་ཁག་ཆེ། ཏེ་འདི་མེན་པར་དེ་སྦེ་ར་བཏང་བཞག་སྦེ་ཏེ་འདི་གི་བསྟུན་དང་ཏེ་འབད་མི་ག་ཡང་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ར་ལུས་ནི་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་བ་ར་འདི་ང་བཅས་ར་རང་རང་སོ་སོ་གི་རྫོང་ཁག་ལཱ་འབད་ཐངས་ལུ་རག་ལས་པས་ཟེར་ཞུ་ནི་སྦེ་ཨིན་ལགས། ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན། ད་རྟིང་བདའ་རྩིས་བདའ་འདི་བཏང་དགོ་པས་ཟེར། རྩིས་བདའ་བཏངམ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ནང་བཏང་བཏངམ་ཨིན་ན་གྲོས་ཆོད་ཀྱི་རིམ་པ་འདི་གྲོས་ཆོད་ཀྱི་རིམ་པ་ཚུ་ག་ཏེ་བཏང་ས་ཅིག་ཁར་ལུ་འབྲེལ་བ་འཐབ་འབདཝ་ད་ལུ་ཁྲི་འཛིན་ལ་ལུ་ཅིག་གིས་ང་བཅས་ལུ་ག་ཅི་གསུངམ་མས་ཟེར་བ་ཅིན་ང་བཅས་ས་གནས་གཞུང་ལུ་ཁྱིམ་གཅིག་ཡ་གཅིག་འབད་མི་བཏུབ་པས་ཟེར། གཙུག་སྡེ་ལ་ལུ་ཅིག་གིས་འདི་ཏེ་ས་གནས་གཞུང་འདི་དབང་ཚད་ར་མེདཔ་བཟུམ་སྦེ་ཡང་ཅིན་སླབ་སྟེ་འབད་རུང་ཁོང་ལུ་སྐྱིད་སྡུག་ཅིག་ཞུ་དོ་བཟུམ་སྦེ་ཨིན་རུང་གི་འདི་ཕར་ཁྲིམས་དང་ཁྲིམས་ཀྱི་རིམ་པ་དང་འཁྲིལ་ཏེ་གིས་སྦེ་སྒྲིག་གཞི་དང་བཅའ་ཡིག་ཚུ་ལག་ལེན་འཐབ་སྟེ་གིས་སྦེ་དེ་ཚུ་དང་འཁྲིལ་བྱ་བའི་གནད་སྤྱོད་ཚུ་དང་འཁྲིལ་ཏེ་གིས་སྦེ་རྩིས་བདའ་བཏང་སྟེ་གིས་སྦེ་འབད་རུང་ངོས་ལེན་དང་ཡིད་ཆེས་ཁྱིམ་གཅིག་མི་འོང་པས་ཟེར། ཨ་ནི་འབདཝ་ད་རྩིས་བདའ་བཏང་ཐངས་ཀྱི་རིམ་པ་ནང་ལུ་ས་གནས་གཞུང་གི་ཁ་ཐུག་ལས་ཁྲིམས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར། ལམ་ལུགས་དང་འཁྲིལ་ཏེ་གིས་སྦེ་ར་འབད་དོ་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར། ལགས། མ་གཞི་འདི་ད་ལྟོ་ནཱ་ལས་དྲི་བ་བཀོད་དོ་བཟུམ་སྦེ་ཏེ་རང་ལས་མི་ལས་འདི་རང་སོ་ར་གི་རྫོང་ཁག་དང་དེ་ལས་ལས་བྱེདཔ་ཀྱི་ཕྱག་ལཱ་མཛད་ཐངས་ལུ་འཁྲིལ་ཏེ་ཡར་འགྱོ་ཟེར་ཞུ་ནི་སྦེ་ཨིན། ཨིན་རུང་ང་ར་གི་ཚོར་སྣང་ཅིག་ག་ཅི་ཞུ་ཡི་ཟེར་བ་ཅིན་ས་གནས་གཞུང་གི་བཅའ་ཁྲིམས་འདི་ལས་ཁུངས་དང་ལས་སྡེ་དང་གྲོས་ཆོད་ག་ཅི་བཏོན་ཏེ་འབད་ས་ཅི་རུང་ཏེ་འདི་ཚུ་གི་ཁ་ཐུག་ལས་མཐར་ཕྱིན་སྦེ་ཧ་གོ་ཡི་ག་ཟེར་དེ་རེ་དོགས་པ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ར་ཕར་གསུང་གྲོས་གནང་མི་གི་གནས་ཚུལ་ནང་འདྲཝ་ཅིག་འབད་བ་ཅིན་ཏེ་དབུ་འཕང་མཐོ་བའི་གི་ཏེ་གསུང་གྲོས་གནང་སའི་གི་ཚོགས་ཁང་ཟེར་རྫོང་ཁག་ནང་འཁོད་ཀྱི་ཏེ་དུམ་གྲ་ད་ང་བཅས་ར་གི་ཟུར་ཁྲིམས་བཟོ་ནི་ལ་སོགས་པའི་གི་ཏེ་བཏུབ་མ་བཏུབ་ཀྱི་ཏེ་ཐག་བཅད་ས་འདི་ཏེ་རྫོང་ཁག་ཚོགས་འདུ་ནང་ཨིན་ཟེར། ཏེ་དེ་སྦེ་ཐག་བཅད་སྦེ་ཏེ་འདི་གི་ཐག་བཅད་མི་འདི་ཏེ་ཞུ་བ་ཕུལ་བའི་སྐབས་སུ་ལུ་ལྷན་ཁག་ལུ་ཕུལ་རུང་ལས་ཁུངས་ལུ་ཕུལ་རུང་ཏེ་འདི་ལུ་མ་པ་བསྟུན་ད་འདི་གིས་སྦེ་ཏེ་ཚོགས་བདའ་ནི་འདི་ཁག་ཆེ་བས། ཨིན་དེ་འབད་ས་ཅི་རུང་ཏེ་ལྷན་ཁག་དང་ལས་ཁུངས་ལ་ལུ་གིས་འདི་ལེགས་ཤོམ་སྦེ་ཧ་གོ་མི་ཚུགས་པས་ཟེར། ཏེ་ངོས་ལེན་འབད་བའི་སྐབས་སུ་ལུ་ཏེ་ལ་ལུ་གིས་འདི་ངོས་ལེན་ལེགས་ཤོམ་སྦེ་ར་མཛད་གནངམ་མས། ཏེ་ལ་ལུ་གིས་ངོས་ལེན་ལེགས་ཤོམ་སྦེ་མཛད་མི་ཚུགས་པས་ཟེར་ཞུ་ནི་ལགས། ཏེ་མཛད་མ་ཚུགས་མི་འདི་ཁོང་གིས་ཏེ་ས་གནས་གཞུང་གི་བཅའ་ཁྲིམས་འདི་ཧིང་སངས་ས་སྦེ་ཧ་མ་གོཝ་ལས་བརྟེན་ཏེ་གིས་སྦེ་དེ་གི་ཏེ་འགན་ཁུར་དང་འགན་འཁྲི་འདི་ཐད་རི་བ་རི་ག་ལུ་ཕོགཔ་ཨིན་ན་ཨ་ནི་མ་ཤེསཔ་ལས་བརྟེན་ཏེ་གིས་སྦེ་ཏེ་ངོས་མ་ལེན་མི་འདི་འདི་མེན་ན་ཟེར་ཏེ་ང་ར་གི་འདི་ཚོར་སྣང་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་བརྒྱ་ཆ་ལས་100་སྦེ་ར་ཏེ་འདི་ཏེ་ངོས་ལེན་ལེནམ་འདི་མིན་ནུག་ཟེར་ཞུ་ནི་ལགས། ད་འདི་གིས་མ་ཚད་པར་ཏེ་འདི་གི་དང་པ་ར་གྲོས་གཞི་བཏོན་ཐངས་འདི་ཁག་ཆེ་ཟེར་ཞུ་ནི་ལགས། ད་རྫོང་ཁག་ཚོགས་འདུ་གསུང་གྲོས་གནང་མི་སྐབས་སུ་ལུ་ཏེ་གྲོས་གཞི་འདི་ཚུ་ང་བཅས་ར་གི་རྒྱལ་ཁབ་ཀྱི་རྩ་ཁྲིམས་ཆེན་མོའི་དགོངས་དོན་སྲིད་བྱུས་དང་ལམ་སྟོན་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་གྲོས་གཞི་བཏོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། སོ་འདི་བཏོན་དགོ་པ་ཅིན་ཏེ་འདི་ནང་ལུ་ས་གནས་གཞུང་ནང་ལུ་ཉམས་མྱོང་དང་ལྕོགས་གྲུབ་འདི་ཏེ་ལེགས་ཤོམ་སྦེ་ར་དགོ་པས་ཟེར་ཞུ་ནི་ལགས། ཏེ་འདི་གིས་མ་ཚད་པར་ཏེ་གྲོས་གཞི་བཏོན་པ་ལགས་མིན་ནུག་ལགས། ཏེ་ཐབས་མིན་ནུག། དེ་འབདཝ་ད་ལུ་ཕར་ངོས་ལེན་མི་གི་ལས་ཁུངས་དང་ལས་སྡེ་ཏེ་ལྷན་ཁག་འདི་ཚུ་གི་ཁ་ཐུག་ལས་ཏེ་ཕར་ལས་བཏོན་མི་གི་གྲོས་གཞི་འདི་ས་གནས་གཞུང་གི་བཅའ་ཁྲིམས་ཀྱི་བཀའ་རྟགས་དང་འཁྲིལ་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་འདི་ལུ་བདག་དབང་དང་ཐོབ་དབང་ཨ་ནི་སྦེ་ཡོད་ཡོད་ཟེར་མི་ཅིག་ཏེ་ལེགས་ཤོམ་སྦེ་མཁྱེན་ཚུགས་པ་ཅིན་འདི་ཏེ་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ནི་མས་ཟེར་ཞུ་ནི་ལགས། ལགས། ད་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་བཟུམ་ཅིག་འབད་བ་ཅིན་ང་བཅས་དྲན་པ་བཏང་མི་ད་ཅིག་ཁ་ལས་ར་ས་གནས་གཞུང་ནང་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ལགས། ད་ད་རེས་ས་གནས་གཞུང་གི་བཅའ་ཁྲིམས་འདི་འདི་གི་དགོངས་དོན་ཚུ་འབྲེལ་བ་ཡོད་པའི་གི་གཙུག་སྡེ་འབད་རུང་འདྲ་ས་གནས་གཞུང་འབད་རུང་འདྲ་གོ་བ་ལེན་ནི་ནང་ལུ་ཐབས་ཆག་སྟེ་གིས་སྦེ་འབད་མི་འདི་ག་ར་གིས་མཁྱེན་པས་ཟེར། ཨིན་རུང་བཅའ་ཁྲིམས་འདི་འཕྲི་སྣོན་གནང་དགོཔ་ཅིག་གནང་ཡི་སྨོ་ལགས། 2014ནང་འཕྲི་སྣོན་གནང་སྟེ་གིས་སྦེ་ས་གནས་གཞུང་ནང་མི་སྟོབས་ཀྱི་དཀའ་ངལ་སེལ་ནི་གི་དོན་ལུ་མི་སྟོབས་ཐེབས་བྱིན་དགོ་པའི་གི་དགོངས་དོན་ཚུ་དོན་ཚན་ཚུ་བཙུགས་ཏེ་གིས་སྦེ་འབད་རུང་ད་རེས་ལོ་ངོ་བཅུ་ཕྲག་ལྷག་སོང་རུང་འདི་མ་གནང་མ་ཚུགས་ཟེར། འདི་གནང་མ་ཚུགས་ཟེར། ཨིན་ཏེ་གིས་སྦེ་འབད་རུང་འདི་གནང་མ་ཚུགས་རུང་ད་རུང་ས་གནས་གཞུང་གི་ ཁྲིམས་འདི་བསྒྱུར་བཅོས་འབད་ནི་འཕྲི་སྣོན་འབད་ནི་ཟེར་བའི་གི་ལོ་རྒྱུས་ཚུ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ས་གནས་གཞུང་གི་ཁྲིམས་ནང་ལུ་སྟབས་མ་བདེཝ་ག་ཅི་ཡོད་ག་འདི་མགོ་མཇུག་མེདཔ་ནཱ་གིས་ར་མཁྱེན་འོང་ཟེར། ཨ་ནི་འབདཝ་ད་ངེའི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་བསྒྱུར་བཅོས་འབད་དགོ་པ་ཅིན་ཧེ་མ་ས་གནས་གཞུང་གི་བཅའ་ཁྲིམས་ཡོད་མི་འདི་ནང་སྟབས་མ་བདེཝ་ག་ཅི་ཡོད་ག། འགྱུར་བ་འབད་དགོ་པ་ཅིན་འགྱུར་བ་ག་ཅི་ར་འོང་དགོཔ་སྦེ་གཟིགསཔ་མས་ག་ཅི། ལགས། ད་མ་པ་བཅའ་ཁྲིམས་འདི་ཏེ་ད་བསྒྱུར་བཅོས་དུས་དང་དུས་ཚོད་ཁར་ལུ་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་དུས་དང་བསྟུན་པའི་གི་ཏེ་ལཱ་འབད་དགོ་པས་ལགས། དུས་ཚོད་དང་བསྟུན་པའི་གི་ཏེ་ཟས་ཟ་དགོ་པས། དུས་ཚོད་དང་བསྟུན་པའི་གི་གོ་གྱོན་ཟེར་བའི་གི་དཔེ་དང་འདྲཝ་སྦེ་ཨིན་པས། ཏེ་འདི་དུས་དང་དུས་ཚོད་ཁར་ལུ་དོན་དག་ལུ་བསྒྱུར་བཅོས་མ་རྐྱབ་པར་བཞག་འགྱོ་ཅི་འབད་བ་ཅིན་ཏེ་ཕན་ཐོགས་ཚུགས་པར་ལཱ་ཁག་བཏང་འོང་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ཏེ་ད་གཞན་རྣམས་ཀྱི་ཐད་དུ་ལྷོད་ས་ལུ་ཞུ་དགོཔ་མིན་འདུག་ལགས། ཏེ་ད་ང་བཅས་ར་ས་གནས་གཞུང་གི་བཅའ་ཁྲིམས་ནང་ལུ་ཁྲལ་བསྡུ་ལེན་གྱི་སྐོར་ལས་འབད་དེ་འབད་ས་ཅིག་རུང་ཏེ་ད་འདི་སྔོན་མ་འབད་བ་ཅིན་ཏེ་བཅའ་ཁྲིམས་ནང་ལུ་ག་དེ་སྦེ་ཚུད་དེ་ཡོད་ག་ཟེར་བ་ཅིན་ཏེ་དབྱིན་ཟླ་12པའི་གི་ནང་འཁོད་ཚུན་ཚོད་ལུ་ཏེ་རྒེད་འོག་གི་རྒཔོ་དང་དམངས་མི་གིས་སྦེ་ཏེ་ཁྲལ་འདི་ཚུ་བསྡུ་ལེན་འབད་དེ་གིས་སྦེ་ཏེ་གཞུང་ལྟེ་བ་ལུ་ཕུལ་དགོ་ཟེར་བའི་གི་ལགས། ཨ་ནི་བཟུམ་ཚིག་འདི་ཡོད་ལགས། ཨིན་དེ་འབད་རུང་ད་རེས་ཀྱི་དུས་ཚོད་ཁར་ལྷོད་པའི་སྒང་ལས་ཏེ་འདི་འབད་དགོཔ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་ག་ཅི་སྨོ་ཟེར་ལམ་འཕྲུལ་རིག་འདི་ཚུ་ཡར་རྒྱས་འགྱོ་བའི་སྒང་ལས་རང་རང་སོ་སོ་གི་ཁྲལ་འདི་རང་རང་སོ་སོ་གིས་འགན་ཁུར་འབག་སྟེ་གིས་སྦེ་བཏབ་ནི་མ་གཏོགས་ཅིག་ཏེ་རྒེད་འོག་གི་ཏེ་ལཱ་འགན་བཟུམ་སྦེ་མི་བྱེད་ཟེར་ཞུ་ནི་སྦེ་ཨིན་ལགས། འདི་མི་རང་མགུ་ཕོག་པའི་གི་ཁྲལ་མས། རང་མགུ་ཕོག་པའི་གི་ཁྲལ་འདི་རང་གིས་ཏེ་བཏབ་སྟེ་གིས་སྦེ་མ་གཏོགས་ཅིག་ཏེ་སྔོན་མ་བཟུམ་སྦེ་མི་སེར་བཀུག་སྟེ་རི་སིབ་བཏོག་སྟེ་གིས་སྦེ་བསྡུ་ལེན་འབད་དེ་སྡོད་པ་ཅིན་དུས་ནམ་ཟེར་མི་འདི་ནམ་ནམ་ལགས། ཨ་ནི་བཟུམ་འདི་ཚུ་ཏེ་བཅའ་ཁྲིམས་ནང་ལུ་ཕར་བཀོད་དེ་འདུག། ཨ་ནི་ཚུ་བསྒྱུར་བཅོས་འབད་དགོཔ་འདི་ཏེ་དུས་དང་དུས་ཚོད་ཁར་ལུ་ཏེ་དེ་སྦེ་བསྒྱུར་བཅོས་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ང་བཅས་ར་ཏེ་ད་སྔོན་མ་འབད་བ་ཅིན་ཏེ་ང་བཅས་ར་རྒེད་འོག་གི་ནང་ལས་ཕར་ལུ་རྒེད་དྲུང་ཟེར་བཙུགས་ཏེ་ཡོད་ལགས། རྒེད་དྲུང་འདི་གི་ལཱ་དང་འགན་ཁུར་ག་ཅི་སྨོ་ཟེར་བ་ཅིན་རྒཔོ་གིས་ལཱ་བཀོད་མི་འདི་དང་འཁྲིལ་ཏེ་གིས་སྦེ་དེ་བ་ལྷགཔ་སྦེ་མི་སེར་གྱི་ཏེ་ལཱ་འདི་ཚུ་འབད་དགོཔ་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ས་ཅིག་རུང་འདི་ཏེ་རྒེད་དྲུང་འདི་ཚུ་བསྡུ་བཏང་ད་ཞིནམ་ལས་རྒེད་འོག་བདག་སྐྱོང་འགོ་དཔོན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན། རྒེད་འོག་བདག་སྐྱོང་འགོ་དཔོན་འདི་གིས་ཏེ་ད་མི་སེར་གྱི་ལཱ་འབད་དགོཔ་ཨིན་ན། རྒེད་འོག་བདག་སྐྱོང་གི་ཕྱག་ལཱ་རྐྱངམ་ཅིག་གནང་ནི་ཨིན་ན། འདི་ཚུ་ག་ར་ཧིང་སངས་ས་སྦེ་ཏེ་འཕྲི་སྣོན་མཛད་དེ་གིས་སྦེ་འདི་འགན་འཁྲི་དང་འགན་ཁུར་བཀལ་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་དོ་བར་གཞན་རྣམས་ཡང་ཏེ་ད་ང་བཅས་ར་གནང་བ་འདི་ཚུ་སྤྲོད་ཐངས་ཀྱི་ལམ་ལུགས་ཀྱི་ནང་ལས་ཕར་ཡང་ཏེ་དུམ་གྲ་ཅིག་ཏེ་བསྒྱུར་བཅོས་འབད་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་སྔོན་མ་འབད་བ་ཅིན་ཏེ་ད་གནང་བ་འདི་ཚུ་གནང་མི་གི་སྐབས་ལུ་ས་གནས་གཞུང་གིས་ཏེ་གནང་བ་གནང་དགོ་པའི་ལེ་ཤ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་རུང་ད་རེས་ནངས་པ་ས་གནས་གཞུང་གི་གནང་བ་མེན་པར་ཐད་ཀར་དུ་ག་ཅི་གི་ཐད་ལས་ར་འབད་རུང་ཏེ་རུང་སོ་སོ་སྦེ་ཏེ་གནང་བ་འདི་ཚུ་ཏེ་གཞན་ཁ་ལས་དེ་འཕྲོ་ལས་ཐོབ་ཆོག་ཆོག་སྦེ་ཏེ་ཡོད་པའི་གི་ཏེ་ཁོང་ར་ཏེ་ལྷན་ཁག་སོ་སོ་དང་ལས་ཁུངས་སོ་སོ་གི་ཏེ་རུང་བཅའ་ཡིག་དང་ཏེ་སྒྲིག་གཞི་གི་ལམ་ལུགས་ནང་ལས་ཕར་ཨ་ནི་སྦེ་ཚུད་དེ་འདུག་ལགས། ཏེ་ཨ་ནི་འདི་ཚུ་ཕྱིར་བཤོལ་འབད་ཞིནམ་ད་སྦེ་ཏེ་འདི་ཚུ་ཐད་ཀར་དུ་འགན་འཁྲི་ག་ལུ་ཕོགཔ་ཨིན་ན་ག་གིས་འབད་དགོཔ་ཨིན་ན་ཨ་ནི་འདི་ཚུ་ཧིང་སངས་ས་བཟོ་དགོཔ་འདི་དུས་དང་དུས་ཚོད་ཁར་ལུ་ཏེ་བཅའ་ཁྲིམས་འདི་ཚུ་ཏེ་གླིང་འགྱུར་སྦེ་བསྒྱུར་བཅོས་མ་འབད་དེ་ར་འབད་རུང་དུས་ཚོད་དང་བསྟུན་པའི་གི་ཏེ་བསྒྱུར་བཅོས་འབད་དེ་གིས་སྦེ་ལཱ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་སྡེ་ལུ་སྟབས་བདེ་ཏོག་ཏོ་འོང་ནི་མས་ཟེར། ཏེ་བསྒྱུར་བཅོས་འབད་ནི་འདི་རན་ཡི་ག་ལགས། ཏེ་བསྒྱུར་བཅོས་འབད་ནི་གི་ཏེ་ད་མ་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཨ་ཙི་རེ་ཏེ་བསྒྱུར་བཅོས་འབད་དགོཔ་འདི་ཏེ་རན་ཆེཝ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ར་འཕྲོ་ནེམ་འདི་ཞུ་ནི་ལགས། ང་བཅས་རའི་རྒྱལ་ཁབ་ནང་ལུ་བཅའ་ཁྲིམས་གནམ་མེད་ས་མེད་ཡོད་ལགས། བཅའ་ཁྲིམས་གནམ་མེད་ས་མེད་ཡོད་པའི་གི་ནང་ལས་རྩ་ཆེ་ཏོག་ཏོ་ཅིག་འདི་ས་གནས་གཞུང་གི་བཅའ་ཁྲིམས་ཨིན་པས། ས་གནས་གཞུང་གི་བཅའ་ཁྲིམས་ཨིན་དགོ་མི་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་འདི་ནང་ལུ་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་བཏོན་པ་ཅིན་འདི་ནང་ལས་ཁེ་ཕན་སྤྱོད་མི་ང་བཅས་འབྲུག་པའི་མི་སེར་ག་ར་རྒྱལ་ཁབ་ཡོངས་རྫོགས་ཨིན་པས་པ་ལགས། རྒེད་འོག་205ལུ་ར་འདི་གིས་ཕན་ཐོགས་ནི་ཨིན་པས་ཟེར། ཨིན་དེ་གིས་སྦེ་འབད་རུང་བཅའ་ཁྲིམས་འདི་ལོག་འཕྲི་སྣོན་གནང་དེ་ལས་འཕྲི་སྣོན་དང་འཁྲིལ་འཁྲིལ་གྱི་སྒྲིག་གཞི་དང་བཅའ་ཡིག་ལེ་ཤ་བཟོ་སྟེ་གིས་སྦེ་འབད་རུང་ལག་ལེན་འཐབ་ནི་ནང་ལུ་ཐང་ཐད་ཆགས་སོང་པ་ཅིན་དེ་གི་ཁུངས་ཅིག་མེད་དོ་བཟུམ་སྦེ་ཚོར་ཡི་ལགས། ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལག་ལེན་འཐབ་དགོ་པ་ཅིན་བཅའ་ཁྲིམས་འདི་ས་གནས་གཞུང་གིས་ལག་ལེན་འཐབ་ངོ་བདེ་ཏོག་ཏོ་ཅིག་ཨ་ནེམ་ཅིག་འོང་དགོ་པས་ཟེར་མི་ཅིག་ཐུགས་བཞེད་ག་དེ་སྦེ་གནང་དོ་ག། ལགས། ད་སྔོན་མ་འབད་བ་ཅིན་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་གིས་གཞན་གྱི་བཅའ་ཁྲིམས་འདི་བཀབ་མ་ཚུགས་པར་ཡོད་པ་ལགས། ཨིནམ་ད་ལུ་ད་རེས་ནཱ་ལུ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་སྦེ་ཕར་གྱི་བཅའ་ཁྲིམས་འདི་ལུ་གནོད་མ་དགོ་པའི་གི་ཏེ་ས་གནས་གཞུང་ལུ་དབང་ཚད་དང་འདི་ཚུ་བཙུགས་དགོཔ་འདི་ཁག་ཆེ་བས་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ཏེ་ས་གནས་གཞུང་གི་བཅའ་ཁྲིམས་འདི་གིས་ཕར་གྱི་བཅའ་ཁྲིམས་འདི་གི་ལུ་ཏེ་ཟ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཡུན་འགྱངས་སྦེ་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ད་ལུ་ཏེ་ད་ཕར་སོ་སོ་གི་བཅའ་ཁྲིམས་འདི་ང་བཅས་ས་གནས་གཞུང་གི་བཅའ་ཁྲིམས་འདི་འདི་གིས་ཏེ་རྒེད་འོག་གི་ཁ་ཐུག་ལས་ལག་ལེན་འཐབ་སྟེ་གིས་སྦེ་གནང་བ་སྤྲོད་ནི་ཨིན་རུང་ག་ཅི་འབད་ནི་ཨིན་རུང་འདི་ཚུ་ཐད་ཀར་དུ་རྒེད་འོག་གིས་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་གཞན་ཅིག་ནང་ལུ་འགྱོ་དགོཔ་འདི་མི་ཐོན་མས་ཟེར་ཞུ་ནི་སྦེ་ལགས། ཨ་ནི་བཟུམ་འདི་ཚུ་ཏེ་མདོར་བསྡུས་ཏེ་གིས་སྦེ་ཚུར་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་འདི་ཚུ་ནང་ལས་ཕར་བཙུགས་དཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་མི་སེར་ལུ་ཏེ་ཞབས་ཏོག་འདི་ག་དེ་མགྱོགས་མགྱོགས་འཇམ་ཏོང་ཏོ་སྦེ་ཕུལ་ཚུགས་ནི་གི་ཐབས་ལམ་འདུག་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ས་གནས་གཞུང་གི་ཅིག་སྦེ་དོ་རུང་སོ་སོ་ཅིག་ནང་ལུ་བཅའ་ཁྲིམས་སོ་སོ་ཅིག་གི་དོན་ལུ་ཏེ་གནང་བ་སོ་སོ་སྦེ་ལེན་དགོཔ་སྦེ་ལཱ་སོ་སོ་སྦེ་འབད་དགོཔ་སྦེ་འབད་སྒང་ལས་གནམ་མེད་ས་མེད་དུས་ཡུན་རིངམོ་སྦེ་ ཏེ་འགྱོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཚུ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཅིག་ནང་ལས་བཅའ་ཁྲིམས་གཅིག་གི་ནང་ལས་ར་ཏེ་འགྱོ་བཏུབ་སྦེ་བཟོ་དགོཔ་འདི་ཚུ་ཏེ་དུས་ཚོད་རན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཅིག་ཨ་ནི་ནཱ་ལུ་ར་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་ནང་ལུ་ས་གནས་གཞུང་གིས་འབད་ཚུགས་མི་གི་དབང་ཚད་ཅིག་ཁྲིམས་གཞན་ཁར་ཚུད་དེ་གི་སྦེ་འདུག་ག་ལགས། ལགས། ད་འདི་ཏེ་ད་ཐད་ཀར་དུ་ཏེ་ད་ཨ་ནི་འདུག་ཟེར་ང་གིས་ཏེ་ཧིང་སངས་ས་སྦེ་ང་གིས་ཞུ་མི་ཚུགས་ལགས། ཨིན་དེ་འབད་ས་ཅིག་རུང་ད་དཔེ་འབད་བ་ཅིན་ཏེ་ང་བཅས་ར་ཁྱིམ་གྱི་གནང་བ་གནང་ནི་ཅིག་ལས་དབུ་བཟུང་སྟེ་གི་སྦེ་ལགས། ཏེ་ཁྱིམ་གྱི་གནང་བ་འདི་འབད་དེ་འབད་ས་ཅིག་རུང་ལ་ལུ་ཅིག་རྫོང་ཁག་གིས་གནང་དགོ་པས། ལ་ལུ་ཅིག་ལྷན་ཁག་གིས་གནང་དགོ་པས། ལ་ལུ་ཅིག་ང་བཅས་རྒེད་འོག་གིས་གནང་དགོ་པས། ཏེ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་འདི་རྫོང་ཁག་གིས་གནང་དགོ་མི་འདི་རྒེད་འོག་གིས་གནང་ཐག་ཆོད་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་འཇམ་ཏོང་ཏོ་འོང་ནི་སྨོ་སྨོ་ཤིག་ལགས། ད་དེ་ནང་ལུ་ག་ཅི་སྨོ་ཟེར་ལམ་དུས་ཀྱི་འགྱུར་བ་དང་བསྟུན་མི་སྒང་ལས་ས་གནས་གཞུང་གིས་ང་བཅས་ར་རྒེད་འོག་གི་ནང་ལུ་བཟོ་རིག་འགོ་དཔོན་ག་ཅི་གི་འབད་རུང་ཏེ་འགོ་དཔོན་འདི་ཚུ་ག་ར་ཏེ་ང་བཅས་ཀྱི་ས་གནས་གཞུང་ནང་ལུ་རྒེད་འོག་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་གིས་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འབད་ད་པ་ཅིན་ཏེ་འདི་རྫོང་ཁག་ནང་གི་ཨིན་ཇི་ནེར་དང་ས་གནས་གཞུང་གི་རྒེད་འོག་གི་ཨིན་ཇི་ནེར་འདི་ལཱ་འབད་ཐངས་འདི་ཅོག་ར་འཐད། ལགས། ག་ཅི་འབད་རུང་ཅོག་ར་འཐད། ཏེ་འདི་ཏེ་རན་སྦེ་བཟོ་དགོཔ་མིན་འདུག་པ་ལགས། ཏེ་མདོར་བསྡུས་ཏེ་ཞིནམ་ད་ཚུ་གཅིག་གིས་འབད་ཚུགསཔ་སྦེ་བཟོ་ད་པ་ཅིན་ལགས་སོ། ག་དེམ་ཅིག་ཕན་ཐོགས་ནི་མས་ག་ཏེ་ག་ར་གིས་ཐུགས་དཔྱད་གནང་དགོཔ་ཡོད་ཟེར་ཞུ་ནི་སྦེ་ཨིན་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ད་ས་གནས་གཞུང་གི་བཅའ་ཁྲིམས་འདི་བསྒྱུར་བཅོས་འབད་དགོ་ཟེརཝ་ད་ལུ་བསྒྱུར་བཅོས་འབད་ནི་ལུ་རག་ལས་པས་ག་ཡང་ཅིན་ད་རེས་ཡོད་མི་འདི་ཡོངས་སུ་རྫོགསཔ་སྦེ་ར་ལག་ལེན་འཐབ་པ་ཅིན་དེ་ལས་ར་ཁེ་ཕན་ཅིག་མི་འབྱུང་ག་ཟེར། ཨིན་ཅི་མིན་ཅི་བསྒྱུར་བཅོས་ཅིག་འབད་དེ་གི་སྦེ་ར་ལག་ལེན་འཐབ་དགོ་པས་ག་ཟེར་མི་ཅིག། ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ལག་ལེན་འདི་ཆོས་མཐུན་སྦེ་ར་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་གི་འདི་གིས་འཐུས་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་ར་གིས་ལོ་བརྒྱད་དེ་ཅིག་ས་གནས་གཞུང་སྐྱོང་ས་གནས་གཞུང་ནང་ལུ་ཕྱག་ཞུ་ཡི་གི་ཉམས་མྱོང་ལུ་གཞི་བཞག་སྦེ་ཞུཝ་འདྲཝ་ཅིག་འབད་བ་ཅིན་ལགས། ད་སྔོན་མ་བཅའ་ཁྲིམས་འདི་བརྩམ་པའི་སྐབས་སུ་ལུ་ག་དེ་སྦེ་གྲོས་བསྟུན་འབད་ཡི་ག་ཟེར་མི་ཅིག་དོགས་པ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་དེ་སྦེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་བཅའ་ཁྲིམས་འདི་བཟོ་མི་གི་ནམ་དུས་ལས་ར་ཏེ་གྲོས་བསྟུན་འདི་ཚུ་ལེགས་ཤོམ་སྦེ་འབད་ཞིནམ་ད་ལུ་ལས་ཁུངས་ལས་སྡེ་ལྷན་ཁག་མར་ས་གནས་གཞུང་ནང་ལུ་ཐད་ཀར་དུ་ཏེ་ཕྱག་ལཱ་གནང་མི་ག་ར་བསྟུན་ཅིག་སྦུག་ལུ་བཙུགས་སྦེ་ཏེ་བཟོ་བཟོཝ་འདྲཝ་ཅིག་འབད་བ་ཅིན་ཏེ་ད་རེས་འདི་བཟུམ་གྱི་དཀའ་ངལ་ལས་མ་བྱུང་ནི་བཟུམ་སྦེ་ང་ར་གིས་དེ་སྦེ་མཇལ་ཡི་ཟེར། ཏེ་ཨིན་རུང་ད་ཅི་ནཱ་ང་རའི་གི་མཉམ་རོགས་ཀྱིས་ཏེ་ཞུ་གནང་སྟེ་ད་དུས་དང་འཁྲིལཝ་ད་ལུ་ཏེ་མ་པ་འདི་ལེགས་བཅོས་འབད་དགོཔ་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ལེགས་བཅོས་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གསོལ་འདེབས་ཞུ་དགོ་མི་འདི་ལགས། ད་གྲོས་བསྟུན་འདི་ཆོས་མཐུན་སྦེ་གནང་ཞིནམ་ད་ལུ་ད་ལཱ་འདི་འགན་ཁུར་དང་འགན་འཁྲི་འདི་ཏེ་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ད་ལུ་ཏེ་མར་ས་གནས་གཞུང་ནང་ལུ་འབད་ཚུགས་མི་གི་ལཱ་ཨིན་པ་ཅིན་ཏེ་མར་ལས་ར་གནང་ནི་འབད་རུང་ག་ཅི་འབད་རུང་མར་ལས་འབད་ནི་ཡོདཔ་ཅིག། དེ་མེན་པར་རྫོང་ཁག་གི་གནས་ཚད་ནང་འགྱོ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁག་གི་གནས་ཚད་ནང་གནང་ནི་ཡོདཔ་ཅིག། དེ་མེན་པར་ལྷན་ཁག་གི་གནས་ཚད་ནང་ར་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་ལས་སྣ་དང་དེ་ལས་ང་བཅས་ར་གི་རྒྱལ་ཁབ་ཀྱི་སྲིད་བྱུས་དང་འཁྲིལ་ཞིནམ་ད་ལུ་ཏེ་ཨ་ནི་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་བཟོཝ་འདྲཝ་ཅིག་འབད་བ་ཅིན་ལགས། ཏེ་དེ་ག་ཏེ་ཉུང་ཉུང་སྦེ་ལགས། ཏེ་ལེ་ཤ་ཙམ་མི་དགོ་པས་ཞུ་ནི་སྦེ་ཨིན་ལགས། ཏེ་ཉུང་སུ་ཅིག་སྦེ་འབད་ཞིནམ་ད་ལུ་ག་ར་གིས་ཧ་གོ་སྦེ་ཏེ་ལག་ལེན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ཏེ་རྒྱལ་ཁབ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་ནི་གི་ཏེ་གོ་སྐབས་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེ་དུམ་གྲ་ཅིག་ཞུ་བ་ཅིན་ལགས། གནམ་ལོ་2023ལུ་ཏེ་ང་བཅས་ར་དུས་འཁོར་ཞབས་ཏོག་ལྷན་ཁག་སྦེ་བཞུགས་ནུག་ལགས། ཏེ་ཨ་ནི་ཁར་ལུ་ཏེ་བིལ་ཌིང་གི་རུལསི་2023ཟེར་མི་ཅིག་ཨིང་སྐད་ནང་འབད་བ་ཅིན་ཁྱིམ་གྱི་གནང་བ་སྤྲོད་ནི་གནམ་ལོ་2003ཟེར་མི་ཅིག་ཐོན་ནུག་ཟེར་ཞུ་ནི་ལགས། ད་ཨ་ནི་ནང་ལུ་བྱ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་ཁྱད་ཆོས་ཡོད་མི་གི་ཏེ་ལས་ཁུངས་ཀྱི་གནང་བ་སྤྲོད་ནི་ཟེར་དེ་སྦེ་ཚུད་དེ་གི་འདུག་ཟེར་ཞུ་ནི་ལགས། ད་ཨ་ནི་དང་འཁྲིལ་བ་ཅིན་ཏེ་ད་ལྟོ་ཕར་གཡུས་ཁ་ལུ་ཕར་ཏེ་ཐ་ན་ནོར་ཁྱིམ་ཅིག་དང་སྦ་གུར་ཅིག་རྐྱབ་ནི་འབད་དེ་འབད་ས་ཅིག་རུང་ཏེ་གནང་བ་འདི་རྫོང་ཁག་ནང་ལེན་པར་འགྱོ་དགོ་པས་ཟེར་ཞུ་ནི་ལགས། ད་གཡུས་མཐའ་ཟུར་ནང་ལུ་ཐག་རིང་ས་ལུ་སྡོད་དགོ་མི་ཅིག་སྡོད་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་གནང་བ་ཞུ་ནི་གི་དོན་ལས་རྫོང་ཁག་ནང་བཅར། རྫོང་ཁག་ནང་ལྷོདཔ་ད་ལུ་བཟོ་རིག་འགོ་དཔོན་འདི་ཚུ་མེད། དེ་ལས་ཡང་ཅིན་མེན་པར་ཏེ་བདུན་ཧབ་ཏ་གཅིག་གི་རྒྱབ་ཁ་ལས་ཤོག་ཟེར། བདུན་ཕྲག་གཅིག་གི་རྒྱབ་ཁ་ལས་ཤོག་ཟེར། ཉིནམ་གསུམ་དང་བཞི་གི་རྒྱབ་ཁ་ལས་ཤོག་ཟེར། དེ་ལས་འདི་དང་བསྟུན་ཏེ་མི་གི་ཏེ་ཡིག་ཆ་འདི་ཚུ་ག་ར་ཚང་མ་ཚུ་འབད་དགོ་ལས། ཏེ་ལ་ལུ་གནམ་མེད་ས་མེད་བུང་སྐམ་སྦེ་ཏེ་ད་འདི་གནང་བ་འདི་ཞུ་ཤེས་ནི་འདི་བ་འདི་ཏེ་གནང་བ་མ་ཞུ་བར་དགའ་འགྱོ་ནི་ཟེར། ཏེ་ང་བཅས་ར་གི་ཁྲིམས་འགལ་ལས་འགལ་བའི་གི་ཏེ་ལཱ་འདི་ཚུ་དུམ་གྲ་འབད་མི་འདི་ཨ་ནི་སྲིད་བྱུས་དང་ལམ་སྟོན་ལཱ་འབད་ནི་འདི་སྟབས་བདེ་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཏེ་དུམ་གྲ་འདི་ཐོན་མི་འདི་འདི་ཨིན་མས་ཞུ་ནི་ལགས། སོ་ད་ངེའི་ཁ་ཐུག་ལས་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་འདི་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ཅིག་བཟོ་ནི་ཨིན་པ་ཅིན་ད་དུས་ཡུན་འདི་རན་ར་རན་ཅི་དུས་ཚོད་འདི་རན་ར་རན་ཅི་ཟེར། དེ་འབདཝ་ད་ལུ་གྲོས་བསྟུན་འདི་ག་དེ་དྲག་དྲག་ཅིག་འབད་ཞིནམ་ད་ལུ་ཏེ་ཁྲིམས་འདི་ལེགས་ཤོམ་ཅིག་བཟོ་གནང་པ་ཅིན་ཕན་ཐོགས་ནི་མས་ཟེར་ཞུ་ནི་ལགས། ད་ཅི་ས་གནས་གཞུང་གི་བཅའ་ཁྲིམས་འདི་2009ལུ་བཞེངས་ནུག་པ་སྨོ་ལགས། ས་གནས་གཞུང་འདི་གཞུང་འབྲེལ་དུ་སྦེ་2011ནང་བ་གིས་འགོ་མ་བཙུགས་ཟེར། 2011ནང་ལུ་ས་གནས་གཞུང་འདི་འགོ་བཙུགས་འབདཝ་ད་ལུ་ ས་གནས་གཞུང་གི་སྟབས་མ་བདེཝ་ལ་ལུ་ཅིག་འཆར་གཞི་གོང་འཕེལ་གྱི་ལཱ་དུས་ཚོད་ཁར་མཇུག་བསྡུ་མ་ཚུགས། ལ་ལུ་འཆར་དངུལ་འདི་ཚུ་ལོག་སྤྱོད་འགྱོ་དོ་ཟེར་བའི་གི་ཉམས་མྱོང་ལེ་ཤ་ཐོན་འབདཝ་ད་མི་སྟོབས་ཀྱི་དཀའ་ངལ་ཨིན་ཟེར་གསུང་གྲོས་དེ་སྦེ་བྱུང་ཡི་པ་ལགས། གསུང་གྲོས་དེ་སྦེ་བྱུང་བཞིན་དུ་རོགས་སྤྱི་ཚོགས་ཀྱི་ཁ་ཐུག་ལས་ས་གནས་གཞུང་གི་ཁྲིམས་འདི་འཕྲི་སྣོན་འབདཝ་ད་ལུ་2014ནང་ལུ་དོན་ཚན་ཐེབས་ཅིག་ག་ཅི་བཙུགས་ཡི་སླབ་པ་ཅིན་བཙུགས་ཡི་ཟེར་ཞུ་བ་ཅིན་ལགས། དེ་ནང་ལུ་རྩིས་འཛིན་པ་ཅིག་དང་བཟོ་རིག་པ་ཅིག་བཏང་ནི་ཨིན་ཟེར། བཟོ་རིག་པ་དང་རྩིས་འཛིན་པ་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ལོ་ངོ་བཅུ་ཕྲག་ལྷག་སོང་རུང་ཅིག་ཡང་གནང་གནངམ་མེད་ལགས། གནང་བསགས་བསགས་འབད་བསགས་བསགས་ཅིག་འདི་ལེ་ཤ་ཅིག་གིས་ར་མཛད་ཅི། ཨིན་རུང་འདི་གི་ཐད་ཁར་ལྷོདཔ་ད་ལུ་ས་གནས་གཞུང་རང་ལུ་ར་ཁེ་ཕན་ཡོད། མི་སེར་ལུ་ར་འདི་གིས་ཕན་ཅིག་ཐོགས་པ་ཅིན་ས་གནས་གཞུང་གི་ཁ་ཐུག་ལས་འདི་ང་བཅས་ཁྲིམས་དང་འཁྲིལཝ་ད་ཐོབ་ཐང་ཨིན་ཟེར་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་ང་བཅས་ལུ་རྩིས་འཛིན་པ་དང་བཟོ་རིག་པ་ཅིག་འདི་དགོ་ར་དགོ་ཟེར་གི་ཞུ་བ་ཅིག་ག་གིས་ཡང་མ་ཕུལ་འདྲས་ཟེར་གི་དོགས་པ་རེ་ཁྱབ་མས། དེ་ཅིག་གསུང་གྲོས་རེ་བྱུང་ཡི་ག་ལགས་ས་གནས་གཞུང་གི་གནས་ཚད་ནང་། ལགས། མ་པ་ད་ལྟོ་ནཱ་གི་དྲི་བ་གསུང་དོ་བཟུམ་སྦེ་ཏེ་འདི་གི་ཐད་ཁར་ལྷོདཔ་ད་འདི་རྫོང་ཁག་མང་ཤོས་ཅིག་ནང་ལས་ར་ཏེ་རྫོང་ཁག་ཚོགས་འདུ་གི་གནས་ཚུལ་ནང་ལུ་གསུང་གྲོས་གནང་སྟེ་གིས་སྦེ་གྲོས་གཞི་སྦེ་ར་ཏེ་ལྷན་ཁག་ནང་ལུ་ཕུལ་ནུག་ཟེར་ཞུ་ནི་ལགས། ཏེ་ལྷན་ཁག་ནང་ཕུལ་བའི་སྐབས་ཚུ་ལུ་འབད་བ་ཅིན་ཏེ་འདི་ཡང་ང་བཅས་ར་གི་ཨར་སི་སི་དང་གཅིག་ཁར་འབྲེལ་བ་འཐབ་དགོ་ཟེར་ཏེ་ཡར་ཨིན་མས་ཞུ་ནི་ལགས། ཏེ་ཡར་ལས་འབདཝ་ད་ཏེ་ཞིབ་འཚོལ་ཅིག་མཐར་ཕྱིན་སྦེ་འབད་མ་ཚུགས་པས་མནོ་མ་ཤེས། ཨོ་ཌི་ཨེག་སར་སའིཛ་འདུག་ཟེར། སོ་དེ་ལས་ད་ཨ་ནི་གི་མི་སྟོབས་འདི་ཏེ་དགོཔ་མིན་ནུག་ཟེར་བའི་གི་ཏེ་ཞིབ་འཚོལ་རེ་འཐོན་སྦེ་ཏེ་ད་ལྟོ་ཡང་གནང་མ་ཚུགས་མི་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ད་འདི་གིས་མ་དོ་བར་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་བཟོ་མི་ནང་ལུ་ཏེ་ཨ་ཙི་རེ་མ་འདྲཝ་སྦེ་ལྡབ་ལོག་ཞུ་སྟེ་གི་འདུག་ཟེར་ཞུ་ནི་ལགས། སོ་ཨ་ནི་ཞུ་མི་འདི་ཏེ་ང་ར་གིས་བལྟ་དོ་བཟུམ་ཅིག་འབད་བ་ཅིན་ཏེ་འགན་ཁུར་འབག་མི་འདི་ཚུ་གི་ཁ་ཐུག་ལས་ཞིབ་འཚོལ་ཅིག་ལེགས་ཤོམ་སྦེ་མ་འབདཝ་མེན་ན་ཟེར། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཡང་ད་ཐད་ཀར་དུ་རྒེད་འོག་ནང་ལུ་ཕར་མི་སྟོབས་དགོ་མི་གི་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར། ཏེ་རྒེད་འོག་ལ་ལུ་འདི་ད་རྫོང་ཁག་གི་ནང་ལུ་བཞག་སྦེ་རྫོང་ཁག་ལས་སྦེ་གནང་རུང་ཏེ་ཉེ་འདབས་ཀྱི་རྒེད་འོག་འདི་ཚུ་འདི་ཕན་ཐོགས་པས་ཞུ་ནི་ལགས། ཏེ་ཐག་རིང་ས་གི་རྒེད་འོག་འདི་ཚུ་ནང་ཨིན་པ་ཅིན་ཏེ་འདི་བཟུམ་གྱི་འཆར་གཞི་གོང་འཕེལ་གྱི་ལཱ་འདི་ཚུ་སྤུས་ཚད་ཅན་རྒྱལ་ཁབ་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་མཇུག་བསྡུ་མ་ཚུགས་མི་འདི་ཏེ་གནད་དོན་འདི་ཚུ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨ་ནི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་བཟོ་མི་སྐབས་ལས་ར་ཏེ་ཁག་ཆེ་བའི་གི་ཏེ་ད་འདི་ག་ཅི་འདུག་ག་ཟེར་མི་ཅིག་ཞིབ་འཚོལ་ལེགས་ཤོམ་སྦེ་གནང་སྦེ་དཔེ་སྦེ་ཞུ་བ་ཅིན་ད་ལཱ་འབད་བ་ཅིན་ད་ཞིང་རྨོ་བ་ཅིན་ལག་ཆ་ག་ཅི་དགོཔ་ཨིན་ན་ཟེར། ཏེ་ཨ་ནི་ཅོག་འཐདཔ་སྦེ་ཏེ་ད་བཅའ་ཁྲིམས་འདི་བཟོ་མི་སྐབས་ཚུ་ལུ་ཏེ་རྒེད་འོག་ནང་ཨིན་པ་ཅིན་ད་མི་སྟོབས་སྦེ་ཐད་རི་བ་རི་དགོཔ་འདི་ག་ཅི་འདུག་ག་ཟེར། ཏེ་རྫོང་ཁག་ནང་འབད་བ་ཅིན་ག་ཅི་བཟུམ་ཅིག་འདུག་ག་ཟེར་མི་གི་ང་ཚུ་ལེགས་ཤོམ་སྦེ་དབྱེ་ཞིབ་འབད་སྦེ་ཏེ་གནང་ཚུགས་པ་ཅིན་འདི་ཏེ་ཁེ་ཕན་སྦོམ་སྦེ་ར་བྱུང་ནི་ཨིན་མས་ཟེར། ཏེ་ད་ལྟོ་གི་འདི་འབད་བ་ཅིན་དུམ་གྲ་ཅིག་ཏེ་དེ་སྦེ་མིན་ནུག་ཟེར་ཞུ་ནི་ལགས། ལགས། ང་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་གི་རྩ་ཁྲིམས་ཆེན་མོའི་གི་དགོངས་དོན་སྨོ་ལགས། རྩ་ཚན་ཅིག་ཁ་བ་རི་བ་སྦེ་ས་གནས་གཞུང་གི་སྐོར་ལས་ཡོད། དེ་གུ་རིགས་བསྒྲེས་ཏེ་གིས་སྦེ་ས་གནས་གཞུང་གི་བཅའ་ཁྲིམས་ཡོད། སྒྲིག་གཞི་དང་བཅའ་ཡིག་ཚུ་བཅས་འབདཝ་ད་ལུ་ས་གནས་གཞུང་ལུ་དབང་ཚད་ར་འདི་མེདཔ་འདི་མེན་པས་ཟེར་ང་བཅས་ཀྱིས་མནོ་བསམ་ཨ་ནི་སྦེ་བཏངམ་མས་ལགས། ཨིན་རུང་ཕར་ཕྱག་ལཱ་མཛད་ཐངས་ཀྱི་རིམ་པ་ནང་ལུ་དབང་ཚད་སྤྱོད་དེ་གིས་སྦེ་གྲུབ་འབྲས་ཨ་ནི་བཟུམ་ཅིག་ཐོན་ནུག་ཟེར་མི་འདི་ཆེམ་ཅིག་མེད་ཅི་ཟེར། ཏེ་ས་གནས་གཞུང་ལུ་ཞུཝ་ད་ལུ་ས་གནས་གཞུང་གི་ཁ་ཐུག་ལས་རྒྱབ་ཁུངས་གནང་ནི་གི་གནང་དོ་བཟུམ་སྦེ་ར་གནང་ནི་ཡོད་ལགས། འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་རྒྱབ་སྐྱོར་ཚུ་ཐད་ཀར་དུ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་ཐང་ཐད་ཆགསཔ་མས་ཟེར། ཨ་ནི་འབདཝ་ད་ལོགས་ཅིག་ཁ་ལས་ཕྱོགས་གཅིག་རོགས་ཀྱིས་རང་ལུ་མ་གནང་མི་གཟིགས་ར་གཟིགས་དགོ་པས་ལགས། གཅིག་འདི་རང་གི་ཁ་ཐུག་ལས་འཐུས་ཅིག་མ་ཤོར་ག་སྨོ། ང་བཅས་ར་ནང་ཡོད་མི་གི་དབང་ཚད་འདི་ཁ་བ་རི་བ་ལག་ལེན་འཐབ་སྟེ་གིས་སྦེ་འཐུས་ཤོར་སོང་། འདི་མ་པ་ལས་ཁྲིམས་དང་སྲིད་བྱུས་ཀྱི་སྟབས་མ་བདེཝ་སྦེ་བཞག་དགོ་པས་ལགས། དབང་ཚད་འདི་ལག་ལེན་འཐབ་སྟེ་གིས་སྦེ་གྲུབ་འབྲས་ཅིག་སྟོན་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་རང་ར་འཐུས་ཤོརཝ་མེན་ན་ཟེར་གྱི་ཐུགས་བཞེད་རེ་མི་གནང་པས་ག་ཟེར། ལགས། ད་འདི་གི་ཐད་དུ་ཧེ་སེལ་ལུ་འདི་ཏེ་ནཱ་ལས་གསུངས་མི་འདི་ལུ་དུམ་གྲ་ཅིག་ཏེ་མ་བདེནམ་ཡང་འདུག་བདེན་པ་ཡང་འདུག་ཟེར་སླབ་ནི་སྦེ་ཨིན་ལགས། ཏེ་འདི་རྩ་བ་ར་ག་ཅི་སྨོ་ཟེར་བླམ་ཏེ་ལྷ་ལས་ཧིང་འདི་ལྷ་རིག་པའི་གི་ཕྱག་མཛོད་ཨིན་པ་ལགས། ཕྱག་འདི་ཏེ་རྩ་བ་ར་ཏེ་འདི་ལཱ་འབད་མི་འདི་ལུ་རག་ལས་དགོ་ཟེར་ཞུ་ནི་སྦེ་ཨིན་ལགས། རང་གི་དབང་ཚད་དང་ལམ་ལུགས་འདི་ཚུ་ག་ར་བཅའ་ཁྲིམས་དང་བཅས་པའི་རང་གི་ལག་པར་སྤྲོད་བཞག། དེ་དང་འཁྲིལ་ཏེ་གིས་སྦེ་ལཱ་འབད་མ་ཚུགས་པ་ཅིན་ཏེ་རང་མ་ཤི་བ་ཅིན་རོགས་ལུ་དྲི་དགོ་པས་ཏེ་ལགས། ཏེ་རོགས་ལུ་དྲི་བའི་སྒང་ལས་རོགས་དང་རོགས་ཀྱི་དབང་ཚད་ཅིག་སོང་སྨོ་ཤིག་ལགས། ཏེ་ཡོད་མི་འདི་རང་གིས་འབད་ཚུགསཔ་སྦེ་འབད་ནི་གི་འགན་ཁུར་འདི་འབག་ཤེས་པ་ཅིན་ཏེ་འདི་གི་དབང་ཚད་དང་འཁྲིལ་འཁྲིལ་བའི་གི་ལཱ་འདི་དུས་ནམ་ར་འབད་རུང་དོན་འགྲུབ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རེ་རེ་གཉིས་གཉིས་རེ་ཏེ་འདི་ཚུ་ནཱ་ལས་ཕར་ལུ་ཨ་ཙི་རེ་ཏེ་འཐུས་ཤོར་ནི་གི་ཉེན་ཁ་ཡང་ཡོད་ལགས། ཏེ་འདི་ག་ཅི་སྨོ་ཟེར་བླམ་རྒཔོ་ཟེར་ཞིནམ་ལས་རྫོང་ཁག་20ནང་ལུ་རྒེད་འོག་205གི་རྒཔོ་འདུག་ལགས། ཏེ་མི་མ་ཧེ་ཟེརཝ་ཅིག་ག་ར་ཅོག་ར་གཅིགཔ་སྦེ་ཏེ་ཨའི་སྐྱེས་སྒང་ལས་ར་ཏེ་ཅོག་ར་གཅིགཔ་སྦེ་ག་ཡང་མི་འཐོན་པས་ལགས། ལགས། ང་བཅས་ར་འཇིག་རྟེན་པའི་སྤྱི་གཏམ་སླབ་འདི་བུ་རང་ཤེད་ཁོངས་ལས་མེན། ཡུམ་ཨ་མའི་ཀོ་གཏམ་དོན་མེད་ཨིན་ཟེར། གཙོ་བོ་འདི་ཏེ་མི་ངོམ་འདི་ལུ་རག་ལས་དགོཔ་འདི་ཁག་ཆེ་བས་ལགས། ལགས། མི་ངོམ་འདི་གིས་ར་ལགས། སྒྲིང་སྒྲི་སྦེ་ལེགས་ཤོམ་སྦེ་འབད་བ་ཅིན་ཏེ་རང་གི་ལག་པར་ཡོད་མི་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ལཱ་འབད་ད་པ་ཅིན་དེ་ལས་ ཏེ་ལྷགཔ་སྦེ་ཏེ་འབད་དགོཔ་ཅིག་མི་མཇལ་ཟེར་ཞུ་ནི་སྦེ་ཨིན་ལགས། ལགས་སོ། དབང་ཚད་མིན་འདུག་ཆུང་ཀུ་ཅིག་ནང་ལུ་ར་གོ་སྐབས། ལྷ་ལས་པ་ལྷ་འདྲེ་སྦེ་ཆ་བཟོ་ཟེར་ལཱ་འབད་མི་འདི་ལུ་ར་རག་ལས་དགོ་ཟེར་ནཱ་ལུ་གསུངས་ཏེ་འབདཝ་ལགས། ལཱ་འབད་མི་འདི་ས་གནས་གཞུང་ཨིན་ཟེར། ས་གནས་གཞུང་ནང་ལུ་བདག་རྐྱེན་བཞེས་ཏེ་གི་སྦེ་ནཱ་བུ་ཚུ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་ལྷ་འདྲེ་སྦེ་ཆ་བཟོ་འདི་ནཱ་བུ་གིས་སྦེ་འབདཝ་ད་ལུ་ཐང་ཐེ་ཆ་ཚུགསཔ་བཟུམ་སྦེ་མི་གཟིགས་པས་ག་ཟེར། ལགས། ཏེ་འདི་ལ་ལུ་ཅིག་ནང་པ་ཆགས་དོ་འོང་ལགས། ལགས། ཏེ་ཆགས་ནི་འདི་གིས་ར་དཀའ་ངལ་ཐོན་དོ་འོང་། ཏེ་འདི་མེན་པ་ཅིན་ཏེ་ནཱ་གི་རྫོང་ཁག་ནང་ཨིན་པ་ཅིན། ཏེ་ངེ་གི་རྫོང་ཁག་ནང་འབད་བ་ཅིན་ཏེ་འདི་ཏེ་རེ་རེ་གཉིས་གཉིས་རེ་ཨ་ཙི་རེ་འདི་ཐབས་ཆག་ས་མཐོང་ཡི་ལགས། ལགས་ལགས། འདི་གིས་རང་གི་དབང་ཚད་འདི་རང་གིས་མ་སྤྱོད། ཏེ་དོ་རུང་ལུ་དྲི་བ་འབད་དགོ་པས། ཏེ་རེ་རེ་གཉིས་གཉིས་རེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་འདི་ག་ཅི་སྨོ་ཟེར་སླབ་པ་ཅིན་རང་གི་ལག་པར་ཡོད་མི་གི་བཅའ་ཁྲིམས་འདི་ལེགས་ཤོམ་སྦེ་གཟིགས་དགོཔ་ཁག་ཆེ། དེ་དང་འདྲཝ་སྦེ་ང་བཅས་ར་ཏེ་འདི་རྒྱབ་ཁུངས་དང་འདི་ཚུ་གི་ལམ་ལུགས་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ་བས་ལགས། ལགས། ཏེ་ལ་ལུ་ཅིག་དབང་ཚད་མར་སྤྲོད་བཞག་རུང་ལོག་དབང་ཚད་ཡར་སྤྲོད་མི་ཡོད་ལགས། ཏེ་འདི་ག་ཅི་སྨོ་ཟེར་སླབ་པ་ཅིན་དབང་ཚད་རྫོང་ཁག་ནང་ཡོད་རུང་ཡར་རྒེད་འོག་ནང་ཡོད་རུང་ལོག་ཡར་རྫོང་ཁག་ལུ་དྲི་བ་འབད་འབདཝ་ད་ལུ་རྫོང་ཁག་ཁ་ཐུག་ལས་ཏེ་འདི་ཁྱོད་ར་ལུ་དབང་ཚད་འདུག་མེན་ན་ཟེར། ཏེ་ཁྱོད་ཀྱིས་འབད་ད་རུང་བཏུབ་པས་ཟེར་ཨ་ནི་བཟུམ་མའི་གི་བསླབ་བྱ་བྱིན་དགོ་པའི་ཐོན་ནི་ཡོད་ཟེར་ཞུ་ནི་སྦེ་ཨིན་ལགས། འདི་མི་རང་རང་སོ་སོ་གི་ཏེ་ཨ་ནི་ལུ་ཐང་རག་ལས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་ལྟོ་གི་ནང་ཨེམ་ཅིག་སྦེ་བཞག་འབད་ཞིནམ་ད་ད་ལྟོ་ང་བཅས་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་ག་ཅི་ཐོན་དོ་ག། སྟབས་མ་བདེཝ་ཐོན་མི་འདི་ཅིག་ཁྲིམས་དང་སྲིད་བྱུས་ཚུ་ལག་ལེན་མ་འཐབ་ལས་བརྟེན་ཏེ་གི་སྦེ་མེན་ན་ཟེར་གྱི་དོགས་པ་གུ་ར་གྲོས་བསྡུར་འབད་དེ་གི་སྦེ་ལུས་སོ་ཡི་ཟེར། གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ཅི་ནཱ་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་དུས་ཚོད་དང་བསྟུནམ་ད་ཉམས་མྱོང་དང་ཁྱད་རིག་ལྕོགས་གྲུབ་འདི་ཚུ་ཡང་དགོ་པས་ཟེར་མི་གུ་གཞི་བཟུང་སྟེ་གི་སྦེ་ད་མ་གནས་ཚུལ་གྱི་ཤུལ་ལས་གྲོས་བསྡུར་འཕྲོ་མཐུད་དེ་གི་སྦེ་ཕུལ་གེ་ཟེར། ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་22ཀྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17697562་དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསམ་སྡིངས་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་དཀར་བརྗིད་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཚུ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་ https://erecruit.bt.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཡང་ཅིན་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་ཀྱི་སྐུ་ཚེ་རིང་ཞིང་མཛད་འཕྲིན་དར་ཞིང་རྒྱས་ནི་དེ་བཟུམ་སྦེ་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་འབྲུག་གསོ་བའི་ལུ་སྡེ་མ་དངུལ་གྱི་འགོ་འདྲེན་ཐོག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་སློབ་དཔོན་གྲོལ་དེ་ལས་བླམ་གནས་བརྟན་ཚུ་དབུ་བཞུགས་ཐོག་འབྱུང་བའི་སྤྱི་མདོས་ཆེན་མོ་ཚོགས་གནང་ནི་ཨིནམ་ལས་དད་ཅན་འབྲུག་མི་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དང་གསོལ་ཇ་དེ་ལས་ཕྱག་འགྱེད་རེ་དྲང་ནི་ཐུགས་འདོད་ཡོད་པ་ཅིན་77301403དང་1773508་དེ་ལས་17644154གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལས་སྐྱེས་ལོ་51ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཀུན་བཟང་ལྷ་སྒྲོན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་1766102དང་174504833གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124124གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་རྟ་རྒྱུག་ས་གོ་ནང་ལུ་སྣུམ་འཁོར་བཞག་ས་རྩི་ནག་བཏང་ནི་དང་དེ་ལས་བཙོག་བཟོའི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་རྩིས་ལོ་2025དང་2026གི་དོན་ལུ་འཆར་དངུལ་ཐེར་འབུམ་109གི་གྲོས་འཆར་བཀོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་12ཀྱི་ཡར་སེང་འབད་ཡོདཔ་ཨིན་མས། གསར་སྤང་ལུ་ཆུ་སྙིགས་བཀག་ནི་དང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆུ་སྙིགས་མེད་པའི་ཁྲོམ་ཅིག་སྦེ་བཟོ་ནིའི་དོན་ལས་ད་རེས་གསར་སྤང་ལུ་ཡོད་མི་རོ་ཁྱི་དང་བྱི་ལི་ཚུ་ཆ་མཉམ་བཤའ་གཏོར་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་རྩིས་ལོ་2025དང་2026གི་དོན་ལུ་འཆར་དངུལ་ཐེར་འབུམ་109གི་གྲོས་འཆར་བཀོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་12ཀྱི་ཡར་སེང་འབད་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་དངུལ་རྩིས་ལྷན་ཁག་གིས་གསལ་བསྒྲགས་ཅིག་བཏང་མི་ནང་དུས་ཅི་གི་མ་དངུལ་དེ་གཞི་རྟེན་མཁོ་ཆས་དང་གོང་འཕེལ་དང་མི་མང་ཞབས་ཏོག་དེ་བཟུམ་སྦེ་དཔལ་འབྱོར་གོང་འཕེལ་ཚུ་གི་དོན་ལུ་ལག་ལེན་འཐབ་ནི་ཨིན་ཟེར་བཀོད་ནུག། ད་རུང་ལྷན་ཁག་གིས་ལོ་ལྔ་འཆར་གཞི་13པའི་གི་རྩིས་ལོ་གཉིས་པའི་གི་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ཐབས་ལུ་ཡུན་བརྟན་གྱི་འཆར་གཞི་དང་མ་དངུལ་གྱི་གཙོ་རིམ་སྒྲིག་དགོཔ་ཚུ་ཁག་ཆེ་ཟེར་ཨིན་མས། གཞུང་གིས་རྩིས་ལོ་2025དང་2026གི་འཆར་དངུལ་ལང་ཚུགས་པའི་ཐབས་ལུ་དངུལ་ཀྲམ་ཐེར་འབུམ་90དེ་ཅིག་བསྡུ་ནི་གི་རྩིས་རྐྱབ་ཨིན་མས། དེ་ནང་དངུལ་ཀྲམ་ཐེར་འབུམ་67ལྷགཔ་ཅིག་ཁྲལ་དང་གཞན་འོང་འབབ་ཚུ་ལས་ཐོབ་མི་ནང་འཁོད་ཀྱི་འོང་འབབ་ལས་བཟོ་ཚུགས་པའི་རྩིས་ཨིན་མས། དེ་ལས་དངུལ་ཀྲམ་ཐེར་འབུམ་22ལྷགཔ་ཅིག་གཞན་མི་རྒྱལ་ཁབ་དང་རྒྱལ་སྤྱིའི་ཚོགས་པ་ཚུ་གིས་བྱིན་མི་ཕྱིའི་གནང་སྦྱིན་ཚུ་ལས་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཨིན་རུང་འཆར་དངུལ་གྱི་གྲོས་འཆར་དང་ཕྱདཔ་ད་དངུལ་ཀྲམ་ཐེར་འབུམ་20ཆད་ནི་ཨིནམ་ལས་དངུལ་རྩིས་ལྷན་ཁག་གིས་མ་དངུལ་ཆད་ཐོན་མི་དེ་རྒྱལ་ཁབ་ནང་འཁོད་དང་ཕྱི་ལས་བསྐྱི་ནི་གི་འཆར་གཞི་འདུག། མ་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་53ལྷགཔ་ཅིག་གསར་སྒྲུབ་ཀྱི་ལཱ་ལམ་སེལ་ནི་དང་སློབ་གྲྭ་རྐྱབ་ནི་བཟུམ་མའི་ལཱ་ཚུ་ནང་བཀྲམ་ནི་དང་དངུལ་ཀྲམ་ཐེར་འབུམ་55ལྷགཔ་ཅིག་འཛིན་སྐྱོང་གི་ཟད་འགྲོ་དངུལ་ཕོགས་དང་གཞན་ཉིན་ལྟར་གྱི་མི་མང་ཞབས་ཏོག་ཚུ་བྱིན་ནི་ནང་བགོ་བཀྲམ་འབད་ནི་ཨིན་མས། གསལ་བསྒྲགས་དེ་ནང་དངུལ་རྩིས་ལྷན་ཁག་གིས་ལས་སྡེ་ཚུ་ལུ་རྐྱེན་ངན་ལུ་བརྟེན་མེདཔ་ཐལ་ཡོད་མི་གཞི་རྟེན་མཁོ་ཆས་ཚུ་བཅོ་ཁ་རྐྱབ་ནི་དང་ཁག་ཆེ་བའི་སྣུམ་འཁོར་ནདཔ་སྐྱེལ་ནི་གི་སྣུམ་འཁོར་དང་སློབ་གྲྭའི་བཱསི་ཉོ་ནི་བཟུམ་ཚུ་བརྩིས་ཏེ་རྒྱལ་ཁབ་ཀྱི་དཔལ་འབྱོར་དང་མི་མང་ལུ་ཁེ་ཕན་ཡོད་མི་ལས་འགུལ་ཚུ་ལུ་གཙོ་རིམ་བཟུང་དགོཔ་སྦེ་བཀོད་རྒྱ་གནང་ནུག། ད་རུང་མ་དངུལ་གྲོགས་རམ་བྱིན་ཏེ་འབད་མི་ལས་འགུལ་ཚུ་དུས་ཚོད་ཁར་མཇུག་བསྡུ་ནི་ལུ་བརྩོན་ཤུགས་བསྐྱེད་དགོཔ་སྦེ་ཨིན་མས། དེ་དང་གཅིག་ཁར་ཡིག་ཚང་གསརཔ་ཚུ་རྐྱབ་ནི་ལཱ་འདི་ཕྱི་ཁ་ལས་མ་དངུལ་གྲོགས་རམ་དང་ཡང་ཅིན་གསརཔ་རྐྱབ་དགོ་པའི་དོན་དག་སྒྲིང་སྒྲིང་ཅིག་མེད་པ་ཅིན་ཆ་འཇོག་མི་འབད་ཟེར་བཀོད་ནུག། གསལ་བསྒྲགས་དེ་ནང་འཆར་དངུལ་བཟོ་ནི་གི་དོན་ལས་ཞག་དུས་ཡང་གསལ་ཏོག་ཏོ་སྦེ་བཀོད་ནུག། དེ་འབདཝ་ལས་ལས་སྡེ་ཚུ་གིས་ཁོང་རའི་ལོ་བསྟར་གྱི་ལཱ་གི་འཆར་གཞི་ཚུ་སྤྱི་ཚེས་27གྱི་ནང་འཁོད་སྤྲོད་དགོཔ་ད་འཆར་དངུལ་གྱི་གྲོས་འཆར་ཐག་བཅད་དེ་སྤྱི་ཟླ་གསུམ་པའི་སྤྱི་ཚེས་15གི་ནང་འཁོད་བཙུགས་དགོཔ་སྦེ་ཨིན་མས། ད་རུང་ལྷན་ཁག་གིས་ཟད་འགྲོ་ཚད་འཛིན་འབད་ནིའི་དོན་ལུ་ལས་འགུལ་ཆེ་བ་ཚུ་ནང་ལོ་ལྔའི་འཆར་གཞི་13པའི་ནང་མ་དངུལ་ཡོངས་བསྡོམས་ལས་བརྒྱ་ཆ་20རྐྱངམ་ཅིག་བཏང་ཆོགཔ་སྦེ་ཚད་བཟོ་སྟེ་འདུག། གསལ་བསྒྲགས་དེ་ནང་ལས་སྡེ་ཚུ་གིས་རང་སོའི་ལྕོགས་གྲུབ་དང་གནས་སྐབས་བསྟུན་ཏེ་འོང་འབབ་ཐེབས་བཟོ་མི་ཚུ་ལུ་ངོས་འཛིན་དང་གསོལ་རས་བྱིན་ནི་ཟེར་བཀོད་དེ་འདུག། དེ་ཡང་ལས་སྡེ་དེ་ཚུ་ལུ་ཤུལ་མའི་རྩིས་ལོ་ནང་མ་དངུལ་ཐེབས་བགོ་བཀྲམ་འབད་དེ་ཡུན་བརྟན་གྱི་ལཱ་འབད་ཐངས་ཡར་དྲག་བཏང་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་སྟོད་ཁ་ཐུག་ཀར་པོ་རེ་ཊར་དང་དམ་དྷ་ར་གི་ས་གནས་ནང་ལུ་སྡོད་མི་ཚུ་ལུ་ཆུ་མ་ལངམ་པའི་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་ད་རེས་ཁྱིམ་ལ་ལུ་ཅིག་ནང་ཆུ་མེད་པར་བདུན་ཕྲག་ལྷག་སྟེ་ཡོདཔ་མ་ཚད་ལ་ལུ་ཟླཝ་ལས་བཅད་དེ་སྦེ་ཆུ་མེད་པར་ལུས་དོ་ཡོདཔ་ཨིན་མས། དེ་ཡང་ཆུའི་རྐ་ཚུ་སྐམ་ཡོད་མི་དང་ས་གནས་ནང་ལུ་མི་རློབས་ཡར་སེང་འགྱོཝ་ལས་བརྟེན་ཏེ་ཨིན་མས། ཕུན་ཚོགས་གླིང་སྟོད་ཚོགས་པ་ཤར་མི་ལ་ལིང་བུ་གིས་སླབ་མི་ནང་ད་རེས་ཆུ་མ་ལངམ་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ཨིནམ་ད་ཕུན་ཚོགས་གླིང་ཁྲོམ་སྡེ་གིས་འབད་བ་ཅིན་ཆུའི་རྐ་ཁ་ལས་ར་ཆུ་ཉུང་སུ་ཐལ་ཡོདཔ་སྦེ་བཤད་དེ་ཟེར་ཨིན་མས། पानीको प्रब्लम भएको त यहाँ निकै भयो, 3 मन्थ्स जस्तो भयो। ཆུ་མ་ལངམ་པའི་དཀའ་ངལ་ཐོན་ཏེ་ཟླཝ་ལས་བཅད་དེ་ཡར་སོང་ཡི། ཁྲོམ་སྡེ་དང་འཁྲིལཝ་ད་ཆུའི་རྐ་འདི་ར་སྐམ་སོངམ་སྦེ་ཨིནམ་ད་ད་རེས་ཆུའི་རྐ་གསརཔ་ཅིག་འཚོལ་དོ་ཡོདཔ་ལས་དུས་ཚོད་འགོར་ནི་མས་ཟེར་སླབ་སྟེ། ད་རེས་ང་བཅས་ག་ར་ལུ་དཀའ་ངལ་འདི་མགྱོགས་པ་ར་སེལ་དགོཔ་ཡོད། नेक्स्ट प्लान चाहिँ माथिबाट नयाँ इन्टेक गरेर, त्यहाँबाट नयाँ सोर्स गरेर लाएर दिने भन्दैछ भन्नु चाहिँ। Probably 15 days-ले यात्रा ཡོད་པ། དེ་ཚོ་དེ་ཆུ་ལུད་ཙམ་ཅིག་དེ་ནི་པ། ཨ་ནི་ཅིག་ངོ་ཅིག་ཧཱཕ་ཨེན་ཨ་ཝར་དེ་ཅིག་དེ་ནི་པ། ཧེ་མ་ལས་ར་ཨིན་ན་ཆུ་པོརོབ་ལེམ་དེ། ད་ཧེ་མ་འབད་བ་ཅིན་ཕའིབ་སིགསི་བིལ་ཌིང་འབད་བ། ཏེ་ད་ལྟོ་འབད་ད་30+ ཨིན་པས། ད་ཨ་ནི་འབད་བ་ཅིན་ཆུ་ལང་ལས་མ་ལང་། ད་ཟླཝ་གཅིག་དེ་ཅིག་ཡར་སོང་ལགས། ཆུ་མེད་པར་ང་བཅས་གནམ་མེད་ས་མེད་ལཱ་ཁག་བཏང་དོ། ཏེ་ལྟ་བུ་ར་ཧེ་མ་ལས་ར་སི་ཊི་ནང་སླབ་དགོ་པས་འདི་སླབ་ནི་སླབ་ཅི། ཏེ་ཁོང་མི་མ་ལང་མི་ནང་ག་དེ་སྦེ་ཨིན་ན་ནཱ་འོང་སྦེ་ཕིལ་ཊར་ཅིག་ར་ཅོག་རྐྱབ་པ་ཅིན་ཕིལ་ཊར་ས་ཕ་འབད་འོང་མི་འོང་མས། ང་རྐྱངམ་ཅིག་མེན། ངེའི་ཁྱིམ་ཚང་འདི་ཚུ་ག་ར། अब कोही कोही बेला ठोक्ने गाडी लिने हो त। མ་གཞི་ཁྲོམ་སྡེ་གིས་འཕྲལ་འཕྲལ་ར་ཆུ་འབག་མི་དང་མེ་བསད་མི་གི་སྣུམ་འཁོར་ནང་སྦེ་ཆུ་བཀྲམ་དོ་ཡོད་རུང་དེ་གིས་ལང་མི་ཚུགས་པས། त्यही पनि अब पुग्दैन हामीलाई। ཁྲོམ་སྡེ་ནང་འགྱོ་སྦེ་བལྟཝ་ད་ཁོང་གིས་ཀམ་པི་ལེན་ཐོནམ་ད་ར་ད་སོརསི་ནང་ར་ཆུ་མེད། ད་ཆུ་པུ་ར་མར་བོར་འབད་ས་ལས་བོ་རིང་གི་ཆུ་འདི་ར་སྐམ་སྟེ་ཨིན་ཟེར་དེ་སྦེ་གསུངམ་མས་ལགས། ཏེ་དེ་སྦེ་གསུངམ་ད་ཏེ་ཐབས་ཤེས་ཅིག་འདི་ད་གཞུང་གིས་ག་དེ་སྦེ་ར་ད་ཆུ་གི་སྐོར་ལས་ད་པབ་ལིཀ་ད་ང་བཅས་ཀྱི་ཞུ་སའི་ས་གོ་ར་ད་ཁྲོམ་སྡེ་ནང་ཁོ་ན་ཨིན་མས། ཏེ་པབ་ལིཀ་སར་བིསི་ཅིག་ནང་ཚུ་མགྱོགས་པ་ར་ཏེ་སོ་ལུ་ཤཱན་ལེགས་ཤོམ་སྦེ་བཏོན་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ཨིན་རུང་ཕུན་ཚོགས་གླིང་ཁྲོམ་སྡེ་ལས་འགོ་དཔོན་ཚུ་དང་འཁྲིལ་བ་ཅིན་མི་ཚུ་གིས་ཁོང་གི་ཁྱིམ་ནང་ཆུ་མེད་པར་བདུན་ཕྲག་དང་ཟླཝ་སྦེ་ཡར་སོང་ཡི་ཟེར་མི་འདི་མི་བདེན་ཟེར་ཨིན་མས། མ་གཞི་འགོ་དཔོན་ཚུ་གིས་ཆུའི་དཀའ་ངལ་འདི་ཡོད་ཟེར་ཁས་ལེནམ་ཨིན་རུང་ཁོང་གིས་ཆུ་སྣུམ་འཁོར་ནང་འབག་སྟེ་བཀྲམ་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་དཀའ་ངལ་འདི་སེལ་ནིའི་དོན་ལས་ཆུའི་རྐ་གསརཔ་འཚོལ་ནི་གི་འཆར་གཞི་ཡོད་ཟེར་ཨིན་མས། 6.4 མི་ལི་ཡོན་འདི་ད་ལྟོ་ང་བཅས་ཀྱི་ད་ལྟོ་དཀའ་ངལ་ཐད་ཀར་དུ་ཐོན་མི་འདི་གིས་ཨ་ནི་གི་གནས་སྐབས་ཅིག་དོན་ལས་རྐྱངམ་ཅིག་ལགས། ང་བཅས་ཡུན་བརྟན་གྱི་དོན་ལས་དེ་ལས་ཆུ་24/7 འགྱོ་ནི་གི་དོན་ལས་འབད་བ་ཅིན་འདི་13 five year plan གི་བ་ཇེཊ་ནང་འདུག་པ་དེ་ལགས། ཨ་ནི་འདི་ང་བཅས་ཀྱི་SDF བ་ཇེཊ་ནང་འདུག་པ་ལགས། SDF བ་ཇེཊ་ནང་། ཨ་ནི་འདི་ཐོབ་བྱུང་ནང་ལས་འདི་ང་བཅས་ཀྱིས་ཨ་ནི་འདི་བསྟུན་ཏེ་ལཱ་འབད་འོང་པ་དེ་ལགས། ད་ལྟོ་འདི་འབད་བ་ཅིན་ཨ་ནི་འདི་ར་མ་ཐོབ་པའི་སྒང་ལས་ག་དེ་ལཱ་འགོ་ཅི་འདི། ད་རུང་ཁྲོམ་དཔོན་གྱིས་ད་རེས་ཡོད་པའི་ཆུའི་རྐ་འདི་ས་དོང་ཀོ་ཀོ་ཅིག་ཨིནམ་ལས་ཆུ་འདི་འཕྲལ་འཕྲལ་ར་སྐམ་མས་ཟེར་ཨིནམ་ད་གནམ་དགུན་ལུ་ཧེང་སྐལ་ར་སྐམ་མས་ཟེར་བཤད་ཅི། STP པྲོ་ཇེཀཊ་ནང་ཆུ་བཞག་པ། Around 40 million དེ་ཅིག་འདི་ང་བཅས་ཆུ་གི་ཀེ་ཊར་འབད་ནི་གི་དོན་ལས་ར་ལགས་ཨཔ་གྲེ་ཌེ་ཤཱན་འབད་ནི་གི་དོན་ལས་ཨ་ནི་ཏི་རུ་ཐོབ་ཅིན་དེ་ལས་འབད་ང་བཅས་ཨཔ་གྲེཌ་འབད་ནི་དོ་རུང་འགོ་བཙུགས་ནི་ལགས། ང་བཅས་ཨིན་ཊར་ལུབ་ར་འགྱོ་ནི་གི་ཨ་ནི་འཆར་གཞི་བརྩམ་དོ་ལགས། ཨིན་ཊར་ལུབ་འབད་བ་ཅིན་རྐ་ཅིག་མེདཔ་འགྱོ་ཅིན་སོ་སོ་ནང་ལས་ང་བཅས་བྱིན་ཚུགས་པ་དེ་ལགས། ད་ལྟོ་འདི་ང་བཅས་ཀྱི་ཧེ་མ་གི་པའིཔ་འདི་གི་ཨིན་ཊར་ལུབ་འདི་ཏེ་ཕར་མིན་འདུག་པ། ཏེ་ག་ར་ཅེནཇ་རྐྱབ་དགོ་པ་དེ། ཏེ་ཅེནཇ་རྐྱབ་མི་འདི་ང་བཅས་རྐྱབ་མི་ཚུགས་ལགས། ཅེནཇ་རྐྱབ་ཚུགས་ལགས། དེ་འབདཝ་ད་ འགྲོ་སོང་ཧ་ལམ་ཅིག་བཏང་དགོཔ་ཐོནམ་ལགས། ཨ་ནི་འགྲོ་སོང་ག་ཏེ་ལས་འབག་འོང་ནི། ཨ་ནི་འབད་ནི་འདི་གིས་ད་ལྟོ་ཆུ་གི་དཀའ་ངལ་འདི་སེལ་མ་ཚུགས་ཨ་ནི་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ལོ་ལྔའི་འཆར་གཞི་13པའི་ནང་འབད་ནི་སྦེ་ཕར་ཕུད་རྐྱབ་ཡོད་མི་ཕུན་ཚོགས་གླིང་ཨ་མོ་ཆུ་ལེགས་བཅོས་འཕྲུལ་ཁང་འདི་གྲུབ་པའི་སྒང་ལས་ཕུན་ཚོགས་གླིང་ལུ་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ཨིན་རུང་ད་ལྟོ་ཆུ་ལེགས་བཅོས་འཕྲུལ་ཁང་གི་ལས་འགུལ་འདི་འགོ་ར་མ་བཙུགསཔ་ལས་ཕུན་ཚོགས་གླིང་སྟོད་ལུ་སྡོད་མི་ཚུ་ལུ་ཆུ་མ་ལང་པའི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། སྤ་རོ་ཁྲོམ་ཁར་ཚོང་འདུས་སོ་ནམ་ཚོང་ཁྲོམ་ཟེར་ཚོད་བསྲེ་ཁྲོམ་གསརཔ་ཅིག་རྐྱབ་ཡོད་མི་འདི་ནང་ལུ་ཚོད་བསྲེ་བཙོང་སའི་གི་ས་གོ་ལངམ་སྦེ་ཡོད་མི་གུ་མཐུན་རྐྱེན་ཡང་ལེགས་ཤོམ་སྦེ་བཙུགས་ཏེ་ཡོདཔ་ལས་སོ་ནམ་གྱི་ལཱ་འབད་མི་ཚུ་སེམས་དགའ་སྟེ་འདུག། ཧེ་མ་འབད་བ་ཅིན་སྤ་རོ་ཁྲོམ་ཁ་ལུ་ཚོད་བསྲེ་བཙོང་མི་མི་སེར་ཚུ་དང་ཁྲོམ་སྡེ་གི་འགོ་དཔོན་ཚུ་གི་བར་ན་འཕྲལ་འཕྲལ་ར་སྟབས་མ་བདེཝ་ཚུ་ཐོན་དོ་ཡོད་རུང་ད་རེས་ཚོད་བསྲེ་ཁྲོམ་གསརཔ་འདི་གིས་དཀའ་ངལ་འདི་ཚུ་སེལ་ཚུགས་ནི་མས། ཏེ་ཚོད་བསྲེ་ཁྲོམ་འདི་ཡང་ཁ་ཉིནམ་སྒོ་འབྱེད་འབད་ནུག། ཐོག་གཉིས་འབད་མི་ཚོད་བསྲེ་ཁྲོམ་འདི་སྒོ་འབྱེད་འབད་ཚརཝ་ཅིག་ར་སོ་ནམ་པ་ཚུ་གིས་ཚ་ངེས་བཏོན་ཏེ་ཁོང་རའི་ཚོད་བསྲེ་བཙོང་སའི་གི་ས་གོ་ཚུ་གདམ་ཁ་རྐྱབ་ནུག། ཚོད་བསྲེ་ཁྲོམ་འདི་ཡང་དོན་ཆེ་སྦེ་ར་ནང་འཁོད་ལས་ཐོན་པའི་ཐོན་སྐྱེད་ཚུ་བཙོང་ནི་གི་དོན་ལུ་རྐྱབ་རྐྱབཔ་ཨིན་མས། ཏེ་ཚོད་བསྲེ་ནང་འདྲེན་འབད་འབདཝ་ཚུ་ཨ་རྟག་ག་ཨིནམ་སྦེ་ཀ་ཇ་ཁྲོམ་ཁ་ལུ་བཙོང་ནི་ཨིན་མས། མདོ་སྟོད་རྒེད་འོག་ལས་སྐྱེས་ལོ་46ལང་མི་ཕུན་ཚོགས་དབངམོ་གི་འཚོ་བ་འདི་ཚོད་བསྲེ་བཙོང་སྟེ་སྦེ་སྐྱོང་དོ་ཡོདཔ་ད་ཚོད་བསྲེ་ཁྲོམ་གསརཔ་འདི་གི་འཛུལ་སྒོ་གི་རྩ་བར་ར་ས་གོ་འདི་མོ་གིས་ཐོབ་ནུག། ཏེ་མོ་གིས་ཚོད་བསྲེ་བཙོང་ནི་གི་དོན་ལས་ས་གོ་འདི་དགའ་ཤོས་ཅིག་སྦེ་བརྩི་དོ་ཡོདཔ་ད་ད་རེས་ས་གོ་འདི་ནང་ཐོབ་པའི་ཤུལ་ལུ་གཞན་ཁར་སྤོ་དགོཔ་མ་ཐོན་རུང་བཏུབ་པས་ཟེར་བཤད་ཅི། ཏེ་ད་རིས་ནཱ་སྦེ་རྟེན་འབྲེལ་ཅིག་འབད་ཞིནམ་ད་རིས་ནཱ་སྤོ་ཟེར་གསུངས་ཏེ། ཏེ་ཅ་ལ་ཡང་མ་གི་ང་བཅས་ར་ནཱ་གི་ལོ་ཀོལ་ཙམ་ཅིག་བཙོང་ཐག་ཆོད་ཟེར། ཕུན་ཚོགས་བཟུམ་སྦེ་ར་དུས་རྒྱུན་དུ་ནང་འཁོད་ལས་ཐོན་པའི་སོ་ནམ་གྱི་ཐོན་སྐྱེད་བཙོང་མི་སོ་ནམ་པ་50དེ་ཅིག་ཡོདཔ་ཨིན་མས། ད་གུ་ལ་མ་ཆབ་དིན་མི་རེ་ཉིམ་དིན་མི་རེ་ཅ་ལ་མེདཔ་མི་བཏུབ་མ་ལོ། ད་རེས་ཀྱི་དེ་དགའ་ར་དགའ་བ། ད་རེས་མང་ག་ལས་ཨིན་ཟེར། ཧེ་མ་གི་བར་དེ་ཚོང་ཡོད་ར་ཆརཔ་འདུག་ཉི་མ་ཡང་འདུག་མིན་ནི་ད་དྲག། ད་ང་བཅས་ལོ་ཀལ་གྱི་དེ་སྟབས་བདེཝ་མ་བདེཝ་ཟེར་ལགས། མར་ལྷོདཔ་ད་ཡར་ཨིན། མར་མི་བཏུབ་པས་ཡར་ཨིན་ཟེར་ཡར་བཀལ། ད་ནཱ་ལུ་ཞིནམ་མར་ཨིན་ཟེར་མར་བཀལ། ད་མ་པ་དེ་ཏེ་བརྟན་ཏོག་ཏོ་སྦེ་ར་ཨ་ནི་སྦེ་བཞག་སྟེ་བྱོན་ཏེ་ཏེ་ད་རེས་ཀྱི་ཁྱིམ་འདི་དེ་ག་ཡང་ལགས། ཏེ་གནམ་མེད་ས་མེད་རུང་བི་ཇི་ལི་དང་སྨོ་ལགས་ཁྱིམ་མ་བཏུབ་བཏུབ་སྦེ་བཟོ་ནུག། ད་རེས་འབདཝ་ད་ནཱ་ལུ་གསརཔ་ཅིག་གྲུབ་སྦེ་འབདཝ་ད་ང་བཅས་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་བཟུམ་ཅིག་འདུག་ལགས། ད་ཧེ་མ་བཟུམ་སྦེ་ད་རུང་ནཱ་བཙོངམ་ད་མར་རྒྱུག་མར་རྒྱུག་ད་ནཱ་སོང་ཟེར་མ་སླབ་ཅིག་སྦེ་ཏེ་གཏན་འཇགས་ར་ནཱ་བཙོང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་མས། སྤ་རོ་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ཚོད་བསྲེ་བཙོང་མི་ག་ར་ལུ་གོ་སྐབས་འདྲན་འདྲ་སྦེ་ཐོབ་ནི་གི་དོན་ལུ་ས་གོ་ཚུ་ཧེ་མ་ག་ལྷོད་མི་གིས་ཐོབ་ཟེར་ཨིནམ་ད་གཏན་འཇགས་སྦེ་ག་ལུ་ཡང་མི་ཐོབ་ཟེར་ཨིན་མས། མི་ལ་ལུ་གིས་ཨིན་ན་ལུ་ད་ཕྱི་རུ་ཡར་ར་ས་གོ་སྲུང་སྟེ་གི་སྦེ་བཞག། ཏེ་དེ་ལས་དྲོ་པ་འོང་མི་ག་ལས་ཏེ་ང་བཅས་ར་གི་ནཱ་ལས་གཡུས་ཁ་ལས་ཐོན་མི་གི་ཚོང་རྐྱབ་མི་མི་འདི་ཚུ་གིས་སྦེ་ཏེ་ས་གོ་མ་ཐོབ་པས། ཏེ་དེ་ལས་ཁོང་ཚོང་བཙོང་སའི་གི་ས་གོ་མེད་སྦེ་ཏེ་ཁོང་ལམ་བདའ་བཙོང་ཕྱི་ཁ་ལས་ཕར་བཙོང་ཨ་ནི་བཟུམ་སྦེ་སྟབས་མ་བདེཝ་སྦོམ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཡར་ས་གོ་འདི་ང་བཅས་ར་གི་ནཱ་གི་སོ་ནམ་པ་ལཱ་འབད་མི་འདི་ཚུ་གི་དོན་ལུ་སྦེ་བཞག་བཞགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཚོད་བསྲེ་ཁྲོམ་འདི་རྐྱབ་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་32ལྷགཔ་ཅིག་འགྲོ་སོང་བཏང་ཡོདཔ་ད་དེ་ནང་ལུ་དབང་པོ་སྐྱོན་ཅན་ཚུ་གིས་ཡང་འགྱོ་ཚུགསཔ་སྦེ་བཟོ་ཡོདཔ་མ་ཚད་གཞན་མི་སྣུམ་འཁོར་བཞག་སའི་ས་གོ་ཚུ་བརྩིས་ཏེ་མཐུན་རྐྱེན་ལེ་ཤ་ར་བཙུགས་ཏེ་འདུག། ཏེ་ཚོད་བསྲེ་ཁྲོམ་དེ་ཁར་ཉམས་བཅོས་དང་ཕྱགས་སྙིགས་འཛིན་སྐྱོང་གི་དོན་ལས་ཁྲོམ་སྡེ་གིས་ཚོད་བསྲེ་བཙོང་མི་ཚུ་ལས་ཉིན་ལྟར་གྱི་འཐུས་ཏི་རུ་75ལྔ་བསྡུ་ནི་ཨིནམ་ད་ཟླཝ་དྲུག་གི་ནང་འཁོད་ལུ་ཁྲོམ་འཛིན་སྐྱོང་གི་ལཱ་ཚུ་གཞན་ལུ་སྤྲོད་ནི་གི་ལཱ་འགོ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། གསར་སྤང་ལུ་ཆུ་སྙིགས་བཀག་ནི་དང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆུ་སྙིགས་མེད་པའི་ཁྲོམ་ཅིག་སྦེ་བཟོ་ནིའི་དོན་ལུ་ད་རེས་གསར་སྤང་ལུ་ཡོད་མི་རོ་ཁྱི་དང་བྱི་ལི་ཚུ་ཆ་མཉམ་བཤའ་གཏོར་དོ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་9པའི་ནང་སྒོ་ནོར་ཡིག་ཚང་གིས་ཞིབ་འཇུག་ཅིག་འགོ་འདྲེན་འཐབ་མི་དང་འཁྲིལཝ་ད་གསར་སྤང་ལུ་སྒོ་ཁྱི་1800དང་བྱི་ལི་3600ཡོདཔ་ཨིན་མས། གཞན་ཧིང་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆུ་སྙིགས་ཚད་འཛིན་ལས་རིམ་འགོ་འདྲེན་འཐབ་པའི་སྐབས་རྫོང་ཁག་འདི་ནང་ལུ་སྤྱང་ཁྱི་3000ལྷགཔ་ཅིག་བཤའ་གཏོར་ནུག། འགོ་དཔོན་ཚུ་དང་འཁྲིལཝ་ད་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆུ་སྙིགས་ཚད་འཛིན་ལས་རིམ་ཐེངས་གཉིས་པའི་ནང་ཧེ་མ་ལས་རིམ་ཐེངས་དང་པའི་སྐབས་བཤའ་མ་གཏོར་བར་ཡོད་མི་སྒོ་ཁྱི་ཚུ་དང་གཅིག་བྱི་ལི་ཚུ་ཡང་བཤའ་གཏོར་ནི་ལུ་གཙོ་བོ་བཏོན་འོང་ཟེར་ཨིན་མས། ཏེ་སྒོ་ནོར་འགོ་དཔོན་ཚུ་གིས་སླབ་མིའི་ནང་བྱི་ལི་ཚུ་གིས་ཆུ་སྙིགས་འདི་མི་གུ་བཀལ་འོང་ཟེར་ཨིནམ་ད་དེ་འབདཝ་ལས་བྱི་ལི་ཚུ་ལུ་ཆུ་སྙིགས་བཀག་ནི་གི་ཁབ་རྐྱབ་དགོ་པའི་ཁར་གྱངས་ཁ་ཚད་འཛིན་འབད་ནིའི་དོན་ལུ་བཤའ་གཏོར་དགོཔ་འདི་ཁག་ཆེ་ཟེར་བཤད་ཅི། དོན་ཆེན་གྱི་ཁྲོམ་ནང་ལུ་དང་ཞག་ང་བཅས་ར་གི་སར་ཝེ་འབདཝ་ད་ཏེ་ང་བཅས་ར་གི་ཐོ་བཀོད་ནང་ལུ་ཏེ་3600ལྷགཔ་ཅིག་ང་བཅས་ཀྱི་ཇི་ལི་འདུག་ཟེར་ཞུ་ནི། ཏེ་ཇི་ལི་གིས་ཡང་ཏེ་ང་བཅས་ར་གི་ཆད་ལན་འདི་ཇི་ལི་གིས་ཡང་ང་བཅས་ལུ་མི་ལུ་སྤེལ་འོང་ཟེར་ཞུ་ནི། ཏེ་ཉེན་ཁ་འདི་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཇི་ལི་ལུ་དམིགས་བསལ་སྦེ་ང་བཅས་ར་གིས་གཤག་བཅོས་འབད་དགོ་མི་གཤག་བཅོས་འབད་དེ་གིས་སྦེ་ཏེ་ང་བཅས་ཀྱི་ཇི་ལི་གི་གྱངས་ཁ་འདི་ཏེ་ཨ་ཙི་ཙི་ཚད་དང་ལྡན་ཏོག་ཏོ་སྦེ་བཞག་དགོ་པས་ཟེར། ད་རུང་དྲུང་འཚོ་གིས་དེ་བཟུམ་མའི་ལས་རིམ་ཚུ་བརྒྱུད་དེ་དགེ་ལེགས་ཕུག་དྲན་ཤེས་ཁྲོམ་འདི་སྤྱང་ཁྱི་མེད་པའི་ཁར་ཆོས་ནད་མེད་པའི་ས་གནས་ཅིག་སྦེ་བཟོ་ནི་གི་རྩིས་ཨིན་ཟེར་བཤད་ཅི། དེ་གིས་མ་ཚད་སེམས་ཅན་ཚུ་ལུ་ཨང་ཅན་གྱི་ངོ་རྟགས་ཡོདཔ་ལས་ཁོང་གིས་ཇོ་བདག་ཚུ་ལུ་འགན་ཁུར་འབག་བཅུག་ནི་གི་ཐབས་ལུ་ཨིན་མས། རང་གི་སེམས་ཅན་ཨིན་ཟེར་ལེགས་ཤོམ་སྦེ་ང་བཅས་ར་བདག་འཛིན་མ་འབད་བ་ཅིན་འདི་ནང་ལུ་ང་བཅས་ར་གི་ཏེ་ཨིང་སྐད་ནང་ཞུ་བ་ཅིན་ཀླ་ཝ་ཟེར་ཞུ་མི་འདི་ནང་ལུ་ང་བཅས་ར་གིས་ཏེ་ངན་བྱ་བཀལ་ཆོགཔ་སྦེ་ཏེ་ཚུད་དེ་ཡོད་ཟེར་ཞུ་ནི། སེམས་ཅན་འདི་ཚུ་གསོ་ནི་འབད་བ་ཅིན་མ་པ་ལས་ར་ང་བཅས་ར་གི་སྒོ་ནོར་ལས་ཁུངས་དང་གཅིག་ཁར་ལུ་ཏེ་ང་བཅས་ར་གིས་རེ་ཇིས་ཊེ་ཤཱན་འབད་དགོ་པས། ཏེ་རེ་ཇིས་ཊེ་ཤཱན་འབད་ཚར་ཞིནམ་ལས་ཏེ་ང་བཅས་ར་རོ་ཁྱི་འདི་ཚུ་ལུ་ཏེ་ང་བཅས་ར་གིས་ཨིང་སྐད་ནང་ཞུ་བ་ཅིན་ང་བཅས་ར་གིས་མའི་ཀོ་རོ་ཅིབ་ཟེར་ཞུ་མི་འབདཝ་ལགས། ཏེ་ཨ་ནི་མའི་ཀོ་རོ་ཅིབ་འདི་ཏེ་ང་བཅས་ར་སེམས་ཅན་ལུ་བཙུགས་འོང་ཟེར་ཞུ་ནི་ལགས། ལས་རིམ་དེ་ཡང་ས་གནས་གཞུང་དང་བདེ་སྲུངཔ་ཚུ་དང་མཉམ་འབྲེལ་འབད་དེ་སྒོ་ནོར་ལས་ཁུངས་ཀྱིས་འགོ་འདྲེན་འཐབ་ཨིན་མས། ཏེ་བདུན་ཕྲག་གཅིག་གི་ལས་རིམ་དེ་གཟའ་མིག་དམར་གྱི་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཤུལ་མ་གི་བདུན་ཕྲག་ནང་སྲི་ལང་ཀ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཀ་ཝ་བིཆ་བོ་ལི་བོལ་ཅེམ་པི་ཡན་ཤིབ་ཟེར་མི་གི་ལག་རྩེད་འགྲན་བསྡུར་ནང་ལུ་འབྲུག་ལས་ཕོ་སྐྱེས་ཀྱི་སྡེ་ཚན་གཅིག་དང་ཨམ་སྲུ་གི་སྡེ་ཚན་གཅིག་གིས་གྲལ་ཁར་གཏོགས་ནི་ཨིན་མས། ཉིནམ་གསུམ་གྱི་འགྲན་བསྡུར་འདི་ནང་འབྲུག་དང་སྲི་ལང་ཀ་ཨུ་ཛི་བེ་ཀི་སི་ཐན་ཀ་ཛག་སི་ཐན་དེ་ལས་ཨི་རན་དང་ཀ་ཛག་སི་ཐན་མཱལ་དིབས་རྒྱལ་ཁབ་ཚུ་ལས་རྩེད་འགྲན་པ་44འོང་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སྲི་ལང་ཀ་ལུ་གཟའ་མིག་དམར་གྱི་ཚེ་འགྱོ་ནིའི་ལས་རིམ་འདུག། འགྲན་བསྡུར་འདི་གི་དོན་ལུ་འབྲུག་པའི་རྩེད་འགྲན་པ་བཞི་གིས་ཧེ་མའི་ཟླཝ་གཉིས་ཀྱི་རིང་ཉིནམ་རེ་ནང་དུས་ཡུན་ཆུ་ཚོད་2་2་སྦྱང་བ་འབད་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་ནང་རྩེད་འགྲན་པ་གཅིག་རྩི་རང་ལས་སྐྱེས་ལོ་18ལང་མི་འགྱུར་མེད་རང་གྲོལ་ཨིནམ་ད་ཁོ་ར་སྐྱེས་ལོ་13སྦེ་སྡོད་པའི་སྒང་ལས་བོ་ལི་བོལ་རྩེད་ནི་འགོ་བཙུགས་ནུག། འགྱུར་མེད་ཁོ་ར་ད་རེས་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་10པ་ནང་ལྷབ་པའི་སྒང་ཨིན་མས། ཁོ་གིས་ན་ཧིང་ལྕང་གླིང་མི་ཐང་ལུ་སྦེ་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་པའི་ཤུལ་དུས་ཅི་གི་འགྲན་བསྡུར་འདི་ཐེངས་གཉིས་པ་འོང་ནི་ཨིན་མས། ཅིག་སྦྱང་བ་འབད་འབད་ཟླཝ་གཉིས་དེ་ཅིག་ཡར་སོང་སྟེ་འགྱོ་བ་ར་མར་ཀ་ཝ་བིཆ་བོ་ལི་བོལ་རྩེདཔ་འགྱོ་དོ། དེ་ལས་ང་བཅས་མནོ་བསམ་ནང་འབད་བ་ཅིན་ད་གི་ནི་མནོ་བསམ་རེ་ཡོད་དེ་ད་དབང་དུ་ལུང་ད་ད་ཕྲུ་གུ་སྦེ་དེ་ལས་ང་བཅས་ཀྱིས་འདི་ག་དེ་དྲག་དྲག་རྩ་འགེངས་ནི་ལགས། དེ་བཟུམ་སྦེ་རྩེད་འགྲན་པ་གཅིག་མོང་སྒར་ལས་སྐྱེས་ལོ་27ལང་མི་ཚེ་རིང་རྡོ་རྗེ་ཨིནམ་ད་ཁོ་ར་དམག་མི་ཅིག་ཨིན་པའི་ཁར་ཉམས་མྱོང་ཅན་གྱི་རྩེད་འགྲན་པ་ཅིག་ཡང་ཨིན་མས། ཁོ་གིས་སྐྱེས་ལོ་15ལས་ར་བོ་ལི་བོལ་རྩེད་ནི་འགོ་བཙུགས་ཡོདཔ་ཨིན་མས། དུས་ཅི་གི་འགྲན་བསྡུར་འདི་ཁོ་གི་དོན་ལུ་རྒྱལ་སྤྱིའི་འགྲན་བསྡུར་ཐེངས་བཞི་པ་ཨིནམ་ལས་ཁོ་ར་ཡང་ཧེ་མ་བ་དྲགཔ་སྦེ་རྩེད་ཚུགས་པའི་རེ་བ་འདུག། ད་ང་གིས་བིཆ་འབད་བ་ཅིན་ད་ད་རེས་ཀྱི་འབདཝ་ད་ཨའུཊ་ཀཱན་ཊི་ནང་ལུ་ད་ཐེངས་གསུམ་པ་ཨིན་ལགས། ཏེ་ང་ར་ཨིན་ཀཱན་ཊི་འབད་བ་ཅིན་ཐེངས་དང་པ། བསྡོམས་ཀྱིས་ང་ཡང་ཚར་བཞི་མེཆ་ཚར་བཞི་རྩེད་དོ་ཞུ་ནི་ལགས། ཏེ་དུས་ཅི་བཟུམ་འབད་བ་ཅིན་ང་ར་ཁ་ཐུག་ལས་ག་དེ་དྲག་དྲག་ལེགས་ཤོམ་སྦེ་རྩེད་སྦེ་རྒྱལ་ཁ་ཐོབ་འོང་མནོ་བའི་གི་རེ་བ་སྦོམ་བསྐྱེད་དོ་ཞུ་ནི་ཨིན་ལགས། ཨམ་སྲུའི་སྡེ་ཚན་འདི་མོང་སྒར་ལས་སྐྱེས་ལོ་27ལང་མི་ལེགས་སྐྱིད་སྒྲོལ་མ་གིས་འགོ་ཁྲིད་འབད་ནི་ཨིནམ་ད་མོ་ར་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་རྩེད་རིགས་ཀྱི་སློབ་སྟོན་པ་ཅིག་ཨིན་མས། མོ་གིས་སྐྱེས་ལོ་10ལས་ར་བོ་ལི་བོལ་རྩེད་ནི་འགོ་བཙུགས་ནུག། ད་བོ་ལི་བོལ་ཕེ་ཌེ་རེ་ཤཱན་གྱི་ད་ཇེན་ཌར་ཨི་ཀུ་ལི་ཊི་སླབ་མས་པ་ལགས། ད་ཨ་ནི་བཟུམ་སྦེ་ང་བཅས་བུམོ་འདི་ཚུ་དུས་ཅི་འགོ་དང་པ་སྦེ་ཏེ་ང་དང་ངེའི་ཆ་རོགས་ང་བཅས་གཉིས་ཀྱིས་སྦེ་གོ་སྐབས་ལེན་དོ་ཟེར་ཞུ་དོ་ལགས། ཏེ་མར་ལྷོད་སྦེ་ད་ང་བཅས་ནཱ་ཊེ་ནིང་འདི་ཚུ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་མར་ལྷོད་རུང་ང་བཅས་ཀྱིས་ས་འགེངས་ཏེ་ར་བཅའ་མར་གཏོགས་ཟེར་ཞུ་ནི་ལགས། དེ་ལས་རྩེད་འགྲན་པ་ཨམ་སྲུ་གཞན་མི་འདི་གཞལམ་སྒང་ལས་སྐྱེས་ལོ་21ལང་མི་བཟང་མོ་ཨིནམ་ད་མོ་ར་བ་བི་ས་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་10པའི་སློབ་ཕྲུག་ཨིན་མས། མོ་ར་སློབ་རིམ་གསུམ་པ་ནང་སྡོད་པའི་སྒང་ལས་བོ་ལི་བོལ་རྩེད་ནི་འགོ་བཙུགས་ཡོདཔ་ད་མོ་རའི་ཁ་ཐུག་ལས་གྲུབ་འབྲས་ལེགས་ཤོམ་སྟོན་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་ཧེ་མ་ཡང་2023ཨོ་གསཊ་དེམ་ཅིག་ནང་ཡང་བཅའ་མར་གཏོགས་ཡི་ཟེར་ཞུ་ནི་ནཱ་ཧོསཊ་འབད་བ། ཏེ་ཨ་ནཱ་ཡང་ཧ་ལམ་ལེགས་ཤོམ་ཨེགསི་པི་རི་ཡེནསི་མེད་ནི་འདི་གིས་ལེགས་ཤོམ་ཅིག་འགྱོ་མ་བཏུབ་ལགས། ཏེ་ད་རུང་འགྱོ་ནི་གི་གོ་སྐབས་མ་འགྱོ་ནི་གི་ཨ་ནི་ནང་ལུ་འདི་ཧ་ལམ་ཧེ་མ་གི་ཨེགསི་པི་རི་ཡེནསི་ཐོག་ལས་སྦེ་དུས་ཅི་འབདཝ་ད་ཨ་ཙི་ཅིག་ཨེགསི་པི་རི་ཡེནསི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མར་འགྱོ་སྦེ་ཏེ་ཨ་ཙི་ཅིག་རྒྱལ་ནི་གི་མནོ་བསམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། འབྲུག་བོ་ལི་བོལ་ཚོགས་པ་གིས་རྩེད་འགྲན་པ་ཕོ་སྐྱེས་དང་ཨམ་སྲུ་19གི་གྲས་ལས་རྩེད་འགྲན་པ་དྲག་ཤོས་གཉིས་གཉིས་གདམ་ཁ་རྐྱབ་ཡོདཔ་ཨིན་མས། ཏེ་སློབ་སྟོན་པ་གོངམ་རྟ་མགྲིན་དབང་ཕྱུག་ཡང་སྡེ་ཚན་འདི་གི་ལྕོགས་གྲུབ་དང་སྦྱང་བ་འབད་ཐངས་ལུ་ད་བློ་གཏད་དེ་ཡོད་ཟེར་བཤད་ཅི། པླེ་ཡར་སི་ལེག་ཤཱན་འབདཝ་ད་ལུ་པླེ་ཡར་སི་ཚུ་ཊརན་ཨཔ་འབད་ཡི་ཟེར་ཞུ་ནི་ལགས། བུཚ་གིས་ད་ཡར་མར་ཟེར་སླབ་ད་ལུ་སྤྱིར་བཏང་ད་བུམོ་གིས་དགུ་དེ་ཅིག་ཊརན་ཨཔ་འབད་ཡི་ཟེར་ཞུ་ནི་ལགས། དེ་ནང་ལས་ང་བཅས་ཀྱིས་ད་དྲག་པའི་ནང་ལས་དྲགཔ་སི་ལེཀཊ་འབད་དེ་ལགས། བུམོ་གི་ཊིམ་ཅིག་བུཚ་གི་ཊིམ་ཅིག་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་མར་ལུ་ད་ཊེ་ནིང་ཡང་མ་ཐོབ་ཐོབ་སྦེ་འབད་ཡི་ལགས། ད་མར་འགྱོ་ཞིནམ་ལས་ད་ང་བཅས་ཀྱི་ད་ང་བཅས་ཀྱི་པླེ་ཡར་འདི་ཚུ་གིས་ད་ནཱ་སྦྱོང་བརྡར་འབད་དོ་བཟུམ་སྦེ་ར་ད་མར་ལུ་རྩ་འགེངས་ཏེ་ར་བཅའ་མར་གཏོགས་ཞིནམ་ལས་ང་བཅས་ཀྱིས་རྒྱལ་ཁ་ཐོབ་ཚུགས་པའི་གི་རེ་བ་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། འབྲུག་ཝོ་ལི་བོལ་ཚོགས་པ་གིས་རྒྱལ་ཁབ་ནང་བིཆ་ཝོ་ལི་བོལ་གྱི་འགྲན་བསྡུར་ནང་ཐེངས་དང་པ་འགོ་འདྲེན་འཐབ་ཡོདཔ་ཨིན་མས། ཏེ་བིཆ་ཝོ་ལི་བོལ་འདི་སྤྱི་ལོ་1925ལུ་ཡུ་ཨེསི་ལུ་རྩེད་ནི་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། སྤྱི་ལོ་2025ལོའི་འཛམ་གླིང་རྒྱལ་རྟགས་ཀྱི་ཁོ་ཁོ་འགྲན་བསྡུར་ནང་ལུ་འབྲུག་པའི་ཁོ་ཁོ་གི་སྡེ་ཚན་ཚུ་ཀོར་ཊར་ཕའི་ནཱལ་ནང་ལྷོད་མ་ཚུགས་པས། ཏེ་ཁ་ཙ་ལིག་གི་སྐོར་ཐེངས་ནང་ལུ་ཕོ་སྐྱེས་དང་ཨམ་སྲུ་གི་སྡེ་ཚན་གཉིས་ཆ་ར་བྱམས་ཆེ་སྒྲིང་སྒྲིང་ད་ལུ་ཚུད་དེ་ཡོདཔ་ཨིན་མས། ཨམ་སྲུ་གི་སྡེ་ཚན་འདི་བང་ལ་དེཤ་གི་སྡེ་ཚན་ལས་ཁུ་112དང་6 དང་སི་རི་ལང་ཀ་གི་སྡེ་ཚན་ལས་ཁུ་65དང་19སྦེ་ཕམ་སོཔ་ཨིན་མས། དེ་ལས་ཕོ་སྐྱེས་ཀྱི་སྡེ་ཚན་འདི་ཡང་བལ་པོ་གི་སྡེ་ཚན་ལས་ཁུ་98དང་8 དང་རྒྱ་གར་གྱི་སྡེ་ཚན་ལས་ཁུ་71དང་34སྦེ་ཕམ་ཡོདཔ་ཨིན་མས། ཏེ་འགྲན་བསྡུར་འདི་ནང་སྡེ་ཚན་41གི་གྲལ་ཁར་གཏོགས་ས་ལས་སྡེ་ཚན་16ཀོར་ཊར་ཕའི་ནཱལ་ནང་ལྷོད་ཡོདཔ་ད་འགྲན་བསྡུར་གྱི་མཐའ་དཔྱད་འདི་གནངས་ཚེ་རྩེད་ནི་ལས་རིམ་འདུག། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ད་ཚིག་ཁ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་རྩིས་ལོ་2025དང་2026གི་དོན་ལུ་འཆར་དངུལ་ཐེར་འབུམ་109གི་གྲོས་འཆར་བཀོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་12ཀྱིས་ཡར་སེང་འབད་ཡོདཔ་ཨིན་མས། གསར་སྤང་ལུ་ཆོས་ཉིད་བཀག་ནི་དང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆོས་ཉིད་མེད་པའི་ཁྲོམ་ཅིག་སྦེ་བཟོ་ནིའི་དོན་ལས་ད་རེས་གསར་སྤང་ལུ་ཡོད་མི་རོ་ཁྱི་དང་བྱི་ལི་ཚུ་ཆ་མཉམ་བཤའ་གཏོར་དོ་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབས་ཏེ་སྦེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་འབད་བ་ཅིན་ནངས་པ་རང་ཟླ་11པའི་ཚེས་20གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཡང་གྲངས་གསོག་ཡོན་གོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་པའི་བསྟུན་གྲོས་འབད་ནི་དང་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་21གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལས་པའི་བསྟུན་གྲོས་འབད་ནི་དང་ཁྱིམ་ལཱ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླ་བའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་འཕྲོ་མཐུད་དེ་སྦེ་ར་གསན་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་22ཀྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17697562དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བསམ་སྡིངས་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་8ལས་18ཚུན་པདྨ་བཀོད་ཀྱི་སྦས་ཡུལ་དེ་བི་ཀོ་ཊ་དང་བྱ་ཁྱུང་སྐོར་ར་བཀྲ་ཤིས་སྒང་དཀར་བརྗིད་ལྷ་མཚོ་རྟ་ཕ་ཡབ་ཡུམ་ཨོ་རྒྱན་བཞུགས་ཁྲི་ཀིལ་ཡ་རྫོང་དེ་ལས་དགེ་གླིང་ལུ་ཡོད་པའི་ཨམ་ཨེ་ཀ་ཛ་ཏི་གནས་དང་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེཀསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་ཚུ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་24 ཕྱི་རུ་ཆུ་ཚོད་4གི་ནང་འཁོད་ https://erecruit.bt.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཡང་ཅིན་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་4་ཀླད་ཀོར་33 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་སྐུ་འཁོར་རྣམས་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་ཀྱི་སྐུ་ཚེ་རིང་ཞིང་མཛད་འཕྲིན་དར་ཞིང་རྒྱས་ནི་དེ་བཟུམ་སྦེ་འབྲུག་གི་རྒྱལ་བློན་འབངས་གསུམ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་དམིགས་ཏེ་འབྲུག་གསོ་བའི་ལུགས་བདེ་མ་དངུལ་གྱི་འགོ་འདྲེན་ཐོག་བཀྲ་ཤིས་ཆོས་རྫོང་གི་རྟེན་འབྲེལ་ཐང་ནང་ལུ་སྤྱི་ཟླ་དང་པའི་སྤྱི་ཚེས་24ལས་28ཚུན་ཉིན་གྲངས་ལྔའི་རིང་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དང་སློབ་དཔོན་གྲོལ་དེ་ལས་བླམ་གནས་བརྟན་ཚུ་དབུ་བཞུགས་ཐོག་འབྱུང་བའི་སྤྱི་མདོས་ཆེན་མོ་ཚོགས་གནང་ནི་ཨིནམ་ལས་དད་ཅན་འབྲུག་མི་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེའི་སྐབས་གསོལ་ཚོགས་དང་གསོལ་ཇ་དེ་ལས་ཕྱག་འགྱེད་རེ་དྲང་ནི་ཐུགས་འདོད་ཡོད་པ་ཅིན་773-14-3དང་17713508དེ་ལས་17644154 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་ལས་སྐྱེས་ལོ་51ཁྲག་དེ་བི་པོ་ཟི་ཊིབ་འབད་མི་ངོམ་ཀུན་བཟང་ལྷ་སྒྲོན་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་18ལས་60གི་བར་ན་འབད་བའི་ཁར་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 176611-2དང་ 1745-483གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་རྟ་རྒྱུག་ས་གོ་ནང་ལུ་སྣུམ་འཁོར་བཞག་ས་རྩི་ནག་བཏང་ནི་དང་དེ་ལས་བཙོག་བཟོའི་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་ཨིན་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཨ་ནི་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་ཨ་ནི་སྦེ་ཆགས་དོ་ཨིན་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཚོད་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་ཨིན་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ས་གནས་གཞུང་དང་འབྲེལ་བའི་གི་སྟབས་བདེཝ་མ་བདེཝ་ཚུ་སྦུག་ན་བཙུགས་པའི་ཤུལ་ང་བཅས་གྲོས་བསྡུར་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར། ང་ར་གི་སྐུ་མགྲོན་ཡང་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་དང་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ནི་འཕྲོ་མཐུད་དེ་སྦེ་བཞུགས་གནང་ཡི། བཀའ་དྲིན་ཆེ་ལགས། ད་ཅི་གི་ནང་ང་ནཱ་འགོ་འདི་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལས་སྦེ་འགོ་བཙུགས་ཡི། ད་ལྟོ་སྤ་རོ་གི་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་ང་བཅས་དུས་ཚོད་ཀྱི་རིམ་པ་དང་བསྟུན་ཏེ་འཆར་གཞི་གི་འགྱུར་བ་སྲིད་བྱུས་ཀྱི་འགྱུར་བ་ཚུ་ལེ་ཤ་འོང་དོ། ད་ཅི་འདི་ག་ཅི་འོང་ནི་ཨིན་པས་ག་ཟེར་བ་ཅིན་མ་འོངས་པའི་གི་ནང་ལུ་རྒེད་འོག་ཚུ་མཉམ་སྡེབ་འབད་ནི་གི་ཏེ་ལོ་རྒྱུས་རེ་ཡང་དགོཔ་ཨིན་པས་ཟེར་ཏེ་འཆར་གཞི་ནང་ཡང་ཚུད་དེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ཟེར། ཨ་ནི་འབདཝ་ད་ལུ་ ད་རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་ཕན་པ་ཅིག་ག་དེ་སྦེ་འོང་ག། རྒེད་འོག་འདི་མཉམ་སྡེབ་འབད་བ་ཅིན་དེ་གི་གནོད་པ་ཅིག་ག་དེ་སྦེ་འོང་ག་འདི་ང་བཅས་བ་འདི་ལོག་ཐབས་གསུམ་ཐབས་ཀྱི་ནཱ་བུ་ཕྱག་ལཱ་གནང་མི་འབདཝ་ལས་བརྟེན་ཏེ་གིས་ནཱ་བུ་གིས་མཁྱེན་ཟེར། ཨ་ནི་འབདཝ་ད་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱི་ཁ་ཐུག་ལས་དེ་ཕན་ནུས་ཅིག་ག་དེ་སྦེ་གཟིགསཔ་མས་ག་ཟེར། ལགས། བཀའ་དྲིན་ཆེ་ལགས། ད་ང་ར་གི་ཁ་ཐུག་ལས་སྦེ་ཏེ་བལྟཝ་འདྲཝ་ཅིག་འབད་བ་ཅིན་ལགས། ད་དེ་ད་ལྟོ་ཚུན་ཚོད་ཏེ་མི་སེར་ལུ་ཕྱག་ཞུ་ཡི་གི་ཉམས་མྱོང་གུ་གཞི་བཞག་སྦེ་ཏེ་ཞུ་འདྲཝ་ཅིག་འབད་བ་ཅིན་ཏེ་རྒེད་འོག་མཉམ་སྡེབ་འབད་ནི་འདི་ལེགས་ཤོམ་མས་ཟེར་ཞུ་ནི་ལགས། ཏེ་འདི་ལེགས་ཤོམ་ཨིན་མས་ཟེར་ཞུ་དགོ་མི་འདི་ཏེ་ག་ཅི་སྨོ་ཟེར་བ་ཅིན་དང་པ་ར་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ད་མི་སྟོབས་ཀྱི་དཀའ་ངལ་འདི་མི་ཐོན་འོང་ཟེར། ད་ལྟོ་རྒེད་འོག་205ནང་ལུ་ཏེ་ད་མི་སྟོབས་སྤྲོད་ནི་འདི་ཏེ་རྒེད་འོག་མཉམ་སྡེབ་འབད་ད་པ་ཅིན་ཏེ་འདི་གིས་མི་སྟོབས་འདི་ཚུ་རྒེད་འོག་ནང་ལུ་ལངམ་སྦེ་ར་སྤྲོད་ཚུགས་ནི་མས་ཟེར། ཏེ་ལངམ་སྦེ་སྤྲོད་དམ་འདྲཝ་ཅིག་འབད་བ་ཅིན་ཏེ་འདི་གིས་མི་སེར་གྱི་ཕྱག་ཞུ་བའི་སྐབས་སུ་ལུ་ཏེ་ད་ཐོ་མི་ཕོག་ནི་མས་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནད་དོན་གཅིག་འདི་མཉམ་སྡེབ་འབད་བ་ཅིན་ཨ་ནི་ཨིན་ཟེར། གཉིས་ཟེརཝ་ད་ལུ་ད་རྒེད་འོག་ནང་ལུ་ད་ལྟོ་རྒེད་འོག་གྱངས་ཁ་མང་མི་གུ་ལས་ཏེ་འདི་དང་འདི་མི་གི་ཏེ་ཕྱག་དངུལ་འདི་ཚུ་བགོ་བཀྲམ་འབད་འབདཝ་ད་ལུ་ཏེ་ད་རྒེད་འོག་མང་མི་གུ་ལས་ཕྱག་དངུལ་ཉུང་སུ་ཅིག་སྦེ་ཏེ་དེ་སྦེ་ཐོབ་ཨིན་མས་ཟེར་ཞུ་ནི་ལགས། སོ་ཨ་ནི་འདི་ཚུ་ཕྱག་དངུལ་འདི་ཚུ་ཏེ་མ་ལང་ལངམ་སྦེ་ར་ཏེ་རྒེད་འོག་ནང་ལུ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་བའི་གི་ལས་སྣ་འདི་གོ་རིམ་དང་གཙོ་རིམ་འདི་ཏེ་རྒེད་འོག་ཁ་ཐུག་ལས་མ་ཐུབ་ཐུབ་སྦེ་ར་སྒྲིག་སྟེ་གིས་སྦེ་ཕུལ་ཚུགསཔ་བཟུམ་ཅིག་མཇལ་ཡི་ཟེར། ད་རྒེད་འོག་འདི་ཏེ་མཉམ་སྡེབ་འབད་བའི་སྐབས་སུ་ལུ་འབད་བ་ཅིན་ཏེ་ད་རེ་བ་འདི་ག་ཅི་འདུག་ཟེར་བ་ཅིན་རྫོང་ཁག་འདི་འབད་བ་ཅིན་ང་བཅས་ར་གི་ཏེ་རྒྱབ་ཁ་ལས་ཏེ་རྒྱབ་སྐྱོར་གནང་མི་བཟུམ་ཅིག་སྦེ་ལགས། ད་ཨིང་སྐད་ནང་འབད་བ་ཅིན་བེཀ་སི་ཊོ་པིང་ཟེར་སླབ་ནི་ལགས། ཏེ་ཨ་ནི་བཟུམ་ཅིག་སྦེ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མི་སྟོབས་འདི་ལེ་ཤ་རྫོང་ཁག་ནང་དགོཔ་མིན་ནུག་ཟེར་ལགས། ད་རྒེད་འོག་མཉམ་སྡེབ་འབད་ཞིནམ་ད་ལུ་མི་སྟོབས་འདི་རྒེད་འོག་ནང་ལུ་མ་ལང་ལངམ་སྦེ་སྤྲོད་ཚུགས་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར། ཏེ་འདི་གི་རྒྱབ་ཁུངས་ཅིག་ཞུ་འདྲཝ་ཅིག་འབད་བ་ཅིན་ད་མི་སེར་གྱི་དཀའ་ངལ་འདི་ག་བ་ལྷགཔ་སྦེ་ཏེ་རྒེད་འོག་ནང་བཞུགས་མི་འདི་ཚུ་གིས་མཁྱེན་ཟེར་ཞུ་ནི་ལགས། ད་རྫོང་ཁག་བདག་སྐྱོང་གིས་མ་མཁྱེནམ་འདི་མེན། ཏེ་མཁྱེན་ཟེར་ཞུ་ནི། ཨིན་རུང་རྫོང་ཁག་བདག་སྐྱོང་ནང་ལུ་ཕྱག་ལཱ་གནང་མ་ཏེ་བྱོན་མི་འདི་ཚུ་ཏེ་ག་ར་གནས་ཚུལ་བྱོན་མི་གུ་ལས་ཏེ་རྫོང་ཁག་སོ་སོ་གི་མི་ཏེ་ལྷན་ཁག་ནང་ལུ་ཕྱག་ལཱ་གནང་མི་ཨ་ནི་ཚུ་སྦེ་འབདཝ་ད་ལུ་ཕར་གཡུས་སྒོ་དང་དེ་ལས་རྫོང་ཁག་གི་སྐོར་ལས་ཧ་གོ་ཚུགས་ཚུགས་ཀྱི་བར་ན་ཏེ་དུས་ཡུན་ལེ་ཤ་ར་འགོརཝ་མས་ཟེར་ཞུ་ནི་ལགས། ཏེ་རྒེད་འོག་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་འགོ་ཁྲིདཔ་འདི་ཏེ་བཙག་འཐུ་ལས་གྲུབ་གྲུབ་ཅིག་སྦེ་ཏེ་གཡུས་སྒོ་འདི་ནང་གི་མི་ཅིག་ར་འབད་འབདཝ་ལས་བརྟེན་ཏེ་གིས་སྦེ་དེ་གིས་དེ་འཕྲལ་ལས་ར་ཏེ་འབད་ཚུགས་པའི་གི་ནེམ་འདུག་ཟེར་ཞུ་ནི་ལགས། སོ་རྫོང་ཁག་འདི་ང་བཅས་ར་གི་ཏེ་རྒྱབ་ལས་རྒྱབ་སྐྱོར་པ་སྦེ་ཏེ་བཞག་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རྫོང་ཁག་ནང་ལུ་ཁྱད་ཆོས་ཡོན་ཏན་དང་ལྡན་མི་གི་ཉམས་མྱོང་ཡོད་མི་གི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མར་ཐད་ཁར་དུ་འབད་དགོ་མི་གི་ལས་སྣ་འདི་ཚུ་གི་སྐོར་ལས་བསྟུན་གྲོས་རེ་འབད་གྲོས་བསྟུན་རེ་འབད་འབདཝ་ད་ལུ་འདི་གི་ལམ་སྟོན་འདི་ཨ་ནི་སྦེ་འབད་བ་ཅིན་དྲག་ཟེར། ཨ་ནི་བཟུམ་ཅིག་འབད་བ་ཅིན་འཆར་གཞི་ཨ་ནི་བཟུམ་སྦེ་འགྱོ་བཏུབ་ཟེར་མི་གི་ཏེ་ལམ་སྟོན་འབད་ནི་འདི་ཏེ་རྫོང་ཁག་ལུ་བཞག་ཞིནམ་ད་ལུ་ལཱ་ཐད་ཁར་དུ་ཕྱག་ཞུ་མི་འདི་ཏེ་རྒེད་འོག་ནང་ར་གནང་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་འབྱུང་ཟེར་ཞུ་ནི་ལགས། ད་ཨིན་རུང་ཏེ་གནོད་པ་ཅིག་ག་ཅི་མཇལཝ་མས་ཟེར་བ་ཅིན་ད་རྒེད་འོག་ལ་ལུ་རུང་གནམ་མེད་ས་མེད་ཐག་རིང་ས་གཡུས་སྒོ་དང་གཅིག་ཁར་ཐག་རིང་ས་འབད་མི་ཚུ་ཏེ་མཉམ་སྡེབ་འབད་དམ་འདྲཝ་ཅིག་འབད་བ་ཅིན་ཏེ་ཁོང་གི་ཞབས་ཏོག་ལེན་པར་འགྱོ་ནི་ནང་ལུ་དུམ་གྲ་དཀའ་ངལ་མི་ཐོན་ག་ཟེར་འདི་ཐག་རིང་ཐུག་གི་སྦེ་ཡང་ཡོད་ཟེར་ཞུ་ནི་ལགས། ཏེ་ཨིན་རུང་མ་པ་འདི་ལུ་ཡང་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ང་བཅས་ར་ཏེ་ག་ར་ཏེ་ཨོན་ལའིན་སིསི་ཊེམ་ཟེར་སླབ་མས་ལགས། སོ་ཨ་ནི་གིས་སྦེ་ཏེ་མ་པ་འདི་གི་དཀའ་ངལ་ལས་སེལ་ཚུགསཔ་འོང་ཟེར་ང་ར་གིས་འདི་དེ་སྦེ་མནོ་ཡི་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ང་བཅས་ནཱ་ཨ་ནི་བཟུམ་གྱི་འཆར་གཞི་བརྩམ་པའི་སྐབས་སུ་ལུ་ཏེ་ཞིབ་འཚོལ་ལེགས་ཤོམ་སྦེ་འབད་མཛད་ཞིནམ་ད་ལུ་ཏེ་ད་རྒེད་འོག་འདི་ག་དང་ག་འདི་གཅིག་ཁར་སྦེ་མཉམ་སྡེབ་སྦེ་འབད་བ་ཅིན་དྲག་ནི་ཨིན་མས་ག་ཟེར་ཨ་ནི་ཚུ་ལེགས་ཤོམ་སྦེ་གནང་སྦེ་འབད་བ་ཅིན་འདི་ཏེ་འདི་ནང་ལུ་ད་འདི་མཉམ་སྡེབ་འབདཝ་ད་ལུ་ད་རུང་ཅིག་འབད་དགོཔ་ག་ཅི་འདུག་ཟེར་བ་ཅིན་ཏེ་ད་མི་ངོམ་འདི་ཚུ་ཡང་ཏེ་ཁྱད་ཆོས་དང་ལྡནམ་སྦེ་འདི་ནང་འདི་གཉིས་ལས་ས་གོ་འདི་ལེགས་ཤོམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་རྒེད་འོག་ནང་ལུ་ཏེ་རྒཔོ་ཟེར་རུང་ཏེ་ད་འདི་གི་ལྷན་ཁག་དང་ལས་ཁུངས་ནང་ལུ་ཕར་ངོས་ལེན་ནི་ཏིག་ཏིག་ཅིག་མས་ཟེར་ཞུ་ནི་ལགས། དེ་ལས་འདི་ནང་ལུ་ཚོགས་པ་ཟེར་སླབ་ད་ལུ་ཡང་ཏེ་མར་ཡོདཔ་ཅིག་འགན་ཁུར་དང་འགན་འཁྲི་གནམ་མེད་ས་མེད་མེདཔ་བཟུམ་ཚར་ཅིག་སྦེ་ཏེ་ད་ལྟོ་ཚོར་སྣང་དེ་སྦེ་བྱུང་དེས་ཟེར་ཞུ་ནི་ལགས། ད་བཅའ་ཁྲིམས་ནང་འདི་འགན་ཁུར་དང་འགན་འཁྲི་སྦོམ་འདུག་ཟེར་ཞུ་ནི། ཨིན་དེ་ར་འབད་ཟེར་ཅི་རུང་མར་ཐད་ཀར་དུ་ཕྱག་ཞུ་བའི་སྐབས་སུ་ལུ་འབད་བ་ཅིན་ངོས་ལེན་ནི་ནང་ལུ་གནམ་མེད་ས་མེད་ངོས་ལེན་མིན་ནུག་ཟེར། ད་ཨ་ནི་བཟུམ་སྦེ་ཏེ་མར་ཐོབ་ཐང་ལས་འགོ་བཟུང་སྟེ་གིས་སྦེ་ཏེ་ཨ་ནི་གི་ས་གོ་འདི་ཨིང་སྐད་ནང་འབད་བ་ཅིན་ད་བིའུ་ཊི་ཕི་ཀེ་ཤཱན་ཟེར་སླབ་མས་ལགས། ཏེ་ཨ་ནི་ལེགས་ཤོམ་སྦེ་བཟོ་སྟེ་གིས་སྦེ་འདི་ལུ་ངོས་ལེན་ལེགས་ཤོམ་སྦེ་ཡོད། ཏེ་ད་ཨ་ནི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འདི་ནང་ལུ་ཤེས་ཚད་ཅན་ཉམས་མྱོང་ཅན་ཡོན་ཏན་ཅན་འདི་ཚུ་གིས་དང་དུ་བསྐྱེད་དེ་གིས་སྦེ་ཏེ་མར་ལུ་བཅའ་མར་གཏོགས་པར་བྱོན་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། རྒེད་འོག་གཅིག་ཁར་བསྡམ་ནི་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་གྱིས་གསུངས་གནངམ་ཨིན་པས་ཟེར། ད་ལོ་མང་ཧིང་བཟོ་ཅིག་ཕྱག་ལཱ་གནང་མི་འདི་གཉིས་ཆ་ར་གནམ་མེད་ས་མེད་ཉམས་མྱོང་འདུག་ལགས། དྲང་སྟེ་ར་ཞུ་དགོ། ཨིན་དེ་གིས་སྦེ་འབད་རུང་ཉམས་མྱོང་གནམ་མེད་ས་མེད་རྒྱ་མཚོ་འཁྱིལ་མི་འདི་ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་འདི་ཨིན་པས། ཨ་ནི་འབདཝ་ད་ལུ་ས་གནས་གཞུང་ནང་ལུ་རྒེད་འོག་ཅིག་ནང་རྒཔོ་ཅིག་བཙག་འཐུ་འབད། དེ་ལས་དམངས་མི་ཅིག་བཙག་འཐུ་འབད། དེ་ལས་སྤྱི་འོག་རེ་རེ་ནང་ལས་ཚོགས་པ་རེ་འབད་འབད། ཚོགས་པ་དང་དམངས་མི་རྒཔོ་འདི་ཚུ་གི་གྱངས་ཁ་ཨ་ཙི་མ་མང་པ་ཞིན་ན་ཁྱད་རིག་ཡོད་མི་མི་སྟོབས་འདི་ཚུ་མང་སུ་ཅིག་སྦེ་ས་གནས་གཞུང་ནང་བཙུགསཔ་འདྲཝ་ཅིག་འབད་བ་ཅིན་དམངས་མི་འདྲཝ་ཚོགས་པ་འདྲཝ་ཚུ་གྱངས་ཁ་ཕབ་སུ་ཅིག་སྦེ་འབད། དེ་ནང་ལུ་ཁྱད་རིག་ཅན་གྱི་མི་ངོམ་ཚུ་མང་སུ་ཅིག་སྦེ་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་བཏངམ་འདྲཝ་ཅིག་འབད་བ་ཅིན་དེ་གིས་ཁེ་ཕན་ཅིག་ཐེབས་འགྱོ་ནི་བཟུམ་སྦེ་མི་གཟིགས་པས་ག་ཟེར། ལགས། ད་འདི་ཏེ་ད་ལྟོ་ནཱ་ལས་གསུང་གནང་དོ་བཟུམ་སྦེ་ཨིན་ལགས། ཏེ་འདི་ཁེ་ཕན་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཏེ་ང་བཅས་ར་རྒེད་འོག་205་སྦེ་བཞག་དགོ་མི་གི་འདི་ཏེ་འདི་དམིགས་ཡུལ་དང་ལྟ་བ་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ཚུ་ཏེ་སྔོན་མ་འབདཝ་ད་ལུ་ཏེ་ད་རྒེད་འོག་འདི་ཚུ་ག་ར་གཅིག་ཁར་ལུ་མཐུན་འབྲེལ་འཐབ་མ་ཚུགས། ཏེ་རི་ག་ཡི་ཏེ་ལ་དང་ལུང་གི་གཅིག་འདི་གིས་སྦེ་འབདཝ་ད་ལུ་རྒེད་འོག་མངམ་སྦེ་དགོ་མི་གི་གནད་དོན་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཏེ་ད་རྒྱལ་ཁབ་གནམ་གནམ་མེད་ཀྱི་དུས་ཚོད་ལུ་ལགས། བློ་ག་ཅི་སླབ་སྟེ་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ལཱ་ག་ཅི་འབད་རུང་འཕྲུལ་རིག་གི་ཐོག་ལས་འགྱོ་བཏུབ་པས། ནམ་མཁའ་ལས་ཕར་འཕུར་ནི་འདུག། ས་ཁ་ལས་ཕར་འགྱོ་མི་འདུག་ལགས། ག་རི་ལམ་འདི་ཚུ་ག་ར་འཐུས་ས་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་སྔོན་མ་ག་ཨིནམ་སྦེ་ར་རྒེད་འོག་205་སྦེ་ར་བཞག་པ་ཅིན་འདི་གྱོང་གུད་ཡོད་ཟེར་ཞུ་ནི་སྦེ་ཨིན་ལགས། གྱོང་གུད་ཕོག་འོང་ལགས། ཏེ་འདི་ཚུ་དུས་དང་དུས་ཚོད་ཁར་ལུ་ཏེ་འདི་ཚུ་བསྒྱུར་བཅོས་འབད་དགོཔ་འདི་ཁག་ཆེ་ར་ཆེ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་འདི་ཁག་ཆེ་ཤོས་ཨིན་པའི་གི་ནང་ལུ་འདི་ཁག་ཆེ་དགོ་པ་ཅིན་མཐུན་རྐྱེན་འདི་ཚུ་ག་ར་ཧིང་སངས་ས་སྦེ་ཆ་ཚང་སྦེ་དགོ་ཟེར་ཞུ་ནི་སྦེ་ཨིན་ལགས། ག་རི་ལམ་གྱི་འབད་རུང་ག་ཅི་གི་ཐད་ལས་ར་འབད་རུང་ཏེ་འཕྲུལ་རིག་གི་ཞབས་ཏོག་འདི་ཚུ་མ་ཐོབ་ཐོབ་སྦེ་ཏེ་འདི་དར་ཁྱབ་ཡར་སོང་པ་ཅིན་ཏེ་འདི་རྒེད་འོག་འདི་ཏེ་ག་དེ་མར་ཕབ་རྐྱབ་ཚུགས་པ་ཅིན་ཕན་འདི་ར་ཐོགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གནས་སྟངས་འདི་ཚུ་ཏེ་མ་པ་འདི་ཏེ་ད་གོང་འཕེལ་འདི་ཏེ་འགྱོ་དང་འགྱོ་བཞིན་དུ་ར་ཡོད། ཨིན་དེ་ར་འབད་ས་ཅིག་རུང་ད་ཅི་གོང་ལུ་ཏེ་ནཱ་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན། ཏེ་འདི་ཨ་ཙི་ཅིག་ཏེ་མཐུན་རྐྱེན་འདི་ཚུ་ད་ལྟོ་ལེགས་ཤོམ་སྦེ་ཁྱབ་མ་ཚུགས། དེ་དང་འབྲེལ་བའི་གི་ཏེ་ལམ་གྱི་མཐུན་འབྲེལ་འབད་རུང་ག་ཅི་ར་འབད་དེ་འབད་རུང་ལེགས་ཤོམ་སྦེ་ཏེ་ཁྱབ་མ་ཚུགས་པས། ཡོད་པའི་གི་ནམ་དུས་ལུ་ཏེ་དབ་དབ་འདྲཝ་ཅིག་འབད་བ་ཅིན་མི་སེར་ལུ་དཀའ་ངལ་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་རྒེད་འོག་འདི་གཅིག་ཁར་མ་འཛོམས་པའི་གི་སྔོན་མ་ལུ་མཁོ་ཆེ་བའི་གི་མཐུན་རྐྱེན་འདི་ཚུ་ལམ་འབད་རུང་འདྲ་ག་ཅི་འབད་རུང་འདྲ་ག་ར་མ་ཐོབ་ཐོབ་སྦེ་མ་གྲུབ་བུ་གྲུབ་སྦེ་འབད་ས་ཅིག་ལས་འབདན་ཏེ་དེ་ལས་འབདན་རྒེད་འོག་འདི་ག་དེ་ཉུང་ཉུང་བཟོ་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ཕན་ཐོགས། མི་སེར་གྱི་ཞབས་ཏོག་ཞུ་ནི་ལུ་ཕན་ཐོགས། ཏེ་ཕན་ཐོགས་འདི་ལེ་ཤ་ཅིག་ར་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ཁ་ཐུག་ལས་འབད་རུང་རྒྱབ་སྐྱོར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་གི་འགོ་ཁྲིདཔ་མར་ཕབ་རྐྱབ་སྟེ་གིས་སྦེ་ཁྱད་རིག་ཅན་གྱི་མི་ངོམ་མང་སུ་ཅིག་བཏང་ནི་གི་ཐད་ཁར་རྒྱབ་སྐྱོར་ག་དེ་ལགས། ཏེ་འདི་འདི་ལུ་འདི་ཏེ་རྒྱབ་སྐྱོར་ཆེན་པོ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་ལུ་མི་ལེ་ཤ་དགོཔ་མིན་འདུག་པ་ལགས། ཁག་ཆེ་ཤོས་འདི་ཁྱད་རིག་འདི་སྤུས་ཚད་ལྡནམ་སྦེ་ཡོད་པ་ཅིན་ལགས། ཏེ་མི་གཅིག་དང་གཉིས་ཀྱིས་མི་10་ཅིག་གི་ལཱ་འབད་ཚུགས་པ་ཅིན་དེ་ར་དགའ་ཡི་མེན་ན་ལགས། ལགས་སོ་ལགས་སོ། ཏེ་མི་ལེ་ཤ་ཡོད་དེ་འབད་རུང་ཏེ་བཟོ་མང་མགོ་ལྷོང་མ་ཚུགས་པ་ཅིན་ཏེ་དོན་དག་མེད་པ། ཏེ་ལགས། རྩ་བ་ར་ཏེ་མི་འདི་ག་དེ་ཉུང་ཉུང་ལཱ་འདི་སྤུས་ཚད་ཅན་སྦེ་དེ་ནང་ལུ་འབད་ཚུགས་པའི་གི་མི་ཁྱད་རིག་ཅན་འདི་ཚུད་ད་པ་ཅིན་ལས་ཀྱི་ར་གྲུབ་འབྲས་ཐོན་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་རེས་ཏོག་ཙི་ཟེར་རུང་རྒྱུ་ཆ་ཅ་ར་ཨིན་ཟེར་དོ་བཟུམ་སྦེ་ཨིན་པས། ནཱ་ནི་མཁྱེན་འཆམ་ཏོག་ཏོ་སྦེ་གསུངམ་ཨིན་པས་ཟེར། ཨིན་རུང་ངེ་གི་ཁ་ཐུག་ལས་དོགས་པ་སེལ་དགོཔ་འདི་ནཱ་ནི་ཁ་མཐུན་ཏེ་གིས་སྦེ་མཁྱེན་འཆམ་ཏོག་ཏོ་སྦེ་སླབ་དགོ་ཟེར་འདི་སླབ་མེན་སྨོ་གསུངམ་མེན་སྨོ་ཟེར་ཧིང་བཏོན་ཏེ་གིས་སྦེ་ར་གསུངམ་ཨིན་པས། དབ་ནི་གི་ཐད་ཁར་ལྷོདཔ་ད་འདི་དུས་ཚོད་དང་བསྟུན་འབདཝ་ད་འདི་རན་ཆི་ཡི་ཟེར། འགྱུར་བ་གནངམ་ད་འབདན་ཏེ་འགན་ཁུར་བཞེས་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ཞིབ་འཚོལ་འདི་མ་བཏུབ་བཏུབ་སྦེ་མཛད་གནང་ཟེར། དབ་ནི་གི་འོས་འབབ་ཡོད་ས་ལུ་དབ་གནང་། ཏེ་གང་ཤེས་ཏེ་དཀའ་ངལ་ཡོད་ས་གི་ས་གོ་ཚུ་ལེགས་ཤོམ་སྦེ་ར་གཟིགས་དགོ་ཟེར་མི་འདི་ནཱ་ནི་གིས་བཅུད་དེ་སྦེ་གསུངས་གནངམ་ཨིན་པས་ཟེར། ད་ནཱ་ནི་ཁྱོད་ར་གིས་ད་རེས་འཛམ་གླིང་གནམ་ལངས་ལངས་པའི་གི་ལོ་རྒྱུས་སྦེ་གསུངས་འབདཝ་ད་འཛམ་གླིང་འདི་གནམ་ལངམ་མས་ཟེར། དུས་རབས་21པའི་གི་དུས་ཚོད་ཁར་ལུ་ལྷོད། ག་ཅི་ར་འབད་རུང་ཡང་འཕྲུལ་རིག་གི་སྒོ་ལས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཅིག་གནང་དགོ་རུང་དེ་ལས་ཞིབ་འཚོལ་ཅིག་འབད་དགོ་རུང་ཚན་རིག་དང་འཕྲུལ་རིག་གི་སྒོ་ལས་འབད་དགོཔ་འབདཝ་ད་ད་ས་གནས་གཞུང་གི་ཤེས་ཚད་འདི་གི་སྒོ་ལས་ཞུ་དགོ་ནི་མས་ཟེར། ད་ལོ་མ་ཧིང་བཟུམ་ཅིག་ཁྲི་འཛིན་སྦེ་ཕྱག་ལཱ་གནང་། ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ས་གནས་གཞུང་གི་སྐོར་ལས་འདི་ཏེ་ལག་པའི་སྦུག་ལུ་དབང་ཚད་འབད་རུང་འགན་ཁུར་འབད་རུང་ག་ཅི་འབད་རུང་ཡང་ལག་པའི་སྦུག་ལུ་པར་རིས་བཅོམ་སྟེ་གིས་སྦེ་ཕྱག་ལཱ་གནང་གནང་བའི་གི་མི་ངོམ་ཅིག་མས་ལགས། ད་རེས་དུས་ཚོད་ཨ་ནེམ་ཅིག་ཁར་ལྷོདཔ་འབདཝ་ད་འགྱུར་བ་ག་ཅི་ར་འབག་འོང་དགོ་རུང་གནས་སྐབས་ཐབས་ཤེས་རིག་པ་གསརཔ་ག་ཅི་ར་སྟོན་དགོ་རུང་འཕྲུལ་རིག་དང་ཚན་རིག་གི་སྒོ་ལས་འབད་དགོ་པའི་གི་ནམ་དུས་ལུ་འབདཝ་ད་ས་གནས་གཞུང་གི་ཤེས་ཚད་འདི་ཡར་སེང་རྐྱབ་མ་རན་ག་ཟེར། ད་ལྟོ་གི་ཁྲིམས་ནང་འབད་བ་ཅིན་བཙག་འཐུ་གི་ཁྲིམས་ནང་འབད་བ་ཅིན་དྲིལ་བསྒྲགས་བརྟག་དཔྱད་ཀྱི་ཆོས་རྒྱུགས་ཅིག་བ་གིས་རྐྱབ་མི་དགོ། དེ་བཞིན་དུ་ཤེས་ཡོན་རྐྱབ་མི་ཅིག་གིས་མཐར་འཁྱོལ་མས་ཟེར་གྱི་ལོ་རྒྱུས་གནམ་མེད་ས་མེད་དར་ཁྱབ་འགྱོ་སྟེ་གིས་སྦེ་ཡོད་ལགས། ཨ་ནི་འབདཝ་ད་ཁྱད་རིག་གི་འགན་ཁུར་འདི་རང་གིས་ཐེག་ཚུགསཔ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཤེས་ཚད་ཡར་སེང་རྐྱབ་མ་རན་ག་ཟེར་མི་ཅིག་ཨ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན། ད་འདི་ཏེ་ད་ཤེས་ཚད་ཀྱི་ཐད་དུ་ལྷོད་ཚད་ལུ་འདི་ ཏེ་ཡོན་ཏན་ཡོད་པ་ཅིན་ཡོན་ཏན་ཡོདཔ་ར་དགའ་ཟེར་ཞུ་ནི་སྦེ་ཨིན་ལགས། ཏེ་མེད་པ་ཅིན་མེདཔ་ར་སྐྱིད་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ཡོན་ཏན་དགོཔ་འདི་ཁག་ཆེ་ལགས། ཡོན་ཏན་མེད་པ་ཅིན་ཏེ་རོགས་སླབ་ས་ལུ་སླབ་མ་ཚུགས། རོགས་འབད་ས་ལུ་འབད་མ་ཚུགས་པ་ཅིན་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། དང་ཕུ་ཅང་ཤེས་རྩ་བ་ད་རིས་རྩིས་ཏེ་མི་བདེན་ལགས། དུས་ནམ་ར་འབད་དེ་འབད་རུང་དུས་དང་དུས་ཚོད་ཁར་ལུ་ཏེ་འདི་ཚུ་འགྱུར་བ་དང་འགྱུར་བཅོས་འབག་འོང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་དེ་ག་ཅི་སྨོ་ཟེར་སླབ་པ་ཅིན་ང་བཅས་ར་བཅའ་ཁྲིམས་དང་རྩ་ཁྲིམས་ཆེན་པོའི་གི་ནང་ལས་ཕར་འབད་དེ་ར་འབད་ས་ཅིག་རུང་འབྲི་ལྷག་ཤེས་མི་དགོ་ཟེར་མི་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་རྒྱལ་ཁབ་ནང་ལུ་ཡོན་ཏན་སྦྱང་མི་མི་སེར་ཅིག་ལས་བརྒལ་མེད་ལགས། འདི་འགོ་བཙུགསཔ་ད་ལུ་ཡོན་ཏན་སྦྱང་མི་དགོ་ཟེར་བ་ཅིན་རྒཔོ་ག་གིས་འབད་ནི་ལགས། ཚོགས་པ་ག་གིས་འབད་ནི། ད་རེས་ནངས་པ་དུས་དང་དུས་ཚོད་ཁར་ལུ་རོགས་ན་གཞོན་ཡོན་ཏན་སྦྱང་མི་ག་དེམ་ཅིག་ཐོན་ནི་གོ་ལགས། རང་གི་རྒེད་འོག་ནང་འབད་དེ་འབད་རུང་ཡོན་ཏན་ཡོད་མི་སློབ་རིམ་15བལྟ་མི་ལེ་ཤ་ཅིག་ཡོད་ལགས། འདི་ཚུ་གིས་བཅའ་མར་གཏོགས་ནི་དང་བརྩོན་ཤུགས་བསྐྱེད་བཅུག་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ཨིན་ཅི་མིན་ཅི་ཡོན་ཏན་དགོ་ཐད་རི་བ་རི་ཡོན་ཏན་དགོ་ཟེར་བའི་གི་ལོ་རྒྱུས་གནམ་མེད་ས་མེད་སླབ་དགོཔ་མིན་འདུག་པ་ལགས། རིམ་གྱིས་ར་ཏེ་འདི་ལས་ཀྱིས་ར་ཡོན་ཏན་ཡོད་མི་འདི་ཐོན་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཡོན་ཏན་ཡོད་མི་འདི་ཐོན་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་ལེགས་ཤོམ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། མི་ཚུ་མི་ནང་འོང་དགོ་མནོ་ཟེར་ཟེར་སྦེ་ལགས་སོ། ཏེ་འདི་མེན་པ་ཅིན་ཏེ་ད་ལྟོ་ཏེ་ཡོན་ཏན་མེད་མི་འདི་ཚུ་གིས་མ་འབད་བར་ཡོད་མི་ཆ་ཁྱབ་ཏེ་རོགས་དེ་ནང་ལུ་བདེ་ཏོག་ཏོ་ག་ནི་ཡང་མིན་འདུག། ཐོབ་ཁུངས་ག་ནི་ཡང་མིན་འདུག། འབད་དགོ་བཅའ་དགོ་མ་བདེ་ག་ག་འདུག། ཏེ་ག་ཅི་སྦེ་འོང་དགོཔ་སྨོ་ཏེ་སྨོ་ཤིག་ལགས། ཏེ་ད་ལྟོ་ང་བཅས་ཡོན་ཏན་མེད་མི་ཆ་ཁྱབ་ཀྱི་རྩ་འགྲིག་འགྲིགཔ་ཅིག་ར་ཨིན་ཟེར་ཞུ་ནི་སྦེ་ཨིན། མ་འོངས་པ་ལུ་ཡོན་ཏན་ཡོད་མི་འདི་འོང་དགོ་པ་ཅིན་ས་གནས་གཞུང་གི་ས་གོ་འདི་བདེ་ཏོག་ཏོ་འཇའ་ཆི་ཆི་དྲག་ལམ་ལ་དྲོ་ལམ་ལ་ག་ཅི་གི་ཐད་ལས་ར་འབད་རུང་སྟབས་བདེ་ཏོག་ཏོ་བཟོ་བ་ཅིན་ཏེ་ཡོན་ཏན་འདི་ཁྱོད་ཡོན་ཏན་མིན་འདུག་ཐོན་སོང་ཁྱོད་ཡོན་ཏན་ཡོད་མི་བཙུགས་དགོ་པས་ཟེར་ལོ་རྒྱུས་སླབ་དགོཔ་མེད་ལགས། རིམ་གྱིས་ར་ཏེ་འདི་ཡོན་ཏན་ཡོད་མི་འདི་ལས་ཀྱིས་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཡོན་ཏན་ཡོདཔ་དང་མེདཔ་ཀྱི་ལོ་རྒྱུས་སླབ། ཤེས་ཚད་ཡོདཔ་དང་མེདཔ་ཀྱི་ལོ་རྒྱུས་སླབ་འབདཝ་ད་ལུ་ཁྲི་འཛིན་ཚུ་གི་གྲལ་ཁ་ལས་མ་ཧེང་བཟུམ་ཅིག་ཡོད་ལགས། ཤེས་ཚད་ཡོད་མི་ལ་ལུ་ནཱ་བཟུམ་ཅིག་སྦེ་གནམ་མེད་ས་མེད་ཉམས་མྱོང་ཡོད་མི་ཨིན་པས། ད་ཤེས་ཚད་ཀྱི་ཐད་ཁར་ལྷོདཔ་ད་ལུ་ཤེས་ཚད་འདི་ད་མཐོ་རིམ་ཤེས་ཚད་ཀྱི་ཤེས་ཚད་ནཱ་ལུ་ཡང་ཡོད་པ་ལགས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ཡང་ཡོད། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཤེས་ཚད་ཨ་ནི་བཟུམ་ཅིག་འབག་སྟེ་གི་སྦེ་ང་ཁྲི་འཛིན་སྦེ་ཕྱག་ཞུཝ་ད་ལུ་ང་ཐེབས་སྦེ་འབད་ཚུགས་ཅི་སྨ་རེ་ཟེར་མི་ཅིག་དགོ་པས་པ་ལགས། དེ་མེན་ཤེས་ཚད་ཡོད་རུང་ཡང་ཁུངས་མིན་འདུག་པ་སྨོ་ལགས། ནཱ་ཉམས་མྱོང་ཡོད་མི་ལུ་ཞུ་དགོ་པས། ཤེས་ཚད་ཡོད་རུང་ཡང་ཁུངས་མིན་འདུག། ཉམས་མྱོང་ཡོད་མི་གིས་ར་འབད་དགོ་པས་པ་ལགས། ཏེ་ཨ་ནི་སྦེ་སྡོད་ད་པ་ཅིན་ཏེ་ཤེས་ཚད་ཡོད་ཤེས་ཚད་དགོཔ་དང་མ་དགོ་པའི་གི་ལོ་རྒྱུས་ཐོན་དགོཔ་ར་མིན་འདུག་པ་ལགས། ཨ་ནི་འབདཝ་ད་ཁྲི་འཛིན་སྦེ་ཕྱག་ཞུ་ལོ་ངོ་བརྒྱད་ལྷགཔ་ཅིག་ཡར་སོ་ཡི། ས་གནས་གཞུང་ནང་ལུ་ཏེ་ཉམས་མྱོང་མ་བཏུབ་བཏུབ་སྦེ་ཐོབ་མི་གི་མི་ངོམ་ཅིག་ཨིན་ལགས། ཤེས་ཚད་ཅིག་འབག་སྟེ་གི་སྦེ་ཕྱག་ཞུ་འབདཝ་ད་ཁྲི་འཛིན་ཤེས་ཚད་མེད་མི་ལས་ཆདཔ་ད་ང་ཨ་ནི་ཅིག་ཐེབས་སྦེ་ཨིན་སྨ་རེ་ཟེར་མི་ཅིག་དགོ་པས་ཟེར་འདི་ཅིག་ག་ཅི་ཡོད་ག་ཟེར། ལགས། མ་གཞི་ད་ཐད་ཁར་ཐུག་སྦེ་ད་ངེའི་ཁ་ཐུག་ལས་ད་ང་གིས་ཨ་ནེམ་ཅིག་ཐེབས་འབད་ཚུགསཔ་ཅིག་ཏེ་ང་གི་མཉམ་རོགས་ཤེས་ཚད་མེད་མི་འདི་ཚུ་གིས་ཨ་ནེམ་ཅིག་འབད་མ་ཚུགས་པས་ཟེར་ཏེ་ངེའི་ཁ་ཐུག་ལས་ཞུ་ནི་མེད་ཟེར་ལགས། ཏེ་གཙོ་བོ་གཙོ་བོ་འདི་མ་གཞི་ད་ཅི་ནཱ་ལས་ངེའི་མཉམ་རོགས་ཀྱིས་གསུངས་གནང་སྟེ་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ཏེ་ཤེས་ཚད་དགོཔ་མ་དགོཔ་ཀྱི་དུས་ཚོད་དང་འཁྲིལ་ཏེ་གི་སྦེ་འགྱོ་དགོ་པས་ཟེར་ཞུ་ནི་ཨིན་ལགས། ཁག་ཆེ་ཤོས་འདི་ལགས་བསམ་པ་བསམ་བསྐྱེད་ཨིན་མས་ཞུ་ནི་ཨིན་ལགས། ཏེ་གཙོ་བོ་རུ་རང་རང་རྐྱང་གི་ཁ་ཐུག་ལས་བསམ་པ་བསམ་བསྐྱེད་ཅིག་ཏེ་བསྐྱེད་དེ་གི་སྦེ་ཏེ་ང་བཅས་ར་ཁག་ཆེ་ཤོས་འདི་ར་ཏེ་མི་དབང་མངའ་བདག་རིན་པོ་ཆེ་གི་གསུང་བཤད་འདི་ཏེ་སེམས་ཁར་བཞག། ཏེ་འདི་བན་རི་ལས་བཅུག་སྦེ་ཕོན་སེ་ལས་ཕམ་སྦེ་ཏེ་སེམས་ཁར་བསྐྱེད། དེ་ནང་དེ་ཉིད་ལས་དཔལ་ལྡན་འབྲུག་པའི་གི་བུ་ཅིག་ཨིན་ཟེར་བུ་གཞི་ཅིག་ཨིན་ཟེར་མནོ་སྟེ་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ཞུ་འགྱོ་ཅིག་འབད་བ་ཅིན་ཏེ་མ་པ་ཧ་ལམ་ཅིག་འདི་འབད་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ད་དང་པ་ང་བཅས་ར་ཕམ་གྱིས་བྱིན་མི་ཡོན་ཏན་ཏེ་འདི་གིས་མ་དོ་བར་ཏེ་ང་བཅས་ར་ཕྱི་ནང་གཉིས་ཀྱི་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་གིས་ཁེ་ཕན་དུམ་གྲ་ཅིག་འདི་འདུག་ཟེར་ཞུ་ནི་ཨིན་ལགས། ཏེ་འདི་ནང་དེ་ཉིད་ལས་ང་བཅས་ར་ཨིང་སྐད་ནང་འབད་བ་ཅིན་ཨེགསི་པོ་ཞར་ཟེར་སླབ་མས་ལགས། ཏེ་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་འདི་ཁག་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྫོང་ཁག་གི་གནས་ཚད་ནང་ལུ་གཞུང་གི་ཁ་ཐུག་ལས་ཕྱག་དངུལ་མང་རབས་ཅིག་གནང་མི་མས་ལགས། རྒེད་འོག་གི་གནས་ཚད་ནང་ལུ་ཕྱག་དངུལ་མང་རབས་ཅིག་གནང་མི་མས་ཟེར་ཞུ་ནི་ལགས། ད་ཨ་ནི་ཕྱག་དངུལ་འདི་ཚུ་ཏེ་ད་ང་བཅས་ར་གི་ཁ་སྐད་ནང་འབད་བ་ཅིན་རྡོ་ཐུག་རྡོ་གུ་རྐྱབ་ཟེར་མས་ལགས། ཏེ་གྲུབ་འབྲས་ཅན་ཅིག་སྦེ་ཕན་ཐོགས་ཅན་ཅིག་སྦེ་མི་སེར་གྱི་རེ་བ་འགྲུབ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ལྟ་ཉན་མཐོང་ཉན་འདི་གནམ་མེད་ས་མེད་ཁག་ཆེ་བས་ཟེར། ད་གོང་འཕེལ་གྱི་ལཱ་ཅིག་འབད་དེ་འབད་ས་ཅིག་རུང་ཕྱིའི་རྒྱལ་ཁབ་ཡར་རྒྱས་འགྱོ་མི་ཚུ་ནང་ལུ་ག་དེ་སྦེ་འགྱོ་ཡི་ག་ཟེར། ཏེ་འདི་ཚུ་ཡང་ང་བཅས་ར་གིས་ཏེ་ལྟ་ཉན་མཐོང་ཉན་ལུ་བརྟེན་ཏེ་གི་སྦེ་ཨིན་མས་ལགས། ཏེ་འདི་ཚུ་ནཱ་ང་བཅས་རྒྱལ་ཁབ་ནང་འབག་འོང་པ་ཅིན་འདི་གིས་ཁེ་ཕན་ག་དེ་སྦེ་བཟོ་ཚུགས་ག་ཟེར། ཏེ་འདི་གིས་མ་དོ་བར་ད་དུས་ཀྱི་འགྱུར་བ་དང་འཁྲིལ་དུས་དང་འཁྲིལ་ཏེ་གི་སྦེ་ང་བཅས་ར་མང་ཤོས་ར་གློག་རིག་དང་ཏེ་ཨ་ནི་ཚུ་ནང་འབད་དགོཔ་འདུག་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ཕྱི་ནང་གཉིས་ཀྱི་ཡོན་ཏན་ཡོད་པ་ཅིན་ཏེ་འདི་གིས་ཁེ་ཕན་སྦོམ་སྦེ་ར་བྱུང་མི་མས་ཟེར། ཨིན་རུང་ཏེ་ད་ད་ཅི་ནཱ་གོང་ལས་གསུངས་གནང་སྟེ་ཏེ་ང་བཅས་ར་ཁྲི་འཛིན་ཁལ་གཅིག་གི་ནང་འཁོད་འདི་ ཏེ་ད་ང་གིས་ཁོང་བ་ལྷགཔ་སྦེ་གྲུབ་འབྲས་ཨ་ནེམ་ཅིག་བཏོན་ཟེར་མི་འདི་རྩ་ལས་ཞུ་ནི་མེད། ག་ར་ལགས། ཏེ་ལྕོགས་གྲུབ་དང་ཉམས་མྱོང་ཡོད་མི་ཙང་ཙ་ར་ཡོད། ཁོང་གིས་མ་ཐུབ་ཐུབ་སྦེ་ར་ཕྱག་ཞུ་དེས་ཞུ་ནི། རང་གི་ཉམས་མྱོང་དང་རང་གི་ཤ་ཚ་དང་མེད་ས་ལུ་རག་ལས་པས་ཟེར། ལགས་བཀའ་དྲིན་ཆེ་ལགས། ནཱ་ཐིམ་ཕུག་རྫོང་ཁག་ཚོགས་འདུ་གི་ཁྲི་འཛིན་ལུ་ད་ལྟོ་ཚུན་ཚོད་ལོ་མང་ཧེང་བཟུམ་ཅིག་ས་གནས་གཞུང་ནང་ལུ་ཕྱག་ཞུ་འབདཝ་ད་ལུ་ཝའི་ང་ལུ་ཡང་ཤེས་ཚད་ཨ་ནི་བཟུམ་ཅིག་ཡོད་པ་ཅིན་ང་ཨ་ནེམ་ཅིག་འབད་ཚུགས་ཚུགས་འོང་ཟེར། ཤེས་ཚད་མེདཔ་ལས་བརྟེན་ཏེ་གིས་སྦེ་འཆར་གཞི་གོང་འཕེལ་ལཱ་ཨ་ནི་ཅིག་ང་ཐོགས་ཆག་ལུས་སོ་ཡི་ཐབས་ཆག་ལུས་སོ་ཡི་དེ་མི་ཚུ་ལུ་གྲུབ་འབྲས་བཏོན་མ་ཚུགས་ཟེར་བའི་གི་བློ་འགྱོད་རེ་ཡོད་ག་ལགས། ལགས། ད་འདི་ཏེ་བློ་འགྱོད་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་རྩ་བ་ར་ག་ཅི་སྨོ་ཟེར་སླབ་ཏེ་འདི་རྩ་བ་བསམ་པ་སེམས་བསྐྱེད་འདི་ལུ་རག་ལས་ལས་གོ་ལགས། ད་འདི་ཏེ་རང་གི་ཁ་ཐུག་ལས་བསམ་པ་སེམས་བསྐྱེད་ལེགས་ཤོམ་སྦེ་མནོ་ཞིནམ་ལས་ཕྱག་ལཱ་གནང་དོ་ཅིག་འབད་བ་ཅིན་འབད་མ་ཚུགསཔ་འདི་རྩ་ལས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ས་ཅིག་རུང་ཏེ་ད་དུམ་གྲ་ཅིག་ཏེ་ད་ཏེ་ད་རུང་མ་དག་པོ་ལས་ར་ཨིང་སྐད་འདི་ཚུ་ཨ་ཙི་ཅིག་མ་ཤེས་མི་འདི་ཚུ་འདི་ཨ་ཙི་རེ་ཐབས་ཆག་ས་མཐོང་ཡི་ལགས། ཏེ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཏེ་ག་ར་འབད་དེ་འབད་རུང་ཏེ་རོགས་ལུ་རིག་དགོཔ་ཅིག་རྒྱལ་ཁབ་ཅིག་འབད་བའི་སྒང་ལས་ཏེ་ད་ཨིང་སྐད་འདི་ཨ་ཙི་རེ་དུམ་གྲ་རེ་འདི་ཤེས་དགོཔ་ཅིག། ཏེ་ཨ་ནི་ནང་ལུ་དུམ་གྲ་རེ་ཐབས་ཆག་ས་འདི་ང་གིས་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཁག་ཆེ་ཤོས་འདི་ཏེ་ད་རྩ་བ་ར་བསམ་པ་སེམས་བསྐྱེད་འདི་ལུ་ར་རག་ལས་གོ་ལགས། དེ་གི་ནང་དོན་ཉིད་ལས་རང་གི་ཏེ་མནོ་བསམ་འདི་ཕར་ཕན་ཐོགས་སྦེ་འབད་ནི་ཟེར་བའི་གི་བརྩོན་ཤུགས་དང་བློ་སྟོབས་འདི་ཡོདཔ་འདྲཝ་ཅིག་འབད་བ་ཅིན་ལཱ་ག་ཅི་ར་འབད་རུང་འབད་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་རང་ཨིང་སྐད་མ་ཤེས་ག་ཅི་མ་ཤེས་དེ་ར་འབད་རུང་ཤེས་མི་གི་མི་ངོམ་ལེ་ཤ་ཚུ་འདི་ཡོད་པ་ལགས། ཏེ་འདི་ཚུ་གིས་འབད་བའི་སྒང་ལས་ཏེ་འདི་ཐབས་ཤེས་ཟུང་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་པ་ཅིན་འབད་མ་ཚུགས་པའི་གི་དཔེ་མི་སྲིད་ལགས། ཏེ་ང་ར་འདི་ཏེ་ད་ལྟོ་ཚུན་ཚོད་ང་བློ་འགྱོད་འདི་ཏེ་དེ་སྦེ་སྐྱེ་དགོཔ་འདི་མེད་ལགས། ད་ཨིན་དེ་ར་འབད་ས་ཅིག་རུང་ཏེ་ད་ང་རྒཔོ་ས་གནས་གཞུང་ནང་ལས་རྒཔོ་ནང་སྡོད་ཡི། ད་རྒཔོ་གི་ནང་ལས་ཁྲི་འཛིན་ཅིག་ལས་བརྒལ་འབད་མ་ཚུགས་ཟེར་མི་གི་བློ་འགྱོད་ཆུང་ཀུ་ཅིག་འདི་འོང་ཡི་ལགས། དེ་བ་ལྷག་སྦེ་ཏེ་འགྱོ་དགོ་པ་ཅིན་ང་ཡོན་ཏན་འདི་ཧེ་མ་ལས་དེ་བ་དྲག་ཅིག་བལྟ་ད་རུང་དྲག་འདུག་ཟེར་མི་གི་ཚོར་སྣང་ཆུང་ཀུ་ཅིག་འདི་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་བློ་འགྱོད་མ་དག་ཟེར་ཞུ་ནི་སྦེ་ཨིན་ལགས། བློ་འགྱོད་གནམ་མེད་ས་མེད་སྐྱེ་དགོ་ནི་ཨིན་ལགས། གྲུབ་པའི་གི་མི་སྡེ་གི་འགོ་ཁྲིདཔ་ཨིན་པའི་ཁར་ཏེ་རྫོང་ཁག་ཚོགས་འདུ་ནང་ལུ་འཐུས་ཚོགས་མཐོ་ཤོས་ཨིན་པས་ཟེར་གྲོས་ཐག་བཅད་མི་གི་འཐུས་ཚོགས་མཐོ་ཤོས་ཀྱི་ཁྲི་འཛིན་འབད་ནི་གི་གོ་སྐབས་ཐོབ་ནུག་ཟེར། འཕྲོ་ཉིནམ་འདི་ར་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་གནང་འབདཝ་ད་ལུ་ད་ཅི་ལས་ཐོན་ཏེ་མ་པ་ཐེམ་ཐེ་ཁ་ལས་ཕར་གཙུག་སྡེ་ཁག་གི་རྒྱབ་སྐྱོར་ཚུ་འདི་ཨིན་པས་མནོ་ཅིག་འདི་མི་ཐོབ་ཟེར། ང་བཅས་ཀྱིས་བལྟ་སྟེ་འབད་རུང་ལ་ལུ་གིས་ས་གནས་གཞུང་ལུ་ཞེན་དོ་ཡང་བལྟཝ་མེན་ན་ཟེར་ཐད་ཀར་དུ་བལྟཝ་མས་ཟེར་ཏེ་ང་བཅས་ཞུ་ནི་མེད་ལགས། ང་བཅས་ར་བརྡ་བརྒྱུད་ཀྱི་ལཱ་རེ་འབད་དྲི་བ་དྲིས་ལན་འབད་ནི་གི་གོ་སྐབས་རེ་ཐོབ། གནས་ཚུལ་ལས་བསྡུ་ལེན་འབད་ནི་གི་གོ་སྐབས་རེ་ཐོབ་འབདཝ་ད་ལུ་མཐོང་སྣང་ཨ་ནི་བཟུམ་རེ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ས་གནས་གཞུང་གི་ད་འཆར་གཞི་13གྱི་ལོ་རྒྱུས་གུ་ལོག་འོང་དགོ་ནི་མས་ཟེར། འཆར་གཞི་13འདི་དམིགས་ཡུལ་སྦོམ་འདུག་ལགས། འདི་བཅུད་བསྐྱེད་དགོ་པས་ཟེར་ལོ་ལྔ་ལས་བརྒལ་མིན་འདུག་ལགས། ད་ཁྲི་ས་གནས་གཞུང་གསུམ་པའི་གི་གནས་ཡུན་ཡང་ཧ་ལམ་མཇུག་བསྡུ་ཁམས་ཁུ་པ་རན་འདུག་ཟེར། ཨ་ནི་འབདཝ་ད་གཙུག་སྡེ་ཁག་གིས་ད་ལྟོ་ཚུན་ཚོད་གནང་མ་ཚུགས་པར་ཧ་ལམ་ཐེ་ཚོམ་ཆགས་སུ་ཅིག་ཞེན་དོ་ལྟ་སུ་ཅིག་ཡ་ཆེམ་ཅིག་ཡིད་ཆེས་དང་ངོས་ལེན་ཆེམ་ཅིག་མ་འབད་བར་བཞུགས་མི་ཚུ་གི་ཁ་ཐུག་ལས་ནཱ་ལས་ཕར་གྲུབ་འབྲས་ཅིག་ཁར་སྟོན་དགོ་པ་ཅིན་ལགཔ་མཐུད་དེ་གིས་སྦེ་ར་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་ཁོང་ལུ་ཁ་ཐུག་ལས་ང་བཅས་ལུ་ངོས་ལེན་དང་ཡིད་ཆེས་རྒྱབ་སྐྱོར་དང་མཉམ་འབྲེལ་ཨ་ནི་བཟུམ་ཅིག་དགོ་པས་ཟེར་མི་གི་ཞུ་བ་ཅིག་ནཱ་ལས་ག་ཅི་ཕུལ་ནི་ཡོད་ཟེར། ལགས། ད་འདི་ཏེ་ད་མཉམ་འབྲེལ་དང་འདི་ཚུ་གི་ཐད་དུ་ལྷོད་ས་ལུ་འདི་ཏེ་ལ་ལུ་ཅིག་ལུ་དེ་སྦེ་འོང་སྲིད་ག་མི་ཤེས་ལགས། ཏེ་ལ་ལུ་ཅིག་ལུ་འདི་ཐོབ་སྟེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་གི་འདི་ང་ར་གི་ཉམས་མྱོང་ཨིན་ལགས། ད་འདི་རྩ་བ་ར་ག་ཅི་སྨོ་ཟེར་བ་ཅིན་ཏེ་མི་ངོམ་འདི་ལུ་ར་རག་ལས་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ལུ་ཏེ་རྒྱབ་སྐྱོར་དང་འདི་ཚུ་འདི་ཏེ་མིན་འདུག་ཟེར་མི་འདི་ཏེ་ཅིག་འདི་བདེན་པ་ཆུང་ཀུ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ལཱ་འདི་མི་སེར་དང་གཅིག་ཁར་ལུ་འབྲེལ་བ་འཐབ་མི་སེར་ཡར་རྒྱས་གོང་འཕེལ་བཏང་ནི་གི་ལཱ་འདི་ཚུ་ག་ར་ང་བཅས་ས་གནས་གཞུང་གི་རྒཔོ་དམངས་མི་ཚོགས་པ་འདི་ཚུ་གིས་འབད་དགོ་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་རྒཔོ་དམངས་མི་ཚོགས་པ་འདི་ཚུ་ལཱ་རྒྱུན་མཐུད་མ་གི་བྱེད་སྟངས་རེ་མ་ཤེས་པ་ཅིན་ཏེ་ས་གོ་འདི་ནང་ར་སྡོད་པ་ཅིན་ཡར་བལྟ་བ་ཅིན་གནམ་མས་མར་བལྟ་བ་ཅིན་ས་ཨིན་མས། ད་ས་གོ་ག་ཏེ་མིན་འདུག་ལགས། ཏེ་བལྟ་དགོ་པ་ཅིན་རོགས་གནམ་གནམ་ས་གི་ས་གོ་འདི་ཚུ་བལྟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ནང་ལས་ཕར་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་ཁུངས་ནང་ལས་ཀྱི་ཏེ་འགོ་དཔོན་ཆ་ཁྱབ་ར་བཏང་སྟེ་ང་བཅས་ས་གནས་གཞུང་འདི་ཏེ་སྡེ་པ་ར་བཞག་ཁོང་ཆ་ཁྱབ་ཕྱི་རྒྱལ་ཁབ་ལུ་འགྱོ། ག་ཅི་མཐོང་ཅི་ག་ག་ཅི་བལྟ་ཡི་ག་འདི་ལོག་འོང་ང་བཅས་ལུ་ལོ་རྒྱུས་ཙམ་ཅིག་སྦེ་སླབ་བཞག་སྦེ་འབད་བའི་སྒང་ལས་ཏེ་ང་བཅས་ར་འཇིག་རྟེན་པའི་སྤྱིར་བཏང་ལུ་སླབ་སྲོལ་ཡོད། འབད་ཞིནམ་ལས་ཏེ་སྟོན་ཞིནམ་དྲག་ཟེར་བའི་གི་དཔེ་ཅིག་ཡོད་པ་ལགས། ཨ་ནི་འདི་འགན་འཁྲི་དང་འགན་ཁུར་འབག་སྟེ་གིས་སྦེ་ལཱ་འབད་མི་འདི་ག་སྨོ། ཐད་ཀར་དུ་ཕན་ཐོགས་མི་གི་མི་འདི་ག་སྨོ། ཨ་ནི་དབྱེ་ཞིབ་འབད་ཞིནམ་ད་སྦེ་ཏེ་འདི་ཏེ་ཕྱི་རྒྱལ་ཁབ་ལུ་བཏང་ལྟ་རྒྱ་མཐོང་རྒྱ་ལྷབ་ནི་ཨིན་རུང་ཡར་རྒྱས་གོང་འཕེལ་གྱི་འགྱུར་བ་འདི་ཚུ་འབག་འོང་ནི་ཨིན། དེ་འབད་རུང་རོགས་ལུ་དཔེ་ལྟ་དགོཔ་འདི་ཁག་ཆེ་ལགས། རོགས་ལུ་མིག་ཏོ་ལྟ་དགོཔ་འདི་ཁག་ཆེ་ལགས། ད་ལྟོ་ཚུན་ཚོད་ང་བཅས་ཀྱིས་ག་ཅི་སྨོ་ཟེར་སླབ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ ཏེ་སྐུ་ཟླ་སྒྲོལ་མ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ལེགས་ཤོམ་སྦེ་གནམ་ནང་འཕྲུལ་རིག་འདི་ཚུ་ཡར་རྒྱས་འགྱོཝ་ལས་བརྟེན་ཏེ་གིས་སྦེ་ད་རིས་ནངས་པ་འཛམ་བུ་གླིང་པར་རི་བུ་ཡོད་ནི་འདི་གིས་ཨ་ཙི་ཙི་དྲག་པས་ལགས། ག་ཅི་ར་འབད་དེ་འབད་རུང་དེ་ནང་ལྟཝ་ད་ལུ་རོགས་རྒྱལ་ཁབ་ནང་ག་ཅི་འབད་ཨིན་ན་རོགས་ཀྱི་རྒྱལ་ཁབ་ནང་ག་དེ་སྦེ་འབད་དོ་ག་ག་དེ་སྦེ་ཡར་རྒྱས་འགྱོ་དོ་ག་ཟེར་བའི་གི་ཨ་ཙི་རེ་འདི་མཐོང་ཚུགས་པས་ལགས། ལགས། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་འདི་འདང་ངེ་ས་བཞག་སྦེ་ཏེ་དང་ཕུ་བཟུམ་སྦེ་ར་ག་ཏེ་ཧེ་མ་ཕ་མ་གིས་འབད་མི་གི་ལཱ་འདི་ད་རིས་བུ་ཚ་གིས་འབད་འབད་ཏེ་གཅིག་གིས་གཅིག་ལག་སེལ་བཅུག་དོ་བཟུམ་སྦེ་སྡོད་ནི་གི་ཉེན་ཁ་འདུག་ལགས། ཏེ་ཨིན་རུང་ཏེ་འདི་ཚུ་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཨ་ནི་ཚུ་ཐུགས་རྗེ་གནང་ཞིནམ་ད་སྦེ་འབྲེལ་བ་འཐབ་ས་འདི་ང་བཅས་ས་གནས་གཞུང་ཨིན་པས་ལགས། ས་གནས་གཞུང་གིས་མི་སེར་ཡར་རྒྱས་གཏང་དགོ་པ་ཅིན་ས་གནས་གཞུང་འདི་ཁག་ཆེ་བས་ལགས། ས་གནས་གཞུང་གི་འཐུས་མི་འདི་ཚུ་རོགས་འབད་ས་ལུ་བལྟ་བཅུག་རོགས་བཅར་ས་ལུ་བལྟ་བཅུག་པ་ཅིན་འདྲ་ར་མ་འདྲཝ་སྦེ་ཏེ་འདི་ལེགས་བཅོས་དང་འགྱུར་བ་འདི་ལེགས་ཤོམ་སྦེ་ར་འབག་འོང་ཚུགས། ཨ་ནི་ཚུ་གི་རྒྱབ་སྐྱོར་འདི་ཚུ་ད་ལྟོ་ལེགས་ཤོམ་སྦེ་ཐོབ་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ལྷན་ཁག་དང་ལས་ཁུངས་ཀྱི་ཁ་ཐུག་ལས་ཏེ་ད་ལས་བཞུགས་མི་གི་ཏེ་ཕར་འབྲེལ་བ་ག་ནི་མེད་པའི་མི་འདི་ཏེ་ཇ་པཱན་ལུ་བཏང་མི་ལོ་ཨ་མི་རི་ཀ་བཏང་མི་ལོ་ཡུ་ཨེསི་ག་ཏེ་ལུ་ཕར་བཏང་མི་ལོ་ཟེར་ཏེ་བཏང་བཞག། འདི་ཕར་འགྱོ་ཕར་ལས་ལོག་ཁྱིབ་ད་རྫོང་ཁག་དང་རྒེད་འོག་ནང་ལས་ཕར་ཆམ་ཆིམ་ཅིག་སླབ་བཞག་སྦེ་སྡོད་པ་ཅིན་ཏེ་ལཱ་འགྱོ་མི་བཏུབ་ཏེ་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཅུད་ཡོདཔ་སྦེ་གསུངས་གནང་སྟེ་ཟེར། ལྷན་ཁག་དང་ལས་སྡེ་གཙུག་སྡེ་ག་ར་འབད་རུང་ས་གནས་གཞུང་ལུ་དུམ་གྲ་རེ་སྤེལ་གནང་ཟེར། རང་གི་གོ་སྐབས་ར་འཚོལ་ཏེ་གིས་སྦེ་ཕྱག་ཞུ་མི་འདི་ང་བཅས་ས་གནས་གཞུང་གི་མི་སྡེ་འགོ་ཁྲིདཔ་ཚུ་ཡང་ཨིན་པས། ནཱ་ལས་དྲན་གསོ་འདི་གནངམ་ཨིན་པས། ང་བཅས་ཀྱི་མཐོང་སྣང་ལུ་ཡང་འདི་ཚུ་མཇལ་ཡི་ལགས། གནམ་མེད་ས་མེད་དྲན་གསོ་མ་བཏུབ་བཏུབ་ཅིག་ཨིན་པས་ཟེར། འདི་ང་བཅས་ར་འབྲེལ་བ་ཡོད་པའི་གི་ལྷན་ཁག་ལས་སྡེ་གཙུག་སྡེ་ཚུ་གིས་ཐུགས་ཁར་བསྣམས་ཏེ་གིས་སྦེ་ས་གནས་གཞུང་ལུ་གོ་སྐབས་ཚུ་སྤེལ་དགོ་ནི་མས་ཟེར། གོ་སྐབས་ཕྱིས་སོང་སྟེ་གནས་ཡུན་ལོ་ལྔ་ལས་བརྒལ་མེདཔ་ད་གནས་ཡུན་མཇུག་བསྡུ་ཁམས་ལུ་ལྷོད་ཁུངས་མིན་འདུག་པ་སྨོ་ལགས། འགོ་བཙུགསཔ་ད་ར་གོ་སྐབས་མ་བཏུབ་བཏུབ་སྦེ་སྤེལ་ནི་འདི་ཁག་ཆེ་ཟེར། གཅིག་འདི་ས་གནས་གཞུང་ནང་ལུ་ད་ལྕོགས་གྲུབ་དང་ཉམས་མྱོང་ག་དེ་སྦེ་ར་ཡོད་དེ་གིས་སྦེ་འབད་རུང་ལོག་སྟེ་བཙག་འཐུ་གྲུབ་སྟེ་གིས་སྦེ་ར་འབད་རུང་ཕྱག་འདི་མ་བཏུབ་བཏུབ་སྦེ་ཞུ་སྦེ་གྲུབ་འབྲས་མ་བཏུབ་བཏུབ་སྦེ་སྟོན་དགོ་པ་ཅིན་དགོས་མཁོ་ཡོད་པའི་གི་སྦྱོང་བརྡར་ཚུ་དུས་ཚོད་ཁར་ལུ་དགོ་པས་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏངམ་མས་ལགས། ནཱ་བུ་གི་རེ་བ་རེ་ཆེ་ཅིག་འདི་ར་བསྐྱེད་དོ་བཟུམ་སྦེ་ཚོར་ཡི། ཨ་ནི་འབདཝ་ད་ས་གནས་གཞུང་ལུ་དགོས་མཁོ་ཆེ་བའི་གི་སྦྱོང་བརྡར་ཐད་ཀར་དུ་ཕན་ཐོགས་པའི་གི་སྦྱོང་བརྡར་ཅིག་ཨ་ནི་ཅིག་ཐོབ་ཅི་ཟེར་ས་གནས་གཞུང་གི་འཐུས་མི་ས་གནས་གཞུང་གི་བཙག་འཐུ་ལས་གྲུབ་པའི་མི་སྡེ་འགོ་ཁྲིདཔ་ཅིག་གི་ཞལ་ལས་ར་ང་བཅས་གོ་མི་ཚུགས་པས་ཟེར། དེ་ཅིག་ས་གནས་གཞུང་གི་བསམ་པ་རྫོགས་ཏོག་ཏོ་ཅིག་མ་པ་ལས་མི་ཐོབ་དོ་འདྲས་ཟེར་གྱི་དོགས་པ་རེ་ཡང་ཆགསཔ་མས། སྤ་རོ་རྫོང་ཁག་ཚོགས་འདུ་གི་ཁྲི་འཛིན་ལགས། ལགས། ད་ཐད་ཁར་ཐུག་སྦེ་ཕྲང་སྟེ་ར་ཞུ་དགོ་པས་ལགས། ང་ར་གིས་མཇལ་དོ་བཟུམ་འབད་བ་ཅིན་ས་གནས་གཞུང་གི་འཐུས་མི་བཙག་འཐུ་ལས་གྲུབ་མི་འདི་ཚུ་གིས་གྲུབ་འབྲས་ལེགས་ཤོམ་སྦེ་བཏོན་ཏེ་གིས་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་རང་སོ་ར་གི་འགན་ཁུར་དང་འགན་འཁྲི་གི་ངོ་སྤྲོད་འདི་ཏེ་གཙུག་སྡེ་གིས་འབད་རུང་ལས་སྡེ་གིས་འབད་རུང་ལས་ཁུངས་འབད་རུང་ཨ་ནི་ཚུ་ཁ་ཐུག་ལས་གོ་བ་བརྡ་སྤྲོད་འདི་ཧིང་སངས་ས་སྦེ་སྤྲོད་དགོ་པས་ལགས། ད་ཨིང་སྐད་ནང་འབད་བ་ཅིན་ཨོ་རི་ཡེན་ཊེ་ཤཱན་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་ཏེ་ལེགས་ཤོམ་སྦེ་སྤྲོད་པའི་ཁར་ལུ་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ལམ་སྟོན་འདི་ཚུ་ཡང་ཏེ་ངོ་སྤྲོད་ལེགས་ཤོམ་སྦེ་སྤྲོད་དགོ་པའི་གི་སྦྱོང་བརྡར་འདི་ཁག་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཨ་ནི་ཚུ་གནང་གནངམ་མིན་ནུག་ཟེར་ཅིག་ཨིན་ལགས། གཉིས་ཟེརཝ་ད་ལུ་ད་ང་བཅས་ར་གི་འཆར་གཞི་བརྩམ་ཐངས་དེ་ལས་ཐག་བཅད་ཐངས་ཏེ་ཨ་ནི་འདི་ཚུ་གི་ད་ལི་ཌར་ཤིབ་མེ་ནེཇ་མེནཊ་ཟེར་སླབ་མས། ཏེ་ཨ་ནི་གི་ཐད་ཁར་ལྷོདཔ་ད་འདི་ཏེ་སྦྱོང་བརྡར་མ་གནང་ག་ཟེར་བ་ཅིན་གནང་དོ་བཟུམ་ཅིག་སྦེ་ཏེ་གནང་ཡི་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་མཐར་ཕྱིནམ་སྦེ་ཏེ་འདི་ཕན་ཐོགས་ཅན་སྦེ་འདི་ཏེ་མ་གནང་ཟེར་ལགས། སོ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གྲུབ་འབྲས་བཏོན་ལེགས་ཤོམ་སྦེ་ར་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་སྦྱོང་བརྡར་འདི་ཏེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། སོ་ད་ཐད་ཁར་ཐུག་སྦེ་ཞུ་བ་ཅིན་ཏེ་ང་བཅས་ར་གི་ནགས་ཚལ་ལྷན་ཁག་གི་འོག་ལུ་ཏེ་ས་གནས་གཞུང་སྐྱོང་ལས་ཁུངས་ཀྱི་ཁ་ཐུག་ལས་ཏེ་འདི་ཚུ་འདི་ལེགས་ཤོམ་སྦེ་ས་གོ་ནང་ལུ་ཏེ་མ་པ་མཁྱེན་ནི་འདི་མཁྱེན་ལགས། ཏེ་མ་པ་འཆར་གཞི་བརྩམ་དོ་འོང་ཟེར་རེ་བ་འདི་དེ་སྦེ་ར་བསྐྱེད་དོ། ཏེ་ད་ལྟོ་ཚུན་ཚོད་ཀྱི་འདི་ཐལ་སོ་ནུག། ཏེ་ནཱ་ལས་ཕར་ང་བཅས་ར་གོང་མའི་གི་ཐུགས་བཞེད་གཞུང་གི་དམིགས་ཡུལ་མི་སེར་གྱི་རེ་བ་འདི་འགྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཁག་ཆེ་བའི་གི་སྦྱོང་བརྡར་ག་ཅི་ར་ཁག་ཆེ་ཨིན་ན་ཟེར་མི་འདི་ཞིབ་འཚོལ་གནང་ཞིནམ་ད་ལུ་ཏེ་གནང་དོ་འདྲཝ་ཅིག་འབད་བ་ཅིན་ཏེ་གྲུབ་འབྲས་འདི་ལེགས་ཤོམ་སྦེ་ར་ཐོན་འོང་ཟེར་དེ་སྦེ་མནོ་བསམ་བཏངམ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཨ་ནི་གི་དུས་ཚོད་བཏོན་མ་བཏུབ་བཏུབ་སྦེ་གསུང་གནང་ཡི། དུས་ཚོད་ཐེབས་ཕུལ་གེ་ཟེར་དུས་ཚོད་ཀྱི་རིམ་པ་དེམ་ཅིག་སྦེ་མཇུག་བསྡུཝ་ཨིན་པས་ཟེར། ཨིན་རུང་ཡང་ང་རའི་གི་ཁ་ཐུག་ལས་བཅུད་འདི་ག་ཅི་ཧ་གོ་ཡི་ཟེར་བ་ཅིན་ས་གནས་གཞུང་གི་འཐུས་མི་ཚུ་གིས་འབད་རུང་ཡང་བཙག་འཐུ་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ལུ་རང་གི་དམིགས་ཡུལ་ཅིག་རང་གི་དམིགས་པ་ཅིག་ཧིང་སངས་ས་སྦེ་དགོཔ་འདི་ཁག་ཆེ་ཟེར། མི་སེར་ལུ་ཕྱག་ཞུ་གེ་བཅར་གེ་ཟེརཝ་ད་འདི་འཇམ་ཏོག་ཏོ་མིན་འདུག་ལགས། རང་གིས་ཕྱག་ཞུ་ཚུགསཔ་ག་ཅི་ཡོད་ག། རང་གིས་འབད་ཚུགསཔ་གྲུབ་འབྲས་སྟོན་ཚུགསཔ་ག་ཅི་ཡོད་ག། ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་བཅའ་མར་གཏོགས་དགོཔ་ཁག་ཆེ་ཟེར། བཅའ་མར་གཏོགས་ཚར་ཏེ་གིས་སྦེ་ཟེར་བཙག་འཐུ་གི་རིམ་པ་འདི་གདམ་ཁ་ཨིན་པས། མི་དབང་མངའ་བདག་རིན་པོ་ཆེ་གིས་མི་དབང་ཡབ་སྲས་ཚུ་གིས་གསོལ་རས་སྦེ་གནངམ་ཨིན་པས། འདི་ནང་ལུ་རང་གི་གདམ་འཐུ་གྲུབ་འབདཝ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་རྒྱབ་སྐྱོར་འདི་ཏེ་ང་བཅས་བརྡ་བརྒྱུད་ཀྱི་མཇལ་ཏེ་གིས་སྦེ་འབད་རུང་ཡང་ཨིན་པས་མནོ་ཅི་འདི་ཏེ་གནང་ས་མི་མཇལ་ཟེར། ཨ་ནི་འབདཝ་ད་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཁག་གིས་འབད་རུང་ཡང་ནཱ་ཁྲི་འཛིན་གཉིས་ཀྱིས་ལོག་ཅི་ར་མཉམ་འབྲེལ་ཐེབས་ རྒྱབ་སྐྱོར་ཐེབས་གནང་དགོ་པའི་གི་ཞུ་བ་ཕུལཝ་ཨིན་པས་ལགས། ང་བཅས་ཀྱི་ཁ་ཐུག་ལས་འབད་རུང་དེ་ཚུ་སྤང་དང་མེ་ཏོག་བཟུམ་སྦེ་གཅིག་གཅིག་མཉམ་འབྲེལ་གཅིག་མཐུན་གྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་ཨ་ནི་ལུ་ཡང་ནཱ་ལས་ཕར་གྱི་གནས་ཡུན་འཕྲོ་མཐུད་དེ་འདི་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཕྱག་ལཱ་མ་བཏུབ་བཏུབ་སྦེ་མཛད་ཚུགས་པའི་གི་རེ་བ་དང་སྨོན་ལམ་ཡོད། ད་རིས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་གཤམ་འཁོད་ཀྱི་བཟོ་སྐྲུན་ལས་སྡེ་ཚུ་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་འཐབ་ནི་ལས་བཀག་ཆ་འབདཝ་ཨིན་མས། བཀའ་རྒྱ་འདི་མ་བཏང་པའི་སྔོན་གོང་ལས་ལཱ་ཚུ་ནང་ལུ་འབྲེལ་གཏོགས་འབད་དེ་ཡོད་པ་ཅིན་འཕྲོ་མཐུད་དེ་འབད་ཆོག་ནི་ཨིན་རུང་ད་ལས་ཕར་བཀའ་རྒྱ་གནང་མི་ཉིནམ་འདི་ལས་འབྲེལ་གཏོགས་འབད་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཆགས་ནི་ཡོད་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་7སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་179626དང་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དང་པའི་སྤྱི་ཚེས་28ཀྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝར་ཀེ་བཱལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་manager.powerandinfra@bt.bt དང་17862317གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་པི་ཨེསཊ་ཀཱན་ཊི་ཊུརསི་གིས་རྒྱ་གར་གོ་ཧ་ཊི་ལུ་ཡོད་པའི་གནས་རྩ་ཆེན་ལྷ་མོའི་གནས་ཁང་ཀ་མ་ཀི་ཡ་དང་ཨུ་མ་ནནྡ་ལུ་ལྷ་དབང་ཕྱུག་སྤྲེའུ་བྱང་ཆུབ་སེམས་དཔའི་གནས་ཁང་དེ་ལས་མ་ཧཱ་ནནྡ་ལུ་འཕགས་པ་སྤྱན་རས་གཟིགས་ཡི་དམ་རྟ་མགྲིན་མགོན་པོ་ཀླུ་སྒྲུབ་དང་གུ་རུ་རིན་པོ་ཆེ་སངས་རྒྱས་ཤཱཀྱ་ཐུབ་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་ཐེངས་གསུམ་རེ་མཐར་འཁྱོལ་ཅན་སྦེ་འཁྱིད་དེ་ལོག་སྟེ་ར་སྡེ་ཚན་བཞི་པ་འདི་སྤྱི་ཟླ་དང་པའི་སྤྱི་ཚེས་23ལས་25། སྡེ་ཚན་ལྔ་པ་འདི་སྤྱི་ཚེས་27ལས་29ཚུན། དེ་ལས་སྡེ་ཚན་དྲུག་པ་འདི་སྤྱི་ཟླ་དང་པའི་སྤྱི་ཚེས་31ལས་སྤྱི་ཟླ་2པའི་སྤྱི་ཚེས་2ཚུན་འཁྱིད་ནི་ཟེར་ཨིན་མས། དེ་མ་ཚད་ཨ་མིན་གོང་ལུ་ང་བཅས་འབྲུག་པའི་ལྷ་ཁང་དང་གོ་ཧ་ཊི་གི་ཁྲོམ་ཁར་ཉོ་ཚོང་དང་འབྲེལ་མཛེས་ཉམས་དང་ལྡན་པའི་གླིང་ག་ཚུ་ནང་ལུ་བཤལ་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ད་ལམ་སྟོན་པ་ཡང་ཉམས་མྱོང་ཅན་དང་ཁྱད་རིག་དང་ལྡན་མི་ཡོདཔ་ལས་གནས་སྐོརཔ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་སྤྲོ་བ་ཆེ་ཏོག་ཏོ་དང་བསམ་རྫོགས་ཏོག་ཏོ་གི་ཞབས་ཏོག་ཕུལ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་77463636དང་ཧེ་པི་ཨེསཊ་ཀཱན་ཊི་ཊུརསི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་གནས་འགུལ་འདི་ད་ལྟོ་རྐྱངམ་ཅིག་མེན་པར་ མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡང་ཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་གཉེན་ཉེ་གི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་Private Provident Fund འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་གྱི་དཀའ་ངལ་ཚུ་ག་ར་སེལ་ཚུགས་ཟེར་ཞུ་ནི་ལགས། རང་གི་དངུལ་གསོག་འཇོག་འབད་བཞག་མི་འདི་ཏེ་སྐྱིད་དང་བཅས་པའི་ཁྲལ་མེད་པར་སྦེ་ཁྱོད་ར་ལུ་ལོག་ཐོབ་ཟེར་ཞུ་ནི་ལགས། དེ་གིས་མ་ཚད་པར་ཤུལ་ལས་རང་ལུ་སྟབས་མ་བདེཝ་ག་ཅི་ར་བྱུང་ནི་འབད་རུང་དཀའ་ངལ་ག་ནི་ཡང་མེད་པར་སྦེ་ཏེ་སྡོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་གིས་ཤེས་ངེའི་གཉེན་ཉེ་ལུ་ང་ཨིན་ཅི་མིན་ཅི་དགོ་ཟེར། ཨིན་རུང་ཚ་གྱང་ལང་དགོཔ་ག་ནི་ཡང་མེད། མི་ཚེ་ནང་ལུ་དཀའ་ངལ་ག་ཅི་བཟུམ་བྱུང་རུང་ཏེ་ང་གིས་ཁོ་ལུ་Private Provident Fund གི་གོ་སྐབས་ལེན་ཏེ་ཆ་རོགས་འབད་ཚུགས། Private Provident Fund གི་བཀའ་དྲིན་ལས་བརྟེན་ང་ར་གི་མ་འོངས་པའི་མི་ཚེ་ནང་ང་ར་དང་ང་ར་ཁག་ཆེ་མི་མི་ཚུ་ལུ་ཚ་གྱང་ག་ནི་ཡང་མེད་པར་རྒྱབ་སྐྱོར་འབད་ཚུགས། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 7711 0272 or visit our office located at Chubachu, Thimphu. ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གིས་རྩིས་ལོ་2025དང་2026གི་དོན་ལུ་འཆར་དངུལ་ཐེར་འབུམ་109གི་གྲོས་འཆར་བཀོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་12ཀྱིས་ཡར་སེང་འབད་ཡོདཔ་ཨིན་མས། གསར་སྤང་ལུ་ཆོས་ཉིད་བཀག་ནི་དང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆོས་ཉིད་མེད་པའི་གི་ཁྲོམ་ཅིག་སྦེ་བཟོ་ནིའི་དོན་ལུ་ད་རེས་གསར་སྤང་ལུ་ཡོད་མི་རོ་ཁྱི་དང་བྱི་ལི་ཚུ་ཆ་མཉམ་བཤའ་གཏོར་དོ་ཡོདཔ་ཨིན་མས། ཧཱ་གི་ལུང་ཕྱོགས་འདི་BBC ཊེ་རེ་ཝེལ་གྱིས་སྤྱི་ལོ་2025གི་ལོ་ནང་ལུ་ལྟ་སྐོར་འབད་སའི་གི་ས་གོ་དྲག་ཤོས་25གི་ཐོ་ནང་ཚུད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གཞུང་གིས་རྩིས་ལོ་2025དང་2026གི་དོན་ལུ་འཆར་དངུལ་ཐེར་འབུམ་109གི་གྲོས་འཆར་བཀོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་12ཀྱིས་ཡར་སེང་འབད་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་དངུལ་རྩིས་ལྷན་ཁག་གིས་གསལ་བསྒྲགས་ཅིག་བཏང་མི་ནང་ལུ་དུས་ཅི་གི་མ་དངུལ་འདི་གཞི་རྟེན་མཁོ་ཆས་དང་གོང་འཕེལ་དང་མི་མང་གི་ཞབས་ཏོག་དེ་བཟུམ་སྦེ་དཔལ་འབྱོར་གོང་འཕེལ་ཚུ་གི་དོན་ལུ་ལག་ལེན་འཐབ་ནི་ཨིན་ཟེར་བཀོད་ནུག། ད་རུང་ལྷན་ཁག་གིས་ལོ་ལྔའི་འཆར་གཞི་13པའི་གི་རྩིས་ལོ་གཉིས་པའི་གི་གོང་འཕེལ་གྱི་དམིགས་ཡུལ་ཚུ་སྒྲུབ་ཐབས་ལུ་ཡུན་བརྟན་གྱི་འཆར་གཞི་དང་མ་དངུལ་གྱི་གཙོ་རིམ་སྒྲིག་དགོཔ་ཚུ་ཁག་ཆེ་ཟེར་ཨིན་མས། གཞུང་གིས་རྩིས་ལོ་2025དང་2026གི་འཆར་དངུལ་ལང་ཚུགས་པའི་ཐབས་ལུ་དངུལ་ཀྲམ་ཐེར་འབུམ་90དེ་ཅིག་བསྡུ་ནི་གི་རྩིས་རྐྱབ་ཨིན་མས། དེ་ནང་དངུལ་ཀྲམ་ཐེར་འབུམ་67ལྷགཔ་ཅིག་ཁྲལ་དང་གཞན་འོང་འབབ་ཚུ་ལས་ཐོབ་མི་ནང་འཁོད་ཀྱི་འོང་འབབ་ལས་བཟོ་ཚུགས་པའི་རྩིས་ཨིན་མས། དེ་ལས་དངུལ་ཀྲམ་ཐེར་འབུམ་22ལྷགཔ་ཅིག་གཞན་མི་རྒྱལ་ཁབ་དང་རྒྱལ་སྤྱིའི་ཚོགས་པ་ཚུ་གིས་བྱིན་མི་ཕྱིའི་གནང་སྦྱིན་ཚུ་ལས་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ཨིན་རུང་འཆར་དངུལ་གྱི་གྲོས་འཆར་དང་ཕྱདཔ་ད་དངུལ་ཀྲམ་ཐེར་འབུམ་20ཆད་ནི་ཨིནམ་ལས་དངུལ་རྩིས་ལྷན་ཁག་གིས་མ་དངུལ་ཆད་ཐོན་མི་དེ་རྒྱལ་ཁབ་ནང་འཁོད་དང་ཕྱི་ལས་བསྐྱི་ནི་གི་འཆར་གཞི་འདུག། མ་དངུལ་ཡོངས་བསྡོམས་ལས་དངུལ་ཀྲམ་ཐེར་འབུམ་53ལྷགཔ་ཅིག་གསར་སྒྲུབ་ཀྱི་ལཱ་ལམ་སེལ་ནི་དང་སློབ་གྲྭ་རྐྱབ་ནི་བཟུམ་མའི་ལཱ་ཚུ་ནང་བཀྲམ་ནི་དང་དངུལ་ཀྲམ་ཐེར་འབུམ་55ལྷགཔ་ཅིག་འཛིན་སྐྱོང་གི་ཟད་འགྲོ་དངུལ་ཕོགས་དང་གཞན་ཉིན་ལྟར་གྱི་མི་མང་ཞབས་ཏོག་ཚུ་བྱིན་ནི་ནང་བགོ་བཀྲམ་འབད་ནི་ཨིན་མས། གསལ་བསྒྲགས་དེ་ནང་དངུལ་རྩིས་ལྷན་ཁག་གིས་ལས་སྡེ་ཚུ་ལུ་རྐྱེན་ངན་ལུ་བརྟེན་མེདཔ་ཐལ་ཡོད་མི་གཞི་རྟེན་མཁོ་ཆས་ཚུ་བཅོ་ཁ་རྐྱབ་ནི་དང་ཁག་ཆེ་བའི་སྣུམ་འཁོར་ནདཔ་སྐྱེལ་ནི་གི་སྣུམ་འཁོར་དང་སློབ་གྲྭའི་བཱསི་ཉོ་ནི་བཟུམ་ཚུ་བརྩིས་ཏེ་རྒྱལ་ཁབ་ཀྱི་དཔལ་འབྱོར་དང་མི་མང་ལུ་ཁེ་ཕན་ཡོད་མི་ལས་འགུལ་ཚུ་ལུ་གཙོ་རིམ་བཟུང་དགོཔ་སྦེ་བཀོད་རྒྱ་གནང་ནུག། ད་རུང་མ་དངུལ་གྲོགས་རམ་བྱིན་ཏེ་འབད་མི་ལས་འགུལ་ཚུ་དུས་ཚོད་ཁར་མཇུག་བསྡུ་ནི་ལུ་བརྩོན་ཤུགས་བསྐྱེད་དགོཔ་སྦེ་ཨིན་མས། དེ་དང་གཅིག་ཁར་ཡིག་ཚང་གསརཔ་ཚུ་རྐྱབ་ནི་ལཱ་འདི་ཕྱི་ཁ་ལས་མ་དངུལ་གྲོགས་རམ་དང་ཡང་ཅིན་གསརཔ་རྐྱབ་དགོ་པའི་དོན་དག་སྒྲིང་སྒྲིང་ཅིག་མེད་པ་ཅིན་ཆ་འཇོག་མི་འབད་ཟེར་བཀོད་ནུག། གསལ་བསྒྲགས་དེ་ནང་འཆར་དངུལ་བཟོ་ནི་གི་དོན་ལས་ཞག་དུས་ཡང་གསལ་ཏོག་ཏོ་སྦེ་བཀོད་ནུག། དེ་འབདཝ་ལས་ལས་སྡེ་ཚུ་གིས་ཁོང་རའི་ལོ་ལྟར་གྱི་ལཱ་གི་འཆར་གཞི་ཚུ་སྤྱི་ཚེས་27གྱི་ནང་འཁོད་སྤྲོད་དགོཔ་དང་འཆར་དངུལ་གྱི་གྲོས་འཆར་ཐག་བཅད་དེ་སྤྱི་ཟླ་གསུམ་པའི་སྤྱི་ཚེས་15གི་ནང་འཁོད་བཙུགས་དགོཔ་སྦེ་ཨིན་མས། ད་རུང་ལྷན་ཁག་གིས་ཟད་འགྲོ་ཚད་འཛིན་འབད་ནིའི་དོན་ལུ་ལས་འགུལ་ཆེ་བ་ཚུ་ནང་ལོ་ལྔའི་འཆར་གཞི་13པའི་ནང་མ་དངུལ་ཡོངས་བསྡོམས་ལས་བརྒྱ་ཆ་20རྐྱངམ་ཅིག་བཏང་ཆོགཔ་སྦེ་ཚད་བཟོ་སྟེ་འདུག། གསལ་བསྒྲགས་དེ་ནང་ལས་སྡེ་ཚུ་གིས་རང་སོའི་ལྕོགས་གྲུབ་དང་གནས་སྐབས་བསྟུན་ཏེ་འོང་འབབ་ཐེབས་བཟོ་མི་ཚུ་ལུ་ངོས་འཛིན་དང་གསོལ་རས་བྱིན་ནི་ཟེར་བཀོད་དེ་འདུག། དེ་ཡང་ལས་སྡེ་དེ་ཚུ་ལུ་ཤུལ་མའི་རྩིས་ལོ་ནང་མ་དངུལ་ཐེབས་བགོ་བཀྲམ་འབད་དེ་ཡུན་བརྟན་གྱི་ལཱ་འབད་ཐངས་ཡར་དྲག་བཏང་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སངས་རྒྱས་ལྷུན་གྲུབ་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་སྟོད་ཁ་ཐུག་ཀར་པོ་རེ་ཊར་དང་དམ་དྷ་ར་གི་ས་གནས་ནང་ལུ་སྡོད་མི་ཚུ་ལུ་ཆུ་མ་ལངམ་པའི་གི་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་ད་རེས་ཁྱིམ་ལ་ལུ་ཅིག་ནང་ཆུ་མེད་པར་བདུན་ཕྲག་ལྷག་སྟེ་ཡོདཔ་མ་ཚད་ལ་ལུ་ཟླཝ་ལས་བཅད་དེ་ཆུ་མེད་པར་ལུས་དོ་ཡོདཔ་ཨིན་མས། དེ་ཡང་ཆུའི་རྐ་ཚུ་སྐམ་ཡོད་མི་དང་ས་གནས་ནང་ལུ་མི་རློབས་ཡར་སེང་འགྱོཝ་ལས་བརྟེན་ཏེ་ཨིན་མས། ཕུན་ཚོགས་གླིང་སྟོད་ཚོགས་པ་ཤར་མི་ལ་ལིམ་བུ་གིས་སླབ་མི་ནང་ད་རེས་ཆུ་མ་ལངམ་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ཨིནམ་ད་ཕུན་ཚོགས་གླིང་ཁྲོམ་སྡེ་གིས་འབད་བ་ཅིན་ཆུའི་རྐ་ཁ་ལས་ར་ཆུ་ཉུང་སུ་ཐལ་ཡོདཔ་སྦེ་བཤད་དེ་ཟེར་ཨིན་མས། पानीको प्रब्लम भएको त यहाँ निकै भयो, 3 मन्थ्स जस्तो भयो। ཆུ་མ་ལངམ་པའི་དཀའ་ངལ་ཐོན་ཏེ་ཟླཝ་ལས་བཅད་དེ་ཡར་སོང་ཡི། ཁྲོམ་སྡེ་དང་འཁྲིལཝ་ད་ཆུའི་རྐ་འདི་ར་སྐམ་སོངམ་སྦེ་ཨིནམ་ད་ད་རེས་ཆུའི་རྐ་གསརཔ་ཅིག་འཚོལ་དོ་ཡོདཔ་ལས་དུས་ཚོད་འགོར་ནི་མས་ཟེར་སླབ་སྟེ། ད་རེས་ང་བཅས་ག་ར་ལུ་དཀའ་ངལ་འདི་མགྱོགས་པ་ར་སེལ་དགོཔ་ཡོད། नेक्स्ट प्लान चाहिँ माथिबाट नयाँ इन्टेक गरेर सोर्स, त्यहाँबाट नयाँ सोर्स गरेर ल्याएर दिने भन्दैछ भन्नु चाहिँ। Probably 15 days-ले यात्रा ཡོད་པ། དེ་ཆུ་དེ་ཆུ་ལུད་ཙམ་ཅིག་དེ་ནི་པ། ཨ་ནི་ཇོ་ཅིག་ཧཱཕ་ཨེན་ཨ་ཝར་དེ་ཅིག་དེ་ནི་པ། ཧེ་མ་ལས་ར་ཨིན་ན་ཆུ་པོརོབ་ལེམ་དེ། ད་ཧེ་མ་འབད་བ་ཅིན་ཕའིབ་སིགསི་བིལ་ཌིང་འབད་བ། དེ་ད་ལྟོ་འབད་ད་30 པ་ལཱསི་འབད་བ། ད་ཨ་ནི་འབད་བ་ཅིན་ཆུ་ལང་ལས་མ་ལང་། ད་ཟླཝ་གཅིག་དེ་ཅིག་ཡར་སོང་ཡི་ལགས། ཆུ་མེད་པར་ང་བཅས་གནམ་མེད་ས་མེད་ལཱ་ཁག་བཏང་དོ། ཏེ་ལྟ་བུ་ར་ཧེ་མ་ལས་ར་རོགས་སི་ཊི་ནང་སླབ་དགོ་པས་འདི་སླབ་ནི་སླབ་ཅི། ཏེ་ཁོང་མི་མ་ལངམ་ཨིན་ན་ག་དེ་སྦེ་ཨིན་ན་ནཱ་འོང་སྦེ་ཕིལ་ཊར་ཅིག་ར་ཅོག་རྐྱབ་པ་ཅིན་ཕིལ་ཊར་ས་ཕ་འབད་འོང་མི་འོང་མས། ང་རྐྱངམ་ཅིག་མེན། ངེའི་ཁྱིམ་ཚང་འདི་ཚུ་ག་ར། अब कोही कोही बेला ठोम्देको गाडी ल्याउँछ। མ་གཞི་ཁྲོམ་སྡེ་གིས་འཕྲལ་འཕྲལ་ར་ཆུ་འབག་མི་དང་མེ་བསད་མི་གི་སྣུམ་འཁོར་ནང་སྦེ་ཆུ་བཀྲམ་དོ་ཡོད་རུང་དེ་གིས་ལང་མི་ཚུགས་པས། त्यही पनि अब पुग्दैन हामीलाई। ཁྲོམ་སྡེ་ནང་འགྱོ་སྦེ་བལྟཝ་ད་ཁོང་གིས་ཀམ་པི་ལེན་དྲིཝ་ད་ར་ད་སོརསི་ནང་ར་ཆུ་མེད། ད་ཆུ་པུ་ར་མར་བོར་འབད་ས་ལས་བོ་རིང་གི་ཆུ་འདི་ར་སྐམ་སྟེ་ཨིན་ཟེར་དེ་སྦེ་གསུངམ་མས་ལགས། ཏེ་དེ་སྦེ་གསུངམ་ད་ཏེ་ཐབས་ཤེས་ཅིག་འདི་ད་གཞུང་གིས་ག་དེ་སྦེ་ར་ད་ཆུ་གི་སྐོར་ལས་ད་པབ་ལིཀ་ད་ང་བཅས་ཀྱི་ཞུ་སའི་ས་གོ་ར་ད་ཁྲོམ་སྡེ་ནང་ཁོ་ན་ཨིན་མས། ཏེ་པབ་ལིཀ་སར་བིསི་ཅིག་ནང་ཚུ་མགྱོགས་པ་ར་ཏེ་སོ་ལུ་ཤཱན་ལེགས་ཤོམ་སྦེ་བཏོན་ཚུགས་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས། ཨིན་རུང་ཕུན་ཚོགས་གླིང་ཁྲོམ་སྡེ་ལས་འགོ་དཔོན་ཚུ་དང་འཁྲིལ་བ་ཅིན་མི་ཚུ་གིས་ཁོང་གི་ཁྱིམ་ནང་ཆུ་མེད་པར་བདུན་ཕྲག་དང་ཟླཝ་སྦེ་ཡར་སོང་ཡི་ཟེར་མི་འདི་མི་བདེན་ཟེར་ཨིན་མས། མ་གཞི་འགོ་དཔོན་ཚུ་གིས་ཆུའི་དཀའ་ངལ་འདི་ཡོད་ཟེར་ཁས་ལེནམ་ཨིན་རུང་ཁོང་གིས་ཆུ་སྣུམ་འཁོར་ནང་འབག་སྟེ་བཀྲམ་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་དཀའ་ངལ་འདི་སེལ་ནིའི་དོན་ལས་ཆུའི་རྐ་གསརཔ་འཚོལ་ནི་གི་འཆར་གཞི་ཡོད་ཟེར་ཨིན་མས། 6.4 མི་ལི་ཡོན་འདི་ད་ལྟོ་ང་བཅས་ཀྱི་ད་ལྟོ་དཀའ་ངལ་ཐད་ཀར་དུ་ཐོན་མི་འདི་གིས་ཨ་ནི་གི་གནས་སྐབས་ཅིག་དེ་ནང་རྐྱངམ་ཅིག་ལགས། ང་བཅས་ཡུན་བརྟན་གྱི་དོན་ལས་དེ་ལས་ཆུ་24 into 7 འགྱོ་ནི་གི་དོན་ལས་འབད་བ་ཅིན་འདི་13 five year plan གི་བ་ཇེཊ་ནང་འདུག་པ་དེ་ལགས། ཨ་ནི་འདི་ང་བཅས་ཀྱི་SDF བ་ཇེཊ་ནང་འདུག་པ་ལགས། SDF བ་ཇེཊ་ནང་། ཨ་ནི་འདི་ཐོབ་བྱུང་ནང་ལས་འདི་ང་བཅས་ཀྱིས་ཨ་ནི་འདི་བསྟུན་ཏེ་ལཱ་འབད་འོང་པ་དེ་ལགས། ད་ལྟོ་འདི་འབད་བ་ཅིན་ཨ་ནི་ཏི་རུ་ར་མ་ཐོབ་པའི་སྒང་ལས་ག་དེ་ལཱ་འགོ་བཙུགས་ནི་འདི། ད་རུང་ཁྲོམ་དཔོན་གྱིས་ད་རེས་ཡོད་པའི་ཆུའི་རྐ་འདི་ས་དོང་ཀོག་ཀོ་ཅིག་ཨིནམ་ལས་ཆུ་འདི་འཕྲལ་འཕྲལ་ར་སྐམ་མས་ཟེར་ཨིནམ་ད་གནམ་དགུན་ལུ་ཧེང་སྐལ་ར་སྐམ་མས་ཟེར་བཤད་ཅི། STP པྲོ་ཇེཀཊ་ནང་ཆུ་བཞག་པ། Around 40 million དེ་ཅིག་འདི་ང་བཅས་ཆུ་གི་ཀེ་ཊར་འབད་ནི་གི་དོན་ལས་ར་ལགས་ཨཔ་གྲེ་ཌེ་ཤཱན་འབད་ནི་གི་དོན་ལས་ཨ་ནི་ཏི་རུ་ཐོབ་ཅིན་དེ་ལས་འབད་ང་བཅས་ཨཔ་གྲེཌ་འབད་ནི་དོ་རུང་འགོ་བཙུགས་ནི་ལགས། ང་བཅས་ཨིན་ཊར་ལུབ་ར་འགྱོ་ནི་གི་ཨ་ནི་འཆར་གཞི་བརྩམ་དོ་ལགས། ཨིན་ཊར་ལུབ་འབད་བ་ཅིན་རྐ་ཅིག་མེདཔ་འགྱོ་བ་ཅིན་སོ་སོ་ནང་ལས་ང་བཅས་བྱིན་ཚུགས་པ་དེ་ལགས། ད་ལྟོ་འདི་ང་བཅས་ཀྱི་ཧེ་མ་གི་པའིཔ་འདི་ཨིན་ཊར་ལུབ་འདི་ཏེ་ཕར་མིན་འདུག་པ། ཏེ་ག་ར་ཅེན་ཇི་རྐྱབ་དགོ་པ་དེ། ཏེ་ཅེན་ཇི་རྐྱབ་མི་འདི་ང་བཅས་རྐྱབ་མི་ཚུགས་ལགས། ནི་ཅེན་ཇི་རྐྱབ་ཚུགས་ལགས། དེ་འབདཝ་ད་འགྲོ་སོང་ཧ་ལམ་ཅིག་བཏང་དགོཔ་ཐོནམ་ལགས། ཨ་ནི་འགྲོ་སོང་ག་ཏེ་ལས་འབག་འོང་ནི། ཨ་ནི་འབད་ནི་འདི་གིས་ད་ལྟོ་ཆུ་གི་དཀའ་ངལ་འདི་སེལ་མ་ཚུགས་ན་ནི་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ལོ་ལྔའི་འཆར་གཞི་13པའི་ནང་འབད་ནི་སྦེ་ཕར་ཕུད་རྐྱབ་ཡོད་མི་ཕུན་ཚོགས་གླིང་ཨ་མོ་ཆུ་ལེགས་བཅོས་འཕྲུལ་ཁང་འདི་གྲུབ་པའི་སྒང་ལས་ཕུན་ཚོགས་གླིང་ལུ་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ཨིན་རུང་ད་ལྟོ་ཆུ་ལེགས་བཅོས་འཕྲུལ་ཁང་གི་ལས་འགུལ་འདི་འགོ་ར་མ་བཙུགསཔ་ལས་ཕུན་ཚོགས་གླིང་སྟོད་ལུ་སྡོད་མི་ཚུ་ལུ་ཆུ་མ་ལང་པའི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གསར་སྤང་ལུ་ཆུ་སྙིགས་བཀག་ནི་དང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆུ་སྙིགས་མེད་པའི་ཁྲོམ་ཅིག་སྦེ་བཟོ་ནིའི་དོན་ལས་ད་རེས་གསར་སྤང་ལུ་ཡོད་མི་རོ་ཁྱི་དང་བྱི་ལི་ཚུ་ཆ་མཉམ་བཤའ་གཏོར་དོ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་9པའི་ནང་སྒོ་ནོར་ཡིག་ཚང་གིས་ཞིབ་འཇུག་ཅིག་འགོ་འདྲེན་འཐབ་མི་དང་འཁྲིལཝ་ད་གསར་སྤང་ལུ་སྒོ་ཁྱི་1800དང་བྱི་ལི་3600ཡོདཔ་ཨིན་མས། གཞན་ཧིང་རྒྱལ་ཡོངས་རོ་ཁྱི་གྱངས་ཁ་འཛིན་སྐྱོང་དང་ཆུ་སྙིགས་ཚད་འཛིན་ལས་རིམ་འགོ་འདྲེན་འཐབ་པའི་སྐབས་རྫོང་ཁག་འདི་ནང་སྤྱང་ཁྱི་3000ལྷགཔ་ཅིག་བཤའ་གཏོར་ནུག། འགོ་དཔོན་ཚུ་དང་འཁྲིལཝ་ད་ད་རེས་རྒྱལ་ཡོངས་རོ་ཁྱིའི་གྱངས་ཁ་འཛིན་སྐྱོང་དང་ཆུ་སྙིགས་ཚད་འཛིན་ལས་རིམ་ཐེངས་གཉིས་པའི་ནང་ཧེ་མ་ལས་རིམ་ཐེངས་དང་པའི་སྐབས་བཤའ་མ་གཏོར་བར་ཡོད་མི་སྒོ་ཁྱི་ཚུ་དང་གཅིག་བྱི་ལི་ཚུ་ཡང་བཤའ་གཏོར་ནི་ལུ་གཙོ་བོ་བཏོན་འོང་ཟེར་ཨིན་མས། ཏེ་སྒོ་ནོར་འགོ་དཔོན་ཚུ་གིས་སླབ་མིའི་ནང་བྱི་ལི་ཚུ་གིས་ཆུ་སྙིགས་འདི་མིག་གུ་བཀལ་འོང་ཟེར་ཨིནམ་ད་དེ་འབདཝ་ལས་བྱི་ལི་ཚུ་ལུ་ཆུ་སྙིགས་བཀག་ནི་གི་ཁབ་རྐྱབ་དགོ་པའི་ཁར་གྱངས་ཁ་ཚད་འཛིན་འབད་ནིའི་དོན་ལུ་བཤའ་གཏོར་དགོཔ་འདི་ཁག་ཆེ་ཟེར་བཤད་ཅི། དྲན་ཤེས་ཀྱི་ཁྲོམ་ནང་ལུ་དང་ཞག་ང་བཅས་ར་གི་སར་ཝེ་འབདཝ་ད་འདི་ང་བཅས་ར་གི་ཐོ་བཀོད་ནང་ལུ་ཏེ་3600ལྷགཔ་ཅིག་ང་བཅས་ཀྱི་བྱི་ལི་འདུག་ཟེར་ཞུ་ནི། ཏེ་བྱི་ལི་གིས་ཡང་ཏེ་ང་བཅས་ར་གི་ཆེད་ལས་འདི་བྱི་ལི་གིས་ཡང་ང་བཅས་ལུ་མི་ལུ་སྤེལ་འོང་ཟེར་ཞུ་ནི། ཏེ་ཉེན་ཁ་འདི་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་བྱི་ལི་ལུ་དམིགས་བསལ་སྦེ་ང་བཅས་ར་གིས་གཤག་བཅོས་འབད་དགོ་མི་གཤག་བཅོས་འབད་དེ་གིས་སྦེ་ཏེ་ང་བཅས་ཀྱི་བྱི་ལི་གི་གྱངས་ཁ་འདི་ཏེ་ཨ་ཙི་ཙི་ཚད་དང་ལྡན་ཏོག་ཏོ་སྦེ་བཞག་དགོ་པས་ཟེར། ད་རུང་དྲུང་འཚོ་གིས་དེ་བཟུམ་མའི་ལས་རིམ་ཚུ་བརྒྱུད་དེ་དགེ་ལེགས་ཕུག་དྲན་ཤེས་ཁྲོམ་འདི་སྤྱང་ཁྱི་མེད་པའི་ཁར་ཆུ་སྙིགས་མེད་པའི་ས་གནས་ཅིག་སྦེ་བཟོ་ནི་གི་རྩིས་ཨིན་ཟེར་བཤད་ཅི། དེ་གིས་མ་ཚད་སེམས་ཅན་ཚུ་ལུ་ཨང་ཅན་གྱི་ངོ་རྟགས་ཡོདཔ་ལས་ཁོང་གིས་ཇོ་བདག་ཚུ་ལུ་འགན་ཁུར་འབག་བཅུག་ནི་གི་ཐབས་ལུ་ཨིན་མས། རང་གི་སེམས་ཅན་ཨིན་ཟེར་ལེགས་ཤོམ་སྦེ་ང་བཅས་ར་བདག་འཛིན་མ་འབད་བ་ཅིན་འདི་ནང་ལུ་ང་བཅས་ར་གི་ཏེ་ཨིང་སྐད་ནང་ཞུ་བ་ཅིན་ཀ་ལའུ་སི་ཟེར་ཞུ་མི་འདི་ནང་ལུ་ང་བཅས་ར་གིས་ཏེ་ཉེན་ཁ་བཀལ་ཆོགཔ་སྦེ་ཏེ་ཚུད་དེ་ཡོད་ཟེར་ཞུ་ནི། སེམས་ཅན་འདི་ཚུ་གསོ་ནི་མ་ཅིན་མ་པ་ལས་ར་ང་བཅས་ར་གི་སྒོ་ནོར་ལས་ཁུངས་དང་གཅིག་ཁར་ལུ་ཏེ་ང་བཅས་ར་གིས་རེ་ཇིས་ཊེ་ཤཱན་འབད་དགོ་པས། ཏེ་རེ་ཇིས་ཊེ་ཤཱན་འབད་ཚར་ཞིནམ་ལས་ཏེ་ང་བཅས་ར་རོ་ཁྱི་འདི་ཚུ་ལུ་ཏེ་ང་བཅས་ར་གིས་ཨིང་སྐད་ནང་ཞུ་བ་ཅིན་ང་བཅས་ར་གིས་མའི་ཀོ་རོ་ཅིབ་ཟེར་ཞུ་མི་འབདཝ་ལགས། ཏེ་ཨ་ནི་མའི་ཀོ་རོ་ཅིབ་འདི་ཏེ་ང་བཅས་ར་སེམས་ཅན་ལུ་བཙུགས་འོང་ཟེར་ཞུ་ནི་ལགས། ལས་རིམ་དེ་ཡང་ས་གནས་གཞུང་དང་བདེ་སྲུངཔ་ཚུ་དང་མཉམ་འབྲེལ་འབད་དེ་སྒོ་ནོར་ལས་ཁུངས་ཀྱིས་འགོ་འདྲེན་འཐབ་ཨིན་མས། ཏེ་བདུན་ཕྲག་གཅིག་གི་ལས་རིམ་དེ་གཟའ་མིག་དམར་གྱི་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་དཀར་མོ་དབང་འདུས་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤ་རོ་ཁྲོམ་ཁར་ཚོང་འདུས་སོ་ནམ་ཚོང་ཁྲོམ་ཟེར་ཚོད་བསྲེ་ཁྲོམ་གསརཔ་ཅིག་རྐྱབ་ཡོད་མི་འདི་ནང་ལུ་ཚོད་བསྲེ་བཙོང་སའི་གི་ས་གོ་ལངམ་སྦེ་ཡོད་མི་གུ་མཐུན་རྐྱེན་ཡང་ལེགས་ཤོམ་སྦེ་བཙུགས་ཏེ་ཡོདཔ་ལས་སོ་ནམ་གྱི་ལཱ་འབད་མི་ཚུ་སེམས་དགའ་སྟེ་འདུག། ཧེ་མ་འབད་བ་ཅིན་སྤ་རོ་ཁྲོམ་ཁ་ལུ་ཚོད་བསྲེ་བཙོང་མི་མི་སེར་ཚུ་དང་ཁྲོམ་སྡེ་གི་འགོ་དཔོན་ཚུ་གི་བར་ན་འཕྲལ་འཕྲལ་ར་སྟབས་མ་བདེཝ་ཚུ་ཐོན་དོ་ཡོད་རུང་ད་རེས་ཚོད་བསྲེ་ཁྲོམ་གསརཔ་འདི་གིས་དཀའ་ངལ་འདི་ཚུ་སེལ་ཚུགས་ནི་མས། ཏེ་ཚོད་བསྲེ་ཁྲོམ་འདི་ཡང་ཁ་ཉིནམ་སྒོ་འབྱེད་འབད་ནུག། ཐོག་གཉིས་འབད་མི་ཚོད་བསྲེ་ཁྲོམ་འདི་སྒོ་འབྱེད་འབད་ཚརཝ་ཅིག་ར་སོ་ནམ་པ་ཚུ་གིས་ཚ་ངེས་བཏོན་ཏེ་ཁོང་རའི་ཚོད་བསྲེ་བཙོང་སའི་ས་གོ་ཚུ་གདམ་ཁ་རྐྱབ་ནུག། ཚོད་བསྲེ་ཁྲོམ་འདི་ཡང་དོན་ཆེ་སྦེ་ར་ནང་འཁོད་ལས་ཐོན་པའི་ཐོན་སྐྱེད་ཚུ་བཙོང་ནི་གི་དོན་ལུ་རྐྱབ་རྐྱབ་ཨིན་མས། ཏེ་ཚོད་བསྲེ་ནང་འདྲེན་འབད་འབདཝ་ཚུ་ཨ་རྟག་ག་ཨིནམ་སྦེ་བཀག་རྒྱ་ཁྲོམ་ཁ་ལུ་བཙོང་ནི་ཨིན་མས། མདོ་སྟོད་རྒེད་འོག་ལས་སྐྱེས་ལོ་46ལང་མི་ཕུན་ཚོགས་དབངམོ་གི་འཚོ་བ་འདི་ཚོད་བསྲེ་བཙོང་སྟེ་སྦེ་སྐྱོང་དོ་ཡོདཔ་ད་ཚོད་བསྲེ་ཁྲོམ་གསརཔ་དེ་གི་འཛུལ་སྒོ་གི་རྩ་བར་ར་ས་གོ་འདི་མོ་གིས་ཐོབ་ནུག། ཏེ་མོ་གིས་ཚོད་བསྲེ་བཙོང་ནི་གི་དོན་ལས་ས་གོ་འདི་དགའ་ཤོས་ཅིག་སྦེ་བརྩི་དོ་ཡོདཔ་ད་ད་རེས་ས་གོ་འདི་ནང་ཐོབ་པའི་ཤུལ་ལུ་གཞན་ཁར་སྤོ་དགོཔ་མ་ཐོན་རུང་བཏུབ་པས་ཟེར་བཤད་ཅི། ཏེ་ད་རིས་ནཱ་འབད་ཏན་ཏན་ཅིག་འབད་ཞིནམ་ད་རིས་ནཱ་སྤོ་ཟེར་གསུངས་ཏེ་ཏེ་ཅ་ལ་ཡང་མ་གི་ང་བཅས་ར་ནཱ་གི་ལོ་ཀོལ་ཙམ་ཅིག་བཙོང་ཐག་ཆོད་ཟེར། ཕུན་ཚོགས་བཟུམ་སྦེ་ར་དུས་རྒྱུན་དུ་ནང་འཁོད་ལས་ཐོན་པའི་སོ་ནམ་གྱི་ཐོན་སྐྱེད་བཙོང་མི་སོ་ནམ་པ་50དེ་ཅིག་ཡོདཔ་ཨིན་མས། ད་གུ་ལས་མར་ཆརཔ་འདི་མི་རེ་ཉིམ་འདི་མི་རེ་ཅ་ལ་མེདཔ་མི་བཏོག་མ་ལུ། ད་རེས་ཀྱི་འདི་དགའ་ར་དགའ་བ། ད་རེས་མ་ག་ལས་ཨིན་ཟེར། ཧེ་མ་བ་འདི་ཚོང་ཡོད་རེ་ཆརཔ་འདུག་ཉི་མ་ཡང་འདུག་མིན་ནི་ད་དྲག། ད་ང་བཅས་ལོ་ཀཱལ་གྱི་འདི་སྟབས་བདེཝ་མ་བདེཝ་ཟེར་ལགས། མར་ལྷོདཔ་ད་ཡར་ཨིན། མར་མི་བཏུབ་པས་ཡར་ཨིན་ཟེར་ཡར་བཀལ། ད་ནཱ་ལུ་ཞིནམ་མར་ཨིན་ཟེར་མར་བཀལ། ད་མ་པ་འདི་ཏེ་བརྟན་ཏོག་ཏོ་སྦེ་ར་ཨ་ནི་སྦེ་བཞག་སྟེ་བྱོན་ནི་ཏེ་ད་རེས་ཀྱི་ཁྱིམ་འདི་དགའ་ཡི་ལགས། ཏེ་གནམ་མེད་ས་མེད་རུང་བི་ཇི་ལི་དང་སྨོ་ལགས་ཁྱིམ་མ་ཏོག་ཏོ་སྦེ་བཟོ་ནུག། ད་རེས་འབདཝ་ད་ནཱ་ལུ་གསརཔ་ཅིག་གྲུབ་སྦེ་འབདཝ་ད་ང་བཅས་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་བཟུམ་ཅིག་འདུག་ལགས། ད་ཧེ་མ་བཟུམ་སྦེ་ད་རུང་ནཱ་བཙོངམ་ད་མར་འགྱོ་མར་འགྱོ་ད་ནཱ་སོང་ཟེར་མ་སླབ་ཅིག་སྦེ་ཏེ་གཏན་འཇགས་ར་ཨ་ནཱ་བཙོང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་མས། སྤ་རོ་ཁྲོམ་སྡེ་ཡིག་ཚང་གིས་བཀོད་མི་ནང་ཚོད་བསྲེ་བཙོང་མི་ག་ར་ལུ་གོ་སྐབས་འདྲན་འདྲ་སྦེ་ཐོབ་ནི་གི་དོན་ལུ་ས་གོ་ཚུ་ཧེ་མ་ག་ལྷོད་མི་གིས་ཐོབ་ཟེར་ཨིནམ་ད་གཏན་འཇགས་སྦེ་ག་ལུ་ཡང་མི་ཐོབ་ཟེར་ཨིན་མས། མི་ལ་ལུ་གིས་ཨིན་ན་ལུ་ད་ཕྱི་རུ་ཡར་ར་ས་གོ་སྲུང་སྟེ་གི་སྦེ་བཞག། ཏེ་དེ་ལས་དྲོ་པ་འོང་མི་ག་ལས་ཏེ་ང་བཅས་ར་གི་ནཱ་ལས་གཡུས་ཁ་ལས་ཐོན་མི་གི་ཚོང་རྐྱབ་མི་མི་འདི་ཚུ་གིས་སྦེ་ཏེ་ས་གོ་མ་ཐོབ་པས། ཏེ་དེ་ལས་ཁོང་ཚོང་བཙོང་སའི་གི་ས་གོ་མེད་སྦེ་སྦེ་ཏེ་ཁོང་ལམ་བདའ་བཙོང་ཕྱི་ཁ་ལས་ཕར་བཙོང་ཨ་ནི་བཟུམ་སྦེ་སྦེ་སྟབས་མ་བདེཝ་སྦོམ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཡར་ས་གོ་འདི་ང་བཅས་ར་གི་ནཱ་གི་སོ་ནམ་པ་ལཱ་འབད་མི་འདི་ཚུ་གི་དོན་ལུ་སྦེ་སྦེ་བཞག་བཞགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཚོད་བསྲེ་ཁྲོམ་འདི་རྐྱབ་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་32ལྷགཔ་ཅིག་འགྲོ་སོང་བཏང་ཡོདཔ་ད་དེ་ནང་ལུ་དབང་པོ་སྐྱོན་ཅན་ཚུ་གིས་ཡང་འགྱོ་ཚུགསཔ་སྦེ་བཟོ་ཡོདཔ་མ་ཚད་གཞན་མི་སྣུམ་འཁོར་བཞག་སའི་ས་གོ་ཚུ་བརྩིས་ཏེ་མཐུན་རྐྱེན་ལེ་ཤ་ར་བཙུགས་ཏེ་འདུག། ཏེ་ཚོད་བསྲེ་ཁྲོམ་དེ་ཁར་ཉམས་བཅོས་དང་ཕྱགས་སྙིགས་འཛིན་སྐྱོང་གི་དོན་ལས་ཁྲོམ་སྡེ་གིས་ཚོད་བསྲེ་བཙོང་མི་ཚུ་ལས་ཉིན་ལྟར་གྱི་འཐུས་ཏི་རུ་75བསྡུ་ནི་ཨིནམ་ད་ཟླཝ་དྲུག་གི་ནང་འཁོད་ལུ་ཁྲོམ་འཛིན་སྐྱོང་གི་ལཱ་ཚུ་གཞན་ལུ་སྤྲོད་ནི་གི་ལཱ་འགོ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཧཱ་གི་ལུང་ཕྱོགས་འདི་བི་བི་སི་ཊེ་རེ་ཝེལ་གྱིས་སྤྱི་ལོ་2025གི་ལོ་ནང་ལུ་ལྟ་སྐོར་འབད་སའི་ས་གོ་དྲག་ཤོས་25གི་ཐོ་ནང་ཚུད་དེ་ཡོདཔ་ལས་འབྲུག་རྒྱལ་ཁབ་དང་དེ་གི་ནང་ལས་ཧཱ་ལུང་ཕྱོགས་ཀྱི་དོན་ལུ་ལྟ་བཤལ་ཡར་དྲག་བཏང་ནི་གོ་སྐབས་བཟངམ་ཅིག་ཨིན་མས། ཏེ་ཧཱ་ལུ་སྐྱེ་ལྡན་གྱི་སྒྲིག་ནང་དང་ལམ་སྲོལ་དེ་ལས་གཞན་ས་ཆ་དགའ་ཏོག་ཏོ་ལེ་ཤ་ཡོདཔ་ད་ཧཱ་རྫོང་ཁག་བདག་སྐྱོང་གིས་ཡང་ལྟ་བཤལ་ཡར་དྲག་བཏང་ནིའི་དོན་ལུ་ཐོན་སྐྱེད་དང་ཞབས་ཏོག་ཚུ་བཟོ་ནི་ལས་འགོ་བཙུགས་ཏེ་དུས་ཅི་ལྟ་བཤལཔ་ཉུང་ཤོས་5000དེ་ཅིག་འོང་བའི་རེ་བ་བསྐྱེདཔ་ཨིན་མས། ཧཱ་རྫོང་ཁག་འདི་རྒྱ་མཚོ་གི་མཐའ་མ་ལས་མཐོ་ཚད་མི་ཊར་2600གི་ས་ཁར་ཆགས་ཡོདཔ་ད་ཧཱ་ལུ་ས་ཆ་དགའ་ཏོག་ཏོ་ལེ་ཤ་ར་ཡོདཔ་ཨིན་མས། ཏེ་ལྕེ་ལི་ལ་ལས་ཧཱ་ཁ་ཐུག་ལུ་འབབ་ཅིག་མེ་རི་སྤུན་གསུམ་ཟེར་རི་གསུམ་ལེགས་ཤོམ་སྦེ་མཇལ་ཚུགས་ཏེ་ཡོདཔ་ད་འདི་ཚུ་ཡང་འཇམ་དབྱངས་དང་ཕྱག་ན་རྡོ་རྗེ་དེ་ལས་སྤྱན་རས་གཟིགས་ཨིན་པའི་གི་ཡིད་ཆེས་བསྐྱེདཔ་ཨིན་མས། ད་རུང་ཧཱ་ལུ་བྱིན་ཅན་གྱི་མཚོ་དང་གནས་ལེ་ཤ་ཡོད་མི་ཚུ་མི་མང་ཤོས་ཅིག་གིས་ར་མ་ཤེས་པར་ལུས་ཏེ་ཡོདཔ་ད་ད་རུང་མཛེས་ཆ་དང་ལྡན་པའི་གི་ས་ཆ་ཡང་ལེ་ཤ་ར་ཡོདཔ་ཨིན་མས། བི་བི་སི་ཊེ་རེ་ཝེལ་གྱིས་ཨི་ལིན་ལི་བི་གིས་ཧཱ་རྫོང་ཁག་འདི་ཕྱིའི་ལྟ་བཤལཔ་གི་དོན་ལུ་སྤྱི་ལོ་2022ལུ་སྒོ་ཕྱེ་ཡོདཔ་སྦེ་བཀོད་མི་དང་འབྲེལ་ཧཱ་ལུ་ཡུན་བརྟན་གྱི་ལྟ་བཤལ་དང་གཡུས་ཁའི་མི་ཚུ་གིས་རྒྱུན་ཁྱིམ་གྱི་ཚོང་ལཱ་ཚུ་འབད་དེ་གྲོང་གསེབ་ཀྱི་ས་གོ་གི་མི་ཚེའི་གནས་སྟངས་ཚུ་གསལ་སྟོན་འབད་ཚུགསཔ་ལས་སྤྱི་ལོ་2025ལུ་ལྟ་སྐོར་འབད་ས་གི་ས་གོ་དྲག་ཤོས་ཅིག་ཨིནམ་སྦེ་བཀོད་ནུག། ཨི་ལིན་ལི་བི་གིས་མོ་ར་ལེ་ཤ་འགྱོཝ་ད་བཟོ་ཡོད་པའི་གི་གློག་བརྙན་འདི་ནང་ཀི་ལོ་མི་ཊར་400འབད་མི་འབྲུག་བརྒྱུད་འདྲེན་གྱི་སྨོན་ལམ་དང་ཀི་ལོ་མི་ཊར་11འབད་མི་ཧཱ་པ་ནོ་ར་མ་ཊེ་རེལ་དེ་ལས་ཉིནམ་གཉིས་རྐང་སྟོང་སྦེ་འགྱོ་དགོ་མི་འགྱོ་འབད་ས་ལམ་འགྲུལ་གྱི་མཐོང་སྣང་ཚུ་སྟོནམ་ཨིན་མས། ད་རུང་མོ་གིས་ལུང་ཕྱོགས་འདི་ནང་གི་ལམ་སྲོལ་དང་བན་ཆས་དེ་ལས་རང་བཞིན་གྱི་གླིང་ག་ནང་དྲོམ་ཟ་ཟ་ནི་དང་དེ་བཟུམ་སྦེ་ཨ་ཅོ་གདོང་དཀར་དང་གངས་གཟིག་བཟུམ་མའི་གི་སེམས་ཅན་ཚུ་མཐོང་ཚུགས་པའི་སྐོར་ལས་ཡང་བྲིས་ཡོདཔ་ཨིན་མས། གནས་ཚུལ་དེ་སྦེ་ཐོན་མི་ལུ་ཧཱ་གི་རྫོང་རབ་གོངམ་གིས་སླབ་མི་ནང་རྫོང་ཁག་བདག་སྐྱོང་གི་ཁ་ཐུག་ལས་ལྟ་བཤལཔ་ཡར་སེང་འབད་ནི་གི་དོན་ལུ་རྒྱུན་ཁྱིམ་གྱི་ཞབས་ཏོག་དང་ལྟ་བཤལ་གྱི་ས་གོ་དེ་བཟུམ་སྦེ་ལ་བཤལ་གྱི་ས་གོ་ཚུ་ཡར་དྲག་བཏང་ནི་གི་ལཱ་ཚུ་འབད་དོ་ཟེར་ཨིན་མས། ལྟ་བཤལ་ཡར་རྒྱས་བཏང་ནི་གི་ལས་རིམ་རྣམ་པ་སྣ་ཚོགས་མ་འདྲཝ་ཏེ་དཔེ་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལུ་ཧོམ་སི་ཊེ་འདི་ཚུ་ཡར་རྒྱས་བཏང་དོ། དེ་ལས་ཧོམ་སི་ཊེ་གི་སྦྱིན་བདག་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་བྱིན། ཏེ་ཁོང་ལས་ཏེ་ད་ཕྱི་རྒྱལ་གྱི་ཊུ་རིསཊ་འདི་ཚུ་ལུ་ག་དེ་སྦེ་འབད་ཕྱག་ལཱ་འབད་ཐངས་འདི་ཚུ་ཏེ་ང་བཅས་ཀྱིས་སྦྱང་བ་འབད་དེ་གིས་སྦེ་སྦྱོང་བརྡར་འདི་ཚུ་བྱིན། དེ་ལས་ཧེ་མ་པེ་ནོ་ར་མིག་གི་ ཏེ་ང་བཅས་ཀྱི་ལམ་ཊེལ་འདི་ཚུ་སྦེ་ཨ་ནི་ཚུ་ཡང་ང་བཅས་ཀྱི་རྫོང་ཁག་ཁ་ཐུག་ལས་ཏེ་མ་དངུལ་བཞག་སྟེ་གིས་སྦེ་ཡར་རྒྱས་བཏང་དོ་ཟེར་ཞུ་ནི་ལགས། ལྟ་བཤལ་ལས་ཁུངས་ཀྱིས་ཧཱ་ལུང་ཕྱོགས་འདི་སྤྱི་ལོ་2025འི་ལོའི་ལྟ་བཤལཔ་གི་ས་གོ་དྲག་ཤོས་25གི་གྲངས་སུ་ཚུད་མི་འདི་གིས་འབྲུག་ལུ་ལྟ་བཤལ་ལས་སྡེ་ཡར་དྲག་བཏང་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ཟེར་ཨིནམ་ད་དེ་ལས་བརྟེན་འབྲུག་རྒྱལ་ཁབ་ཀྱི་སྐོར་ལས་ཚོང་བསྒྲགས་འབདཝ་འཇམ་ནི་མས་ཟེར་བཤད་ཅི། ཏེ་ད་ཧཱ་རྫོང་ཁག་གི་ཐད་ཁར་ལུ་ལྷོདཔ་ད་ལུ་ད་ལྟ་བཤལ་གྱི་གནས་སྟངས་འདི་ལུ་གཞི་བཞག་ཚུགསཔ་ཅིག་འབད་བ་ཅིན་ལྟ་བཤལ་འདི་ད་གྲོང་གསེབ་ཀྱི་ལྟ་བཤལ་གུ་གཙོ་བོ་བཏོན། དེ་ནང་དེ་ལས་རང་བཞིན་གནས་སྟངས་དང་རང་ལུགས་ཀྱི་ལམ་ལུགས་སྲོལ་འདི་ཚུ་ལུ་ཚུན་ཚོད་བཀོད་ཡོདཔ་ལས་བརྟེན་འདི་གི་ངོས་འཛིན་གནང་མི་འདི་ཧཱ་རྫོང་ཁག་དང་ང་བཅས་འབྲུག་ལྟ་བཤལ་གྱི་དོན་ལུ་གོ་སྐབས་སྦོམ་ཅིག་མས་ཟེར་ཞུ་ནི་ཨིན་ལགས། ལྟ་བཤལ་ལས་ཁུངས་ཀྱི་མདོ་ཆེན་དམ་ཆོས་རིག་འཛིན་གྱིས་སླབ་མི་ནང་དེ་སྦེ་ལྟ་བཤལཔ་གི་ས་གོ་དྲག་ཤོས་25གི་གྲངས་སུ་ཚུད་མི་འདི་གིས་རྒྱལ་སྤྱིའི་ལྟ་བཤལཔ་ཚུ་འབྲུག་ལུ་འོང་ནི་སྦེ་གདམ་ཁ་རྐྱབ་ནི་ལུ་ཕན་ཐོགས་ནི་མ་ཚད་ཧཱ་གི་ལུང་ཕྱོགས་འདི་སྤྱིར་བཏང་ལྟ་བཤལ་པའི་ས་གོ་ཅིག་མེནམ་ལས་ད་རེས་བི་བི་སི་གི་ཊེ་བཱལ་གྱིས་ངོས་འཛིན་འབད་མི་ལས་བརྟེན་ཧཱ་ལུ་ལྟ་བཤལཔ་མང་སུ་སྦེ་འོང་ནི་ལུ་ཕན་ཐོགས་འོང་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ལྟ་བཤལ་ལས་ཁུངས་དང་ལྟ་བཤལ་ལས་སྡེ་གིས་དེ་སྦེ་ངོས་འཛིན་འབད་མི་འདི་ག་དེ་དྲག་དྲག་གཡོག་བཀོལ་འོང་ཟེར་ཨིན་མས། ཧཱ་ལུང་ཕྱོགས་འདི་སྤ་རོ་གནམ་གྲུ་ཐང་ལས་དུས་ཡུན་ཆུ་ཚོད་དག་པ་གཅིག་ལས་བརྒལ་འགྱོ་མ་དགོཔ་ཨིན་རུང་ད་རེས་རྒྱལ་སྤྱིའི་ལྟ་བཤལཔ་བརྒྱ་ཆ་2མ་ལངམ་ཅིག་རྐྱངམ་ཅིག་ལུང་ཕྱོགས་འདི་ནང་ལྟ་སྐོར་འབདཝ་ཨིན་མས། གསར་འགྱུར་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཤུལ་མ་གི་བདུན་ཕྲག་ནང་སི་ལང་ཀ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ཀ་ཝ་བིཆ་ཝོ་ལི་བོལ་ཅེམ་པི་ཡན་ཤིབ་ཟེར་མི་གི་ལག་རྩེད་འགྲན་བསྡུར་ནང་ལུ་འབྲུག་ལས་ཕོ་སྐྱེས་ཀྱི་སྡེ་ཚན་གཅིག་དང་ཨམ་སྲུ་གི་སྡེ་ཚན་གཅིག་གིས་གྲལ་ཁར་གཏོགས་ནི་ཨིན་མས། ཉིནམ་གསུམ་གྱི་འགྲན་བསྡུར་འདི་ནང་འབྲུག་དང་སི་ལང་ཀ་ཨུཛ་བེ་ཀིསི་ཐཱན་ཀ་ཛག་སི་ཐཱན་དང་ཨི་རན་དེ་ལས་ཀ་ཛག་སི་ཐཱན་དང་མཱལ་དིབས་རྒྱལ་ཁབ་ཚུ་ལས་རྩེད་འགྲན་པ་44འོང་ནི་ཨིན་མས། ཏེ་འབྲུག་པའི་གི་སྡེ་ཚན་འདི་སི་ལང་ཀ་ལུ་གཟའ་མིག་དམར་གྱི་ཚེ་འགྱོ་ནིའི་ལས་རིམ་འདུག། འགྲན་བསྡུར་འདི་གི་དོན་ལུ་འབྲུག་པའི་རྩེད་འགྲན་པ་བཞི་གིས་ཧེ་མའི་ཟླཝ་གཉིས་ཀྱི་རིང་ཉིནམ་རེ་ནང་དུས་ཡུན་ཆུ་ཚོད་གཉིས་གཉིས་སྦྱང་བ་འབད་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་ནང་རྩེད་འགྲན་པ་གཅིག་རྩི་རང་ལས་སྐྱེས་ལོ་18ལང་མི་འགྱུར་མེད་རང་གྲོལ་ཨིནམ་ད་ཁོ་ར་སྐྱེས་ལོ་13སྦེ་སྡོད་པའི་སྒང་ལས་ཝོ་ལི་བོལ་རྩེད་ནི་འགོ་བཙུགས་ནུག། འགྱུར་མེད་ཁོ་ར་ད་རེས་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་10པ་ནང་ལྷབ་པའི་སྒང་ཨིན་མས། ཁོ་གིས་ན་ཧིང་ལྕང་གླིང་མི་ཐང་ལུ་སྦེ་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་པའི་ཤུལ་དུས་ཅི་གི་འགྲན་བསྡུར་འདི་ཐེངས་གཉིས་པ་འོང་ནི་ཨིན་མས། ཅིག་སྦྱང་བ་འབད་འབད་ཟླཝ་གཉིས་དེ་ཅིག་ཡར་སོང་སྟེ་འགྱོ་བ་ར་མར་ཀ་ཝ་བིཆ་བོ་ལུ་རྩེདཔ་འགྱོ་དོ། དེ་ལས་ང་བཅས་མནོ་བསམ་ནང་འབད་བ་ཅིན་ད་ག་ནི་མནོ་བསམ་རེ་ཡོད་དེ་ད་དབང་དང་ལུང་དང་ད་འགྲིག་དགོ་པས། དེ་ལས་ང་བཅས་ཀྱིས་འདི་ག་དེ་དྲག་དྲག་རྩ་འགེངས་ནི་ལགས། དེ་བཟུམ་སྦེ་རྩེད་འགྲན་པ་གཅིག་མོང་སྒར་ལས་སྐྱེས་ལོ་27ལང་མི་ཚེ་རིང་རྡོ་རྗེ་ཨིནམ་ད་ཁོ་ར་དམག་མི་ཅིག་ཨིན་པའི་ཁར་ཉམས་མྱོང་ཅན་གྱི་རྩེད་འགྲན་པ་ཅིག་ཡང་ཨིན་མས། ཁོ་གིས་སྐྱེས་ལོ་15ལས་ར་ཝོ་ལི་བོལ་རྩེད་ནི་འགོ་བཙུགས་ཡོདཔ་ཨིན་མས། དུས་ཅི་གི་འགྲན་བསྡུར་འདི་ཁོ་གི་དོན་ལུ་རྒྱལ་སྤྱིའི་འགྲན་བསྡུར་ཐེངས་བཞི་པ་ཨིནམ་ལས་ཁོ་ར་ཡང་ཧེ་མ་བ་དྲགཔ་སྦེ་རྩེད་ཚུགས་པའི་རེ་བ་འདུག། ད་ང་གིས་བིཆ་འབད་བ་ཅིན་ད་ད་རེས་ཀྱི་འབདཝ་ད་ཨའུཊ་ཀཱན་ཊི་ནང་ལུ་ད་ཐེངས་གསུམ་པ་ཨིན་ལགས། ཏེ་ང་ར་ཨིན་ཀཱན་ཊི་འབད་བ་ཅིན་ཐེངས་དང་པ། བསྡོམས་ཀྱིས་ང་ཡང་ཚར་བཞི་མེཆ་ཚར་བཞི་རྩེད་དོ་ཞུ་ནི་ལགས། ཏེ་དུས་ཅི་བཟུམ་འབད་བ་ཅིན་ང་ར་ཁ་ཐུག་ལས་ག་དེ་དྲག་དྲག་ལེགས་ཤོམ་སྦེ་རྩེད་སྦེ་རྒྱལ་ཁ་ཐོབ་འོང་མནོ་བའི་གི་རེ་བ་སྦོམ་བསྐྱེད་དོ་ཞུ་ནི་ལགས། ཨམ་སྲུའི་སྡེ་ཚན་འདི་མོང་སྒར་ལས་སྐྱེས་ལོ་27ལང་མི་ལེགས་སྐྱིད་སྒྲོལ་མ་གིས་འགོ་ཁྲིད་འབད་ནི་ཨིནམ་ད་མོ་ར་མུ་ཏིག་ཐང་འབྲིང་རིམ་སློབ་གྲྭ་གོང་མའི་ནང་རྩེད་རིགས་ཀྱི་སློབ་སྟོན་པ་ཅིག་ཨིན་མས། མོ་གིས་སྐྱེས་ལོ་10ལས་ར་ཝོ་ལི་བོལ་རྩེད་ནི་འགོ་བཙུགས་ནུག། ད་ཝོ་ལི་བོལ་ཕེ་ཌེ་རེ་ཤཱན་གྱི་ད་ཇེན་ཌར་ཨི་ཀུ་ལི་ཊི་སླབ་མས་པ་ལགས། ད་ཨ་ནི་བཟུམ་སྦེ་ང་བཅས་བུམོ་འདི་ཚུ་དུས་ཅི་འགོ་དང་པ་སྦེ་ཏེ་ང་དང་ངེའི་ཆ་རོགས་ང་བཅས་གཉིས་ཀྱིས་སྦེ་གོ་སྐབས་ལེན་དོ་ཟེར་ཞུ་དོ་ལགས། ཏེ་མར་ལྷོད་སྦེ་ད་ང་བཅས་ནཱ་ཊེ་ནིང་འདི་ཚུ་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་མར་ལྷོད་རུང་ང་བཅས་ཀྱིས་ས་འགེངས་ཏེ་ར་བཅའ་མར་གཏོགས་ཟེར་ཞུ་ནི་ལགས། དེ་ལས་རྩེད་འགྲན་པ་ཨམ་སྲུ་གཞན་མི་འདི་གཞལམ་སྒང་ལས་སྐྱེས་ལོ་21ལང་མི་བཟང་མོ་ཨིནམ་ད་མོ་ར་བ་བི་ས་འབྲིང་རིམ་སློབ་གྲྭ་གོང་མའི་ནང་སློབ་རིམ་10པའི་སློབ་ཕྲུག་ཨིན་མས། མོ་ར་སློབ་རིམ་གསུམ་པ་ནང་སྡོད་པའི་སྒང་ལས་ཝོ་ལི་བོལ་རྩེད་ནི་འགོ་བཙུགས་ཡོདཔ་ད་མོ་རའི་ཁ་ཐུག་ལས་གྲུབ་འབྲས་ལེགས་ཤོམ་སྟོན་ཚུགས་པའི་རྩིས་རྐྱབ་དོ་ཟེར་ཨིན་མས། ཏེ་ཧེ་མ་ཡང་2023ཨོ་གསཊ་དེམ་ཅིག་ནང་ཡང་བཅའ་མར་གཏོགས་ཡི་ཟེར་ཞུ་ནི་ཨིན་ལགས། ནཱ་ཧོསཊ་འབད་བ། ཏེ་ཨ་ནཱ་ཡང་ཧ་ལམ་ལེགས་ཤོམ་ཨེགསི་པི་རི་ཡེནསི་མེད་ནི་འདི་གིས་ལེགས་ཤོམ་ཅིག་འགྱོ་མ་བཏུབ་ལགས། ཏེ་ད་རུང་འགྱོ་ནི་གི་གོ་སྐབས་མར་འགྱོ་ནི་གི་ཨ་ནི་ནང་ལུ་འདི་ཧ་ལམ་ཧེ་མ་གི་ཨེགསི་པི་རི་ཡེནསི་ཐོག་ལས་སྦེ་དུས་ཅི་འབདཝ་ད་ཨ་ཙི་ཅིག་ཨེགསི་པི་རི་ཡེནསི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མར་འགྱོ་སྦེ་འདི་ཨ་ཙི་ཅིག་རྒྱལ་ནི་གི་མནོ་བསམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། འབྲུག་ཝོ་ལི་བོལ་ཚོགས་པ་གིས་རྩེད་འགྲན་པ་ཕོ་སྐྱེས་དང་ཨམ་སྲུ་19གི་གྲས་ལས་རྩེད་འགྲན་པ་དྲག་ཤོས་གཉིས་གཉིས་གདམ་ཁ་རྐྱབ་ཡོདཔ་ཨིན་མས། ཏེ་སློབ་སྟོན་པ་གོངམ་རྟ་མགྲིན་དབང་ཕྱུག་ཡང་སྡེ་ཚན་འདི་གི་ལྕོགས་གྲུབ་དང་སྦྱང་བ་འབད་ཐངས་ལུ་ད་བློ་གཏད་དེ་ཡོད་ཟེར་བཤད་ཅི། པི་ལེ་ཡར་སི་ལེག་ཤཱན་འབདཝ་ད་ལུ་པི་ལེ་ཡར་ཚུ་ཊརན་ཨཔ་འབད་ཡི་ཟེར་ཞུ་ནི་ལགས། བུཚ་སྐྱེས་དང་ཡར་མར་ཟེར་སླབ་ད་ལུ་10དང་བུམོ་གི་དགུ་དང་གཅིག་ཊརན་ཨཔ་འབད་ཡི་ཟེར་ཞུ་ནི་ལགས། དེ་ནང་ལས་ང་བཅས་ཀྱིས་ད་དྲག་པའི་ནང་ལས་དྲགཔ་སི་ལེཀཊ་འབད་དེ་ལགས། བུམོ་གི་ཊིམ་ཅིག་བུཚ་ཀྱི་ཊིམ་ཅིག་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ད་མར་ལུ་ད་ཊེ་ནིང་ཡང་མ་ཐོབ་ཐོབ་སྦེ་འབད་ཡི་ལགས། ད་མར་འགྱོ་ཞིནམ་ལས་ད་ང་བཅས་ཀྱི་ད་ང་བཅས་ཀྱི་པླེ་ཡར་འདི་ཚུ་གིས་ད་ནཱ་སྦྱོང་བརྡར་འབད་དོ་བཟུམ་སྦེ་ར་ད་མར་ལུ་རྩ་འགེངས་ཏེ་ར་བཅའ་མར་གཏོགས་ཞིནམ་ལས་ང་བཅས་ཀྱིས་རྒྱལ་ཁ་ཐོབ་ཚུགས་པའི་གི་རེ་བ་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། འབྲུག་ཝོ་ལི་བོལ་ཚོགས་པ་གིས་རྒྱལ་ཁབ་ནང་བིཆ་ཝོ་ལི་བོལ་གྱི་འགྲན་བསྡུར་ནང་ཐེངས་དང་པ་འགོ་འདྲེན་འཐབ་ཡོདཔ་ཨིན་མས། ཏེ་བིཆ་ཝོ་ལི་བོལ་འདི་སྤྱི་ལོ་1925ལུ་ཡུ་ཨེསི་ལུ་རྩེད་ནི་འགོ་བཙུགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞུང་གིས་རྩིས་ལོ་2025དང་2026གི་དོན་ལུ་ཆ་དངུལ་ཐེར་འབུམ་109གི་གྲོས་འཆར་བཀོད་དེ་ཡོདཔ་ད་དེ་ཡང་ཧེ་མ་གི་རྩིས་ལོ་དང་ཕྱདཔ་ད་བརྒྱ་ཆ་12ཀྱིས་ཡར་སེང་འབད་ཡོདཔ་ཨིན་མས། གསར་སྤང་ལུ་ཆུ་ཉེན་བཀག་ནི་དང་དགེ་ལེགས་ཕུག་དྲན་ཤེས་ཁྲོམ་འདི་ཆུ་ཉེན་མེད་པའི་ཁྲོམ་ཅིག་སྦེ་བཟོ་ནིའི་དོན་ལུ་ད་རེས་གསར་སྤང་ལུ་ཡོད་མི་རོ་ཁྱི་དང་བྱི་ལི་ཚུ་ཆ་མཉམ་བཤའ་གཏོར་དོ་ཡོདཔ་ཨིན་མས། ཧཱ་གི་ལུང་ཕྱོགས་འདི་བི་བི་སི་ཊེ་རེ་ཝེལ་གྱིས་སྤྱི་ལོ་2025གི་ལོ་ནང་ལུ་ལྟ་སྐོར་འབད་སའི་གི་ས་གོ་དྲག་ཤོས་25གི་ཐོ་ནང་ཚུད་དེ་ཡོདཔ་ཨིན་མས། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཚུ་རིགས་སྤུབས་ཏེ་སྦེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། འདི་དང་གཅིག་ཁར་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་འཕྲོ་མཐུད་དེ་སྦེ་ར་གཟིགས་ཚུགས། བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་གཤམ་འཁོད་ཀྱི་བཟོ་སྐྲུན་ལས་སྡེ་ཚུ་མི་མང་ལས་སྡེ་ཚུ་དང་གཅིག་ཁར་ཚོང་འབྲེལ་འཐབ་ནི་ལས་བཀག་ཆ་འབདཝ་ཨིན་མས། བཀའ་རྒྱ་འདི་མ་བཏང་པའི་སྔོན་གོང་ལས་ལཱ་ཚུ་ནང་ལུ་འབྲེལ་གཏོགས་འབད་དེ་ཡོད་པ་ཅིན་འཕྲོ་མཐུད་དེ་འབད་ཆོག་ནི་ཨིན་རུང་ད་ལས་ཕར་བཀའ་རྒྱ་གནང་མི་ཉིནམ་འདི་ལས་འབྲེལ་གཏོགས་འབད་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་བར་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་ཆགས་ནི་ཡོད་ཟེར་ཨིན་མས། ཞི་བ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་དང་པའི་སྤྱི་ཚེས་27ལས་ཕུན་ཚོགས་གླིང་ལས་བོདྷ་ག་ཡ་དང་མཚོ་པདྨ་ལུ་སྨོན་ལམ་ཆེན་མོའི་ནང་ལུ་འབྲེལ་གཏོགས་འབད་མི་སྡེ་ཚན་དང་འབྲེལ་གཏོགས་མ་འབད་བར་ཐད་ཀར་གནས་མཇལ་ནིའི་དོན་ལུ་གནས་སྐོར་གྱི་ལས་རིམ་ཡོད་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་12ཀྱི་རིང་བཱསི་གི་ནང་ལུ་དང་སྣུམ་འཁོར་ཆུང་བ་ཨི་ནོ་ཝ་སེ་ཝེན་སི་ཊར་གྱི་ནང་ལུ་ཕུན་ཚོགས་གླིང་ལས་ནེ་པཱལ་ལུ་གནས་སྐོར་འཁྱིད་ནིའི་ལས་རིམ་ཡང་ཡོད་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17966626དང་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ངོ་རྐྱང་ཚུ་གིས་སྤ་རོ་ལུ་རང་བཞིན་ཐོན་སྐྱེད་ཚོང་སྒྱུར་འཐབ་སའི་ས་གོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུ་དང་འབྲེལ་བའི་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་དང་པའི་སྤྱི་ཚེས་28ཀྱི་ནང་འཁོད་suden@moal.gov.bt ནང་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་322909དང་77678959ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝར་ཀེ་བཱལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་2པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་manager.powerandinfra@bt.bt དང་17862317གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་པི་ཨེསཊ་ཀཱན་ཊི་ཊུརསི་གིས་རྒྱ་གར་གུ་ཧ་ཊི་ལུ་ཡོད་པའི་གནས་རྩ་ཆེན་ལྷ་མོའི་གནས་ཁང་ཀ་མ་ཀི་ཡ་དང་ཨུ་མ་ནནྡ་ལུ་ལྷ་དབང་ཕྱུག་སྤྲེའུ་བྱང་ཆུབ་སེམས་དཔའི་གནས་ཁང་དེ་ལས་མ་ཧཱ་ནནྡ་ལུ་འཕགས་པ་སྤྱན་རས་གཟིགས་ཡི་དམ་རྟ་མགྲིན་མགོན་པོ་ཀླུ་སྒྲུབ་དང་གུ་རུ་རིན་པོ་ཆེ་སངས་རྒྱས་ཤཱཀྱ་ཐུབ་པའི་གནས་རྩ་ཆེན་ཚུ་ནང་ལུ་གནས་སྐོར་ཐེངས་གསུམ་རེ་མཐར་འཁྱོལ་ཅན་སྦེ་འཁྱིད་དེ་ལོག་སྟེ་ར་སྡེ་ཚན་བཞི་པ་འདི་སྤྱི་ཟླ་དང་པའི་སྤྱི་ཚེས་23ལས་25། སྡེ་ཚན་ལྔ་པ་འདི་སྤྱི་ཚེས་27ལས་29ཚུན། དེ་ལས་སྡེ་ཚན་དྲུག་པ་འདི་སྤྱི་ཟླ་དང་པའི་སྤྱི་ཚེས་31ལས་སྤྱི་ཟླ་2པའི་སྤྱི་ཚེས་2ཚུན་འཁྱིད་ནི་ཟེར་ཨིན་མས། དེ་མ་ཚད་ཨ་མིན་གོང་ལུ་ང་བཅས་འབྲུག་པའི་ལྷ་ཁང་དང་གུ་ཧ་ཊི་གི་ཁྲོམ་ཁར་ཉོ་ཚོང་དང་འབྲེལ་མཛེས་ཉམས་དང་ལྡན་པའི་གླིང་ག་ཚུ་ནང་ལུ་བཤལ་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ད་ལམ་སྟོན་པ་ཡང་ཉམས་མྱོང་ཅན་དང་ཁྱད་རིག་དང་ལྡན་མི་ཡོདཔ་ལས་གནས་སྐོརཔ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་སྤྲོ་བ་ཆེ་ཏོག་ཏོ་དང་བསམ་རྫོགས་ཏོག་ ཏོག་གི་ཞབས་ཏོག་ཕུལ་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77463636དང་ཧེ་པི་ཨེསཊ་ཀན་ཊི་རི་ཊུརསི་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེ་གི་སེམས་ཁ་ལུ་རེ་བ་འདི་ར་ངེའི་གནས་ཡུལ་འདི་ད་ལྟོ་རྐྱངམ་ཅིག་མེན་པར་མ་འོངས་པ་ལུ་ཡང་སྟབས་བདེ་ཏོག་ཏོ་སྦེ་བཞག་ནི་འདི་ཨིན། ང་ར་ཕམ་ཡ་གཅིག་ཨིན་པའི་ཁར་སྒེར་སྡེ་ནང་ལཱ་འབད་མི་ཨིནམ་ལས་ང་ར་ལུ་དངུལ་འབྲེལ་གྱི་ཉེན་སྲུང་གཞན་ལུ་ཡོད་དོ་བཟུམ་སྦེ་མེད། དེ་འབདཝ་ལས་ང་ར་དང་ངེའི་གནས་ཡུལ་གྱི་མ་འོངས་པ་གི་དོན་ལུ་རང་མགོ་རང་འདྲོངས་དངུལ་འབྲེལ་གྱི་ཉེན་སྲུང་འཕྲོ་མཐུད་དེ་ཡོདཔ་ཅིག་བཟོ་ནི་ཨིན། ང་བཅས་ཀྱི་NPPF Private Provident Fund གི་སྐོར་ལས་ཏེ་ང་ར་ནཱ་ལས་ཕར་ཏེ་ཞུ་ནི་གི་གོ་སྐབས་ཐོབ་པས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་Private Provident Fund འདི་གིས་ཏེ་ང་བཅས་ར་དགོངསམ་ཞུ་བའི་ཤུལ་ལུ་ཏེ་རང་གི་དངུལ་འབྲེལ་གྱི་དཀའ་ངལ་ཚུ་ག་ར་སེལ་ཚུགས་ཟེར་ཞུ་ནི་ལགས། རང་གི་དངུལ་གསོག་འཇོག་འབད་བཞག་མི་འདི་ཏེ་སྐྱིད་དང་བཅས་པའི་ཁྲལ་མེད་པར་སྦེ་ཁྱོད་ར་ལུ་ལོག་ཐོབ་ཟེར་ཞུ་ནི་ལགས། དེ་གིས་མ་ཚད་པར་ཤུལ་ལས་རང་ལུ་སྟབས་མ་བདེཝ་ག་ཅི་ར་བྱུང་ནི་འབད་རུང་དཀའ་ངལ་ག་ནི་ཡང་མེད་པར་སྦེ་ཏེ་སྡོད་ཚུགས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་གིས་ཤེས་ངེའི་གནས་ཡུལ་ལུ་ང་ཨིན་ཅི་མིན་ཅི་དགོ་ཟེར། ཨིན་རུང་ཚ་གྱང་ལང་དགོཔ་ག་ནི་ཡང་མེད། མི་ཚེ་ནང་ལུ་དཀའ་ངལ་ག་ཅི་བཟུམ་བྱུང་རུང་ཏེ་ང་གིས་ཁོ་ལུ་Private Provident Fund གི་གོ་སྐབས་ལེན་ཏེ་ཆ་རོགས་འབད་ཚུགས། Private Provident Fund གི་བཀའ་དྲིན་ལས་བརྟེན་ང་ར་གི་མ་འོངས་པའི་མི་ཚེ་ནང་ང་ར་དང་ང་ར་ཁག་ཆེ་མི་མི་ཚུ་ལུ་ཚ་གྱང་ག་ནི་ཡང་མེད་པར་རྒྱབ་སྐྱོར་འབད་ཚུགས། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་ཏེ་རྡོ་ཕུག་ཅན་རྒེད་འོག་དང་དེ་ལས་ང་བཅས་ར་པདྨ་གླིང་རྒེད་འོག་ནང་ལས་ཕར་ཏེ་འོང་སྟེ་གིས་སྦེ་ཏེ་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་བ་འཇོ་ཞིབ་འཚོལ་དང་གོང་འཕེལ་ལྟེ་བ་གི་ཁ་ཐུག་ལས་སྦེ་ཏེ་ཁོང་གི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་ར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཚལ་ལུ་གི་ཏེ་ལྡུམ་ར་འདི་ཚུ་ཏེ་འདི་ནང་ལུ་ཚལ་ལུ་གི་ང་བཅས་ར་ཏེ་གཡབ་ཟེར་སླབ་ཨིན་མས་ཟེར་ཞུ་ནི་ལགས། ཏེ་སི་ཊྲཱས་ཏེ་ཀེ་ནོ་པི་མེ་ནེཇ་མེནཊ་ཟེར་འདི་ནང་ལུ་ད་ང་བཅས་ར་ཚལ་ལུ་ཤིང་གི་ཏེ་གཡབ་འདི་ཚུ་འཛིན་སྐྱོང་འབད་དེ་གིས་སྦེ་ཏེ་མི་སེར་འདི་ཚུ་ལུ་ཏེ་སྦྱོང་བརྡར་རེ་བྱིན་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདྲ་ཏེ་ང་བཅས་ར་གཞུང་གིས་རྒྱབ་སྐྱོར་བྱིན་མི་དང་མི་སེར་ཚུ་གི་ཁ་ཐུག་ལས་འཛིན་སྐྱོང་ནི་ཏེ་གཅིག་ཁར་མཐུན་སྒྲིལ་འབད་དེ་གིས་སྦེ་འབད་བ་ཅིན་ཏེ་ཚལ་ལུ་གི་ང་བཅས་ར་ཏེ་རྡོག་མ་བཏགས་ནི་གི་འབད་རུང་འདྲ་ཏེ་ག་ཅི་གི་ཐད་ལས་འབད་རུང་འདྲ་འདི་ཚུ་ལེགས་ཤོམ་འོང་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་ཏེ་ཕུལ་དོ་ཟེར་ཞུ་ནི། བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གིས་སྦེ་རྒྱལ་ཡོངས་ཚད་ལུ་གི་གཡགཔ་འཛིན་སྐྱོང་གི་གོ་བརྡ་དང་ལག་བཟུང་སྦྱོང་བརྡར་ཚུ་བྱིན་ཏེ་ཡོདཔ་ཨིན། དེ་ཡང་ད་ལྟོ་ཚུན་ཚོད་ཀྱི་བར་ན་གསར་སྤང་དང་དར་དཀར་ན་གཞལམ་སྒང་དང་བསམ་རྩེ་དེ་ལས་པདྨ་དགའ་ཚལ་རྫོང་ཁག་ཚུ་བརྩིས་ཏེ་གིས་སྦེ་རྫོང་ཁག་དྲུག་དེ་ཅིག་ནང་ལུ་སྦྱོང་བརྡར་ཚུ་བྱིན་ཚར་ཏེ་འདུག། ཚད་ལུ་འདི་དངུལ་ཐོ་ཚུ་གི་གྲས་ལས་གལ་ཅན་ཅིག་ཨིན། ཏེ་ང་བཅས་ར་རྒྱལ་ཁབ་ནང་ལུ་རྫོང་ཁག་16་དེ་ཅིག་ནང་ལུ་ཚད་ལུ་གི་ལཱ་ཚུ་འབད་དེ་ཡོདཔ་ཨིན། ཏེ་ང་བཅས་ར་རྒྱལ་ཁབ་ནང་ལུ་ཁྱིམ་གུང་པ་22000་དེ་ཅིག་གིས་ཚད་ལུ་ལྡུམ་ར་ནང་ལུ་ལཱ་འབད་དེ་ཡོད་པའི་བཀོད་དེ་ཡོདཔ་ཨིན། དེ་གིས་མ་ཚད་རྒྱལ་ཡོངས་ཀྱི་གནས་ཚད་ནང་ལུ་འབད་བ་ཅིན་ལོ་རེ་ནང་ལུ་ས་ཡ་500་ལས་900་གི་བར་ན་མི་སེར་སོ་ནམ་པ་ཚུ་གིས་མ་དངུལ་གྱི་འོང་འབབ་ཚུ་བཟོ་ཚུགས་དོ་ཡོདཔ་ཨིན། ད་ཅི་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ལུ་ཚད་ལུ་གི་གཡགཔ་འཛིན་སྐྱོང་འབད་ནི་ང་བཅས་འགོ་བཙུགས་སྦེ་ཧ་ལམ་ཡར་སོ་ཡི། ཏེ་ད་འགོ་བཙུགས་སྦེ་ཟླཝ་ཕྱེད་དང་གཉིས་ཅིག་འགྱོ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ནཱ་སིབ་སུ་དྲུང་ཁག་པདྨ་གླིང་རྒེད་འོག་ནང་ལུ་འགོ་འདྲེན་འཐབ་དོ། དེ་ནང་ལུ་དམིགས་ཡུལ་གཙོ་བོ་ར་གཉིས་ཡོད་ཟེར་ཞུ་ནི་ལགས། དམིགས་ཡུལ་དང་པ་འབད་བ་ཅིན་ཚད་ལུ་གི་གཡགཔ་འཛིན་སྐྱོང་འབད་ནི་འདི་ཁག་ཆེ་ཟེར་གོ་བརྡ་སྤྲོད་ནི་འདི་ཨིན་ལགས། ད་གཉིས་པ་སོངམ་ད་ལུ་ད་གོ་བརྡ་སྤྲོད་པ་གིས་མི་བཏུབ་པས། ལག་བཟུང་སྦེ་ར་གནས་ཚུལ་མཐོང་མི་སྦེ་ར་ཏེ་མི་སེར་ལུ་ཏེ་གཡགཔ་འཛིན་སྐྱོང་འབད་བ་ཅིན་ད་ག་དེ་སྦེ་འབད་ནི་ཨིན་ན་ནམ་འབད་ནི་ཨིན་ན་ཅ་ཆས་ག་དེ་སྦེ་ཨིན་ན་འདི་ང་བཅས་ཀྱིས་ངོ་མ་སྦེ་སྦྱོང་བརྡར་སྤྲོད་ནི་འདི་ཨིན་ཟེར་ཞུ་ནི་ལགས། ད་རེས་ནངས་པ་ཚད་ལུ་ལྡུམ་ར་ཚུ་མར་ཉམས་འགྱོ་མི་འདི་ཡང་ལ་ལུ་ནད་འབུབ་ལས་བརྟེན་ཤི་མི་དང་ལ་ལུ་གནམ་གཤིས་འགྱུར་བ་ལས་བརྟེན་ཚ་དྲོད་ཚུ་ཡར་སེང་དང་ཆརཔ་ཚུ་དུས་ཚོད་ཁར་མ་རྐྱབ་མི་ལས་བརྟེན་བྱུང་དོ་ཡོདཔ་སྦེ་སླབ་སྟེ་ཡོདཔ་ཨིན། ཨིན་རུང་རྐྱེན་ངོ་མ་ཅིག་འདི་མི་སེར་སོ་ནམ་པ་ཚུ་གིས་འཛིན་སྐྱོང་ཚུ་ལེགས་ཤོམ་མ་འབད་མི་ལས་བརྟེན་བྱུང་དོ་ཡོདཔ་སྦེ་སླབ་ཨིན་མས། ཏེ་སོ་ནམ་ལྷན་ཁག་གིས་འབད་དེ་ར་འབད་རུང་ལོ་ལྔའི་འཆར་གཞི་12་པའི་གི་ནང་ལུ་ལས་རིམ་དང་གཙོ་རིམ་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་སླབ་མི་ནང་། ཚད་ལུ་གི་ལྡུམ་ར་མར་ཉམས་འགྱོ་མི་འདི་ཨིན་མས་ལགས། ད་ཨ་ནི་དཀའ་ངལ་སེལ་ཐབས་ཀྱི་དོན་ལུ་ཏེ་འཆར་གཞི་12་པ་ནང་ལུ་གོང་འཕེལ་གཏང་ནི་གི་དོན་ལུ་ཏེ་འཆར་གཞི་12་པ་ནང་ལས་རིམ་གཙོ་རིམ་དག་པ་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ལས་རིམ་དང་པ་འདི་ར་ཏེ་ཨ་ནི་ཚད་ལུ་མར་ཉམས་འགྱོ་མི་ཏེ་ཚད་ལུ་ང་བཅས་ད་མར་ཉམས་འགྱོ་མ་ཚད་ཚད་ལུ་ཤི་མང་ཤོས་ཅིག་ར་ལོ་50་དང་60་བརྒལ་ཏེ་ཏེ་མང་ཤོས་ཅིག་ར་དེ་སྦེ་ཡར་སོང་ཟེར་ཞུ་ནི། དེ་ཚུ་ལེགས་བཅོས་འབད་ད་རི་ཧེ་བི་ལི་ཊེ་ཤཱན་ཟེར་སླབ་མས་ལགས། ཨ་ནི་ཉམས་གསོ་ཞུ་ནི་གི་དེ་ཨིན་ཟེར་ཞུ་ནི་ལགས། ད་གཉིས་པ་འདི་ད་ཏེ་ད་ཅི་ཞུ་དོ་བཟུམ་སྦེ་ཏེ་མང་ཤོས་ཅིག་ང་བཅས་ར་ཚད་ལུ་འདི་གནམ་གཤིས་གནས་སྟངས་ཀྱི་ཆར་ཆུ་དང་འཁྲིལ་ཏེ་གིས་སྦེ་དེ་སྦེ་ཨིན་མས་ལགས། ད་འདི་ད་གནམ་གཤིས་གནས་སྟངས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཆརཔ་འདི་ཚུ་དུས་ཚོད་ཁར་མེད་པའི་ངང་ལས་ཚད་ལུ་ད་ཚད་ལུ་ཐོན་སྐྱེད་འབད་ཚུགས་པར་གནམ་མེད་ས་མེད་ལཱ་ཁག་འདུག་ལགས། ཨ་ནི་གི་ཐབས་ཤེས་ལུ་བརྟེན་ཏེ་ང་བཅས་ར་གནམ་གཤིས་གནས་སྟངས་དང་ལྡན་པའི་གི་ཞིང་ཆུ་འདི་ཚུ་བཏོན་ནི་གི་ཐབས་ཤེས་འདི་ཚུ་བཏོན་ནི་ཨིན་ཟེར་ཞུ་ནི། གསུམ་པ་འདི་ཏེ་ང་བཅས་ར་གཙོ་བོ་ར་ད་ཚ་ལུ་མ་པ་ལས་ལོ་བཙུགས་མ་བཏུབ་པའི་གི་ལོ་ཏེ་ལེགས་བཅོས་འབད་མ་བཏུབ་པའི་གི་ས་གོ་ལས་ཕར་ད་ལོག་བཙུགས་དགོཔ་འདུག་ལགས། དེ་ལས་ཚད་ལུ་ད་ལྷག་པར་དུ་རོགས་ད་སྤྲོ་བ་སྐྱེ་མི་ལེ་ཤ་ཡོད་ལགས། ད་མི་སེར་འདི་ཚུ་ད་ཚད་ལུ་གི་ལྡུམ་ར་བཟོ་ནི་ཨ་ནི་གི་དོན་ལུ་ཏེ་སྤུས་ཚད་དང་ལྡན་པའི་གི་ལྕམ་འདི་ཚུ་བཟོ་སྦེ་སྤྲོད་ནི་གི་ཐབས་ཤེས་ཅིག་བཏོན་དོ་ཟེར་ཞུ་ནི། ད་བཏོག་ནི་གི་ཐད་ཁར་ཡོདཔ་ད་ནི་ང་ཅ་ཆས་འདི་ཚུ་ག་ར་གྲ་སྒྲིག་ཡོད། ད་མང་ཤོས་ར་ང་བཅས་ཀྱིས་བཏོག་ནི་ཟེརཝ་ད་ད་དཔྱེ་འབད་བ་ཅིན་ཨ་ནཱ་ལས་བཏོག་ནི་ཨིན་པ་ཅིན་ལེགས་ཤོམ་སྦེ་མ་བཏོག། ཨ་ནི་ལྗིད་གུ་མ་བཏོག་པར་ཕྲང་ཕྲང་ཨ་ནི་གུ་རྐྱབ་མས་ལགས། ད་ཨ་ཙི་ཅིག་ཞལ་ལག་འདི་སྦོམ་སྦེ་རིངམ་སྦེ་ཡོད་པ་ཅིན་ཨ་ནི་ལྗིད་ཡོད་པས་ལགས། ཏེ་ཨ་ནཱ་ལས་ང་མ་དགོ་པས། ཨ་ནཱ་ལས་ར་རྩ་བ་ལས་བཏོག་དགོ་པས་ཟེར་བ་ཅིན་ཚར་གཅིག་གུ་ཨ་ནཱ་ལས་བཏོག་ནི་མེད་ལགས། ཨ་ནི་ཨ་ནཱ་ལས་ད་ཨ་ནི་གུ་ཚར་གསུམ་སྦེ་བཏོག་སྦེ་སྔོན་མ་ར་ལྟག་ལས་ཚར་གཅིག་བཏོག། ཏེ་ཨ་ཙི་ཅིག་ད་ཨིན་ཅི་ལྔ་དྲུག་འབད་རུང་བདུན་དེ་ཅིག་འབད་རུང་ད་འོག་ལས་ཚར་གཅིག་བཏོག་པས་ལགས། ཨ་ནི་སྦེ་ལགས། ཏེ་ཨ་ནི་འབད་བ་ཅིན་ག་དེ་སྦེ་འགྱོ་འོང་ཟེར་བ་ཅིན་འདི་ཨ་ནཱ་ཀྲིག་ཀྲི་སྦེ་ཨ་ནི་འཐོན་ཏེ་འོང་ལགས། ད་ཨ་ནི་ལྗིད་འདི་མར་ཕབ་བཏང་སྦེ་ཡང་ཁེ་ཁེ་འགྱོ་བའི་སྒང་ལས་ཏེ་ཨ་ནཱ་ལས་ད་ར་ཏེ་ཏོག་ཏོ་བཟོ་སྦེ་ཨ་ནཱ་ལས་བཏོག་ནི་ལགས། ཨ་ནཱ་ལས། ཏེ་ཨ་ནི་བཏོགཔ་ད་ལུ་མང་ཤོས་ཀྱིས་ཨ་ནི་ལེགས་ཤོམ་སྦེ་མི་བལྟ་ཡི་ལགས། ཏེ་ཨ་ནཱ་ལུ་བཏོགཔ་ད་ལེགས་ཤོམ་སྦེ་བལྟ་དགོ་ལགས། ཨ་ནཱ་ཨ་ཙི་ཅིག་སྦོ་ཏོ་ཅིག་ཡོད་པས་ལགས། ད་སྦོ་ཏོ་དང་ཞལ་ལག་ཨ་ནཱ་ལས་ ཐོན་མི་དང་ཨ་ནི་རྩ་བ་ལུ་བོ་ཊོ་ཅིག་ཨ་ནི་བོ་ཊོ་དང་ཨ་ནི་ཞལ་ལག་ངོ་མ་གི་མཚམས་གུ་སྦེ་ཨ་ནི་སྦེ་བཏོག་དགོ་ལགས། ཏེ་ཨ་ནཱ་འབད་བ་ཅིན་ད་ལ་ལུ་ཅིག་མང་ཤོས་ར་དང་པ་ལོག་སྟེ་ར་བཏོན་གེ་ཨ་ནི་སྦེ་བཏོག་ད་མས་པ་ལགས། ད་ཤིང་འདི་ཨ་ནི་སྦེ་ཡར་བལྟ་ཡི་བ་ཅིན་ཨ་ནི་ཕྲང་འདི་ར་འདི་ལེགས་ཤོམ་སྦེ་བཏོག་དགོ་ཟེར། ད་མང་ཤོས་ཀྱིས་ད་པ་ཝར་ཅན་གྱི་འདི་རོགས་ཤུགས་ཡོད་ཟེར་སྣུམ་གྱིས་འབད་ད་ཤུགས་ཡོད་ཟེར་དོ་རུང་ར་རྩ་བ་ལས་ར་བཏོག་ནི་གི་དཔའ་རྐྱབ་མས་པ་ལགས། འདི་ཡང་དེ་སྦེ་མ་འབད་ཟེར། འདི་ཡང་ལེགས་ཤོམ་མེན་ཟེར་ཞུ་ནི་ལགས། ད་པ་ཝར་ཅན་ཨིན་རུང་ར་ཚར་གཅིག་ལྗིད་འདི་ཕབ་སྦེ་ཨ་ནཱ་ལས་སྦེ་བཏོག་པ་ཅིན་དེ་ལས་གནམ་མེད་ས་མེད་ཧིང་སངས་ས་སྦེ་འགྱོ་འོང་། ཤིང་གུ་གནོད་པ་མེད་ཟེར་ཞུ་ནི་ལགས། ད་ང་གིས་ ཨ་ནཱ་ལས་བཏོག་དགོ་ལགས། ཨ་ནཱ་ལས་ཚར་གཅིག་གིས་བོ་ཊོ་གུ་བལྟ་སྦེ་ལེགས་ཤོམ་སྦེ་ཨ་ནི་སྦེ་བཏོག་དགོ་ལགས། ཨ་ནི་བཟུམ་སྦེ་ང་བཅས་ཀྱི་དུང་ཁ་ཨ་ནི་བཏོག་མི་འདི་ཧིང་སངས་ས་ག་དེ་ཧིང་སངས་ས། ད་ཨ་ནི་སྦེ་བདེ་ཏོག་ཏོ་བཟོ་སྦེ་མ་པ་ད་ང་ར་གིས་འབདཝ་ད་འདི་ད་ལྟོ་ད་མར་ལས་སྦེ་ད་ཅི་ར་ལེགས་ཤོམ་སྦེ་བལྟ་ཚར་ཡི། ད་བལྟ་དགོ་ལགས། ཤིང་གུ་མ་འཛེག་ཅིག་ཁ་ལས་ག་ཟེར་མི་ཞལ་ལག་ག་འདི་བཏོག་ནི་ཨིན་ན་ག་འདི་བཞག་ནི་ཨིན་ན་དེ་ལེགས་ཤོམ་སྦེ་བལྟ་སྦེ་ཙམ་ཅིག་ཡར་ཤིང་ཐོག་ཁར་འཛེག་དགོ་ཟེར་ཞུ་ནི་ལགས། བཏོག་ནི་འདི་ད་ཅི་བཟུམ་སྦེ་ར་ཨིན་ལགས། ཏེ་ཚར་གཅིག་ཨ་ནཱ་ལས་བཏོག་ནི། མཇུག་ཨ་ནཱ་ལས་བཏོག་ནི་ཟེར་ཚར་གཅིག་ཨ་ནཱ་ལས་མ་རྐྱབ་ལགས། ཨ་ནཱ་ལས་རྐྱབ་དགོ་ལགས། ཚབ་ནི་མི་འོང་ལགས་གནམ་མེད་ས་མེད། ད་ཨ་ནི་འདི་ད་འདྲེ་གིས་བཏང་སྦེ། གཅིག་འདི་ཨ་ནཱ་ཨ་ནི་ཕུ་དོ་ཟེར་སླབ་མས་སྨོ་ལགས། ཨ་ནི་འདི་ཨིནཆ་མཐོ་ཤོས་ར་ཨིནཆ་1་ལས་ལྷག་བཞག་ནི་མི་འོང་ལགས། ཏེ་ཨ་ནི་ཨ་ཙི་རན་སོང་པ་ཅིན་ཨ་ནི་འབོབ་ཅིག་ཡང་ཐོན་མི་བཏུབ། རྨ་ཡང་དྲག་མི་བཏུབ་ལགས། ད་ལགས་གསལ་ར་སྦེ་ར་བཏོག་དགོ། ཨ་ནཱ་ལས་ལོག་སྟེ་ཚར་བཏོག་ནི་ལགས། འཇུ། ཨ་ནི་སྦེ་ལགས། ད་ཨ་ནི་འབད་བ་ཅིན་ང་བཅས་ཀྱིས་པོའིནཊ་ཟེར་སླབ་ཨིན་མས། ད་ཨ་ནི་འདི་ཀོརོསི་ཟེར་མི་འདི་ཨ་ནི་སླབ་ཨིན་ལགས། ནང་ཟེར་འོང་མས་པ་ལགས། སྐམ་སྐམ་མས། དེ་ཡང་བཏོག་དགོ་ལགས། ད་པོའིནཊ་ཟེར་མི་འདི་དོ་རུང་ལོག་སྟེ་ཞུ་བ་ཅིན་ད་ཨ་ནི་འདི་ཟུར་རན་སྦེ་ཡར་སོ་ཡི་པ་ལགས། ད་ཅི་ཨ་ནཱ་ཅིག་བཟོ་ཡི། ཨ་ནི་འདྲན་འདྲ་སྦེ་བཟོ་ནི་མེད་ལགས། མར་ཡར་དང་མར་སྦེ་བཟོ་དགོ་ལགས། ཏེ་ཨ་ནཱ་འདི་ད་རྡོ་གཅིག་འདི་ཨ་ནི་མེད་འགྲོ། ཨ་ནི་བཞག་སྦེ་པོའིནཊ་འདི་ཨ་ནི་གུ་བཟོ་ནི་ལགས། ད་ཐུང་ཀུ་སྦེ་བཟོ་བ་ཅིན་ཨ་ནི་གུ་བཟོ་ནི་ལགས། ཨ་ནི་བརྡབ་བཏང་གེ་ལགས། ད་ཨ་ནི་ཡང་ཚར་གཅིག་ལྗིད་ཕབ་དགོ་ལགས། ཨ་ནི་སྦེ་ད་ཨ་ནི་དང་ཨ་ནི་འདྲན་འདྲ་མེན་པར་ཨ་ནི་འདི་དོ་རུང་ཕྲང་ནི་མས་གསལ་ར་སྦེ། ཨ་ནི་སྦེ་འཇམ་ཏོང་ཏོ་སྦེ། ད་ཨ་ནི་གུ་ཞལ་ལག་འདི་ལེགས་ཤོམ་སྦེ་འོང་མས་ཡ་ལན། ཚར་གཅིག་ལེགས་ཤོམ་སྦེ་བལྟ། ཏེ་ཨ་ནི་འདི་ཚུ་ཀོ་སའི་སའི་བཏོག་དགོ་ལགས། ཨ་ནི་འབད་བ་ཅིན་གཟུགས་ཐུང་ཀུ་ཐུང་ཀུ་འགྱོ་ནི། ད་ཨ་ནི་པོའིནཊ་འདི་ཚུ་ག་ར་བཟོ་ཚར་ཡི། ཨ་ནི་ཡང་བཟོ་ཚར་ཡི། ད་མཇུག་ར་ཨ་ནཱ་ཨ་ནི་ཡང་བཏོག། ཏེ་ཨ་ནི་ཡང་ཚར་གཅིག་ཨ་ནི་སྦེ་འདྲན་འདྲ་སྦེ། དོ་རུང་མར་ཨ་ནི་སྦེ། ཡ་ཅིན་ཡར་ར་མི་འགྱོ་ལགས། ད་ངོ་མ་འབད་བ་ཅིན་ད་ཤིང་བཟོ་ནི་འདི་ལོ་ཐེངས་གཅིག་གུ་ཨ་ནེམ་ཅིག་བཟོ་སྦེ། བརྒྱ་ཆ་ལས་འབད་བ་ཅིན་ང་བཅས་ཞལ་ལག་གཡགཔ་འཛིན་སྐྱོང་འབདཝ་ད་ཞལ་ལག་ཨ་ནི་སྦེ་བཏོག་ནི་འདི་བརྒྱ་ཆ་15 20 25། ཏེ་མ་པ་ལས་ར་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་དགོ་པ་ཅིན་ཚར་གཅིག་གུ་ར་བཟོ་དགོ་པ་ཅིན་འདི་རེ་བརྒྱ་ཆ་50་དེ་རེ་ཨ་ནི་སྦེ་བཏོག་ནི་བཏོག་མི་འདུག། དེ་འབདཝ་ད་ང་བཅས་འཛིན་སྐྱོང་གི་ཨ་ནི་སྦེ་གཡགཔ་འཛིན་སྐྱོང་འབད་དགོ་པ་ཅིན་བརྒྱ་ཆ་15་དེ་ལོ་ཐེངས་ལོ་རེ་རེ་བཞིན་དུ་ར་བཏོག་དགོ་ཟེར་ཞུ་ནི་ལགས། ལགས་སོ། ད་ད་རིས་ང་བཅས་ར་ནཱ་ཏེ་བསམ་རྩེ་རྫོང་ཁག་འོག་གི་ད་རྡོ་ཕུག་ཅན་གྱི་རྒེད་འོག་གི་འོག་ལུ་ཏེ་ལུང་པའི་གི་གཡུས་ཚན་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ད་འདི་ནང་ལུ་གཙོ་བོ་ར་ད་རིས་ལུང་པའི་གཡུས་ཚན་ནང་ལུ་ཏེ་ཁོང་མི་སེར་ཆ་ཁྱབ་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་ཚལ་ལུ་ཤིང་འདི་ཚུ་རྒྱ་སྦོམ་སྦེ་ ཏེ་བཙུགས་ཏེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་ཞིབ་འཚོལ་ཏེ་བ་འཇོ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ད་རིས་ནཱ་འོང་ཏེ་ཁོང་མི་སེར་ཚུ་དང་གཅིག་ཁར་ལུ་ཕྱད་དེ་གིས་སྦེ་ཏེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་ད་ང་བཅས་ར་ཚལ་ལུ་ཤིང་འདི་ཚུ་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན་ད་འདི་ཚུ་ཁོང་གི་ཁ་ཐུག་ལས་བསྟན་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་དང་གཅིག་ཁར་ལུ་ནཱ་ཏེ་ལུམ་བི་གཡུས་ཚན་གྱི་ཏེ་ཚོགས་པ་ཏེ་པྲ་ཀཱཤ་རའི་ཡོད་ཟེར་ཞུ་ནི་ཨིན་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ཨ་ནི་ཞུ་དགོ་པས། ད་ད་རིས་ནཱ་ཁྱོད་ར་གི་གཡུས་ཚན་ནང་ལུ་ད་ཚལ་ལུ་ཤིང་དང་ཕུ་ལས་ར་བཙུགས་ཏེ་འདུག་ག། འདི་ནམ་ལས་འགོ་བཙུགས་ཏེ་གིས་སྦེ་འདུག་ག། ཏེ་ད་ལྟོ་འབད་བ་ཅིན་གནས་སྟངས་ག་དེ་སྦེ་ཡོད་ག། ཚལ་ལུ་ཤིང་འདི་ཚུ་གི་ཨ་ནི་ཅིག་གསུང་གནང་མས་ལགས། ཨ་ནི་ཚལ་ལུ་ཤིང་བཙུགས་མི་འདི་ཧེ་མ་ང་བཅས་ཕམ་སྤུན་ཆ་གི་སྐབས་ལས་ར་ཨིན་པས། ཏེ་ཧེ་མ་གི་ཁོང་ཚུ་གིས་བཟའ་ནི་འཐུང་ནི་གི་ཨིན་རུང་ནཱ་ཚལ་ལུ་ཤིང་ནང་ལས་བཏོན་ཏེ་གིས་སྦེ་ཨིན་པས། ཧེ་མ་འདི་ནཱ་རོཌ་འདི་ཚུ་ཡང་མེད། གཞུང་ལམ་འདི་ཚུ་མ་ཡོད་པར་ཨ་ནི་ཚལ་ལུ་ཤིང་ནཱ་ལས་འབག་སྦེ་ནཱ་ཕར་བསམ་རྩེ་ཟེར་ཅིག་སྐྱེལ་ཏེ་དེ་ལས་ཁོང་ཚུ་ཨ་ནི་ཚལ་ལུ་ལས་ར་ཚལ་ལུ་བཙོང་སྟེ་ཏེ་ཨ་ནི་ཚོང་ག་ཅི་ཨིན་རུང་ཡོང་སྟེ་ཨ་ལུ་འདི་ཚུ་དཔེ་ཆ་ལྟ་ནི་རུང་ཚལ་ལུ་ཤིང་ནང་ལས་ར་ཨིན་པས་ཧེ་མ་འདི། གཞན་ཨ་ལན་ཅི་དང་ཨ་ནི་ཚུ་བཙུགས་ནི་ག་མེད་པོ་ག། ཧེ་མ་འདི་མེད་ལགས། ཨ་ལན་ཅི་འདི་ཚུ་ད། ད་ལྟོ་ནཱ་ཚོགས་པ་གིས་སླབ་དོ་བཟུམ་འབད་བ་ཅིན་ད་རིས་ལུམ་བི་གཡུས་ཚན་གྱི་མི་སེར་ཆ་ཁྱབ་དང་ཕུ་ལས་ར་འགོ་བཙུགས་ཏེ་གིས་སྦེ་ཏེ་གཙོ་བོ་ཁོ་ར་གི་འབབ་ཁུངས་ངོ་མ་ཅིག་ཚལ་ལུ་ལས་བརྟེན་ཏེ་གིས་སྦེ་སྡོད་ནུག་ཟེར་ཞུ་ནི་ཨིན་ལགས། ད་ཨ་ལུ་ཚུ་སློབ་གྲྭ་ལས་འགོ་བཙུགས་ཏེ་གིས་སྦེ་ཏེ་དེ་ནང་ལུ་ཅ་ཆས་ཉོ་ནི་དང་འདི་ཚུ་གི་ཏེ་མ་དངུལ་འདི་གཙོ་བོ་ཏེ་འོང་འབབ་འདི་ཏེ་ཚལ་ལུ་ཤིང་ལས་བརྟེན་ཏེ་གིས་སྦེ་འདུག་ཟེར་ཞུ་ནི། ཨིན་རུང་དུས་ཚོད་ཨ་ནེམ་ཅིག་ཁར་ལུ་ད་རིས་བཟུམ་ཅིག་འབད་བ་ཅིན་ཚལ་ལུ་ཤིང་འདི་ཚུ་མང་ཤོས་ཅིག་ད་འདི་ཚུ་ཤི་སྟེ་གིས་སྦེ་ཏེ་འདུག་ཟེར་ཞུ་ནི་ལགས། ད་ལེགས་ཤོམ་སྦེ་སྐྱེ་མ་བཏུབ། རྡོག་མ་འདི་ཚུ་ཡང་བཏགས་མ་བཏུབ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ནཱ་འོང་སྟེ་གིས་སྦེ་གོ་བ་བརྡ་སྤྲོད་འདི་ཚུ་འབད་དེ་གིས་སྦེ་འབདཝ་ད་ལུ་ཏེ་ཁོང་འདི་ཚུ་ལུ་ག་དེ་སྦེ་ར་ཏེ་ཁེ་ཕན་འདི་ཚུ་བྱུང་དོ་ག་འདི་ཚུ་གི་སྐོར་ལས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ད་རིས་སྨོ་ལགས་ཁོང་ཞིབ་འཚོལ་པ་འདི་ཚུ་ཏེ་ཡར་དབང་འདུས་རྫོང་ཁག་ནང་ལས་ར་ཏེ་ཁོང་ཏེ་ཞིབ་འཚོལ་ལྟེ་བ་གི་ཁ་ཐུག་ལས་ཞིབ་འཚོལ་ལྟེ་བ་ནང་ལས་ར་འོང་སྟེ་གིས་སྦེ་ཏེ་ནཱ་ལུ་འཛིན་སྐྱོང་འབད་ནི་གི་གོ་བ་བརྡ་སྤྲོད་འདི་ཚུ་ག་ཅི་ག་ཅི་བཟུམ་ཅིག་མས་ནཱ་བུ་ལུ། ཨ་ནི་ཁྱད་པར་ཧ་ལམ་ཅིག་འདུག་ལགས། ང་བཅས་ཧེ་མ་ཕམ་སྤུན་ཆ་གིས་ཨ་ནི་ཚལ་ལུ་ཤིང་བཙུགས་མི་དང་ད་ནཱ་བ་འཇོ་ལས་འོང་མི་འདི་ཚུ་གི་གོ་བ་བརྡ་སྤྲོད་འབདཝ་ད་མ་པ་ལས་ར་ཁྱད་པར་ཧ་ལམ་ཅིག་མཐོངམ་མས་ལགས། ག་ཅི་ག་ཅི་བཟུམ་སྟོན་ཅི་མས། ཏེ་ང་བཅས་འབད་བ་ཅིན་ཧེ་མ་འབད་བ་ཅིན་ཨ་ནི་ཚལ་ལུ་ཤིང་ཨ་ནི་ག་དེམ་ཅིག་ནང་བཙུགས་ནི་ཨིན་ན། ཌིས་ཊེནསི་སླབ་པ་ཅིན་ཌིས་ཊེནསི་ག་དེམ་ཅིག་ནང་བཙུགས་ནི་ཨིན་ན། དེ་ལས་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན། ལུད་འདི་ཚུ་བཙུགས་ཐངས་ག་དེ་སྦེ་ཨིན་ན། ཏེ་ཨ་ནི་ཚལ་ལུ་ཤིང་བཟོཝ་ད་ཨ་ནི་ཀེ་ནོ་པི་སི་ཊྲས་ཀེ་ནོ་པི་ཀེ་ནོ་པི་བཟོཝ་ད་ག་བཟུམ་བཟོ་ནི་ཨིན་ན། ཨ་ནི་ཚུ་སྟོནམ་མས་ལགས། ཏེ་ཁྱད་པར་ཧ་ལམ་ཅིག་འདུག་ལགས། ཡན་ལག་འདི་ཚུ་བྲཱན་ཅེསི་འདི་ཚུ་ཧ་ལམ་ཅིག་བཟའ་བ་ཅིན་ནིའུ་ཊི་ཤཱན་གྱི་པོརོབ་ལེམ་ཐོནམ་མས་པ་ལགས། ཏེ་ང་བཅས་ཀྱིས་ལུད་བླུག་ཐངས་མིན་ནུག། ཏེ་ལུད་ཡང་མ་བླུག་པར་ཨ་ནི་ཝིན་ཊར་ནང་ཆུ་ཡང་མ་བླུག་པར་དེ་སྦེ་ར་བཞགཔ་མས་པ་ནཱ་འདི། ཏེ་ད་ལྟོ་ཁོང་ཚུ་གིས་བ་འཇོ་ལས་འོང་མི་འདི་ཚུ་གིས་གོ་བ་བརྡ་སྤྲོད་འབདཝ་ད་ཆུ་བླུག་ཨ་རྟག་ར་ཝིན་ཊར་ནང་། དེ་ལས་ཨ་ནི་ཡན་ལག་འདི་ཚུ་བྲཱན་ཅེསི་འདི་ཚུ་ག་དེ་སྦེ་བཏོན་ནི་ཨིན་ན། ཏེ་ནིའུ་ཊི་ཤཱན་པོརོབ་ལེམ་ནིའུ་ཊི་ཤཱན་འདི་ཡན་ལག་བྲཱན་ཅེསི་ཧ་ལམ་ཅིག་བཟའ་བ་ཅིན་ནིའུ་ཊི་ཤཱན་མར་ལས་པཱསི་འབད་མི་ཆོག་པས་ལགས། ཨ་ནི་འབད་ནི་གིས་རྡོག་མ་སྐྱེ་ནི་ལུ་ཁྱད་པར་འོང་མས་ཟེར་ཞུ་ནི་ལགས། ད་ཚལ་ལུ་ཤིང་འདི་ཚུ་མང་ཤོས་ཅིག་ཤིཝ་མས་ཟེརཝ་ད་ལུ་ད་ག་དེམ་ཅིག་ཁ་ལས་གནམ་ལོ་འབད་བ་ཅིན་ག་དེམ་ཅིག་དེ་ཅིག་ཁ་ལས་ཤི་ནི་འགོ་བཙུགས་ཡི། སྔོན་མ་ད་ཁྱོད་ར་ཏེ་མ་པ་ལོ་ན་གཞོནམ་ཨིན་མས། ཨིན་རུང་ད་དུས་ཚོད་འབད་བ་ཅིན་ནཱ་གིས་ད་ཨ་ནེམ་ཅིག་གི་བར་ན་ཟེར་བ་ཅིན་ད་ཤེས་ཚུགས་པས་ག་ལགས། ནམ་ལས་ཤི་ནི་འགོ་བཙུགས་ཡི་འདི་ཚུ། ཨ་ནི་2009ལས་འོང་ལགས། ལགས་སོ། 2009ལས་འགོ་བཙུགས་ཏེ་ཨ་ནི་བཟུམ་པོརོབ་ལེམ་ཐོན་ཡི་ལགས། ཨ་ནི་བཟུམ། ཧེ་མ་འདི་གནམ་མེད་ས་མེད་ཧེ་མ་འདི་ཨ་ནི་བཟུམ་མེད་ལགས། ཨ་ནི་བཟུམ་དཀའ་ངལ་མེད་ལགས། ལེགས་ཤོམ་སྦེ་གེ་ལགས་ཧེ་མ་འདི། ཏེ་ཨ་ནི་ཤི་དགོཔ་གནད་དོན་ཡང་ང་བཅས་ཀྱིས་བདག་འཛིན་ལེགས་ཤོམ་མ་འབད་བར། ལགས་སོ། ཏེ་ཨ་ནི་ལུད་འདི་ཚུ་མ་བླུག་པར། ཏེ་ཨ་ནི་ཡན་ལག་འདི་ཚུ་ག་དེ་སྦེ་སྐྱེ་རུང་ཨ་ནི་མ་བལྟ་བར་ཨ་ནི་བཟུམ་སྦེ་འགྱོ་འགྱོཝ་འོང་ལགས། ད་འབདན་འདི་ཚུ་གི་ག་ར་ད་ཁོང་གི་ཁ་ཐུག་ལས་གོ་བ་བརྡ་སྤྲོད་འབདཝ་ད་ལུ་ད་ཁྱོད་ར་བུ་ནཱ་བུ་གི་ཁ་ཐུག་ལས་ད་འཛིན་སྐྱོང་འཐབ་ནི་འདི་ཚུ་ད་ལེགས་ཤོམ་སྦེ་ར་ཧ་གོ་ཡི་ག་འདི་ཚུ། ད་ལེགས་ཤོམ་སྦེ་ཧ་གོ་ཡི་ལགས། ད་ཨ་ནི་བཟུམ་སྦེ་འབད་བ་ཅིན་ང་བཅས་ཀྱིས་ད་ཁོང་ཚུ་གིས་ཨ་ནི་འགྲན་བསྡུར་ཨ་ནི་སླབ་དོ་བཟུམ་སྦེ་ར་འབད་བ་ཅིན་ཏེ་ང་བཅས་ཚལ་ལུ་ཤིང་འདི་ཤི་ནི་གི་ཨ་ནི་གོ་སྐབས་ར་མིན་འདུག་ལགས། ཏེ་ཚལ་ལུ་གི་གཡབ་འཛིན་སྐྱོང་གི་ལས་རིམ་དང་འབྲེལ་ཁོང་མི་སེར་སོ་ནམ་པ་ལུ་ཆུའི་འཛིན་སྐྱོང་འབད་ནི་གི་ཐབས་ཤེས་ཚུ་ཡང་སྟོན་བྱིན་དོ་ཡོདཔ་ཨིན། ཨ་ནི་ཆུའི་རྫིང་བཟོ་དགོ་མི་འདི་གཙོ་བོ་ར་གནམ་དགུན་གྱི་སྐབས་ཆར་ཆུ་ཚུ་མེད་པའི་གི་དུས་ཚོད་ལུ་ཨ་ནི་རྫིང་ནང་ལས་སྦེ་ཚལ་ལུ་ཤིང་དང་གཞན་ལྡུམ་ར་ནང་ལས་ཕར་ཆུ་ཚུ་བླུག་ཚུགས་ནི་ཨིན་མས། ཏེ་ཉིནམ་གཅིག་ནང་ར་ས་དོང་བརྐོ་ནི་ལས་འགོ་བཙུགས་ག་ར་གྲུབ་ཚར་ཏེ་ཡོདཔ་ཨིནམ་ད་མ་འོངས་པའི་ནང་ལུ་མི་སེར་ཚུ་ཨ་ནི་བཟུམ་མའི་གི་ཆུའི་རྫིང་བཟོ་ནི་གི་དང་འདོད་ཡོད་པ་ཅིན་ཁོང་གི་ཁ་ཐུག་ལས་ཆུ་ཤུགས་ཚུ་ཡང་རྒྱབ་སྐྱོར་ཚུ་བྱིན་ནི་སྦེ་ཁས་བླངས་འབད་དེ་ཡོདཔ་ཨིན། སྐུ་གཟུགས་བཟང་པོ། ངེའི་མིང་འདི་ཀིར་ལེ་ཚེ་རིང་ཟེར་སླབ་ཨིན། ང་ཡར་བ་འཇོ་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ས་གི་བཅུད་དང་སྔོ་ཤིང་གི་རྫས་བཅུད་འགོ་དཔོན་སྦེ་ཕྱག་ཞུ་དོ་ཞུ་ནི་སྦེ། ད་རིས་ནཱ་ང་བཅས་ཀྱི་ཚལ་ལུ་ཚལ་ཤིང་གི་བདག་འཛིན་འཐབ་ས་ནང་ལུ་སྨོ། ཤིང་བཏོག་ནི་གི་བསྟན་བྱིན། དེ་ལས་ཤིང་བཏོག་ཞིནམ་ལས་སྨན་ག་དེ་སྦེ་བླུག་ནི་ཨིན་ན་བསྟན་བྱིན་པ་ཏེ་སྨོ་ལགས། ད་ང་གིས་འདི་ད་ང་བཅས་ཤིང་ཚལ་ཤིང་ལུ་ཚལ་ཤིང་རེ་རེ་ལུ་ཆུ་དང་ལུད་ག་དེ་སྦེ་བླུག་ནི་ཨིན་ན་ཨ་ནི་ང་གིས་སྦེ་ནཱ་ལུ་འདི་ཚུ་ལུ་ཞུ་ནི་ཞུ་ནི་སྦེ་ཨིན། ད་དང་པ་ར་ལུད་འདི་ནམ་བླུག་དགོཔ་སྨོ་ཟེར་བ་ཅིན་ང་བཅས་ར་གི་ཚལ་ལུ་འདི་ཚོ་སྦེ་རྡོག་མ་བཏགས་ཞིནམ་ལས་རྡོག་མ་བཏགས་སྦེ་འཐུ་ཞིནམ་ལས་དེ་ལས་ཤིང་ལས་འབོབ་བཅུག་ཟེར་སླབ་མས་པ། བཌ་བྲེཀ་ཟེར་སླབ་འོང་། ཨ་ནི་གི་བར་ན་ད་ལྟོ་གི་དུས་ཚོད་ནང་ལུ་ཆུ་དང་ལུད་བླུག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན། ཨ་ནི་སྨོ་ལགས་ཤིང་གི་ར་ཏོ་ཁ་ལས་མི་ཊར་གཅིག་ཕར་སྨོ་ལགས། 100 centimeter། ལེངཐ་འདི་100 centimeter། ཨ་ནཱ་ལས་ཕར་ད་སྦེ་ད་ཕར་ད་ཚུ་གི་ཨ་ནི་ཊེན་ཅི་སྨོ་ལགས། ཊེན་ཅི་མ་ཅིག་དབྱེ་བ་བཟོ་ནི། ཨ་ནི་གི་རིང་ཐུང་འདི་ཨ་ནི་གི་ཤིང་གི་ཡབ་ཀེ་ནོ་པི་གི་ལེངཐ་དང་འཁྲིལ་ཏེ་འགྱོ་འོང་། ཨ་ནཱ་ལས་འབད་བ་ཅིན་ཨ་ཕར་ཕར་འདུག་མེན་ན་སྨོ། ད་ཨ་ནི་གཉིས་ཀྱི་བར་ན་འབད་བ་ཅིན་45 centimeter ཨིན་མས་ལགས། ཕིཊ་འབད་བ་ཅིན་ཕིཊ་ཕྱེད་དང་དོ། ཕིཊ་ཕྱེད་དང་དོ། བྲེཌཐ་ཕིཊ་ཕྱེད་དང་དོ་སྨོ་ལགས། ཕར་ད་ཚུ་ལེངཐ་འདི་ཤིང་གི་ཡབ་དང་འཁྲིལ་ཏེ་འགྱོ་འོང་། མར་ཌེཔཐ་གཏིང་ཚད་ཨིན་མས་སྨོ། ཨ་ནི་ཡང་45 centimeter རོ། 45 centimeter། ད་ཚར་གཅིག་ཏེ་ལོག་ཨ་ནི་བརྐོ་སྦེ་བསྟན་བྱིན་གེ་བཏུབ་ག་ལགས། ཡ་ནཱ་བུ་གིས་བཅའ་མར་གཏོགས་གནང་མས་ཡ་བྱིན་ཤིག་ཏེ། ད་མར་ཨ་ནི་བཟོ་ནི་གཏིང་ཌེཔཐ། ཧ་གོ་ཡི་སྨོ། དོང་འདི་ག་དེ་སྦེ་བརྐོ་ནི་ཨིན་ན། ག་དེ་སྦེ་བརྐོ་ནི་ཨིན་ན། རིང་ཐུང་ག་དེམ་ཅིག་བརྐོ་ནི་ཨིན་ན། མར་གཏིང་ཚད་ག་དེ་སྦེ་བརྐོ་ནི་ཨིན་ན་ག་ར་ཧ་གོ་ཡི་པ་སྨོ། ད་ལུད་བླུགཔ་ད་ལུ་དང་པ་ར་རང་བཞིན་གྱི་ལུད་དཔེ་འབད་བ་ཅིན་ང་བཅས་ར་ནོར་གྱི་ཨ་ཝ་ཨིན་མེན་ན། ཨ་ནི་ཚུ་ཧེ་མ་ར་མར་ལས་བླུག་ནི་བཏུབ་ག་ལགས། ཡ་ནཱ་གིས་སྦེ་བླུག་ག་ར་ཅང་ད་ཨ་མེ་ད་ཕར་ད། ཨོ། ད་ཨ་ནི་ལུད་བླུག་ཚར་བའི་ཤུལ་ལས་ནམ་ར་འབད་རུང་ད་ལུད་བླུགཔ་ད་ལུ་རང་བཞིན་གྱི་ལུད་ཀྱིས་འདི་ག་ཅི་བྱིནམ་སྨོ་ཟེར་བ་ཅིན་ས་ནང་དགོ་པའི་གི་ཨོར་གེ་ནིཀ་མེ་ཊར་ཟེར་ཨ་ནི་ཚུ་འདུག་མེན་ན། ད་དཔེར་ན་འབད་བ་ཅིན་ཨ་ནི་འདི་ཚུ་གིས་ས་ཕྱི་ཁར་བཞག་ཆུ་འདི་ཚུ་ནང་ས་ནང་བཞག་ནི་གནམ་མེད་ས་མེད་ཕན་ཐོགས་པས་པ། ཏེ་བཅུད་འདི་གནམ་མེད་ས་མེད་མི་བྱིན་མས་ཁོང་གིས། བཅུད་ད་ཆུང་ཀུ་ཆུང་ཀུ་སྦེ་ཀེ་ཇི་ལས་འབད་བ་ཅིན་བརྒྱ་ཆ་གནམ་མེད་ས་མེད་ཉུངམ་བྱིན་མས་པ། ད་བཅུད་དང་ལུད་གཉིས་ཆ་ར་གཅིག་ཁར་སྦེ་འབད་ནི་དེ་ལུ་ད་ང་བཅས་ཀྱིས་ལུད་ཨ་ནི་འདི་བླུག་ནི་སྦེ་ཨིན། ལུད་འབད་བ་ཅིན་ལུད་དམརཔོ། ལུད་དཀརཔོ་དང་དམརཔོ་ཟེར་གཉིས་ཡོད་པ་འདི་སྨོ་ལགས། ཨ་ནི་འབདཝ་ད་ལུ་ལུད་དཀརཔོ་འདི་མཐོང་བྱུང་ལགས་སྨོ། ལུད་དམརཔོ་མཐོང་ཅི་ག་ལགས་དོ་ཟེར། ཨ་ནི་ལུད་དཀརཔོ་འདི་ཡུ་རི་ཡ་ཟེར་སླབ་འོང་པ། ལུད་དམརཔོ་འདི་སུ་ཕར་ལགས། ད་ཨ་ནི་གི་ཁོ་ལུ་ཁོ་གི་མ་འདྲཝ་ཅིག་ག་ཅི་སྨོ་ཟེར་བ་ཅིན་ཨ་ནི་ལུད་གཅིག་ནང་ལས་བཅུད་གསུམ་ཐོབ། ནའི་ཊོ་ཇེན་ཕོསི་ཕོ་རཱས་པོ་ཊེ་ཤི་ཡམ། ཨ་ནི་འབད་ནི་འདི་ལུ་ཨ་ནི་བཟུམ་ཚལ་ལུ་ཤིང་རྡོག་མ་བཏགས་མི་འདི་ཚུ་ནང་ང་བཅས་ཀྱིས་གྲམ་500་རེ་ཨེམ་ཅིག་བླུག་ནི་སྦེ། ལོ་རེ་ནང་གྲམ་500་བླུག་ཚུགས་རུང་ལེགས་ཤོམ་ཨིན། ཡ་ད་ཨ་ནི་ཅིག་ཨམ་སྲུ་ཅིག་གིས་སྦེ་བླུག་ན་ཨ་མེ་ད། གྲམ་500་ཨིན་མས་ལགས་ཨ་ནི་འདི་སྦེ། ད་ནོར་གྱི་ཨ་ཝ་འབད་བ་ཅིན་ག་དེ་དྲག་དྲག་ཨམ་བོ་ར་གསུམ་བཞི་དེམ་ཅིག་ཀེ་ཇི་30 40་དེམ་ཅིག་བླུག་ནི་ར་ཨིན། ག་ར་བླུག་ད་ནི་ཨ་མེ་ད་ཚ་བླུག་དོ་བཟུམ་སྦེ། ཡ་ད་ཨ་ནི་ལུད་བླུག་ཚར་བའི་ཤུལ་ལུ་ད་རུང་ང་བཅས་ཀྱིས་སྨོ་ད་ཅི་རང་བཞིན་གྱི་ལུད་བླུག་པ་ད་རུང་ཨ་ནི་བཟུམ་ནོར་གྱི་ཨ་ཝ་ད་རུང་ཅིག་ཨ་ནི་ཏོ་བླུག་ད། ཨོ། ཨོ། ཡ། ད་ལུད་བླུག་ཚར་བའི་ཤུལ་ལས་སྨོ་ལགས་ད་རུང་ཁག་ཆེ་ཏོག་ཏོ་ཅིག་འདི་ག་ཅི་སྨོ་ཟེར་བ་ཅིན་ག་ཅི་སྨོ་ལགས། ང་བཅས་ལྟོ་བཟའ་ད་ག་ཅི་འཐུང་ནི། ཆུ་འཐུང་ནི་ཡོད་པ་འདི་སྨོ་ལགས། ཨ་ནི་མེན་ཆུ་བླུག་དགོཔ་གནམ་མེད་ས་མེད་གལ་ཆེ་ལགས། ཆུ་བླུག་ག་ར་ཅན་ད། ཆུ་གིས་བཞུ་སྦེ་བཅུད་འདི་ཚུ་ག་ར་ཤིང་ནང་ཐོབ་སྟེ་འོང་པ། ཆུ་འདི་ཨ་ནི་མ་འགག་ཚུན་ཚོད་ཆུ་ཡོད་པ་ཅིན་སྨོ་ལགས། དེ་འབད་རུང་མ་པ་ཨ་ནི་གི་ཁེ་ཕན་ཅིག་གཡུར་བ་གི་ཁེ་ཕན་ཅིག་ག་ཅི་ཟེར་བ་ཅིན་ཆརཔ་རྐྱབ་ད་ལུ། ད་ཆརཔ་འདི་ཨ་ནི་དོང་འདི་ཨ་ནི་ནང་བརྐོ་དགོ་མི་འདི་ནང་ཅིག་ཨ་ནི་ཆརཔ་ཡར་ལས་རྐྱབ་ད་ལུ་ཡར་ལས་མར་ཤུབ་འོང་། ཆུ་འདི་ཨ་ནཱ་སྡོད་འོང་པ། ཊེང་ཀི་བཟུམ་སྦེ་མཛོད་ཁང་བཟུམ་སྦེ་སྡོད་འོང་། ཨ་ནི་འབད་ནི་གི་ཅིག་དེ་ལས་ད་རུང་ཆུ་སྨོ་ལགས་ག་ར་གཅིག་ཁར་སྦེ་ཨ་ནི་ཤིང་ཅིག་ནང་འདི་ལང་ར་ལང་ཟེར་ཞུ་ནི་སྦེ། ད་ཆུ་འདི་ཚུ་ག་ར་བླུག་ཚར་བའི་ཤུལ་ལས་ད་རུང་ཅིག་འབད་ནི་ཨིན་ལགས་ང་བཅས་ཀྱིས། ད་ཚལ་ཤིང་འདི་ཚུ་ནང་ལས་ར་ཀ་རོ་ཀ་འོང་མས་མེན་ན་ལགས། དཔེ་འབད་བ་ཅིན་ཨ་བི་འདི་ཚུ་ཨ་བི་ནོར་ཆུམ་གྱི་རས་ཀྱི་ཨ་ནི་སྨོ་ལགས། ཨ་ནི་ཚུ་ཨ་ནཱ་བཀབ་ནི་ར་ཨིན་ལགས། ད་ར་ཀ་རོ་ཀ་ཨ་ནཱ་ལེགས་ཤོམ་འདུག་པ། ཨ་ནི་ཚུ་བླུག་ད་ནི་ར་ཨིན། ཨོ། ཨ་ནི་མོལ་ར་ཨིན་མས་ལགས། ནཱ་བུ་གིས་མོལ་མོལ་གསུངས་ཏེ་མེན་ན། ཨ་ནི་འདི་ཚུ་ཡང་ཨ་ནི་པའིཔ་འདི་འོག་ལུ་ར་བཙུགས་བཞག་ཤིག། ཆུ་ཨ་ནི་སྦེ་སྡོད་འོང་པ། ཁོ་ར་འོང་སྦེ་ཁོ་གང་སྡོད་འོང་། ཨ་ནི་ལུ་ད་ཨ་ནི་གི་ཁེ་ཕན་ཅིག་ཞུ་གེ་ལགས། ང་གིས་མཇུག་ར། ཨ་ནི་གི་ཁེ་ཕན་འདི་ག་ཅི་ཟེར་བ་ཅིན་ཆུ་ནང་བླུགས་མེན་ན་ད་ལྟོ། ཨ་ནི་ཆུ་འདི་ཉིམ་གི་འོད་ཁོང་ལུ་ཐེངས་མ་གཅིག་གུ་མ་ཕོག་པར་ས་ནང་ལུ་ཡུན་རིངམོ་སྦེ་སྡོད་ཚུགས། ཡུན་རིངམོ་སྦེ་སྡོདཔ་ད་ལུ་ཤིང་གི་དོན་ལུ་ཁོང་གིས་ཐོབ་ནི་མས་པ། ཨ་ནི་གཅིག་སྨོ་ལགས། གཅིག་འདི་ཨ་ནི་རུལཝ་ད་ལུ་ཨ་ནི་འདི་ཡང་ལུད་འགྱོ་སྡོད་འོང་ཟེར་ཞུ་ནི་སྦེ། ཨ་ནི་ལུད་འགྱོ་ཨ་ནཱ་ར། ཏེ་ཨ་ནི་དོང་འདི་ལོག་ཅི་ལོག་ཅི་བརྐོ་མི་དགོ་ལགས། ད་ལགས་ལོ་གཅིག་ནང་རྩ་འགེངས་སྦེ་བརྐོ་བ་ཅིན་ཤུལ་ལས་འདི་ཨ་ནཱ་ལས་ཧིང་རྡོ་འདི་ཚུ་ཡོད་རུང་འབད་འབད་ཨ་ནཱ་ར་བརྐོ་སྦེ་སྨོ། ཏེ་དོང་ཨ་ཙི་ཨ་ནི་འབད་འབད་ལོག་ཅི་ལོག་ཅི་ལག་ལེན་འཐབ་བཏུབ་ཟེར་སླབ་ནི་སྦེ། ཏེ་ང་བཅས་ར་རྒྱལ་ཁབ་ནང་ལུ་ཚལ་ལུ་ལྡུམ་ར་ཡོད་མི་ཚུ་གིས་ཆུའི་དབྱེ་བ་བཏོན་ཏེ་འཛིན་སྐྱོང་འབད་མི་ཅིག་མེདཔ་ཨིནམ་ད་མི་སེར་ག་ར་གིས་ཆབ་ལས་བརྟེན་སྡོད་དོ་ཡོདཔ་ཨིན། ཏེ་ཆབ་དུས་ཚོད་ཁར་རྐྱབ་ད་ལུ་ཐོན་སྐྱེད་ལེགས་ཤོམ་དང་ཆབ་དུས་ཚོད་ཁར་མ་རྐྱབ་པ་ཅིན་ཐོན་སྐྱེད་ལུ་ཡང་ཐོ་ཕོག་འོང་ཟེར་ཁོང་མཁས་མཆོག་ཚུ་གིས་སླབ་སྟེ་ཡོདཔ་ཨིན། མ་པ་ཨིན་རྒྱུ་གི་འདི་མང་ཤོས་ཅིག་ར་ཏེ་ནད་གཞི་དང་ནད་འབུབ་ལས་བརྟེན་ཨིན་ཟེར་ད་དེ་སྦེ་ར་ད་ཧེ་ད་འདི་ཨ་ནི་གུ་ར་ཕུལཝ་ཨིན་མས་ཟེར་ཞུ་ནི། ཏེ་ཨིན་རུང་ཡང་ང་བཅས་ཀྱིས་ལེགས་ཤོམ་སྦེ་བལྟ་བ་ཅིན་ད་འཛིན་སྐྱོང་འདི་ཁག་ཆེ་ཟེར། ད་འཛིན་སྐྱོང་ཟེརཝ་ད་ས་དང་འབྲེལ་བའི་གི་ས་གི་བཅུད་འཛིན་སྐྱོང་འབད་དགོ་པས། དེ་དང་འདྲཝ་སྦེ་ང་བཅས་ཀྱི་ཚལ་ལུ་གི་ཤིང་གི་གཡབ་འཛིན་སྐྱོང་འབད་དགོ་པས། ད་འཛིན་སྐྱོང་འདི་ལེགས་ཤོམ་སྦེ་འབད་སྦེ་ད་ནད་གཞི་དང་ནད་འབུབ་ཐོན་སོང་པ་ཅིན་འདི་སོ་སོ་ཨིན་ཟེར་ཞུ་ནི་ལགས། ད་རེས་འདི་རྩ་བ་ར་ང་བཅས་ཀྱིས་ཆུ་གི་འཛིན་སྐྱོང་འབད་ནི་ས་གི་བཅུད་འཛིན་སྐྱོང་འབད་ནི་དེ་ལས་གཡབ་འདི་ཚུ་འཛིན་སྐྱོང་མ་འབདཝ་ལས་བརྟེན་ཨིན་མས་ཟེར། དེ་སྦེ་ང་གིས་ཐད་ཀར་དུ་ཨིན་ནི་ཐེ་ཚོམ་མེད་པར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་རྩི་རང་རྫོང་ཁག་བཟུམ་ཅིག་ནང་ལུ་ཏེ་ཨ་ནི་བཟུམ་ཅིག་སྦེ་འགོ་འདྲེན་འཐབ་སྦེ་ང་བཅས་ཀྱིས་ད་ལོ་དགུ་དང་10་ཅིག་འགྱོ་དོ་ལགས། ཏེ་ཨ་ནི་འབདཝ་ད་ལུ་མར་མི་སེར་འདི་ཚུ་གིས་རོགས་ཏེ་བློ་གཏད་སྦོམ་མེད་མི་གིས་ཏེ་ལག་ལེན་འཐབ་སྦེ་འབདཝ་ད་ལུ་ད་རེས་ཏེ་ལེགས་ཤོམ་སྦེ་ཚལ་ལུ་ཤིང་འདི་ཚུ་ལེགས་ཤོམ་སྦེ་འགྱོ། ཏེ་རྡོག་མ་འདི་ཚུ་ཡང་སྤུས་ཚད་ར་ལྡན་ཏོག་ཏོ་སྦེ་ཏེ་ང་བཅས་ཀྱིས་སྦོམ་སྦེ་ཚོང་འབྲེལ་འཐབ་བཏུབ་སྦེ་ཏེ་མ་དངུལ་ལས་འབད་རུང་ད་འབད་དེ་འབད་རུང་ཁོང་གི་འོང་འབབ་ལས་འབད་དེ་འབད་རུང་ར་ཏེ་བཞི་ལྟབ་ལྔ་ལྟབ་སྦེ་ཐོབ་སྟེ་ཡོད་ཟེར། ཨ་ནི་འབད་ནི་འདི་གིས་ཏེ་ཨིན་ནི་འདི་ང་བཅས་ཞིབ་འཚོལ་གྱི་ཐོག་ལས་སྦེ་ས་གི་བཅུད་འདི་ཚུ་ཡང་ཏེ་ལེགས་ཤོམ་སྦེ་ར་ཏེ་ད་དབྱེ་ཞིབ་འབད་དོ་ཟེར། ཏེ་དབྱེ་ཞིབ་འབདཝ་ད་བཅུད་འདི་ཏེ་མ་པ་ལས་ར་ང་བཅས་ཀྱི་ས་གི་བཅུད་ནང་ལུ་མི་ཚང་མས་ཟེར། ས་གི་བཅུད་འདི་ད་མེདཔ་མ་ཚད་ལ་ལུ་ཅིག་འདི་ཏེ་ཨ་ནི་ནང་ལུ་ཨ་ཙི་ཅིག་ཡང་མེདཔ་སྦེ་ཏེ་ཨ་ནི་སྦེ་ཐེབས་འདུག། ཏེ་གཞན་ཏེ་ང་བཅས་ཀྱི་ནད་གཞི་དང་ནད་འབུབ་མེད་ཟེར་རྩ་དང་པོ་ལས་ཞུཝ་མེན། དེ་འབདཝ་ད་ང་བཅས་ཀྱིས་ད་ལྟོ་བདག་འཛིན་འབད་དགོ་མི་འདི་ད་ས་གི་བཅུད་དང་ཆུ་འདི་ཚུ་འཛིན་སྐྱོང་འབད་ནི་བདག་འཛིན་འབད་ཞིན་ན་ཏེ་ནད་གཞི་དང་ནད་འབུབ་འདི་ཡང་ང་བཅས་ཀྱིས་འཛིན་སྐྱོང་འབད་དགོ་ཟེར་ཞུ་ནི་ལགས། ད་ཏེ་ཆུ་གི་རྐ་མ་པ་ལས་ར་མེད་ས་ལུ་ཏེ་ཝ་ཊར་ཧར་བེསི་ཊིང་ཟེར་ད་རེས་ནངས་པ་ཊེཀ་ནོ་ལོ་ཇི་གསརཔ་ཅིག་ཐོན། ཨ་ནི་སྦེ་འདི་ཚུ་ཏེ་ག་དེ་དྲག་དྲག་བཙུགས་ནི་གི་ཏེ་གནས་སྐབས་ཅིག་བཏོན་དོ་ཟེར་ཞུ་ནི། གཅིག་འདི་ཏེ་ད་རེས་ནངས་པ་ཏེ་གནམ་མེད་ས་མེད་ཆུ་སྔོན་མ་བཟུམ་སྦེ་གནམ་མེད་ས་མེད་ཨ་རྟག་ར་ཏེ་ཆུ་ནང་ལས་འབག་མ་དགོ་པར་སྦེ་ཌིརིཔ་སིས་ཊེམ་དང་སི་པི་རིང་ཀི་ལར་སིས་ཊེམ་ཟེར་ཨ་ནི་ཏེ་ཨ་ནི་འདི་ཚུ་ཏེ་བཙུགས་ནི་གི་གནས་སྐབས་འདི་ཚུ་བཏོན་དོ་ཟེར་ཞུ་ནི། ད་གཙོ་བོ་གཅིག་འདི་ང་བཅས་ར་ད་རེས་ནངས་པ་ད་ཨ་ནི་ལྡུམ་ར་འདི་ཡར་སེང་སྦེ་ཏེ་ལྷག་པར་དུ་གོང་འཕེལ་གཏང་དགོ་པ་ཅིན་ཚལ་ལུ་གི་ལྕངམ་འདི་གནམ་མེད་ས་མེད་གལ་ཆེ་བས་ལགས། ཚལ་ལུ་གི་ལྕངམ་འདི་སྤུས་ཚད་དང་ལྡན་ཏོག་ཏོ་སྦེ་སྤྲོད་དགོཔ་འདི་གནམ་མེད་ས་མེད་གལ་ཆེ་བས་ལགས། ཨ་ནི་འབད་ནི་འདི་ང་བཅས་ར་ད་ཏེ་འཆར་གཞི་ཨིན་ནི་འདི་འཆར་གཞི་12པ་ནང་ཨིན། ཨིན་རུང་ཏེ་ང་བཅས་ལཱ་འདི་ཚུ་ག་ར་འགོ་བཙུགས་སྦེ་ཏེ་སྔོ་ཚལ་གཟུགས་ཁྱིམ་ཟེར་གི་རིན་ཧའུསི་འདི་ཚུ་ཕར་ཚལ་ལུ་གི་ལྕངམ་འདི་ཚུ་བཏོན་ནི་གི་དོན་ལུ་ད་ལྟོ་བཟོ་བའི་སྒང་ར་ཡོད་ཟེར་ཞུ་ནི། ད་ཨ་ནི་གྲུབ་ཞིནམ་ལས་ཏེ་ཨ་ནི་ཁྱིམ་འདི་ཚུ་གྲུབ་ཞིནམ་ལས་འདི་ནང་ལས་ང་བཅས་ལོ་ལྟར་བཞིན་དུ་ཚལ་ལུ་གི་ལྕངམ་འབུམ་རེ་རེ་དེ་རེ་བཏོན་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། ད་བཞི་པ་འདི་གཙོ་བོ་ར་རིག་རྩལ་དང་ལྕོགས་གྲུབ་བཟོ་ཐབས་ཀྱི་དོན་ལུ་ཏེ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྤྲོད་དགོཔ་འདུག་ལགས། མི་སེར་འདི་ཚུ་ལུ་ད་མ་པ་སྦྱོང་བརྡར་སྔོན་མ་ཨ་ཙི་རེ་འདི་ཐོབ་ནི་ཐོབ་རུང་ཏེ་གནམ་མེད་ས་མེད་ཅིག་ད་ལྟོ་ང་བཅས་རའི་ནད་པའི་རྟགས་འབདཝ་ད་ལུ་ཏེ་གནམ་མེད་ས་མེད་ཅིག་ཧ་གོ་དོ་བཟུམ་ཅིག་མི་མཐོང་མས་ལགས། དེ་འབད་ནི་འདི་གིས་ད་རེས་བཟུམ་ཅིག་གི་ལས་རིམ་གོ་བ་བརྡ་སྤྲོད་དེ་ལས་སྦྱོང་བརྡར་འདི་ཚུ་ཏེ་སྦྱོང་བརྡར་ནང་ལུ་ཡང་ཏེ་དེ་ལས་ས་གི་བཅུད་ཆུ་དེ་ལས་ནད་འབུབ་བཀག་ཐབས་དང་འཛིན་སྐྱོང་འབད་ཐབས་ཀྱི་འདི་ཚུ་མ་བཏུབ་བཏུབ་སྦེ་བསྟན། འབད་ཞིནམ་ལས་ཁོང་འདི་ཚུ་དེ་སྦེ་ལྕོགས་གྲུབ་ཅིག་བཟོ་སྦེ་ཁོང་ཁོང་ར་གི་ཏེ་ལྡུམ་ར་འདི་ཚུ་བདག་འཛིན་འབད་ཚུགསཔ་སྦེ་བཟོ་ནི་གི་འཆར་གཞི་དང་གནས་སྐབས་ཨིན་ཟེར་ཞུ་ནི། ད་ད་རེས་བ་འཇོ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་ཏེ་ཁོང་མཁས་མཆོག་འདི་ཚུ་ཏེ་སྡེ་ཚན་ཅིག་ནང་འོང་སྟེ་གི་སྦེ་ཏེ་འགྲེམས་སྟོན་འདི་ཚུ་འབད་ཏེ་ཤིང་ཐོག་ཁ་ལུ་འཛེགས་ཏེ་གི་སྦེ་ཤིང་འདི་ཚུ་ག་དེ་སྦེ་འཛིན་སྐྱོང་འབད་ནི་ཨིན་ན་འདི་ཚུ་བལྟ། ཏེ་ཆུ་ཡུར་འདི་ཚུ་བཟོ། ཏེ་ང་བཅས་ར་སྨན་འདི་ཚུ་ག་དེ་སྦེ་དུས་ཚོད་ཁར་གཏོར་ནི་ཨིན་ན། དུས་ཚོད་ཁར་ལུ་ག་དེ་སྦེ་འཛིན་སྐྱོང་འབད་དགོཔ་ཨིན་ན། ཏེ་འདི་ཚུ་ག་ར་ཏེ་འགྲེམས་སྟོན་འབད་དེ་གི་བྱིན་པའི་གི་ནམ་འདི་ལུ་ཏེ་ཁོང་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཏེ་འདི་ནང་ལུ་ཏེ་ཚོར་སྣང་ཚུ་ག་དེ་སྦེ་བྱུང་ཡི་ག་ཏེ་བསམ་འཆར་ཚུ་བསྡུ་ལེན་འབད་ཡི་ཟེར་ཞུ་ནི། मैले त राम्रो लाग्यो। अब सर, के नभने, अब समयको लागि, अब समय सालमा यो सुन्तला पनि राम्रो राम्रो हुन्छ। अब पहिला त मसिनो फल्थ्यो, अब चाहिँ ठुल्ठुलो आउँछ भन्नाले अब सुन्तला बोट पनि अब काटेर, यो छाटेर राम्रो बनाइदिँदा यसमा खुसी नै छ सर मलाई। अन्त पहिला यस्तो तपाईँहरूले बुझेको छैन कि बुझ्नु त सुनेको छैन? सुन्नु त सुनेको सर, आरएनओबाट भनेको सर हामीलाई, तर किन हाम्रो सामान थिएन, मान्छे छैन हो। हो, त्यसो हुँदाखेरि हामीले यस्तै अब जति आएको टिपेर खायो, त्यो बोट त्यस्तै राख्यो, अलिअलि ठुल्ठुलो सुकेको पाताङले काट्यो, त्यस्तै राख्यो सर। मलाई एकदम खुसी लाग्यो सर। यसमा कुनै सरहरूलाई त्यसमा मबाट केही पनि छैन सर। मेरो सुन्तलाको रुख अहिले 155 जस्तो छ। हाम्रो बाजो सेन्टरबाट सरहरू आएर धेरै हामीलाई शिक्षाहरू दियो। के के दियो भने फर्स्टमा मल कसरी लाउनुपर्ने सुन्तलालाई, त्यो विषयमा एकदम राम्रोसित सिकायो। त्यहाँदेखि लिएर त्यो पहिला बाजे बोजूबाट हाँगा डाला गरेर एकदमै राम्रो गरेर त्यसो गरेर राख्थ्यो, त्यसलाई काटेर, प्रुनिङ गरेर काटेर चाहिँ राखेर चाहिँ एकदमै एकदम पातलो गरेर राख्यो भने चाहिँ फल पनि राम्रो दिने भनेर शिक्षा दियो र हामी सबैजनाले यस्तो शिक्षाहरू पाइयो। अन्त त्यहाँदेखि त्यो मात्रै नभएर अझै त्यसमा सुन्तलालाई कसरी पानी लाउनुपर्ने, मलजल गर्नुपर्ने, पानी हार्भेस्ट गरेर राख्नुपर्ने, त्यो तरिकाहरू पनि प्लास्टिक लाएर, राम्रोसँग प्लास्टिक लाएर यसरी हार्भेस्ट गर्ने भने चाहिँ हाम्रो सुन्तला राम्रो सफिसियन्ट पानी पनि पुग्ने रहेछ भनेर एउटा शिक्षा दियो। नभए हामी एउटा पाइप लिएर लाउँदा चाहिँ त्यति साह्रो नहुने रहेछ। त्यसरी त्यो हार्भेस्टर ट्याङ्की बनाएकोले गर्दा चाहिँ हामीलाई एकदमै फाइदा हुने रहेछ भनेर हामीलाई यस्तो शिक्षा एउटा दियो। पहिला चाहिँ हामीले चाहिँ कस्तो भन्दाखेरि त्यो सुन्तलाको बोट जति डाला आयो त्यति नै राख्दा चाहिँ फाइदा हुन्छ भनेर हाम्रो पहिला बाजे बोजूले त्यसरी राखेकोले गर्दा चाहिँ त्यो डालाले चाहिँ फाइदा राखेर, बेसी डाला राखेर फाइदा छैन रहेछ। त्यसले राम्रोसितले खाना सबैले पुग्नु सकेन पछि फल पनि कम्ती दिने रहेछ। तर फल कम्ती दिने रहेछ, त्यसमा राम्रो मार्केटिङ गर्ने खालको दाना पनि राम्रो खालको नआउने रहेछ। त्यसले गर्दा चाहिँ हामी काटेर यो गरेर गर्दा चाहिँ फल राम्रो आउने, त्यहाँदेखि मार्केटमा पैसा पनि अलिक राम्रोसितले कमाउनु सक्ने रहेछ। त्यो पहिलाकोले चाहिँ राखेकोले चाहिँ किन भन्दाखेरि जस्ट हेर्नुको लागि मात्रै हो, तर राम्रो प्रडक्ट नदिने, उन्नति नदिने रहेछ भनेर। ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙང་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Government allocates 109 billion ngultrum as 2025-2026 financial year budget. Ha District Administration targets to attract 5,000 visitors. BBC Travel picks the valley among best 25 places to travel in 2025. And cats and dogs in Sarpang being sterilized to make Gelephu Mindfulness City rabies free. And now the details. The government has proposed 109 billion ngultrum as the budget for the 2025-2026 financial year. This is a 12% increase from the previous year. In a recently issued notification, the Finance Ministry says the budget focuses on infrastructure development, public services and economic growth. The ministry highlighted sustainable planning and resource prioritization to achieve the development goals of the second financial year of the 13th Five-Year Plan. The government expects to collect almost 90 billion ngultrum to meet the required budget. This includes around 67 billion ngultrum expected to be met from domestic revenue generated through taxes and other income within the country, and around 22 billion ngultrum from external grants provided by other countries and organizations. The government will still run short of 20 billion ngultrum. The Finance Ministry plans to manage this fiscal deficit by borrowing from other domestic and international sources. Of the total budget, nearly 54 billion ngultrum will be allocated for capital expenses such as building roads, schools, and other infrastructure, while around 55 billion ngultrum will cover recurrent expenses, including salaries and the daily costs of running public services. In the budget call notification, the Finance Ministry has directed agencies to prioritize projects that benefit the economy and the public, including repairing disaster-damaged infrastructure, procuring essential vehicles, and ensuring the timely completion of donor-funded projects. It says that new office buildings will only be approved if they are backed by external funding and a strong justification. The notification also sets clear deadlines for preparing the budget. Agencies must submit their annual work plans by next Monday and their final budget proposals by 15th March, making sure they align with the set goals. To keep spending under control, the ministry has set a limit on the amount that can be spent on big projects, only allowing 20% of the total budget for the 13th Five-Year Plan to be used for these projects. The notification also outlines a new initiative aimed at encouraging efficiency by rewarding agencies that generate additional revenue through innovative approaches. Agencies that succeed in this will be allocated extra funds in the following year, promoting a more effective and sustainable use of resources. With camera person Sangay Lhendup, Karma Samten Wangda, BBS News. The residents of Phuentsholing Tey, particularly in areas like Kabretar and Dhamtara, are grappling with an acute water shortage. The ongoing water crisis has left many living without water for weeks, with some areas reporting shortages lasting months. Dried up water sources, coupled with an increasing population, have left people struggling to meet their daily water needs. The Phuentsholing Tey Tshogpa says the situation is dire and the Thromde has cited a decrease in water supply at the source as the primary reason. पानीको प्रब्लम भएको त यहाँ निकै भयो, 3 मन्थ्स जस्तो भयो। अप्पर काभ्रेटार, स्पेसली यताको The water shortage has persisted for months. The Thromde explained that the water source has dried up and they are planning to bring water from a new source, but it will take time. The public needs an immediate solution. Intake गरेर सोर्स, त्यहाँबाट नयाँ सोर्स गरेर ल्याएर दिने भन्दैछ भन्नु चाहिँ। 15 डेजले यात्रा यो। It has been about 15 days without enough water. We do not get water for about half an hour at night. The issue is not something new. Long ago, there were only about six houses. Now there are more than 30 buildings. It has been about a month without water. We are having a tough time. We did inform the city, but it seems nothing has been done. It is not just about me, but everyone in the area facing the same issue. ང་ཙམ་ཅིག་མེན་ངའི་ཁྱིམ་ཚང་འདི་ཚུ་ག་ར། Sometimes the city sends water tankers and sometimes fire vehicles come. However, this is not enough. त्यो पनि अब पुग्दै छैन हामीलाई। ཁྲོམ་སྡེ་ནང་འགྱོ་བའི་ཐོག་ད་ཁོང་གིས་ཀམ་པི་ལེན་བྱོས་ད་ར་ད། We did inform Thromde, but they have been saying that there is no water from the source. If the Thromde can do something with the source and come up with a solution, it would be really helpful for the public. However, Thromde officials say that people's claim of not having water for months and weeks is not true. Although there has been a water shortage, officials said they have been distributing water through tankers. The officials attribute the shortage to reduced water availability at the source and have plans to tap into a new water source to address the problem. 6.4 མི་ལི་ཡོན་འདི་ད་ལྟོ་ང་བཅས་ཀྱི་ད་ལྟོ་དཀའ་ངལ་ཐད་ཀར་དུ། The current water shortage is due to drying up of water source. To address the issue immediately, we are spending 6.4 million ngultrum to bring water from the new source. Proposals have been made in the 13th five-year plan to permanently solve the water shortage issue and provide water 24/7. ད་ལྟོ་འདི་འབད་བ་ཅིན་ཨ་ནི་ཏི་རུ་ར་མ་ཐོབ་པའི་སྒང་ལས་ག་དེ་ལཱ་དགོ་ཅི་འདི། He said since the source is from bore well, the water level drops, especially in winter. STP project ནང་ཆུ་བཞག་པ། Around 40 million དེ་ཅིག་འདི་ང་བཅས་ཆུ་གི་ཀེ་ཊར་འབད་ནི་གི་དོན་ལས་ར་ལགས་ཨཔ་གྲེ་ཌེ་ཤཱན་འབད་ནི་གི། We have plans to construct interloop water system where if there is no water from one particular source, we can immediately distribute from another source. Existing pipelines are old and changing them would be expensive, and we have no budget. This is why we have not been able to solve water shortage issue. འགྲོ་སོང་ཧ་ལམ་ཅིག་བཏང་དགོཔ་ཐོནམ་ལགས། ཨ་ནི་འགྲོ་སོང་ག་ཏེ་ལས་འབག་འོང་ནི། ཨ་ནི་འབད་ནི་འདི་གིས་ད་ལྟོ་ཆུ་གི་དཀའ་ངལ་འདི་སེལ་མ་ཚུགས་ནི་ལགས། The Thromde added that the Phuentsholing Amochu water treatment plant, now deferred to the 13th five-year plan, is expected to address water shortage in Phuentsholing. However, with the plan yet to commence, residents must continue to endure the ongoing water crisis. For Killidem in Phuentsholing, this is Samten Dolkar, BBS News. The time has come for Haa Valley to make the most of its gifted pristine environment and serene lakes, and perhaps even market Bhutan to international travelers. The valley that boasts of rich and often untouched wilderness is listed among BBC Travel's best 25 places to travel in 2025. The district administration is already working on developing tourism products to attract at least 5,000 tourists this year. Haa Valley, at an elevation of over 2,600 meters above the sea level, has more to offer to its visitors than what meets the eye. Visitors entering the valley via Paro are greeted by the revered Meri Puensum that represents Jambyang, Chagna Dorji and Chenrezig upon climbing the Chelela Pass. Beyond lies several lakes and sites with stunning views which are considered sacred and often remain unexplored. Highlighting that the district was the last to open to foreigners in 2022, BBC Travel's Aaron Levy describes Haa as one of the best places to travel in 2025, as it promotes sustainable tourism with locally run homestays and hotels that offer insight into rural life. In her travel blog, the BBC travel journalist takes her audiences through the 400-kilometer Trans-Bhutan Trail, the 11-kilometer Haa Panorama Trail, and the 2-day Jo Betso Trek. She goes on to write that visitors can experience local culture, including Bon rituals, and take part in activities like breakfast in Bhutan's only strict nature reserve, home to species like the red panda and snow leopard. Reacting to the news, Haa Dzongrab Dorji Gyalsey said the district administration is working on improving homestay services, tourist sites, and trekking routes to attract more visitors. Our Dzongkhag administration is also working tirelessly every day to promote tourism. For example, we have trained so many homestay owners, and also we are promoting the panoramic trails. We are improving the Nubtso-Nubpatha trek also. We being put as one of the favorable tourist destination, I think that will have a lot of impact on number of tourists that will visit Haa in the near coming years. The Department of Tourism expressed optimism that Haa Valley's recognition as one of the top 25 travel destinations for 2025 will significantly boost Bhutan's tourism industry, making it easier to market and promote the country. We're very happy that Haa has been chosen and rightly referred to as the best kept secret by BBC Travel. And Haa Dzongkhag especially has shown incredible progress and commitment in tourism, especially in areas of sustainable tourism and community-based tourism. The department's director, Damcho Rinzin, says this will make it easier for international travelers to choose Bhutan from many destinations across the globe. He says the valley remains unexplored as it is outside the normal tourist route, adding that this recognition by BBC Travel will help Haa generate more tourism numbers. The director added that the department and the tourism industry of Bhutan will make the best use of this invaluable recognition. Despite being just a few hours' drive from Paro International Airport, fewer than 2% of international tourists visit the valley today. For Sangay Chozom, Karma Samten Wangda, BBS News. The frequent tussle between farmers selling vegetables in Paro town and municipal officials will now be a thing of the past. The newly built Tsungde Farmers Market offers ample space and improved facilities, ensuring better accessibility for farmers and buyers. The market was inaugurated on Wednesday. No sooner did the inaugural procession conclude, the farmers on priority basis quickly booked the best spots in the two-storied facility. The facility was built exclusively for farmers selling local produce. Vendors who sell imported vegetables will continue their business from Kaja Trom. 46-year-old Phuntsho Wangmo from Dote Gewog, who sells vegetable for living, secured the spot next to one of the entrances. She considers it the best location. She hopes that it is the last time she will be relocated. Finally, we are able to sell our produce from this newly inaugurated facility. We are happy and the facility looks great. They have different stalls for locally produced products. Like Phuntsho, there are nearly 50 other farmers who sell locally sourced vegetable and other products on a regular basis. We are happy that we now have a proper and permanent space to do business. We will have proper shelter from the rain and sun, unlike before. We, the local vegetable sellers, faced many challenges in Paro because we were repeatedly relocated until this facility was completed. Now that it is complete, we are hopeful we won't be asked to move again. We are hopeful that officials won't relocate us again. Otherwise, this place is great and the parking facility is very convenient. The district's municipality office says the vendors will need to reserve spots on a priority basis, ensuring equal opportunities for farmers who occasionally sell vegetables. Permanent reservations or storage will not be permitted to maintain fairness. We had some issues where all the permanent vendors, like, who were stacking all their goods and then keeping their goods at night also, and they were occupying the space. So we faced challenges like the local vendors were not able to get spaces when they came to sell their goods. So started to consult with all the local government people, key stakeholders, and then asked all the local vendors to occupy the space. The government invested over 32 million ngultrum for the facility, which includes ramps that are disability and trolley friendly, dedicated spaces for wholesale dealers, and a convenient parking lot. To cover maintenance and waste management costs, the municipality office is charging a minimal fee of 75 ngultrum per day. The municipality office says they will outsource the market's management in 6 months' time. For Namgay Wangchuk in Paro, Namgay Dem, BBS News. All cats and dogs in Sarpang are being sterilized as part of an effort to prevent any potential outbreak and transform the Gelephu Mindfulness City into a rabies-free zone. According to a survey conducted by the Livestock Office in September last year, Sarpang recorded around 1,800 pet dogs and 3,600 cats. In 2023, during the National Accelerated Dog Population Management and Rabies Control Program, more than 3,000 free-roaming dogs were sterilized in the district. According to officials, the current program, National Accelerated Dog Population Management and Rabies Control Program 2, will focus on cat sterilization along with the pet dogs which were not sterilized during the earlier sterilization program. Livestock officials said cats can transmit rabies to humans, and it is important for the cats to be vaccinated for rabies and sterilized to control the population. ད་ལྟོ་འབད་བ་ཅིན་ང་བཅས་ར་གི་དམིགས་ཡུལ་འདི་དམིགས་བསལ་གྱི་དམིགས་ཡུལ་འདི་ཏེ་ང་བཅས་ར་གི་རྗེས་ལུས་ལུ་ཨིན་ཟེར་ཞུ་ནི་ལགས། The program is specifically for the sterilization of cats. According to the survey that we have conducted, there are around 3,600 cats. Cats can transmit rabies to humans and it's very risky. Sterilization is important to control the population. སྦེ་འོང་ཟེར་ཞུ་ནི། ཏེ་ཉེན་ཁ་འདི་ཟེར་ཞུ་ནི། འདི་ཨ་ནི་འབད་ནི་འདི་གིས་ཏེ་ང་བཅས་ར་བྱི་ལི་ལུ་དམིགས་བསལ་སྦེ་ང་བཅས་ར་གིས་གཤག་བཅོས་འབད་དགོ་མི། He added that through such programs, they plan to make Gelephu Mindfulness City a rabies-free zone with no free roaming dogs. It is also to ensure that pet owners take responsibility as their pets have digital identification. རང་གི་སེམས་ཅན་ཨིན་ཟེར་ལེགས་ཤོམ་སྦེ་ང་བཅས་ར་བདག་འཛིན་མ་འབད་བ་ཅིན་འདི་ནང་ལུ་ང་བཅས་ར་གིས་ If the pet owners do not take care of their pets, there is a clause stating that they can be penalized. Furthermore, for pet owners, they will have to compulsorily register and microchip their pets. If a pet is found to be wandering freely, we can trace the owner details through the microchip. ང་བཅས་ར་གི་སྦྱིན་བདག་གི་ཏེ་ཌི་ཊེལསི་འདི་ཚུ་ག་ར་ཐོན་འོང་ཟེར་ཞུ་ནི། The program is initiated by the Livestock Department in collaboration with Desuups and the local government. The week-long program will end on Monday. For Karma Wangdi in Gelephu, Deki Lhazom for BBS News. In some sports news, two teams from Bhutan comprising a men's and women's team are set to compete in the CAVA Beach Volleyball Championship in Sri Lanka next week. The three-day event will feature 44 players from Bhutan, Sri Lanka, Uzbekistan, Kyrgyzstan, Iran, Kazakhstan and the Maldives. The Bhutanese team will depart for Sri Lanka on Monday. Four athletes from Bhutan have been practicing for 2 hours daily over the past 2 months for the championship. 18-year-old Jurmi Rangdol from Tsirang, a national player, will represent Bhutan in the men's team. He began playing volleyball at the age of 13. Jurmi is currently a class 10 student at Yangchiphu Higher Secondary School. This will be his second international championship after competing at Changlimithang last year. We have been training for about 2 months. We're heading to the CAVA Beach Volleyball Championship soon, and we're hopeful of winning. While luck plays a part, we're determined to give it our best effort. Similarly, 27-year-old Tshering Dorji from Mongar is another key player on the men's team. An army personnel and an experienced national player, Tshering started his volleyball journey at the age of 15. This is his fourth international appearance and he hopes to perform better this time. ད་ང་གིས་བིཆ་འབད་བ་ཅིན་ད་ད་རིས་ཀྱི་འབདཝ་ད་ This will be my third international appearance in beach volleyball, having competed once at home. In total, I'll have played four tournaments. I'm confident that with my experience, I'll perform better this year and aim to win the championship. ལེགས་ཤོམ་སྦེ་རྩེད་སྦེ་རྒྱལ་ཁ་ཐོབ་ནི་གི་རེ་བ་སྦོམ་བསྐྱེད་དོ་ཟེར་ཞུ་ནི་ཨིན། Likewise, 27-year-old Leki Dema from Mongar will lead the women's team. A sports instructor at Motithang Higher Secondary School, she started playing volleyball at the age of 10. ད་བོ་ལི་བོལ་ཕེ་ཌེ་རེ་ཤཱན་གྱི་ད་ཇེན་ཌར་ཨི་ཀུ་ལི་ཊི། As advocates of gender equality, the Bhutan Volleyball Federation gave us equal opportunities. My teammate and I are proud to represent our country for the first time on the international stage. We have trained hard and we are ready to give it our all in Sri Lanka. མ་ཧེ་རེ་ང་བཅས་ཀྱིས་ས་གིང་དེ་ར་བཅའ་མར་གཏོགས་ཟེར་ཞུ་ནི། 21-year-old Zangmo from Zhemgang will join Leki on the women's team. A class 10 student at Babesa Higher Secondary School, Zangmo started playing volleyball in class 3. She is optimistic about making her mark. ང་བཟུམ་རྩེད་རིགས་ཀྱི་འགོ་དང་པ་ཨིན་ཟེར་ཞུ་ནི། ཏེ་ཧེ་མ་ཡང་2023 August དེམ་ཅིག་ནང་ཡང་ I competed in August 2023, but due to lack of experience, it didn't go well. This time I've gained more experience and I'm optimistic about winning the tournament. ད་ཨ་ཙི་ཅིག་ཨེགསི་པི་རི་ཡེནསི་ཡོད་ཟེར་ཞུ་ནི་སྦེ་ཨིན་ལགས། The Bhutan Volleyball Federation chose the top two players from 19 men and women during a rigorous selection process. Head coach Tandi Wangchu is confident in the team's preparation and potential. Player selection འབདཝ་ད་ལུ་པླེ་ཡར་ཚུ་ཊརན་ཨཔ་འབད་ཡི་ཟེར་ཞུ་ནི་ལགས། བུཚ་གི་དང་ཡར་མར་ཟེར་སླབ་ད་ལུ་10 དང་བུམོ་གི་ 10 men's players and nine women's players came for the selection process, from which we chose the top two teams. Both the men's and women's teams have undergone intensive training. I expect them to apply what we have practiced and to perform well in the matches. རྩ་འགེངས་ཏེ་ར་བཅའ་མར་གཏོགས་ཞིན་ན་ང་བཅས་ཀྱིས་རྒྱལ་ཁ་ཐོབ་ཚུགས་པའི་གི་རེ་བ་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། The Bhutan Volleyball Federation hosted the first ever beach volleyball tournament in the country last year to promote the emerging sport. Beach volleyball originated in 1915 in the United States. For Karma Wangdi, this is Namgay Dem, BBS News. The Bhutanese Kho Kho teams failed to qualify for the quarterfinals of the 2025 Kho Kho World Cup. Competing in the league round yesterday, both teams faced strong opponents. The women's team suffered defeats, losing to Bangladesh and Sri Lanka, while the men's team lost to Nepal and India. Out of the 41 participating teams, only 16 advanced to the quarterfinals. The tournament final will take place on Sunday. A recap of the headlines. Government allocates 109 billion ngultrum as 2025-2026 financial year budget. Ha District Administration targets to attract 5,000 visitors. BBC Travel picks the valley among best 25 places to travel in 2025. And cats and dogs in Sarpang being sterilized to make Gelephu Mindfulness City rabies-free. In the weather forecast from the NCHM, partly to mostly cloudy weather is expected over the country during the next 3 days. Gusty winds are likely to affect a few places in the northern and western parts of the country during this period. And that's all from the newsroom. For news and updates, visit bbs.bt or follow us on social media. Thank you for joining us. Have a good weekend. The Anti-Corruption Commission, in exercise of power conferred under Section 24 of the Anti-Corruption Act of Bhutan 2011, the Anti-Corruption Commission thereby prohibits the M/S Sherlhop Construction, license number 1027485, M Gelson Construction, license number 1026484, Tsering Construction, license number 1005839, Rabgyal Construction, license number 1014900, T Topgyal Construction, license number 8098, Lhomon Builders Private Limited, license number 145058, T&S Construction, license number 1029200, Druk Himalayan Construction Private Limited, license number 1048845, Joshua Construction, license number 1025265, and Tak Dongchen Construction, license number 1027500, from entering into contractual relationship with public agencies upon finding prima facie case of corruption. Consequently, the above individual is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to issuance of this order. This prohibition order shall continue to have effect pending the outcome of the case unless otherwise revoked by the Commission. Non-compliance to Commission's lawful demand constitutes an offence under Section 1131C of the ACAB 2011. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Bhutan Telecom Limited invites e-tender from eligible firms for the supply of power cables. E-tender must be submitted online on 4th of February 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at manager.powerandinfra@bt.bt or call 17862317. The Drukair Corporation Limited invites shortlisted candidates for the post of Associate Administration Officer, Associate Crew Training Officer, Flight Handling Assistant 3, and Associate Technical Service Officer for the selection interview. The selection interview for the post of Associate Administration Officer, Associate Crew Training Officer will be held on 22nd of January 2025, and for the post of Flight Handling Assistant 3 and Associate Technical Service Officer, the selection interview will be held on 23rd of January 2025. Candidates must produce their citizenship identity cards and all other relevant documents in original for verification at the time of selection interview. Failure to provide these documents will result in disqualification from participating in the interview. Please visit www.drukair.com.bt for venue, time, and other details. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. Her immediate relatives and family members are declared ineligible kidney donors due to incompatible blood group, a medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 p.m. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Deki, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK-registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Deki to learn about her inspiring transformation and the mission driving her work. Ani la, thank you so much for joining us today and welcome. Oh, thank you. Ani la, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slate to Ani Pema Dickey, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsomo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and on the itinerary, it's 37 days. That's the plan that we have with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't wanna say anything like spraining my ankle. I don't even wanna think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, opening your heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, nine more months, and then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you Running 59. Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organisation with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know? I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like on your birthday or something. You know, I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. And I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make it in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, We want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tsering is already getting involved with getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much, La Anila. And tashi delek, La. Thank you. Thank you. The Anti-Corruption Commission, in exercise of power conferred under Section 24 of the Anti-Corruption Act of Bhutan 2011, the Anti-Corruption Commission thereby prohibits the M/S Sherlhab Construction, license number 1027485, M Gelson Construction, license number 1026484, Tsering Construction, license number 1005839, Rabgyal Construction, license number 1014900, T Topgyal Construction, license number 8098, Lhomon Builders Private Limited, license number 145058, T&S Construction, license number 1029200, Druk Himalayan Construction Private Limited, license number 1048845, Joshua Construction, license number 1025265, and Tak Dongchen Construction, license number 1027500, from entering into contractual relationship with public agencies upon finding prima facie case of corruption. Consequently, the above individual is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to issuance of this order. This prohibition order shall continue to have effect pending the outcome of the case unless otherwise revoked by the Commission. Non-compliance to Commission's lawful demand constitutes an offence under Section 113(1)(c) of the ACAB 2011. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Bhutan Telecom Limited invites e-tender from eligible firms for the supply of power cables. E-tender must be submitted online on 4th of February 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at manager.powerandinfra@bt.bt or call 17862317. The Druk Air Corporation Limited invites shortlisted candidates for the post of Associate Administration Officer, Associate Crew Training Officer, Flight Handling Assistant 3, and Associate Technical Service Officer for the selection interview. The selection interview for the post of Associate Administration Officer, Associate Crew Training Officer will be held on 22nd of January 2025, and for the post of Flight Handling Assistant 3 and Associate Technical Service Officer, the selection interview will be held on 23rd of January 2025. Candidates must produce their citizenship identity cards and all other relevant documents in original for verification at the time of selection interview. Failure to provide these documents will result in disqualification from participating in the interview. Please visit www.drukair.com.bt for venue, time, and other details. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. Her immediate relatives and family members are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 p.m. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Government allocates 109 billion ngultrum as 2025-2026 financial year budget. Ha District Administration targets to attract 5,000 visitors. BBC Travel picks the valley among best 25 places to travel in 2025. And cats and dogs in Sarpang being sterilized to make Gelephu Mindfulness City rabies free. And now the details. The government has proposed 109 billion ngultrum as the budget for the 2025-2026 financial year. This is a 12% increase from the previous year. In a recently issued notification, the Finance Ministry says the budget focuses on infrastructure development, public services and economic growth. The ministry highlighted sustainable planning and resource prioritization to achieve the development goals of the second financial year of the 13th Five-Year Plan. The government expects to collect almost 90 billion ngultrum to meet the required budget. This includes around 67 billion ngultrum expected to be met from domestic revenue generated through taxes and other income within the country, and around 22 billion ngultrum from external grants provided by other countries and organizations. The government will still run short of 20 billion ngultrum. The Finance Ministry plans to manage this fiscal deficit by borrowing from other domestic and international sources. Of the total budget, nearly 54 billion ngultrum will be allocated for capital expenses such as building roads, schools, and other infrastructure, while around 55 billion ngultrum will cover recurrent expenses, including salaries and the daily costs of running public services. In the budget call notification, the Finance Ministry has directed agencies to prioritize projects that benefit the economy and the public, including repairing disaster-damaged infrastructure, procuring essential vehicles, and ensuring the timely completion of donor-funded projects. It says that new office buildings will only be approved if they are backed by external funding and a strong justification. The notification also sets clear deadlines for preparing the budget. Agencies must submit their annual work plans by next Monday and their final budget proposals by 15th March, making sure they align with the set goals. To keep spending under control, the ministry has set a limit on the amount that can be spent on big projects, only allowing 20% of the total budget for the 13th Five-Year Plan to be used for these projects. The notification also outlines a new initiative aimed at encouraging efficiency by rewarding agencies that generate additional revenue through innovative approaches. Agencies that succeed in this will be allocated extra funds in the following year, promoting a more effective and sustainable use of resources. With camera person Sangay Lhendup, Karma Samten Wangda, BBS News. The residents of Phuentsholing Tey, particularly in areas like Kabritar and Dhamtara, are grappling with an acute water shortage. The ongoing water crisis has left many living without water for weeks, with some areas reporting shortages lasting months. Dried up water sources, coupled with an increasing population, have left people struggling to meet their daily water needs. The Phuentsholing Tey Tshogpa says the situation is dire and the Thromde has cited a decrease in water supply at the source as the primary reason. पानीको प्रब्लम भएको त यहाँ निकै भयो, 3 मन्थ्स जस्तो भयो। अप्पर काभ्रेटर, स्पेसली यताको The water shortage has persisted for months. The Thromde explained that the water source has dried up and they are planning to bring water from a new source, but it will take time. The public needs an immediate solution. Intake गरेर सोर्स त्यहाँबाट नयाँ सोर्स गरेर लाएर दिने भन्दैछ भन्नु चाहिँ। Probably 15 days-ले यात्रा यो। It has been about 15 days without enough water. We do not get water for about half an hour at night. The issue is not something new. Long ago, there were only about six houses. Now there are more than 30 buildings. It has been about a month without water. We are having a tough time. We did inform the city, but it seems nothing has been done. It is not just about me, but everyone in the area facing the same issue. ང་རྐྱངམ་ཅིག་མེན། ངེའི་ཁྱིམ་ཚང་འདི་ཚུ་ག་ར། Sometimes the city sends water tankers and sometimes fire vehicles come. However, this is not enough. त्यही पनि अब पुग्दैन हामीलाई। ཁྲོམ་སྡེ་ནང་འགྱོ་སྦེ་བལྟཝ་ད་ཁོང་གིས་ཀམ་པི་ལེན་བྱོ་ད་ར་ད་སོ་སོ། We did inform Thromde, but they have been saying that there is no water from the source. If the Thromde can do something with the source and come up with a solution, it would be really helpful for the public. However, Thromde officials say that people's claim of not having water for months and weeks is not true. Although there has been a water shortage, officials said they have been distributing water through tankers. The officials attribute the shortage to reduced water availability at the source and have plans to tap into a new water source to address the problem. 6.4 million འདི་ད་ལྟོ་ང་བཅས་ཀྱི་ད་ལྟོ་དཀའ་ངལ་ཐད་ཀར་དུ། The current water shortage is due to drying up of water source. To address the issue immediately, we are spending 6.4 million ngultrum to bring water from the new source. Proposals have been made in the 13th five-year plan to permanently solve the water shortage issue and provide water 24/7. ལཱ་འབད་འོང་པ་ཏེ་ལགས། ད་ལྟོ་འདི་འབད་བ་ཅིན་ཨ་ནི་ཏི་རུ་ར་མ་ཐོབ་པའི་སྒང་ལས་ག་དེ་ལཱ་འགོ་ཅི་ནི་འདི། He said since the source is from bore well, the water level drops, especially in winter. STP project ནང་ཆུ་བཞག་པ། Around 40 million དེ་ཅིག་འདི་ང་བཅས་ཆུ་གི་ཀེ་ཊར་འབད་ནི་གི་དེ་ལས་ར་ལགས་ཨཔ་གྲེ་ཌེ་ཤཱན་འབད་ནི་གི། We have plans to construct interloop water system where if there is no water from one particular source, we can immediately distribute from another source. Existing pipelines are old and changing them would be expensive and we have no budget. This is why we have not been able to solve water shortage issue. འགྲོ་སོང་ཧ་ལམ་ཅིག་བཏང་དགོཔ་ཐོནམ་ལགས། ཨ་ནི་འགྲོ་སོང་ག་ཏེ་ལས་འབག་འོང་ནི། ཨ་ནི་འབད་ནི་འདི་གིས་ད་ལྟོ་ཆུ་གི་དཀའ་ངལ་འདི་སེལ་མ་ཚུགས་ན་ནི་ལགས། The Thromde added that the Phuentsholing Amochu water treatment plant, now deferred to the 13th five-year plan, is expected to address water shortage in Phuentsholing. However, with the plan yet to commence, residents must continue to endure the ongoing water crisis. For Kinley Dem in Phuentsholing, this is Samten Dolkar, BBS News. The time has come for Haa Valley to make the most of its gifted pristine environment and serene lakes, and perhaps even market Bhutan to international travelers. The valley that boasts of rich and often untouched wilderness is listed among BBC Travel's best 25 places to travel in 2025. The district administration is already working on developing tourism products to attract at least 5,000 tourists this year. Haa Valley, at an elevation of over 2,600 meters above the sea level, has more to offer to its visitors than what meets the eye. Visitors entering the valley via Paro are greeted by the revered Meri Puensum that represents Jambyang, Chagna Dorji and Chenrezig upon climbing the Chelela Pass. Beyond lies several lakes and sites with stunning views which are considered sacred and often remain unexplored. Highlighting that the district was the last to open to foreigners in 2022, BBC Travel's Aaron Levy describes Haa as one of the best places to travel in 2025, as it promotes sustainable tourism with locally run homestays and hotels that offer insight into rural life. In her travel blog, the BBC travel journalist takes her audiences through the 400-kilometer Trans-Bhutan Trail, the 11-kilometer Haa Panorama Trail, and the two-day Jo Betso Trek. She goes on to write that visitors can experience local culture, including Bon rituals, and take part in activities like breakfast in Bhutan's only strict nature reserve, home to species like the red panda and snow leopard. Reacting to the news, Haa Dzongrab Dorji Gyalsey said the district administration is working on improving homestay services, tourist sites, and trekking routes to attract more visitors. Our Dzongkhag administration is also working tirelessly every day to promote tourism. For example, we have trained so many homestay owners, and also we are promoting the panoramic trails. We are improving the Nup Tshona Pata track also. We being put as one of the favorable tourist destination, I think that will have a lot of impact on number of tourists that will visit Haa in the near coming years. The Department of Tourism expressed optimism that Haa Valley's recognition as one of the top 25 travel destinations for 2025 will significantly boost Bhutan's tourism industry, making it easier to market and promote the country. We're very happy that Haa has been chosen and rightly referred to as the best kept secret by BBC Travel. And Haa Dzongkhag especially has shown incredible progress and commitment in tourism, especially in areas of sustainable tourism and community-based tourism. The department's director Damchoe Rinzin says this will make it easier for international travelers to choose Bhutan from many destinations across the globe. He says the valley remains unexplored as it is outside the normal tourist route, adding that this recognition by BBC Travel will help Haa generate more tourism numbers. The director added that the department and the tourism industry of Bhutan will make the best use of this invaluable recognition. Despite being just a few hours' drive from Paro International Airport, fewer than 2% of international tourists visit the valley today. For Sangay Chozom, Karma Samten Wangda, BBS News. The frequent tussle between farmers selling vegetables in Paro town and municipal officials will now be a thing of the past. The newly built Tsongde Farmers Market offers ample space and improved facilities, ensuring better accessibility for farmers and buyers. The market was inaugurated on Wednesday. No sooner did the inaugural procession conclude, the farmers on priority basis quickly booked the best spots in the two-storied facility. The facility was built exclusively for farmers selling local produce. Vendors who sell imported vegetables will continue their business from Kaja Trom. 46-year-old Phuntsho Wangmo from Dote Gewog, who sells vegetable for living, secured the spot next to one of the entrances. She considers it the best location. She hopes that it is the last time she will be relocated. Finally, we are able to sell our produce from this newly inaugurated facility. We are happy and the facility looks great. They have different stalls for locally produced products. Like Phuntsho, there are nearly 50 other farmers who sell locally sourced vegetable and other products on a regular basis. We are happy that we now have a proper and permanent space to do business. We will have proper shelter from the rain and sun, unlike before. We, the local vegetable sellers, faced many challenges in Paro because we were repeatedly relocated until this facility was completed. Now that it is complete, we are hopeful we won't be asked to move again. We are hopeful that officials won't relocate us again. Otherwise, this place is great and the parking facility is very convenient. The district's municipality office says the vendors will need to reserve spots on a priority basis, ensuring equal opportunities for farmers who occasionally sell vegetables. Permanent reservations or storage will not be permitted to maintain fairness. We had some issues where all the permanent vendors, like, who were stacking all their goods and then keeping their goods at night also, and they were occupying the space. So we faced challenges like the local vendors were not able to get spaces when they came to sell their goods. So started to consult with all the local government people, key stakeholders, and then asked all the local vendors to occupy the space. The government invested over 32 million ngultrum for the facility, which includes ramps that are disability and trolley friendly, dedicated spaces for wholesale dealers, and a convenient parking lot. To cover maintenance and waste management costs, the municipality office is charging a minimal fee of 75 ngultrum per day. The municipality office says they will outsource the market's management in 6 months' time. For Namgay Wangchuk in Paro, Namgay Dem, BBS News. All cats and dogs in Sarpang are being sterilized as part of an effort to prevent any potential outbreak and transform the Gelephu Mindfulness City into a rabies-free zone. According to a survey conducted by the Livestock Office in September last year, Sarpang recorded around 1,800 pet dogs and 3,600 cats. In 2023, during the National Accelerated Dog Population Management and Rabies Control Program, more than 3,000 free-roaming dogs were sterilized in the district. According to officials, the current program, National Accelerated Dog Population Management and Rabies Control Program 2, will focus on cat sterilization along with the pet dogs which were not sterilized during the earlier sterilization program. Livestock officials said cats can transmit rabies to humans and it is important for the cats to be vaccinated for rabies and sterilized to control the population. ད་ལྟོ་འབད་བ་ཅིན་ང་བཅས་ར་གི་དམིགས་ཡུལ་འདི་དམིགས་བསལ་གྱི་དམིགས་ཡུལ་འདི་ཏེ་ང་བཅས་ར་གི་བྱི་ལི་ལུ་ཨིན་ཟེར་ཞུ་ནི་ལགས། The program is specifically for the sterilization of cats. According to the survey that we have conducted, there are around 3,600 cats. Cats can transmit rabies to humans and it's very risky. Sterilization is important to control the population. མི་ལུ་སྤེལ་འོང་ཟེར་ཞུ་ནི་ལགས། ཏེ་ཉེན་ཁ་འདི་ཟེར་ཞུ་ནི་ལགས། འདི་ཨ་ནི་འབད་ནི་འདི་གིས་ཏེ་ང་བཅས་ར་བྱི་ལི་ལུ་དམིགས་བསལ་སྦེ་ང་བཅས་ར་གིས་གཤག་བཅོས་འབད་དགོ་མི། He added that through such programs, they plan to make Gelephu Mindfulness City a rabies-free zone with no free roaming dogs. It is also to ensure that pet owners take responsibility as their pets have digital identification. རང་གི་སེམས་ཅན་ཨིན་ཟེར་ལེགས་ཤོམ་སྦེ་ང་བཅས་ར་བདག་འཛིན་མ་འབད་བ་ཅིན་འདི་ནང་ལུ་ང་བཅས་ར་གིས་ If the pet owners do not take care of their pets, there is a clause stating that they can be penalized. Furthermore, for pet owners, they will have to compulsorily register and microchip their pets. If a pet is found to be wandering freely, we can trace the owner details through the microchip. ང་བཅས་ར་གི་སྦྱིན་བདག་གི་ཏེ་ཌི་ཊེལསི་འདི་ཚུ་ག་ར་ཐོན་འོང་ཟེར་ཞུ་ནི། The program is initiated by the Livestock Department in collaboration with Desuups and the local government. The week-long program will end on Monday. For Karmo Wangdi in Gelephu, Deki Lhazom for BBS News. In some sports news, two teams from Bhutan comprising a men's and women's team are set to compete in the CAVA Beach Volleyball Championship in Sri Lanka next week. The three-day event will feature 44 players from Bhutan, Sri Lanka, Uzbekistan, Kyrgyzstan, Iran, Kazakhstan and the Maldives. The Bhutanese team will depart for Sri Lanka on Monday. Four athletes from Bhutan have been practicing for 2 hours daily over the past 2 months for the championship. 18-year-old Jurme Rangdol from Tsirang, a national player, will represent Bhutan in the men's team. He began playing volleyball at the age of 13. Jurme is currently a class 10 student at Yangchiphu Higher Secondary School. This will be his second international championship after competing at Changlimithang last year. We have been training for about 2 months. We're heading to the CAVA Beach Volleyball Championship soon, and we're hopeful of winning. While luck plays a part, we're determined to give it our best effort. Similarly, 27-year-old Tshering Dorji from Mongar is another key player on the men's team. An army personnel and an experienced national player, Tshering started his volleyball journey at the age of 15. This is his fourth international appearance and he hopes to perform better this time. ད་ང་གིས་བིཆ་འབད་བ་ཅིན་ད་ད་རིས་ཀྱི་འབདཝ་ད This will be my third international appearance in beach volleyball, having competed once at home. In total, I'll have played four tournaments. I'm confident that with my experience, I'll perform better this year and aim to win the championship. ལེགས་ཤོམ་སྦེ་རྩེད་སྦེ་རྒྱལ་ཁ་ཐོབ་ནི་གི་རེ་བ་སྦོམ་བསྐྱེད་དོ་ཞུ་ནི་ལགས། Likewise, 27-year-old Leki Dema from Mongar will lead the women's team. A sports instructor at Motithang Higher Secondary School, she started playing volleyball at the age of 10. ད་བོ་ལི་བོལ་ཕེ་ཌེ་རེ་ཤཱན་གྱི་ད་ཇེན་ཌར་ཨི་ཀུ་ལི་ཊི། As advocates of gender equality, the Bhutan Volleyball Federation gave us equal opportunities. My teammate and I are proud to represent our country for the first time on the international stage. We have trained hard and we are ready to give it our all in Sri Lanka. མ་ཧེ་རེ་ང་བཅས་ཀྱིས་ས་གིང་དེ་ར་བཅའ་མར་གཏོགས་ཟེར་ཞུ་ནི། 21-year-old Zangmo from Zhemgang will join Leki on the women's team. A class 10 student at Babesa Higher Secondary School, Zangmo started playing volleyball in class 3. She is optimistic about making her mark. ང་བཟུམ་རྩེད་རིགས་ཀྱི་འགོ་དང་པ་ཨིན་ཟེར་ཞུ་ནི། ཏེ་ཧེ་མ་ཡང་2023August དེམ་ཅིག་ནང་ཡང་ I competed in August 2023, but due to lack of experience, it didn't go well. This time I've gained more experience and I'm optimistic about winning the tournament. ཨ་ཙི་ཅིག་ཨེགསི་པི་རི་ཡེནསི་ཡོད་ཟེར་ཞུ་ནི་སྦེ་ཨིན་ལགས། The Bhutan Volleyball Federation chose the top two players from 19 men and women during a rigorous selection process. Head coach Tandi Wangchu is confident in the team's preparation and potential. པི་ལེ་ཡར་སི་ལེག་ཤཱན་འབདཝ་ད་ལུ་པི་ལེ་ཡར་ཚུ་ཊརན་ཨཔ་འབད་ཡི་ཟེར་ཞུ་ནི་ལགས། བུཚ་ཀྱི་དང་ཡར་མར་ཟེར་སླབ་ད་ལུ་སྤྱིར་བཏང་ད་བུམོ་གི 10 men's players and nine women's players came for the selection process, from which we chose the top two teams. Both the men's and women's teams have undergone intensive training. I expect them to apply what we have practiced and to perform well in the matches. མར་ལུ་རྩ་འགེངས་ཏེ་ར་བཅའ་མར་གཏོགས་ཞིནམ་ལས་ང་བཅས་ཀྱིས་རྒྱལ་ཁ་ཐོབ་ཚུགས་པའི་གི་རེ་བ་སྦོམ་སྦེ་བསྐྱེད་དོ་ཟེར་ཞུ་ནི་ཨིན་ལགས། The Bhutan Volleyball Federation hosted the first ever beach volleyball tournament in the country last year to promote the emerging sport. Beach volleyball originated in 1915 in the United States. For Karma Wangdi, this is Namgay Dem, BBS News. The Bhutanese Kho Kho teams failed to qualify for the quarterfinals of the 2025 Kho Kho World Cup. Competing in the league round yesterday, both teams faced strong opponents. The women's team suffered defeats, losing to Bangladesh and Sri Lanka, while the men's team lost to Nepal and India. Out of the 41 participating teams, only 16 advanced to the quarterfinals. The tournament final will take place on Sunday. A recap of the headlines. Government allocates 109 billion ngultrum as 2025-2026 financial year budget. Haa District Administration targets to attract 5,000 visitors. BBC Travel picks the valley among best 25 places to travel in 2025. And cats and dogs in Sarpang being sterilized to make Gelephu Mindfulness City rabies free. In the weather forecast from the NCHM, partly to mostly cloudy weather is expected over the country during the next three days. Gusty winds are likely to affect a few places in the northern and western parts of the country during this period. And that's all from the newsroom. For news and updates, visit bbs.bt or follow us on social media. Thank you for joining us. Have a good weekend. The Anti-Corruption Commission, in exercise of power conferred under Section 24 of the Anti-Corruption Act of Bhutan 2011, the Anti-Corruption Commission thereby prohibits the M/S Sherlab Construction, license number 1027485, M Gelson Construction, license number 1026484, Tsering Construction, license number 1005839, Rabgel Construction, license number 1014900, T Topgel Construction, license number 8098, Lhomon Builders Private Limited, license number 145058, T&S Construction, license number 1029200, Druk Himalayan Construction Private Limited, license number 1048845, Joshua Construction, license number 1025265, and Tak Dongchen Construction, license number 1027500, from entering into contractual relationship with public agencies upon finding prima facie case of corruption. Consequently, the above individual is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to issuance of this order. This prohibition order shall continue to have effect pending the outcome of the case unless otherwise revoked by the Commission. Non-compliance to Commission's lawful demand constitutes an offense under Section 113(1)(c) of the ACAB 2011. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Bhutan Telecom Limited invites e-tender from eligible firms for the supply of power cables. E-tender must be submitted online on 4th of February 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at manager.powerandinfra@bt.bt or call 17862317. The Drukair Corporation Limited invites shortlisted candidates for the post of Associate Administration Officer, Associate Crew Training Officer, Flight Handling Assistantry, and Associate Technical Service Officer for the selection interview. The selection interview for the post of Associate Administration Officer, Associate Crew Training Officer will be held on 22nd of January 2025, and for the post of Flight Handling Assistantry and Associate Technical Service Officer, the selection interview will be held on 23rd of January 2025. Candidates must produce their citizenship identity cards and all other relevant documents in original for verification at the time of selection interview. Failure to provide these documents will result in disqualification from participating in the interview. Please visit www.drukair.com.bt for venue, time, and other details. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 p.m. in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. Her immediate relatives and family members are declared ineligible kidney donors due to incompatible blood group, a medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 p.m. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. Once a high-flying financial analyst in London and Hong Kong, today she is a beacon of compassion and service, the first and only Western woman to be ordained as a Buddhist nun in Bhutan. Emma Slade, now known as Ani Pema Dickie, has traded boardrooms for mindfulness and spreadsheets for service, dedicating her life to helping others. Now she is embarking on her most ambitious challenge yet, a 400-kilometer trek along the stunning Trans-Bhutan Trail. As the founder and CEO of the UK registered charity Opening Your Heart to Bhutan, Ani Pema is working to raise an extraordinary 35 million ngultrum to support children with disabilities. Her journey is not just about the miles, but about making a meaningful difference. Today, we are honored to sit down with Ani Pema Dicki to learn about her inspiring transformation and the mission driving her work. Anila, thank you so much for joining us today and welcome. Oh, thank you. Anila, before we ask about your fundraising expedition for which we are here today, I would like to kickstart this conversation with a personal question. Now, looking back at the beginning of your journey from Emma Slade to Ani Pema Dicki, how do you feel your path has evolved? Some part of my basic characteristics is the same. I'm very energetic, I'm very inquiring, I'm very enthusiastic. But where I direct that energy and inquiry, enthusiasm, that has changed. But obviously my path has become very wide now and involved not just the West, but Asia and particularly Bhutan. So I guess I feel very much aware of not exactly a global perspective, you can't say that, you know, but I guess I was born in a small village, fishing town in England by the sea, and now somehow I'm here with you in this beautiful place in Bhutan. So you can see, therefore, there's been a widening of my life and of my friendship groups and my experience. Yeah. Anila, could you also briefly talk about your charity, Opening Your Heart to Bhutan? Yeah, so I founded Opening Your Heart to Bhutan in 2015. So this is actually our 10-year anniversary, 10 years of working in Bhutan. So that's one of the reasons why I decided to do the walk this year, to celebrate that 10-year landmark. And right from the beginning, inspired by meeting a girl called Nakum in the village of Maritsumo in Chhukha Dzongkhag. Right from the beginning, I wanted the charity to help those who, in a way, can't speak loudly for themselves. I wanted to help advocate for children with special needs or who were in parts of Bhutan where it may be hard to access education or medicine or shelter. And that's been our wish, and that's been what we've done for the last 10 years, yeah. Yes. Now, Anila, walking Trans Bhutan Trail, which is in about 9 months, October, right? October the 17th is our start date, and we, on the itinerary, it's 37 days. That's the plan that we have, with all those different sections along the way, and there'll be various events along the way as well. So, walking Trans Bhutan Trail and your mission or your goal to, you know, raise funds for children with disabilities, and the fund is also not, I mean, quite, you know, a lot. It's 35 million ngultrum. That's my aim. Again, let's hope, let's hope, right? So I think a lot of people, they are curious as to how is somebody going to raise 35 million ngultrum just by walking Trans Bhutan Trail? If you could explain. Yeah, so this is really why we're starting. In fact, I started the work for this in October last year. So it'll be a year of work before I even start walking the trail. Because if I'm going to raise a big amount of money, first of all, I have to let a lot of people know about it. And I have to inspire a lot of people to want to get involved and to donate. And that requires a lot of planning and work. We have a lot of media interest, and that's crucial, not only here in Bhutan, but outside Bhutan. They will spread the word. And I hope through that a lot of people will donate, but we also hope that some companies are going to sponsor the event. And that is how I think we may reach that target. That's what I'm hoping. Now, you just talked about involvement. How, of course, you did speak about how you're hopeful that other organization or people can get involved, but, you know, maybe during your course or after your walk, how in another way can a person or somebody, you know, others support your cause and get involved? You mean from inside Bhutan? Yes. So I really want to invite anybody in Bhutan who would like in any small way to play a role to sign up and do that. Ugyen Tsering, the charity representative of Opening Your Heart to Bhutan here in Bhutan, will be releasing a sign-up sheet on social media soon. You can sign up to come and meet us, to have some lunch with us, to say hello, to share a story. You can also let us know. We'll be working with Mountain Dentistry to doing some outreach dental camps for children along the way. That'll be in certain places. And so you can sign up and say you want to be part of that. Also, you may have a child with special needs that you'd like to tell us about. So again, you can sign up for that. And I think even Tandin from Green Feet may be doing some tidying up, some rubbish clearance. So I think there's a lot of opportunity for people to join and be part of it and to help keep me going. I'm really gonna need a lot of smiles, a lot of waves, a lot of cheering because, you know, I'm running 59, right? It's 403 kilometers and it's not easy. You know, the chances of blisters, the chances of, I mean, I don't want to say anything like spraining my ankle. I don't even want to think about that. But, I mean, there's gonna be quite a lot of physical challenges. So I really want the warmth of the people of Bhutan to be with me on this walk. Now, Anila, Bhutan is central to your charity's mission. It's evident through your, you know, charity, Opening Your Heart to Bhutan. So Bhutan is really central to your mission. What is it about Bhutan and its people that resonates deeply with you? Hard to say, isn't it? Some things are just there. Right. Hard to say. It's just there. Let's go on to talking about your preparation and challenges that you assume might come along the way. How are you, because as we said earlier, we still have, like, 9 more months. And then I'm sure you are doing your exercises and everything. So how are you preparing physically for this grueling expedition? Yeah, so I think first thing, it's important to know that up until this autumn, you know, I really hadn't done any physical exercise for about 10 years, right? Especially 'cause when you're in robes, you don't go to the gym or, you know, play tennis or something, right? I mean, you just don't, right? And you're doing other things. So I definitely need these months to improve my fitness level if I'm gonna do it. I mean, not if I'm gonna do it, I am gonna do it. So I've already started to walk, so a lot of people have seen me around Thimphu in the recent days, walking. And so wherever I am, I'm doing a lot of walking now. And that's my main thing. I mean, I was talking to Tenzin Dorje and he was saying do some strengthening exercises, particularly because the knees, if your muscles around your knees aren't well developed, you can have a lot of knee pain, right? And so I'm trying to be quite sensible, but not that sensible. The idea of doing strengthening exercises bores me hugely. So I'm doing what I can and hoping that that will be fine. I'm very mentally determined to do it, and I do believe that the mind plays a huge role in our capacity to not give up when we face a challenge. So you said you're 59. Were you running 59? Oh, running 59. A little bit more time. Not 59 yet. Yeah, yeah. So, in your 20s, 30s, 40s, were you into hiking so that, you know, it's a little easier for you to? Nope. Nope. And I've only been in a tent twice in my life. So I'm honestly, I'm like a bookworm person, right? I'm like, give me a book, give me a puzzle, give me a meditation. Like, the idea of walking and tenting is not something that I would normally want to do. So people should really understand this is way out of my comfort zone. Yeah. And what about the crew? I mean, are you going to go alone there, or are there gonna be some set of people with you? So Ugyen will be with me, the charity representative, and then we're working with the Trans-Bhutan Trail people because we want to bring attention to the trail as a result of the walk. And they've been wonderful, and they're the experts on the trail. They have a beautiful book with all the maps, and so we will have a guide from that organization with us. I don't know if it will be the same guide all the way along, but we will have that. So there will be three of us, and then any friendly people who are coming to say hello. So it's a 403-kilometer journey. Now, what do you think is going to be the most challenging aspects of walking the Trans-Bhutan Trail? I think, you know, mostly in life we like variety. I like variety, right? Most people have a mixture going on even in their work life, you know. I think the relentless nature of this, the fact that you're walking and then the next day you're walking and then you're walking and then you're walking, I think that will be quite interesting physically for me. I believe there are some places where the path is a little bit stony and there's a kind of a sheer drop bit. I'm a little bit nervous about that. Obviously, lots of people talk about wild bears and tigers and wildlife, but I don't know whether those are just stories. I'll have to wait and see. I really feel very enthusiastic about it. In fact, when we were gonna, you know, we did the Haa to Paro piece on the 30th of December, and I realized in the morning I woke up with the kind of excitement that you have, like, on your birthday or something, you know. I am genuinely excited about doing this, and so I want to stay with that feeling of excitement, not just the challenge. I want it to be a celebration of the 10 years of the charity in Bhutan and a celebration of my love for Bhutan, walking west to east. Yeah. Now, Anila, you did say that you're mentally prepared for this journey. I hope. And then you're genuinely excited. So what do you hope to learn about or discover about yourself during this expedition? Oh, that's such a good question, because whenever we do something challenging and it has a kind of a journey feel to it, that mirrors a kind of inner journey, doesn't it? You hope. I think personally for me, I want to feel closer to the mountains of Bhutan, closer to certain spiritual places, caves. I want to be kind of in the soil of Bhutan, like, yeah, for me personally, for a while, yeah. And I just want to feel that I have seen more of the complexity of Bhutan, because we all know there's, you know, mountains and valleys and mountains and valleys, and there's dialects and there's different food. I just want to feel as if I've seen some of that huge range of culture and people and in the course of walking across Bhutan. Yeah. Just to respect such a complex and deep culture here, to feel I've understood it a little bit more. Going back to your fundraising expedition now, it's focused on children with disabilities. That's right, yeah. Are there any specific reasons why you're focused, I mean, you want to contribute towards the children with disabilities community? I just take a lot of my good fortune for granted. You know, like, we walk here and there, we talk, we do all of these things, right? I feel very lucky in that way. And some special needs children, they really struggle to communicate, to walk, to use the bathroom. And I just find myself very moved by that and wishing to help in some way. I mean, if you put yourself in that situation, you know, if you imagine being that child, imagine how that feels, and wouldn't you want somebody to come along and make things a little bit easier for you? And recently, we, BBS, learned that you will try to donate these funds through Draktsho, am I right? Or So a large part of the legacy of this, and why I want such a large amount of money is to make a lasting impact. You know, because we've done lots of different projects here, there and everywhere, like across many dzongkhags. But I kind of, I want to make a lasting impact. And one of the ideas is to donate a significant amount to Draktsho so they can relax and concentrate on, you know, looking after all the children they look after. But I have some other ideas as well, depending on how much we raise. I think it would be good to have a conference on autism and neurodiversity here in Bhutan and bring various parties together from outside and here in Bhutan. I think that might be something quite good to do. And also I'm aware that the government has this policy now of creating more inclusive schools, but there's a lot of work to be done to make a lot of those schools which weren't inclusive before up to speed in terms of ramps and equipment, et cetera. So, and depending on how much we raise, we'll be doing some or all of those in the next couple of years. And I believe international media like BBC is also covering your journey. If you could also talk about it. You know, I've been fundraising now for 10 years for Bhutan, right? And the key is media. The key is people knowing about it and then feeling from all the things that are going on in the world and all the things that they could help with, some little spark comes in them to help this particular thing in Bhutan, right? So media tells the story and they share the news. And so, yeah, BBC and Sky and various other news organisations are very interested, and we're so delighted about that. And through that, we hope the fundraising campaign will be a big success. And I think you should just talk to me again, maybe in a few months, and I can update you on precisely which media is going to be involved and in what way. We would like to make a documentary, and we have some interested parties around that. And again, it's a question of just finding the right fit. And also, you know, when it comes to the media, we want to have the media and we want the exposure, but I don't want to turn a very natural and true experience grown out of my love for Bhutan into kind of a media circus. So we have to get the balance right, 'cause I don't want to go on the Trans-Bhutan Trail with 35 media people, you know, who are gonna say, "Stop, pause there, can we get a photo?" So I also have to get that balance right between, you know, a true experience in the mountains of Bhutan and telling everybody about it. So in the crew, are you the only nun taking the journey? Yes, yes, yes. I believe no monastic in modern times has walked the whole thing. And so, and I believe nobody's walked the whole thing for charity before. So those points are important because media likes new things, first things, right? So that's helpful, you know. Have you ever walked it? In Trans-Bhutan Trail? Have you walked some of it? No, yet? I'm yet to do that. I'm yet to do that. I hope, I mean, I hope I can walk Trans-Bhutan Trail sooner, but I hope to see you at the other end of the When we get to Trashigang. Yes, oh, yes. You know, the last two days are supposed to be really brutal. And, you know, you have to walk up that very steep incline to the dzong, right? And so, yeah, I definitely need a lot of people cheering me on in the end, 'cause I'm sure by that stage I will be very, very tired. I'm looking forward to it. Now, Anila, if there's one legacy, just one legacy that you want to leave behind through this walking the Trans-Bhutan Trail, what would it be? Because we are talking about a lot of things, self-discovering, you know, and then charity. We are talking about helping people, children with disabilities. I mean, I think I have a lot of ideas about a potential legacy. As you said, there's lots of themes here, lots of ways that it could develop. I think the legacy, the ultimate legacy, will be how it impacts other people and how it inspires them to act in their own community. And I think that will be the test. You know, it's not just me here. I hope a lot of people will be touched and a lot of people will try a little harder to help a few more people in their life and find the happiness from that, find the peace from that. So, which brings me to the last question. On that note, what message do you hope to send people following, who might probably follow your journey in future, both in Bhutan or from around the world? You know, I think many humans that I talk to, they say that they want to leave the world a better place than they found it. I think it's a very strong human need. And I would say if you feel like that, even in a small way, then do something about it. Anila, thank you so much for sharing your incredible journey with us and sharing about, you know, the whole fundraising event that's going to take place in 9 months. You know, your unwavering dedication, not just this expedition, but, you know, opening your heart, not just expedition, but then to the children who lives, who you aim to transform, it's truly inspiring, really. Oh, thank you. And then, you know, as you take each step along the Trans-Bhutan Trail in 9 months, you'll remind us of the power of, you know, compassion and purpose. So we wish you strength and success on this remarkable journey. And I, as I said earlier, I look forward to see you at the end of your journey. I mean, probably, hopefully, if there's a possibility, I hope to see you in Trashigang. That would be really wonderful. And I know that it starts in 9 months, but as I said, Ugyen Tshering is already getting involved with, getting people registering. We're interested to hear from people who want to be involved in some way. We'll be finalising the name of the fundraising campaign shortly. So I start walking in October, but this is already growing under our eyes, right? So it's not just waiting till October. Yes, thank you so much ལགས་ཨ་ནི་ལགས། བཀྲ་ཤིས་བདེ་ལེགས་ལགས། Thank you. Thank you. The Anti-Corruption Commission, in exercise of power conferred under Section 24 of the Anti-Corruption Act of Bhutan 2011, the Anti-Corruption Commission thereby prohibits the M/S Sherlhab Construction, license number 1027485, M Gelson Construction, license number 1026484, Tsering Construction, license number 1005839, Rabgel Construction, license number 1014900, T Topgel Construction, license number 8098, Lhomon Builders Private Limited, license number 145058, TNS Construction, license number 1029200, Druk Himalayan Construction Private Limited, license number 1048845, Joshua Construction, license number 1025265, and Tak Dongchen Construction, license number 1027500, from entering into contractual relationship with public agencies upon finding prima facie case of corruption. Consequently, the above individual is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to issuance of this order. This prohibition order shall continue to have effect pending the outcome of the case unless otherwise revoked by the Commission. Non-compliance to Commission's lawful demand constitutes an offence under Section 113(1)(c) of the ACAB 2011. The Department of Agriculture, Marketing and Cooperatives under the Ministry of Agriculture and Forest invites Bhutanese proponents above the age of 18 to submit proposal for operation of OSO in Paro. The department will be supporting the best proponent and award operation of OSO. Interested proponents can download the AOI reference documents from www.damc.gov.bt and submit the operation business proposal with valid trade license and other necessary documents to suden@moal.gov.bt within 28th of January 2025. For further information, please call 322909 or 77678959. Bhutan Broadcasting Service is pleased to re-announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 22nd of January 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Bhutan Telecom Limited invites e-tender from eligible firms for the supply of power cables. E-tender must be submitted online on 4th of February 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email at manager.powerandinfra@bt.bt or call 17862317. The Drukair Corporation Limited invites shortlisted candidates for the post of Associate Administration Officer, Associate Crew Training Officer, Flight Handling Assistantry, and Associate Technical Service Officer for the selection interview. The selection interview for the post of Associate Administration Officer, Associate Crew Training Officer will be held on 22nd of January 2025, and for the post of Flight Handling Assistantry and Associate Technical Service Officer, the selection interview will be held on 23rd of January 2025. Candidates must produce their citizenship identity cards and all other relevant documents in original for verification at the time of selection interview. Failure to provide these documents will result in disqualification from participating in the interview. Please visit www.drukair.com.bt for venue, time, and other details. The Bhutan Telecom Limited invites e-tender from the small class contractors for the resurfacing of parking road and construction of septic tank at Taju Colony under Paro PC. Tender documents must be submitted online on 5th February 2025 before 12 noon, and it will be opened on the same day at 2:30 PM in Western Regional Office, Thimphu. For details, please log on to www.tender.bt. Miss Kinzang Lhaden, blood group B positive, 51 years, from Paro Dzongkhag, is suffering from end-stage renal disease and currently undergoing treatment at the Jigme Dorji Wangchuck National Referral Hospital. Her immediate relatives and family members are declared ineligible kidney donors due to incompatible blood group, a medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive and B positive are requested to call 17661102 or 17450483 for kidney donation. The Bhutan Telecom Limited announces the vacancies for the various posts. Interested applicants may submit your application online via https://erecruit.bt.bt within January 24, 2025 before 4 PM. For details, please visit www.bt.bt or contact Human Resource and ADM section at 02343434 or extension number 4033 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལགས་སོ་ལགས། ས་གནས་ཁག་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཀྱིས་ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་ཏེ་བཀའ་བཀོད་ཀྱིས་ཐོན་ཏེ་ཡོད་པའི་གི་གླུ་གཞས་གསུང་སྒྲ་སྙན་ཟེར་མི་འདི་ཨིན་པས་ཟེར་ཞུ་ནི་ལགས། ཏེ་ད་དེ་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མའི་ཆུ་ཚོད་2་ལང་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ད་ཉི་མའི་ཆུ་ཚོད་2་ལས་སྦེ་ཏེ་ད་མ་ཕྱི་རུའི་ཆུ་ཚོད་6་ཚུན་ཚོད་ཏེ་ལས་རིམ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་མི་ལྷབ་ཚེ་རིང་ངེ་གི་ཧོངས་ལས་ཏེ་ལས་རིམ་འདི་ནང་ལུ་གསན་པ་ལེགས་སོ་ཟེར་ཞུ་གེ་ལགས། ཏེ་ང་བཅས་རྒྱང་བསྒྲགས་གཉིས་པ་རྫོང་ཁ་གི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་གསན་ཏེ་བཞུགས་དོ་འོང་མནོ་བའི་རེ་བ་ཡོད་ཟེར་ཞུ་དོ། ཏེ་ད་ཉི་མའི་ཆུ་ཚོད་2་ལས་ད་མ་ཕྱི་རུའི་ཆུ་ཚོད་6་ཚུན་ཚོད་ཏེ་ལས་རིམ་འདི་ཚུ་ག་ཅི་ར་ཡོདཔ་ཨིན་ན་ཐོ་ཅིག་ནཱ་བུ་ལུ་ལྷག་སྟེ་ཕུལཝ་འདྲཝ་ཅིག་འབད་བ་ཅིན་ཏེ་ཉི་མའི་ཆུ་ཚོད་2་ལུ་བཟུམ་ཅིག་འབད་བ་ཅིན་ཏེ་ཨ་རྟག་བཟུམ་སྦེ་ར་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཕུལཝ་ཨིན། ཏེ་2་དང་སྐར་མ་30་ལུ་བཟུམ་ཅིག་འབད་བ་ཅིན་གླུ་གཞས་འཐེན་ནི་གི་ལས་རིམ། དེ་ལས་ཆུ་ཚོད་3་ལུ་བཟུམ་ཅིག་འབད་བ་ཅིན་བླ་སྤྲུལ་གྱི་ལས་རིམ། ཏེ་དེ་བཟུམ་སྦེ་ར་3་དང་སྐར་མ་30་ལུ་བཟུམ་ཅིག་འབད་བ་ཅིན་སྐུ་མགྲོན་གྱི་ལས་རིམ་བཅའ་བཞུགས། ཏེ་དེ་བཟུམ་སྦེ་ར་ཆུ་ཚོད་4་ལུ་བཟུམ་ཅིག་འབད་བ་ཅིན་རྒེད་འོག་གོང་འཕེལ་གྱི་ལས་རིམ། དེ་ལས་ཆུ་ཚོད་4་དང་སྐར་མ་30་ལུ་བཟུམ་ཅིག་འབད་བ་ཅིན་རྫོང་ཁ་བརྡ་སྤྲོད་ཀྱི་ལས་རིམ། ཏེ་དེ་བཟུམ་སྦེ་ར་ཆུ་ཚོད་5་ལུ་བཟུམ་ཅིག་འབད་བ་ཅིན་གནས་ཚུལ་དང་ཁག་ཆེ་བའི་ཁྱབ་བསྒྲགས། དེ་ལས་5་དང་སྐར་མ་20་ལུ་གཟའ་སྐར། ཏེ་དེ་བཟུམ་སྦེ་ར་5་དང་སྐར་མ་30་ལུ་བཟུམ་ཅིག་འབད་བ་ཅིན་ཁྲིམས་ཀྱི་གོ་བརྡ་གི་ལས་རིམ། དེ་ལས་མཇུག་ར་ཆུ་ཚོད་6་ལུ་བཟུམ་ཅིག་འབད་བ་ཅིན་གནས་ཚུལ་དང་ཁག་ཆེ་བའི་ཁྱབ་བསྒྲགས་འདི་ཚུ་གསན་ཚུགས་ཟེར་ཞུ་དོ་ལགས། ཏེ་དེ་དང་གཅིག་ཁར་ལུ་ཏེ་ད་ལྟོ་ཉི་མའི་ཆུ་ཚོད་2་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཕུལཝ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་རྩ་ཁྲིམས་ཆེན་མོ་ནང་ལུ་རྩ་ཚན་35་ཡོད་ས་ལས་ཏེ་ད་རེས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་རྩ་ཚན་22་པ་ལས་འགོ་བཙུགས་ཏེ་གི་སྦེ་25་པ་ཚུན་ཚོད་ག་ཅི་ར་ཚུད་དེ་ཡོདཔ་ཨིན་ན་གི་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། རྩ་ཚན་22པ། ས་གནས་ཀྱི་གཞུང་། དང་པ། མི་སེར་རང་སོའི་མི་སྡེ་དང་དཔལ་འབྱོར། མཐའ་འཁོར་གྱི་བདེ་འབྱོར་གོང་འཕེལ་དང་འཛིན་སྐྱོང་ནང་ཐད་ཀར་འབྲེལ་གཏོགས་ཀྱི་ཕན་གྲོགས་ལུ་བཙག་འཐུ་གྲུབ་པའི་ས་གནས་ཀྱི་གཞུང་ཚུ་ལུ་དབང་ཚད་དང་དབང་འཛིན་ཕྱིར་སྤེལ་འབད་དགོ། གཉིས་པ། འབྲུག་གི་རྫོང་ཁག་20་རེ་རེ་ནང་ས་གནས་ཀྱི་གཞུང་རེ་ཡོད་དགོ་པའི་ཁར། འདི་ནང་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ། ཁྲོམ་སྡེ་ཚོགས་སྡེ་ཚུ་ཚུདཔ་ཨིན། གསུམ་པ། ས་གནས་ཀྱི་གཞུང་གིས་ས་གནས་ཀྱི་མངའ་ཁོངས་ལུ་ཕན་གནོད་ཆེ་བའི་གནད་དོན་སྐོར་ལས་དམངས་ཀྱི་བརྩི་འཇོག་དོན་ལུ་འཛོམས་ཐབས་ཡོདཔ་སྦེ་ས་གནས་ཀྱི་མཐའ་དོན་ཚུ་རྒྱལ་ཡོངས་གཞུང་སྐྱོང་གི་ཁྱབ་ཁོངས་ནང་བརྩི་ཁོངས་ཡོདཔ་ངེས་གཏན་བཟོ་དགོ། བཞི་པ། ས་གནས་ཀྱི་གཞུང་གི་དམིགས་ཡུལ་འདི་ཡང་། ཀ། ས་གནས་ཀྱི་མི་སྡེའི་དོན་ལུ་དམངས་གཙོ་དང་འཁྲི་འགན་ཅན་གྱི་གཞུང་ལུགས་བཙུགས་ནི་དང་། ཁ། མི་སྡེ་ཞབས་ཏོག་བྱིན་ནི་ཚུ་ཡུན་བརྟན་རྣམ་གཞག་གི་ཐོག་ལས་ངེས་གཏན་བཟོ་ནི། ག། ས་གནས་ཀྱི་གཞུང་སྐྱོང་གནད་དོན་ཚུ་ནང་མི་སྡེ་དང་མི་སྡེའི་ལས་ཚོགས་ཚུ་འབྲེལ་གཏོགས་ཀྱི་བློ་སྐུལ་འབད་ནི། ང་། སྤྱི་ཚོགས་ཀྱིས་བརྩམས་པའི་ཁྲིམས་ཐོག་ཆེད་དུ་བསྐོས་པའི་ཁག་འགན་གཞན་ཡང་སྒྲུབ་ནི། ལྔ་པ། ས་གནས་ཀྱི་གཞུང་གཅིག་གིས་རང་སོའི་དངུལ་ཁྲལ་དང་བདག་སྐྱོང་གི་འཇོན་ཚད་ནང་འཁོད་ལུ་རྩ་ཚན་འདིའི་ནང་གསལ་བཀོད་པའི་དམིགས་ཡུལ་ཚུ་སྒྲུབ་ནི་ལུ་དོན་གཉེར་བསྐྱེད་དགོ། དྲུག་པ། རྫོང་ཁག་ཚོགས་སྡེ་ནང་ཚུད་དགོཔ་འདི་ཡང་། ཀ། རྒེད་འོག་རེ་ལས་བཙག་འཐུ་གྲུབ་པའི་ངོ་ཚབ་གཉིས་སྦེ་རྒཔོ་དང་དམག་མི་དང་། ཁ། རྫོང་ཁག་དེའི་ཁྲོམ་སྡེ་ལས་བཙག་འཐུ་གྲུབ་པའི་ངོ་ཚབ་གཅིག། ག། རྫོང་ཁག་ཡན་ལག་ཁྲོམ་སྡེ་ལས་བཙག་འཐུ་གྲུབ་པའི་ངོ་ཚབ་གཅིག། བདུན་པ། རྒེད་འོག་ཚོགས་སྡེ་ནང་ཚོགས་པ་བཙག་འཐུའི་དོན་ལུ་རྒེད་འོག་དེའི་སྤྱི་འོག་ལུ་བཅའ་སྒོ་རྐྱབ་དགོ། རྒེད་འོག་དེའི་མི་སེར་གྱིས་བཙག་འཐུ་གྲུབ་པའི་རྒཔོ་དང་དམག་མི་དེ་རྒེད་འོག་ཚོགས་སྡེ་དེའི་འཐུས་མི་ཨིན། རྒཔོ་དེ་རྒེད་འོག་ཚོགས་སྡེའི་ཁྲི་འཛིན་འབད་དགོ། བརྒྱད་པ། ཁྲོམ་སྡེ་ཚོགས་སྡེ་གཅིག་ཁྲོམ་སྡེ་ཚོགས་རྒྱན་བཙུགས་མི་ཚུ་གིས་ཐད་ཀར་བཙག་འཐུ་གྲུབ་པའི་ཁྲོམ་དཔོན་གཅིག་གིས་འགོ་ཁྲིད་འབད་དགོ། ཁྲོམ་དཔོན་གྱི་དབང་ཚད་དང་བྱ་སྒོ་ཚུ་སྤྱི་ཚོགས་ཀྱིས་བརྩམས་པའི་ཁྲིམས་ཐོག་བཀོད་དགོ། དགུ་པ། ཁྲོམ་སྡེ་ཚོགས་སྡེའི་འཐུས་མི་ཚུ་གིས་བཙག་འཐུའི་དོན་ལུ་ཁྲོམ་སྡེ་གཅིག་འདེམས་ཁོངས་སོ་སོར་བཅའ་སྒོ་རྐྱབ་དགོ། 10པ། རྒེད་འོག་ཚོགས་སྡེ་ཡང་ན་ཁྲོམ་སྡེ་ཚོགས་སྡེ་གཅིག་ལུ་བཙག་འཐུ་གྲུབ་པའི་འཐུས་མི་10་ལས་ལྷག་ནི་མེདཔ་དང་བདུན་ལས་ཉུང་ནི་མེད། 11པ། རྫོང་ཁག་ཚོགས་འདུ་གིས་དེའི་འཐུས་མི་ཚུ་གི་གྲས་ལས་ཁྲི་འཛིན་གཅིག་བཙག་འཐུ་འབད་དགོ། 12པ། རྫོང་ཁག་ཚོགས་འདུ་དེ་ལོ་ངོ་གཅིག་ནང་ལན་ཐེངས་གཉིས་དེ་རེ་ཚོགས་དགོཔ་དང་རྒེད་འོག་ཚོགས་སྡེ་དང་ཁྲོམ་སྡེ་ཚོགས་སྡེ་དེ་ལོ་ངོ་གཅིག་ནང་ལན་ཐེངས་གསུམ་དེ་རེ་ཚོགས་དགོ། 13པ། ས་གནས་ཀྱི་གཞུང་གཅིག་འཛོམས་ནིའི་ཚོགས་གྲངས་ཀྱི་དོན་ལུ་ཚང་དགོ་པའི་འཐུས་མི་གྲངས་ཚད་འཛིན་ནི་དེ་འཐུས་མི་ཡོངས་བསྡོམས་ཀྱི་གསུམ་ཆ་གཉིས་ལས་མ་ཉུང་བར་འཛོམས་དགོ། 14པ། གནས་ཡུན་ཚང་སྟེ་མེན་པར་རྒྱུ་མཚན་གཞན་ལུ་བརྟེན་ཏེ་ས་གནས་ཀྱི་གཞུང་གི་འཐུས་མི་གོ་གནས་ས་སྟོང་ཐོན་ཚེ་ས་སྟོང་བསུབ་ནིའི་དོན་ལུ་ས་སྟོང་ཐོན་པའི་ཚེས་གྲངས་ལས་ཉིན་གྲངས་30འི་ནང་འཁོད་འཐུས་མི་གཅིག་བཙག་འཐུ་འབད་དགོ། 15པ། ས་གནས་ཀྱི་གཞུང་གི་འཐུས་མི་ཚུ་གིས་རང་སོའི་ཁག་འགན་མ་ལེན་པའི་ཧེ་མ་རྩ་ཁྲིམས་ཆེན་མོ་འདིའི་ཟུར་དེབ་གསུམ་པའི་ནང་བཀོད་པའི་གོ་གནས་ཀྱི་དམ་བཅའམ་ངོས་ལེན་ཕུལ་དགོ། 16པ། ས་གནས་ཀྱི་གཞུང་གི་འཐུས་མི་ཚུ་གི་བཙག་འཐུ་འདི་བཙག་འཐུ་དང་འབྲེལ་བའི་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་འབད་དགོ། 17པ། ས་གནས་ཀྱི་གཞུང་ལུ་བཙག་འཐུ་འབད་ནིའི་འདེམས་ངོ་ཡང་ན་འཐུས་མི་ཚུ་སྲིད་དོན་ཚོགས་པ་གང་ཞིག་གི་ཁོངས་སུ་གཏོགས་ནི་མེད། 18པ། ས་གནས་ཀྱི་གཞུང་ཚུ་ལུ་ཀ། ལན་འདེབས་དང་དྭངས་གསལ་འཁྲི་འགན་ཅན་གྱི་བདག་སྐྱོང་དང་ཐབས་རིག་འཛིན་སྐྱོང་གི་འཇོན་ཚད་གཞི་རྒྱ་གོང་འཕེལ་བཏང་ནི་ལུ་གཞུང་གི་རྒྱབ་སྐྱོར་ཡོདཔ་ད། ཁ། སྤྱི་ཚོགས་ཀྱི་ཁྲིམས་ཐོག་བཀོད་པའི་ཚད་འཛིན་ལས་མ་བརྒལ་བར་དེ་ལུགས་ཀྱི་བྱ་བའི་གནས་ཚད་དང་འཁྲིལ་ཏེ་ཁྲལ་འབབ་དང་དཔྱ་ཁྲལ་ལམ་ཁྲལ་གླ་ཡོན་ཚུ་བཀལ་ནི་དང་བསྡུ་ནི་བཅའ་སྒོ་རྐྱབ་ནི་ཐོབ་རིམ་ཡོད། ག། ལོ་ལྟར་དངུལ་གྱི་གནང་སྦྱིན་སྦེ་གཞུང་ལས་དངུལ་རྩིས་ཐོན་ཁུངས་འདང་ངེས་ཀྱི་ཐོབ་རིམ་ཡོད། ང་། རང་སྐྱོང་ས་གནས་ཀྱི་གཞུང་གིས་རང་གྲོང་དང་རང་བརྟེན་གྱི་སྡེ་ཕྲན་ཚུ་ངེས་གཏན་གནས་ཐབས་ཀྱི་དོན་ལུ་རྒྱལ་ཡོངས་འོང་འབབ་ཀྱི་ཆ་ཚད་བགོ་བཀྲམ་ཐོབ། ཅ། ཡོངས་ལྡན་དང་གཅིག་སྒྲིལ་ལུ་གཞི་བཞག་པའི་ས་ཁོངས་གོང་འཕེལ་གྱི་འཆར་གཞི་སྒྲུབ་ཐབས་ལུ་གཞུང་གི་རྒྱབ་སྐྱོར་ཡོད། ཆ། སྤྱི་ཚོགས་ཀྱི་ཁྲིམས་ཐོག་བཀོད་པའི་ཚད་འཛིན་ལས་མ་བརྒལ་བར་གཞི་གནས་བདག་བཟུང་དང་རང་སོའི་རྩིས་ཐོག་སྐྱིན་འགྲུལ་ལེན་ཏེ་འཁྲི་བ་ཚུ་བཟོ་ཆོག་པའི་ཐོབ་རིམ་ཡོད། 19པ། ས་གནས་ཀྱི་གཞུང་ཚུ་ཞི་གཡོགཔ་ཡོད་པའི་བདག་སྐྱོང་འདུ་ཚོགས་ཅིག་གིས་རྒྱབ་སྐྱོར་འབད་དགོ། 20པ། རྫོང་ཁག་གཅིག་ལུ་ཞི་གཡོགཔ་ཚུ་གི་རྒྱབ་སྐྱོར་ལྡན་པའི་འཛིན་སྐྱོང་གཙོ་འཛིན་སྦེ་རྫོང་བདག་ཅིག་དགོ། རྫོང་བདག་འདི་སྲིད་དོན་དང་འབྲེལ་གཏོགས་འབད་ནི་མེད་པའི་ཁར་ རྒྱལ་ཁབ་དང་མི་སེར་གྱི་མཐའ་དོན་ལུ་འཛིན་སྐྱོང་གཙོ་འཛིན་སྦེ་ཁོའམ་མོ་རའི་ཁག་འགན་ཚུ་སྒྲུབ་དགོ། 21པ། སྔ་གོང་ལས་རྩ་འགྲིལ་སོང་བ་ཨིན་ན་མ་གཏོགས་དེ་མེན་རྫོང་ཁག་ཚོགས་འདུ་དང་རྒེད་འོག་ཚོགས་སྡེ་ཁྲོམ་སྡེ་ཚོགས་སྡེ་ཚུ་རང་སོའི་ཚོགས་ཐེངས་དང་པའི་ཚེས་གྲངས་ལས་བརྩིས་ཏེ་ལོ་ངོ་ལྔ་རེ་འཕྲོ་མཐུད་དེ་གནས་དགོ། 22པ། རྫོང་བདག་དང་ས་གནས་ཀྱི་གཞུང་ཚུ་གི་དབང་ཚད་དང་བྱ་སྒོའི་རིགས་སྤྱི་ཚོགས་ཀྱིས་བརྩམས་པའི་ཁྲིམས་དང་འཁྲིལ་དགོ། རྩ་ཚན་23པ། བཙག་འཐུ། དང་པ་རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་གཞུང་གི་གཞི་གནས་འདི་མི་སེར་སྤྱིར་གྱི་བསམ་དོན་ཨིནམ་ད་བསམ་དོན་འདི་དུས་མཚམས་ཅན་གྱི་བཙག་འཐུའི་ཐོག་ལས་གསལ་སྟོན་འབད་དགོ། གཉིས་པ་མི་གཅིག་གིས་བཙག་འཐུ་གཅིག་ནང་གསང་བའི་ཚོགས་རྒྱན་ཐོག་ལས་ནང་བློན་ཚོགས་རྒྱན་ཐད་ཀར་བཙུགས་ནིའི་ཐོབ་དབང་ཡོད་མི་འདི་ཡང་གལ་སྲིད་མི་ངོ་འདི་ཀ་མི་ཁུངས་ལག་ཁྱེར་གྱི་སྒྲུབ་བྱེད་སྟོན་ནི་ཡོད་པའི་འབྲུག་པའི་མི་སེར་དང་ཁ་སྐྱེས་ལོ་18ལས་མ་ཆུང་བ། ག་བཙག་འཐུའི་ཚེས་གྲངས་ཀྱི་སྔ་གོང་ལས་ལོ་ངོ་གཅིག་ལས་མ་ཉུང་བར་འདེམས་ཁོངས་འདི་ཞི་བའི་ཐོ་བཀོད་མ་ཡིག་ནང་བཀོད་དེ་ཡོད་པ། ང་འབྲུག་ལུ་ཆབ་དབང་ཡོད་པའི་ཁྲིམས་གང་རུང་ཅིག་གི་ནང་གསལ་ལྟར་ཚོགས་རྒྱན་བཙུགས་ནིའི་ཁྱད་ཚད་ལས་མ་བརྒལ་བ། གསུམ་པ་རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་བཙག་འཐུ་ཅན་གྱི་ཡིག་ཚང་དོན་ལུ་འདེམས་ངོ་གིས་སྒྲུབ་དགོཔ་འདི་ཡང་ཀ་འབྲུག་པའི་མི་སེར་ཨིན་མི་ཅིག་དང་ཁ་འདེམས་ཁོངས་འདི་ནང་ཚོགས་རྒྱན་བཙུགས་མི་སྦེ་ཐོ་བཀོད་གྲུབ་པ། ག་གདམ་ངོ་ཞུ་ཡིག་བཙུགས་པའི་སྐབས་དམའ་ཤོས་སྐྱེས་ལོ་25དང་མཐོ་ཤོས་སྐྱེས་ལོ་65ལོན་པ། ང་གཞུང་ཡང་ན་གཞུང་མིན་སྒེར་གྱི་ལས་ཚོགས་ཡང་ཅིན་སྒེར་སྡེ་དང་ངོ་རྐྱང་ཚུ་ག་ལས་ཨིན་རུང་ཕྱིའི་འབྱུང་ཁུངས་ལས་དངུལ་རྐྱང་ཡང་ན་གྲོགས་རམ་གང་ཡང་མ་ལེན་པ། ཅ་བཙག་འཐུ་དང་འབྲེལ་བའི་ཁྲིམས་ནང་ཆེད་དུ་བཀོད་པའི་དགོས་མཁོའི་ཤེས་ཡོན་དང་ཁྱད་ཚད་གཞན་ཚུ་ཡོདཔ། བཞི་པ་རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་གྱི་འདེམས་ངོ་ཅིག་ཡང་ན་བཙག་འཐུ་ཅན་གྱི་ཡིག་ཚང་འཆང་བའི་འཐུས་མི་ཅིག་ཁྱད་ཚད་དང་མ་མཐུན་པའི་མི་ངོ་སྦེ་བརྩི་དགོཔ་འདི་ཡང་གལ་སྲིད་མི་ངོ་འདི་ཀ་འབྲུག་པའི་མི་སེར་མེན་མི་ཅིག་དང་གཉེན་དུ་བསྡོམས་པ་ཡང་ན་ཁ་སྤྱི་འོག་ལས་བཏོན་བཏང་བ། ག་ཉེས་ཅན་གྱི་གནས་རྒྱལ་གང་རུང་ཅིག་ལུ་བརྟེན་ཁྲིམས་བཅད་གྲུབ་སྟེ་བཙོན་ཁྲིམས་སྨིན་པ། ང་གཞུང་ལུ་ཕུལ་དགོ་པའི་ཁྲལ་འབབ་ཡང་ན་འབུལ་སྒོ་